སྦེ་རྒྱལ་ཁ་ནང་བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་ཁྲི་ཁང་ནང་ལས་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ཏེ་ད་ལྟོའི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཏེ་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ལུ་ཏེ་ཆརཔ་མ་ཆད་པར་ཤུགས་སྦེ་རྐྱབ་མི་དེ་གིས་རོང་ཆུ་དང་གཙང་ཆུ་ཚུ་བྲལ་ཏེ་མི་གི་ཚེ་སྲོག་ལུ་བར་ཆད་དང་ཟམ་དང་འཁོར་ལམ་ཏེ་དེ་ལས་རྒྱུ་དངོས་ཚུ་ལུ་གནོད་པ་བྱུང་ཡོད་པའི་སྙན་ཞུ་ཚུ་སྤེལ་ནུག། ཏེ་གནས་ཚུལ་བྱུང་ཁུངས་ཚུ་དང་འཁྲིལཝ་ད་ལུ་ཏེ་ཆུ་བྲལ་མི་ལུ་བརྟེན་ཏེ་ཧཱ་ལུ་ས་གཏེར་གྱི་ལས་སྡེ་ཅིག་ནང་ལུ་ལས་མི་གི་གཱ་དྲུག་ཆག་འབག་ཡོདཔ་མ་ཚད་ལས་མི་གཉིས་ག་སོང་མེདཔ་ཨིན་མས། དེ་བཟུམ་སྦེ་ཏེ་ཕུན་ཚོགས་གླིང་ལུ་མི་གཉིས་ཨ་མོ་ཆུ་གིས་ཆག་འབག་ཡོད་རུང་ཁོང་གཉིས་ཆ་ར་ཏེ་གནོད་པ་སྦོམ་སྦེ་མ་བྱུང་པར་ཉེན་སྲུང་འབད་ཚུགས་ཏེ་ཡོདཔ་སྦེ་བཤད་ཅི། ད་རུང་ཏེ་ད་ཅི་ཉིནམ་ཆུ་ཚོད་12་དེ་ཅིག་ཁར་དབང་འདུས་ཕོ་བྲང་ཀ་བཞི་རྒེད་འོག་ནང་ཡང་ཏེ་ཕོ་རྒྱས་ཅིག་རོང་ཆུ་ཅིག་གིས་ཆག་འབག་སྟེ་སྦེ་གྱོངས་སོཔ་ཨིན་མས། ཏེ་གནད་དོན་འདི་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ཏེ་གནས་ཚུལ་འདི་ཕུལ་ཚར་བའི་གི་ཤུལ་ལུ་ཏེ་དངོས་མཐོང་གི་ལས་རིམ་ཅིག་ཕུལ་འོང་ཟེར་ཞུ་ནི། དེ་བཟུམ་སྦེ་ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ནང་ལུ་ཁས་བླངས་ཀྱི་ཏེ་ལས་རིམ་ཤོ་ཐེངས་གསུམ་པའི་གི་ལཱ་འདི་ཉིནམ་གཅིག་གི་ཕར་འཕུལ་རྐྱབ་ནུག། ཏེ་དེ་ལས་རིམ་འདི་ནངས་པ་ལས་འགོ་བཙུགས་ནི་སྦེ་ཡོད་རུང་ཏེ་ཆརཔ་མ་ཆད་པར་རྐྱབ་སྟེ་ལམ་ཚུ་བསུབས་ཏེ་ཡོད་མི་ལུ་བརྟེན་ཏེ་དུས་ཚོད་འདི་ཕར་འཕུལ་རྐྱབ་ཡོདཔ་ཨིན་མས། ཏེ་ལས་རིམ་འགོ་འདྲེན་འཐབ་མི་དང་འཁྲིལ་བ་ཅིན་ཆརཔ་མ་ཆད་པར་རྐྱབ་སྟེ་སྦེ་ཏེ་ལམ་ཚུ་བསུབས་ཏེ་ཡོད་མི་ལུ་བརྟེན་ཏེ་སྦེ་ཁས་བླངས་ཀྱི་ལཱ་འབད་བར་འོང་མི་ཚུ་འགྲོ་འགྲུལ་འབད་ནི་ལས་ཏེ་འཛེམ་དགོ་པའི་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་བཀྲ་ཤིས་ཐང་རྒེད་འོག་གི་ནག་ཚོ་ཐང་སྟོད་སྤྱི་འོག་གི་ནང་ལུ་སྡོད་མི་ཚུ་གིས་ཏེ་བསམ་ར་རོང་ཆུ་བདའ་སྟེ་ཉེན་སྲུང་གི་རྩིགཔ་རྐྱབ་དགོ་པའི་སྐོར་ལས་དབང་འཛིན་ཚུ་ལུ་ཞུ་བ་འབད་དོ་ཡོདཔ་ཨིན་མས། ཏེ་ལོ་ལྟར་བཞིན་དུ་ར་གནམ་བྱཱར་ཆརཔ་རྐྱབ་པའི་གི་སྐབས་ལུ་རོང་ཆུ་འདི་བྲལ་དོ་ཡོདཔ་ལས་ཁྱིམ་དང་ས་གཞི་དེ་ལས་ནོར་སེམས་ཅན་ཚུ་ལུ་ཉེན་ཁ་སྦོམ་ཡོདཔ་ལས་མི་ཚུ་ཚ་གྱང་ལངམ་ལང་ས་སྡོད་དགོ་པས་ཟེར་བཤད་ཅི། ལོ་ཨ་རྟག་ར་རོང་ཆུ་འདི་བྲལ་བའི་སྐབས་ཆུའི་ཚད་གཞི་འདི་མི་སྡོད་སའི་ཁྱིམ་ཚུ་གི་རྩ་བར་ལྷོད་དོ་ཡོདཔ་ལས་མི་སེར་ཚུ་ཚ་གྱང་ལངས་ཏེ་ར་སྡོད་དོ་ཡོདཔ་ཨིན་མས། ས་གནས་འདི་ཁར་སྡོད་མི་ཚུ་དང་འཁྲིལཝ་ད་རོང་ཆུ་བྲལ་ཏེ་མི་དང་སེམས་ཅན་དེ་ལས་རྒྱུ་དངོས་ཚུ་མེདཔ་མ་བཏངམ་ལས་ར་ཉེན་སྲུང་གི་ཐབས་ལམ་ཚུ་བཏོན་དགོཔ་ཁག་ཆེཝ་སྦེ་འདུག་ཟེར་ཨིན་མས། མདང་ཞག་ཆརཔ་ཤུགས་སྦེ་རྐྱབ་ད་ཡང་ཆུ་བྲལ་ཏེ་མི་སྡོད་སའི་ས་གོ་ལས་མི་ཊར་50་དེ་ཅིག་གི་ས་ཁར་ལྷོད་ཡོདཔ་ཨིན་མས། 25 दिन जस्तो हामीलाई यहाँनिर अब त्यो ཧེ་མ་ང་བཅས་ཀྱིས་ཆུ་འདི་བདའ་སྟེ་སྦེ་རྩིགཔ་རྐྱབ་ཡོད་རུང་ཆརཔ་ཤུགས་སྦེ་རྐྱབ་པའི་སྒང་ལས་ཆརཔ་འབབ་མས། དེ་འབདཝ་ལས་ད་རེས་ཉེན་སྲུང་མ་པ་ལས་ར་མེད་པར་ཡོད། ཏེ་ན་ཧིང་ཡང་གནམ་བྱཱར་ལུ་རོང་ཆུ་འདི་བྲལ་ཏེ་སྦེ་ཁྱིམ་གྱི་རྩ་བར་ར་ལྷོད་ཅི། पर आउँदाखेरि त्यो पनि सबै लग्यो, अहिले एउटा केही पनि छैन। शिर त छ हजुर, अब बहुत अब खोलाहरू ठुलो। ཆརཔ་ཤུགས་སྦེ་རྐྱབ་པའི་སྐབས་ཆུ་བྲལ་ཏེ་རྒྱུ་དངོས་དང་ས་གཞི་ཚུ་མེདཔ་བཏང་ནིའི་ཉེན་ཁ་འདུག། དེ་འབདཝ་ལས་གཞུང་གིས་ཉེན་སྲུང་གི་ཐབས་ལམ་ཚུ་བཏོན་གནང་པའི་རེ་བ་ཡོད། अलिकति अब यसमा सरकारले अलिकति हेरिदिन्छ कि भन्ने। བཀྲ་ཤིས་ཐང་རྒེད་འོག་བདག་སྐྱོང་དང་འཁྲིལཝ་ད་ཤུལ་མའི་རྩིས་ལོ་ནང་རོང་ཆུ་འདི་བདའ་རྩིགཔ་རྐྱབ་ནིའི་དོན་ལུ་དངུལ་ཀྲམ་ས་ཡ་4་གནང་དགོ་པའི་གྲོས་འཆར་བཙུགས་ཡི་ཟེར་བཤད་ཅི། ཨིན་རུང་རྩིགཔ་ཀི་ལོ་མི་ཊར་གཅིག་དེ་ཅིག་རྐྱབ་ནིའི་དོན་ལུ་རྒེད་འོག་ལུ་མ་དངུལ་ལངམ་སྦེ་མེདཔ་ལས་མ་དངུལ་ལྷན་ཐབས་འཚོལ་བའི་སྒང་ར་ཡོད་ཟེར་ཨིན་མས། 2 ཀྲོར་དེ་ཅིག་འགྱོཝ་མས་ཟེར་ཞུ་ནི་ལགས། 20 མི་ལི་ཡོན་དེ་ཅིག་འགྱོཝ་མས་ཟེར་ཞུ་ནི་སྦེ་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཁ་ཐུག་ལས་ད་ལྟོ་རྩིས་ཕབ་སྦེ་དེ་ལས་ང་བཅས་ཨིན་ཇི་ནིར་ཁ་ཐུག་ལས་ཡང་བཟོ་རིག་ཁ་ཐུག་ལས་རྩིས་ཕབ་སྦེ་ད་ལྟོ་15 མི་ལི་ཡོན་དེ་ཅིག་གིས་ང་བཅས་ཡར་ལུ་BTFC ཟེར་ཏེ་ཡར་གཞུང་ནང་ལུ་འདུག་ལགས། ད་ལྟོ་གི་ལས་འགུལ་འདི་ཚུ་འབག་ཤོག་ཟེར་ལགས། ད་ཨ་ནི་ང་བཅས་ཡར་ལུ་ཕུལ་ཏེ་གི་ཟེར་ཞུ་ནི་ལགས། ད་ཨ་ནི་ཡང་མགྱོགས་པ་ར་ད་ང་བཅས་ཐོབ་འོང་མནོ་བའི་གི་རེ་བ་བསྐྱེད་དེ་གི་ཟེར་ཞུ་ནི་ལགས། ད་རེས་ས་གནས་ཁར་སྡོད་མི་ཚུ་རྒེད་འོག་བདག་སྐྱོང་གིས་མ་དངུལ་ལྷན་ཐབས་ཚུ་ཐོབ་སྟེ་ཉེན་སྲུང་གི་ལཱ་འདི་མགྱོགས་པ་ར་འགོ་བཙུགས་པའི་རེ་བ་བསྐྱེད་དེ་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཕྱོགས་ཀྱི་ས་གནས་དག་པ་ཅིག་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་དག་པ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་8པའི་ཚེས་14གཟའ་མིག་དམར་ལུ་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་རིམ་གྲོ་འབད་ནི་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཀླུ་མཆོད་ནི་ཞིང་ཁར་སོན་བཏབ་ནི་དང་དར་འཕྱར་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་བཞིན་གཉེན་རྐྱབ་ནི་དང་དམག་དཔོན་གསརཔ་བསྐོ་ནི་དམག་སྦྱོང་འགོ་བཙུགས་ནི་དང་ཁྱིམ་ལཱ་འགོ་བཙུགས་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་དྲོ་པ་ཆུ་ཚོད་8དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་བཟུམ་སྦེ་ར་གནངས་ཚེ་རང་ཟླ་8པའི་ཚེས་15གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྣམ་དཀར་དགེ་བའི་གི་ལཱ་ཚུ་འབད་ནི་དང་ལྷ་སྲུང་གསོལ་ནི་བྱ་སྒོ་རྐྱབ་ནི་སྨན་སྦྱོར་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་དང་གཉེན་རྐྱབ་ནི་ཀླུ་མཆོད་ནི་དང་ལམ་འགྲུལ་འབད་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་མི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅིག་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། Britannia, the Laughing Cow. ལོག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་སྐྱིད་གསོབ་ཀྱི་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་སྐྱིད་ཆབ་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ལཱ་གི་ནང་ལུ་ཉམས་མྱོང་ལོ་ངོ་15ཡོད་མི་དང་འཛིན་སྐྱོང་དང་འགོ་ཁྲིདཔ་གི་ཉམས་མྱོང་ཡོད་པའི་ཁར་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཡོད་པའི་མི་ངོམ་ཚུ་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ངོ་མ་སྦེ་དང་ཡང་ན་ཡོངས་འབྲེལ་གྱི་ཐོག་སྤྱི་ཟླ་10པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་bbsclceo2025@gmail.com ནང་ལུ་བཙུགས་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་སྡེ་དྲུང་ཆེན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17616217གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། པ་པ་ཝའི། སྡོད་མི་ཅ་ལ་མ་ཧེ་ཝའི། ཁྱིམ་ནང་ལུ་མཁོ་ཆེ་བའི་ཅ་ཆས་ཚུ་སྦུག་ཚོང་སྦེ་བཞེས་དགོ་རུང་རིམ་ནིམ་སྦེ་བཞེས་དགོ་རུང་སོ་ནམ་ཚོང་ཁང་ནང་ལས་ཐོབ་ཚུགས་ཟེར་ཞུ་ནི་དང་ཐིམ་ཕུག་སྒྲུབ་ཆེན་དང་ཚེས་བཅུ་མཇུག་མ་བསྡུ་ཚུན་ཅ་ཆས་ཀྱི་དབྱེ་བ་དང་འཁྲིལ་ཏེ་བརྒྱ་ཆ་50ཚུན་གོང་ཚད་མར་ཕབ་ཕུལ་དོ་ཡོདཔ་ལས་བཞེས་པར་བྱོན་གནང་། སོ་ནམ་ཚོང་ཁང་ནང་བྱོན་ནིའི་དོན་ལུ་རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡིག་ཚང་རྩ་བ་ཡོད་མི་སྒོ་ལམ་འདི་ལས་ལྕང་གླིང་མི་ཐང་ཁ་ཐུག་དུམ་གྲ་ཅིག་བྱོནམ་ད་ ཨ་ནི་དར་ལྗང་ཡོད་སའི་ལམ་ཁ་བྱེལ་ལུ་ལྷོདཔ་ད་ཁ་མ་བལྟ་ཚལ་སྲིད་ཁྲོམ་ཁ་ཐུག་མི་ཊར་20དེམ་ཅིག་འགྱོཝ་ད་སི་ཊི་ཧོ་ཊེལ་སྒྲིང་ཁྱིམ་འདི་གི་འོག་ཐོག་ལུ་ར་སོ་ནམ་ཚོང་ཁང་འདི་གཟིགས་ཚུགས་ཟེར་ཞུ་ནི། ཝ་གཡང་སྐྱིད། ཁྱོད་ཕར་ཁ་གི་གོ་ལ་དང་མཆོད་ཆས་བཙོང་ས་འདི་ཚུ་ཕར་མིན་འདུག་མེན་ན། ས་གོ་གཞན་ཅིག་ཁར་སྤོ་ད་པས་ན། ཡ་ཁྱོད་མ་ཤེས་ཡ། སྤོ་ཅི་ཏེ། ང་གིས་ཤེས། ཤོག་ང་སྟོན་བྱིན་གེ། ཐིམ་ཕུག་ཆུ་ཕར་ཁ་གི་ལག་བཟོ་ཚོང་ཁང་དང་རྒྱན་ཆའི་ཚོང་ཁྲོམ་འདི་བྱ་འཁོར་ཚལ་སྲིད་ཁྲོམ་གྱི་ཉེ་འདབས་ཏཱ་ར་ཡ་ན་གཞིས་ཚོགས་དང་སི་ཊི་མ་ཧལ་གྱི་འོག་ལུ་ཀ་ཇ་ཁྲོམ་རྙིངམ་གི་ས་གོ་འདི་ཁར་སྤོ་བཤུད་འབད་ཡོདཔ་ལས་ད་ལས་ཕར་མི་མང་ཡོངས་ཀྱིས་ས་གོ་འདི་ཁར་བྱོན་གནང་། ཚོང་ཁྲོམ་འདི་བདུན་ཕྲག་ཨ་རྟག་ར་རེས་གཟའ་པ་སངས་ལས་ཟླཝ་ཚུན་སྒོ་ཕྱེ་དོ་ཡོདཔ་ད་དུས་ཅི་ཐིམ་ཕུག་སྒྲུབ་ཆེན་དང་ཚེས་བཅུ་གི་དོན་ལུ་གོང་ཚད་མར་ཕབ་50%ཚུན་ཕུལ་དོ་ཡོདཔ་ལས་བཞེས་པར་བྱོན་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326200ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་1ལས་15ཚུན་ཐིམ་ཕུག་ཚེས་བཅུ་གི་དམིགས་བསལ་གྱི་གོང་ཚད་མར་ཕབ་ཨི་སུ་ཛུ་ཨེསི་ཀེབ་དང་ཕེ་ལེཊ་ཌེཀ་ལུ་བྱིན་དོ་ཟེར་ཨིན་མས། དེ་ཡང་ཨི་སུ་ཛུ་ཨེསི་ཀེབ་ལུ་འབད་བ་ཅིན་ལོ་གཅིག་གི་རིང་ལུ་སྣུམ་འཁོར་གྱི་ཉེན་བཅོལ་ཆ་ཚང་རིན་མེད་སྦེ་བྱིན་དོ་ཡོདཔ་ད་ཕེ་ལེཊ་ཌེཀ་ལུ་འབད་བ་ཅིན་ལོ་གཅིག་གི་རིང་སྣུམ་འཁོར་གྱི་ཉེན་བཅོལ་ཆ་ཚང་དང་རེན་གཱཌ་ཚུ་རིན་མེད་སྦེ་བྱིན་འོང་ཟེར་ཨིན་མས། མཁོ་མངགས་ཀྱི་དོན་ལུ་ཕུན་ཚོགས་གླིང་ལུ་འབད་བ་ཅིན་17884057 དང་77764602ནང་ལུ་འབྲེལ་བ་འཐབ་ནི་དང་ཐིམ་ཕུག་ལུ་ཨིན་པ་ཅིན་17980569ཡང་ཅིན་གློག་འཕྲིན་ཁ་བྱང་bhutanisuzu@gmail.comནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ཁ་ས་ལས་འགོ་བཙུགས་ང་བཅས་ར་གི་རྒྱལ་ཁབ་ནང་ལུ་ཕྱི་རུ་ཁ་ས་ཕྱི་རུ་ཁམས་ཅིག་ཁ་ལས་འགོ་བཙུགས་ད་རེས་ད་སུ་དྲོ་པ་ཚུན་ཚོད་ར་ཆརཔ་མ་ཆད་པར་རྐྱབ་མི་ལས་བརྟེན་རྒྱལ་ཁབ་ཀྱི་ས་གནས་ཁག་དང་ཏེ་ལྷག་པར་དུ་ཡང་ན་ང་བཅས་ནུབ་ཕྱོགས་རྫོང་ཁག་ཁག་གཉིས་དེ་ཅིག་ལྷོ་ཕྱོགས་རྫོང་ཁག་ཁག་གཉིས་དེ་ཅིག་ནང་ཆུ་རུད་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ག་དེ་སྦེ་ཐོན་ཡི་ག་ལས་རིམ་གཟིགས་མི་ཀུན་གྱིས་མཁྱེན་ཟེར་ཞུ་ནི། ཨིན་རུང་ང་བཅས་ར་གིས་དུམ་གྲ་ཅིག་ཁ་གསལ་ཅིག་ཕུལ་ནི་གི་དོན་ལུ་ནཱ་ནུབ་ཕྱོགས་རྫོང་ཁག་འབད་བ་ཅིན་ང་བཅས་ར་ཧཱ་དང་དབང་འདུས་ཁ་ཐུག་ལུ་ཨིན་པས་ལགས། མར་ལྷོ་ཕྱོགས་ཁ་ཐུག་འབད་བ་ཅིན་ཆུ་ཁ་རྫོང་ཁག་དང་བསམ་རྩེ་རྫོང་ཁག་ནང་ལས་ཕར་སྟབས་མ་བདེཝ་ཚུ་དུམ་གྲ་ཅིག་ཁ་གསལ་རྐྱབ་སྟེ་གིས་སྦེ་ནཱ་མི་མང་ལུ་ཕུལ་ནི་གི་དོན་ལུ་ཏེ་ཁ་རྫོང་ཁག་བཞི་ནང་ལས་ཏེ་ངོ་ཚབ་བཞི་ལས་ང་བཅས་ཀྱིས་དུས་མཐུན་གྱི་གནས་ཚུལ་ཅིག་བསྡུ་སྒྲིག་འབད་དེ་གིས་སྦེ་ནཱ་ལས་ཕར་ཕུལ་གེ་ཟེར་ཞུ་ནི། ནཱ་སྐུ་མདུན་ལུ་ངོ་མ་སྦེ་བཅར་ཏེ་གིས་སྦེ་ཕུལ་ཐབས་མིན་འདུག་ལགས། ཨིན་རུང་ཡང་ང་བཅས་ཡོངས་འབྲེལ་ཟུམ་དང་བརྒྱུད་འཕྲིན་གྱི་ཐོག་ལས་སྦེ་ཕུལ་གེ་ཟེར། དང་པ་ར་མར་བསམ་རྩེ་རྫོང་ཁག་ནང་ཨིན་པ་ཅིན་བསམ་རྩེ་གི་རྫོང་བདག་མི་འགྱུར་རྡོ་རྗེ་ང་བཅས་དང་གཅིག་ཁར་བརྒྱུད་འཕྲིན་ནང་ལུ་འབྲེལ་བ་འཐབ་སྟེ་གིས་སྦེ་དུས་མཐུན་སྙན་ཞུ་ཅིག་ཕུལ་ནི་གི་དོན་ལུ་གྲ་སྒྲིག་ཚུད་དེ་གིས་སྦེ་ཡོད་ཟེར། རྫོང་བདག་གིས་ང་བཅས་ནཱ་ལས་ཞུ་མི་འདི་གསན་ཚུགས་པས་ག་ལགས། གོ་ཡི་གོ་ཡི་ལགས། ད་དང་པ་ར་བཅུད་བསྡུ་སུ་ཅིག་སྦེ་ང་ར་གི་ཁ་ཐུག་ལས་རྒྱས་ཤིང་རྒྱས་པ་ག་ནི་མི་ཞུ་ལགས། ཁ་ས་ལས་འགོ་བཙུགས་ད་ལྟོ་ཚུན་ཚོད་ཀྱི་ནི་རིང་ལུ་ཆརཔ་མ་ཆད་པར་རྐྱབ་མི་ལས་བརྟེན་ཏེ་གིས་སྦེ་བསམ་རྩེ་རྫོང་ཁག་ནང་ལུ་སྟབས་བདེཝ་དང་མ་བདེ་བའི་གི་ལོ་རྒྱུས་ཚུ་ག་ཅི་ར་ཤེས་ནི་ཡོད་རུང་གོ་སྐབས་འདི་ནང་ང་རྫོང་བདག་ལུ་ཕུལ་གེ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གཟིགས་གནང་མི་ག་ར་ལུ་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ཏེ་ཁ་ཙ་ཕྱི་རུ་གི་ཆརཔ་ལས་བརྟེན་ཏེ་གིས་སྦེ་བསམ་རྩེ་རྫོང་ཁག་ནང་ལུ་རྒེད་འོག་15་སྤྱི་འོག་དེ་ལས་དེ་བཟུམ་སྦེ་གཡུས་སྒོ་ནང་ལས་ཕར་ཏེ་ད་ཁོང་གི་གཙོ་བོ་ར་འདི་ནང་ལུ་ཐོ་སྦོམ་སྦེ་ཕོག་མི་ཅིག་འདི་ང་བཅས་ཀྱི་སོ་ནམ་ཞིང་ལམ་འདི་ཚུ་ཨིན་མས་ཟེར་ཞུ་ནི་ཨིན་ལགས། ཏེ་འདི་གི་ནང་ན་ལས་ད་ལྟོ་ཐོ་སྦོམ་སྦེ་ཅིག་ཕོག་མི་འདི་ང་བཅས་ར་གི་ཟམ་བེ་ལི་བི་རིཇ་ཟེར་སླབ་མས། ཏེ་བེ་ལི་བི་རིཇ་འབད་བ་ཅིན་བསྡོམས་ཀྱིས་ལྔ་དེ་ཅིག་ཐོ་ཕོག་སྟེ་ཡོད། འདི་གི་ནང་ན་ལས་གསུམ་དེ་ཅིག་འདི་ཏེ་ང་བཅས་ད་འདི་ནང་ལུ་གཡོག་བཀོལ་མ་བཏུབ་པའི་གི་གནས་སྟངས་ལུ་སྦེ་ཏེ་ཕྱགས་ཏེ་ར་ཆུ་གིས་ཕྱགས་འབག་ཡར་སོ་ཡི་ཟེར་ཞུ་ནི་ཨིན་ལགས། ཏེ་གཉིས་འདི་ད་མ་པ་ཟམ་འདི་ད་ལྟོ་དེ་སྦེ་ར་ཡོད། ཨིན་དེ་ར་འབད་རུང་འདི་ནང་ལུ་ཏེ་ལམ་ཨ་ཙི་ཅིག་འདི་ནང་ལུ་ཨེ་པོ་རོཆ་རོཌ་ཟེར་སླབ་མས། ཨ་ནི་ལམ་འདི་ཚུ་ཨ་ཙི་ཅིག་མེདཔ་བཏང་ནི་འདི་གིས་ཏེ་ཨ་ནི་ཟམ་གཉིས་ཏེ་བསྡོམས་ཀྱིས་ཕྱགས་འབག་མི་གསུམ་འདི་བཟུམ་སྦེ་ང་བཅས་ཀྱི་ཟམ་ཨེ་པོ་རོཆ་རོཌ་མེདཔ་བཏང་འབདཝ་ད་ལུ་ཏེ་ཟམ་ལཱ་བཀོལ་མ་བཏུབ་མི་ཟམ་གྱི་ཐད་ཁ་ལས་འབད་བ་ཅིན་བསྡོམས་ཀྱིས་ལྔ་དེ་ཅིག་ཡོད་ཟེར་ཞུ་ནི་ཨིན། ཏེ་འདི་བཟུམ་སྦེ་ང་བཅས་ར་གི་སཱས་པེན་ཤཱན་བི་རིཇ་སྤྲིན་ཟམ་ཨིན་མས། ཏེ་སྤྲིན་ཟམ་ཡང་གཉིས་དེ་ཅིག་ཏེ་ཆུ་གིས་ཕྱགས་འབག་སྟེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་འདི་བཟུམ་སྦེ་ང་བཅས་ར་གི་ཁྱིམ་གྱི་གནས་སྟངས་ལུ་བལྟ་བ་ཅིན་ཏེ་ཁོང་གི་བསྡོམས་ཀྱིས་ཁྱིམ་རྒེད་འོག་15ནང་ལུ་ད་ལྟོ་ང་བཅས་ཀྱིས་སྙན་ཞུ་ལྷོད་མི་དང་འཁྲིལ་བ་ཅིན་ཁྱིམ་གྱངས་ཁ་13དེ་ཅིག་ཏེ་འདི་ནང་ལུ་ང་བཅས་ར་གི་མི་ལུ་གནོད་སྐྱོན་དང་ཨ་ནི་ཚུ་ཏེ་ག་ནི་ཡང་མེད། ཏེ་ཨིན་དེ་ར་འབད་རུང་ཏེ་ས་རུད་ལས་བརྟེན་ཏེ་གིས་སྦེ་ཁྱིམ་གྱི་ནང་ན་ལུ་ས་འཛུལ་འཛུལཝ་དང་ཨ་ནི་འདི་ཚུ་གི་སྙན་ཞུ་ང་བཅས་ཀྱིས་ང་བཅས་འབད་སར་ལྷོད་དེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་འདི་བཟུམ་སྦེ་ཁོང་གིས་ད་ལ་ལུ་རྒེད་འོག་ནང་ལུ་ང་བཅས་ར་གི་བྱ་གི་ཁང་དང་དེ་ལས་འདི་བཟུམ་སྦེ་ཕགཔ་གསོ་སྐྱོང་ཁང་དང་བྱ་གསོ་སྐྱོང་ཁང་ནང་ལས་ཕར་ཏེ་ཨ་ནི་བཟུམ་སྦེ་ཁྱིམ་མེདཔ་བཏང་བཏངམ་འདི་བཟུམ་སྦེ་ཏེ་ཕགཔ་དང་བྱ་ལུ་གནོད་སྐྱོན་བྱུང་བྱུངམ་ཏེ་འདི་བཟུམ་སྦེ་ཏེ་ནོར་སེམས་ཅན་འདི་ཚུ་ཡང་དག་པ་ཅིག་ལུ་གནོད་སྐྱོན་བྱུང་སྟེ་གིས་སྦེ་འདུག། དེ་བཟུམ་སྦེ་ང་བཅས་ར་གི་སོ་ནམ་བྱ་དང་དེ་ལས་འདི་བཟུམ་སྦེ་གེ་ཛ་འདི་ཚུ་གི་ཏེ་ཞིང་ནང་ལས་ཕར་ཡང་གནོད་སྐྱོན་བྱུང་བྱུང་བའི་གི་ཏེ་ང་བཅས་ལུ་སྙན་ཞུ་ལྷོད་དེ་གིས་སྦེ་ཡོད་ཟེར་ཞུ་ནི་ཨིན། ཏེ་འདི་གི་ནང་ན་ལས་ད་རྒེད་འོག་འབད་བ་ཅིན་ད་རིས་ང་བཅས་ལུ་ཏེ་ད་ང་བཅས་ཡར་དོ་རུང་ཁ་དྲུང་ཁག་གི་འོག་ལུ་དན་ཆུ་ཁ་ཟེར་ཡོད་པས། ཏེ་དན་ཆུ་ཁ་ལུ་ད་ཁོང་གི་རྒེད་འོག་ནང་ལུ་ཞབས་ཏོག་ཕུལ་ནི་གི་དོན་ལུ་ཏེ་ཟམ་ཡོད་རུང་མེད་རུང་གཅིག་བ་ལྷགཔ་འདི་མེད། ཏེ་ཨ་ནི་ཟམ་འདི་ཁ་ཙ་ཆུ་གིས་ཕྱགས་འབག་སྦེ་ཏེ་ད་རིས་ཁོང་གིས་ཡར་འབད་བ་ཅིན་ཨ་ཙི་ཅིག་ང་བཅས་ཀྱིས་ཞབས་ཏོག་ཕུལ་ནི་གི་དོན་ལུ་ཏེ་ཨ་ཙི་ཅིག་དཀའ་ངལ་ཨ་ཙི་ཅིག་གཞན་དང་ཕྱདཔ་ད་ལུ་ཏེ་མང་སུ་ཅིག་ཐོན་ཏེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ད་དཀའ་ངལ་ལས་བཅད་སོང་པ་ཅིན་དཀའ་ངལ་སྦོམ་ཤོས་ཅིག་འདི་མར་བསམ་རྩེ་རྫོང་ཁག་ནང་ལུ་བྱུང་སྟེ་གིས་སྦེ་འདུག་ཟེར། ཨ་ནི་འབདཝ་ད་རྫོང་ཁག་བདག་སྐྱོང་གི་ཁ་ཐུག་ལས་འབད་རུང་འབྲེལ་བ་ཡོད་པའི་གི་དབང་འཛིན་ཚུ་གི་ཁ་ཐུག་ལས་འབད་རུང་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་ཏེ་སྟབས་མ་བདེཝ་ཨ་ནི་སྦེ་ཐོན་འབདཝ་ད་ཐབས་ཤེས་གནས་སྐབས་འདྲ་མི་འདྲ་བཏོན་ཏེ་གིས་སྦེ་དཀའ་ངལ་སེལ་དགོ་པའི་གི་ཐབས་ཤེས་གནས་སྐབས་སུ་སྒྲིག་དགོཔ་འདི་ག་ནི་བ་ཁག་ཆེ་ཏོག་ཏོ་སྦེ་མཇལཝ་མས་ཟེར། ཨ་ནི་འབདཝ་ད་ས་གོ་ཐེམ་ཐད་ཁར་ལས་ཕར་གཞི་རྟེན་མཐུན་རྐྱེན་ཨིན་པས། རང་གི་མི་ཚེ་སྐྱོང་ནི་གི་དོན་ལུ་འཚོ་བའི་གི་མཐུན་རྐྱེན་ལེ་ཤ་ཅིག་ལུ་ཐོ་ཕོག་ཕོགཔ་སྦེ་འབདཝ་ད་རྫོང་ཁག་གི་ཁ་ཐུག་ལས་དང་འབྲེལ་བ་ཡོད་པའི་གི་དབང་འཛིན་གྱི་ཁ་ཐུག་ལས་དེ་བཟུམ་སྦེ་གདོང་ཁར་ཐོན་ཏེ་གིས་སྦེ་ཁས་བླངས་ཀྱི་སྒོ་ལས་ལཱ་འབད་མི་ཚུ་གི་ཁ་ཐུག་ལས་ཐབས་ཤེས་གནས་སྐབས་ག་ཅི་བཟུམ་ར་བཏོན་ཏེ་གིས་སྦེ་ཕྱག་ལཱ་གནང་དོ་ག་ཟེར་མི་ཅིག། ད་ང་བཅས་ཀྱིས་ཨ་ནི་བཟུམ་སྦེ་ཐོནམ་ད་ལུ་ང་བཅས་ར་གིས་ད་འདི་ནང་ལུ་ག་དེ་སྦེ་འབད་དགོཔ་ཨིན་ན་འདི་ཚུ་ང་བཅས་ཀྱིས་ད་ ག་ར་ཧིང་སངས་ས་སྦེ་ཡོད་ཟེར་ཞུ་ནི་སྦེ་ཨིན། ང་བཅས་ཀྱི་ཌི་ཟཱསི་ཊར་གྱི་ཀོན་ཊིན་ཇེན་སི་པི་ལཱན། ཏེ་ཨིན་ཏེ་ར་འབད་རུང་ད་ལྟོ་གི་གནས་སྟངས་ནང་ལུ་འབད་བ་ཅིན་ཏེ་ང་བཅས་ཀྱི་གཙོ་བོ་ར་འདི་ནང་ལུ་ད་འདི་ནང་ལུ་ད་ཐོ་ཕོག་མི་འདི་ཚུ་ང་བཅས་ཀྱིས་ཨེ་སེསི་མེནཊ་འབད་དེ་གིས་སྦེ་ཏེ་ང་བཅས་ཀྱིས་ད་འདི་ནང་ལུ་སྟབས་མ་བདེཝ་ག་ཅི་ར་ཡོདཔ་ཨིན་ན་ཏེ་ཨ་ནི་འདི་ཚུ་ཧིང་སངས་ས་སྦེ་ཤེས་དགོཔ་ཁག་ཆེ་ལགས། ཨ་ནི་འབདཝ་ད་ལུ་གཙོ་བོ་ར་ད་མར་ས་གོ་ནང་ལས་ང་བཅས་གནས་ཚུལ་འདི་ཚུ་བསྡུ་ལེན་འབད། ཏེ་འདི་གི་ཤུལ་ལས་རྐྱངམ་ཅིག་ང་བཅས་ཀྱིས་འདི་ནང་ལུ་ད་འབད་ཚུགསཔ་ག་ཅི་ཡོད་ག་འབད་མ་ཚུགསཔ་ག་ཅི་ཡོད་ག་ཏེ་གཞུང་ལུ་ཞུ་དགོཔ་ག་ཅི་ཡོད་ག་ང་བཅས་ར་གི་གདོང་ཁ་གི་གནས་སྟངས་ནང་ལུ་འབད་ཚུགསཔ་ག་ཅི་ཡོད་ག་ཏེ་འདི་བཟུམ་སྦེ་ང་བཅས་ར་ནཱ་ཡིག་ཚང་སོ་སོ་གི་ཁ་ཐུག་ལས་འབད་ཚུགསཔ་ག་ཅི་ཡོད་ག་ཨ་ནི་འདི་ཚུ་ཏེ་ང་བཅས་ཀྱིས་དབྱེ་ཞིབ་འབད་ཞིནམ་ལས་རྐྱངམ་ཅིག་ཏེ་ང་བཅས་ཀྱིས་ཤེས་ནི་མས་ཟེར་ཞུ་ནི་ཨིན་ལགས། ཏེ་ངོ་མ་འདི་ད་ང་བཅས་ཀྱི་ཞིང་ལམ་འདི་ཚུ་ཁག་ཆེ་ཏོག་ཏོ་ཅིག་འདི་ཞིང་ལམ་ཨིན་མས། ང་བཅས་ཀྱིས་ཞབས་ཏོག་ཕུལ་དགོ་པ་ཅིན་ཏེ་འདི་ཚུ་ད་ལེགས་ཤོམ་སྦེ་བཟོ་དགོ་པ་ཅིན་ཏེ་འདི་ནང་ལུ་ཏེ་ད་ཁག་ཆེ་ཤོས་འདི་མ་དངུལ་ཨིན་མས། ཏེ་མ་དངུལ་མེད་པ་ཅིན་འདི་ནང་ལུ་ང་བཅས་ར་གི་རྒེད་འོག་དང་རྫོང་ཁག་གིས་འབད་ཚུགསཔ་ག་ཅི་ཨིན་ན་ཏེ་ཨ་ནི་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱིས་དེ་ལས་ཞབས་ཏོག་འདི་ཕུལ་འོང་། ཨིན་ཏེ་ར་འབད་རུང་ཏེ་ལ་ལུ་ང་བཅས་ཀྱིས་འབད་མ་ཚུགས་མི་གི་གནས་སྟངས་ཀྱི་ཨ་ནི་བཟུམ་སྦེ་ཐོན་འོང་ལགས། ཨ་ནི་འབདཝ་ད་ལུ་ཏེ་ད་འདི་ཚུ་ང་བཅས་ཀྱིས་སྙན་ཞུ་ཏེ་ང་བཅས་ར་ས་གནས་གཞུང་ནང་ལུ་ང་བཅས་ཀྱིས་ལྷན་ཁག་ནང་ལུ་ཕུལ་སྦེ་ཏེ་དེ་ལས་གྲོགས་རམ་འདི་ཚུ་ལེན་དགོཔ་འོང་ཟེར་མནོཝ་མས་ལགས། ལགས་སོ། ཏེ་ཁག་ཆེ་ཤོས་ཅིག་འདི་ད་ལྟོ་འབད་བ་ཅིན་ཏེ་ང་བཅས་ར་གི་སེ་ཀེན་ཌ་རི་ཧའི་ཝེ་ནང་ཨིན་མས། ཏེ་འདི་ཚུ་གི་ཟམ་ད་ལྟོ་ང་ཞུ་མི་ཟམ་འདི་ཚུ་མང་སུ་ཅིག་ང་བཅས་ཀྱི་ཨ་ནི་ཧའི་ཝེ་ནང་ལས་ཕར་ཨིན། ཏེ་འདི་ཚུ་འདི་ད་རུང་ང་བཅས་ར་གི་ནཱ Department of Road ཁོང་གི་ཁ་ཐུག་ལས་སྦེ་ད་རིས་ལས་ར་ཏེ་ཁོང་ནཱ་མི་འདི་ཚུ་བཙུགས། དེ་བཟུམ་སྦེ་འཕྲུལ་ཆས་འདི་ཚུ་བཙུགས་སྦེ་ཏེ་ཁོང་གི་ཁ་ཐུག་ལས་ཏེ་འབད་ཚུགསཔ་ད་རིས་ལས་ར་ཏེ་འགོ་བཙུགས་ཏེ་གིས་སྦེ་ཏེ་ལཱ་འབད་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ལུ་ས་གོ་ལ་ལུ་ནང་ལུ་ཏེ་ད་ང་བཅས་ཀྱིས་ད་རུང་ཕྱི་རུ་ཁམས་ཅིག་ཁར་ཏེ་ནཱ་ལས་སྦེ་ཕུན་ཚོགས་གླིང་དེ་བཟུམ་སྦེ་ནཱ་ལས་དོ་རུང་ཁ་དེ་ལས་ནཱ་ལས་ང་བཅས་ཀྱི་རྒེད་འོག་ལ་ལུ་ནང་ལས་ཏེ་ད་རུང་ལམ་འདི་ཚུ་སེལ་སྦེ་ཏེ་བཏང་ཚུགས་པའི་གི་གནས་སྟངས་གུ་བཀོད་དེ་གིས་སྦེ་ཡོད་ཟེར་ཞུ་ནི་སྦེ། ཨ་ནི་འབདཝ་ད་ལུ་ཏེ་ནངས་པ་ལས་འབད་དེ་ར་འབད་རུང་ཏེ་ང་བཅས་ར་ད་རུང་ནཱ་ལས་ཕར་འཕྲོ་མཐུད་དེ་གིས་སྦེ་ལཱ་འབད་ནི་གི་ལས་རིམ་འདི་ཚུ་ང་བཅས་ཀྱིས་བཟོ་ནི་ཨིན་ཟེར་ཞུ་ནི་སྦེ་ལགས། ལགས་སོ། དང་པ་ཅིག་རྐྱེན་ངན་འཛིན་སྐྱོང་གི་འཆར་གཞི་དང་གྲ་སྒྲིག་ཚུ་ཡང་མ་བཏུབ་བཏུབ་སྦེ་ཡོད་པའི་གི་ཁར་ལུ་ད་རིས་བཟུམ་ཅིག་འབད་བ་ཅིན་གནས་སྟངས་འདི་གུ་ཐུག་འབདཝ་ད་རྫོང་ཁག་བདག་སྐྱོང་གི་འགོ་ཁྲིད་ཀྱི་ཐོག་ལུ་མ་བཏུབ་བཏུབ་སྦེ་འགྱོ་དོ་ཡོད་པའི་གི་ལོ་རྒྱུས་སྦེ་གསུངམ་ཨིན་པས་ཟེར། ཨིན་རུང་ང་བཅས་ར་ནམ་ར་ལོ་རྒྱུས་ཅིག་ཐོན་ཨ་ནི་བཟུམ་མའི་གི་སྟབས་མ་བདེཝ་རེ་ཐོན་འབདཝ་ད་གཙུག་སྡེ་ཁག་གི་བར་ན་མཉམ་འབྲེལ་ལེགས་ཤོམ་མེད། དེ་ལས་གྲ་སྒྲིག་ལེགས་ཤོམ་མེད་པའི་གི་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ཏེ་ཐོན་ཚེ་ཤོར་མི་འཐུས་ཤོར་མི་ས་ཁར་མ་ཚུད་མི་གི་གནས་སྟངས་ཡང་ལེ་ཤ་ཤར་ནི་ཡོད་ཟེར། ཨིན་རུང་བསམ་རྩེ་རྫོང་ཁག་ནང་འབད་བ་ཅིན་ཧེ་མ་ལས་གྲ་སྒྲིག་ཡོད་དེ་གིས་སྦེ་ད་ལྟོ་རིམ་པ་སྒྲིག་སྟེ་གིས་སྦེ་ལེགས་ཤོམ་སྦེ་འགྱོ་དོ་ཟེར་ནཱ་རྫོང་བདག་གིས་གསུངམ་ཨིན་པས་ཟེར། ཨིན་རུང་ནཱ་རྫོང་བདག་ལུ་མཇུག་ཅིག་གོ་སྐབས་ཨ་ནེ་ཅིག་ཞུ་དགོ་ནི་མས་ཟེར། ད་ཧེ་མ་ལས་རྫོང་ཁག་གིས་བཅའ་སྒྲིག་རྐྱབ་མི་འདི་དང་ད་རེས་ཨ་ནི་བཟུམ་མའི་གི་ཆུ་རུད་ཀྱི་ཉེན་ཁ་ཨ་ནི་སྦེ་ཐོན་ཆརཔ་མ་ཆད་པར་རྐྱབ་མི་ལས་བརྟེན་ཏེ་གིས་སྦེ་ཐེམ་ཐད་ཁར་ལས་ཕར་གནོད་པ་བཀལ་འབདཝ་ད་ལུ་རྫོང་ཁག་གིས་བཅའ་སྒྲིག་རྐྱབ་མི་འདི་གིས་ད་རེས་ཀྱི་རྐྱེན་ངན་འདི་གདོང་ལེན་འབད་ཚུགསཔ་འཛིན་སྐྱོང་འཐབ་ཚུགས་པའི་གི་རྟགས་མཐུན་ཧིང་ཅིག་ག་དེ་སྦེ་གཟིགས་ཅི་ག་ཟེར་ལགས། ལགས། ཏེ་མ་པ་བཅའ་སྒྲིག་ཟེར་རུང་ཅིག་འདི་ང་བཅས་ཀྱིས་ཨ་ནི་བཟུམ་གྱི་རྐྱེན་ངན་འདི་ཚུ་ཐོནམ་ད་ལུ་ཏེ་འདི་ནང་ལུ་གདོང་ལེན་འབད་དགོ་པ་ཅིན་ཏེ་ང་བཅས་ཀྱི་དུས་ཚོད་ནང་ལུ་ང་བཅས་ར་གི་རྒེད་འོག་སྤྱི་འོག་ཏེ་གཡུས་སྒོ་ནང་ལས་ཕར་སྟབས་མ་བདེཝ་ཐོནམ་ཅིག་ཏེ་ང་བཅས་ར་གི་ས་གོ་ནང་ལས་ཕར་ས་གནས་གཞུང་གི་ཡིག་ཚང་ནང་ལས་ཕར་ཕྱག་ལཱ་གནང་མི་འདི་ཚུ་དེ་ལས་ང་བཅས་ར་གི་མི་སྡེ་འགོ་ཁྲིདཔ་འདི་ཚུ་ཁོ་ར་གི་འགན་ཁུར་ག་ཅི་ཨིན་ན་ཏེ་གནས་ཚུལ་བཟུམ་ཅིག་འབད་བ་ཅིན་ག་དེ་སྦེ་བཀལ་དགོཔ་ཨིན་ན་ག་ལུ་བཀལ་དགོཔ་ཨིན་ན་ཨ་ནི་འདི་ཚུ་ང་བཅས་ཧིང་སངས་ས་སྦེ་བཟོ་སྟེ་ཡོད་ནི་འདི་གིས་ཏེ་གཙོ་བོ་ར་ད་ང་བཅས་ཀྱིས་ཨ་ནི་སྦེ་ཐོནམ་ད་ལུ་ཏེ་ང་བཅས་གནས་ཚུལ་འདི་ཚུ་འདི་དུས་ཚོད་ཁར་ཏེ་ལེགས་ཤོམ་སྦེ་ཐོབ་པས་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཨིན་དེ་ར་འབད་རུང་ད་གནས་ཚུལ་ཐོབ་རྐྱངམ་ཅིག་གིས་མི་བཏུབ་པས། དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ད་འབད་དགོཔ་ག་ཅི་ཡོད་ག་ཏེ་གཙོ་རིམ་སྒྲིག་དགོ་པ་ཅིན་གཙོ་རིམ་དང་པ་འདི་ག་ཏེ་ཨིན་ན་གཉིས་པ་ག་ཏེ་ཨིན་ན་དེ་ལས་ང་བཅས་ར་གི་རྒེད་འོག་ནང་ལས་ཕར་འབད་བ་ཅིན་ཁོང་གི་ཁ་ཐུག་ལས་འབད་ཚུགསཔ་ག་ཅི་ཡོད་ག་མ་དངུལ་ག་དེ་སྦེ་ཡོད་ག་འཕྲུལ་ཆས་ག་དེ་སྦེ་ཡོད་ག་མི་གི་ཁྱད་ཆོས་ཡོད་ག་མེད་ག་ཨ་ནི་འདི་ཚུ་ཞིབ་དཔྱད་འབད་དགོཔ་འདུག། ད་ཨ་ནི་འབདཝ་ད་ལུ་གཙོ་མེད་གཙོ་འདི་ང་བཅས་ཀྱིས་དུས་ཚོད་ནང་ལུ་གནས་ཚུལ་བསྡུ་ལེན་འབད་ནི་འདི་ས་གོ་ནང་ལས། ལགས། ཨ་ནི་འབདཝ་ད་ལུ་ཨ་ནི་གནས་ཚུལ་འདི་ཚུ་འདི་ང་བཅས་བསྡུ་ལེན་འབད་ནི་གི་ཏེ་ཧེ་མ་ལས་ར་སྒྲིག་གཞི་འདི་ཚུ་ཧིང་སངས་ས་སྦེ་ཡོད། ཨ་ནི་འབདཝ་ད་ལུ་ཏེ་གནས་ཚུལ་འདི་ཚུ་འདི་ང་བཅས་ད་རིས་ག་ར་ང་བཅས་ར་གིས་བསྡུ་སྟེ་གིས་སྦེ་ང་བཅས་འབད་སར་ལྷོད་དེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ཨ་ནི་འབདཝ་ད་ད་གཙོ་བོ་ར་ནཱ་ལས་ཕར་ང་བཅས་ཀྱིས་ནངས་པ་ལས་ཏེ་ཨ་ནི་དང་འཁྲིལ་ཏེ་གིས་སྦེ་ང་བཅས་ར་གིས་འབད་ཚུགསཔ་ག་ཅི་ཡོད་ག་དེ་བཟུམ་སྦེ་ང་བཅས་ཀྱིས་ཡང་ང་བཅས་ར་གི་ཡང་ལྷན་ཁག་འདི་ཚུ་ནང་ལུ་གཞུང་ལྟེ་བ་ལུ་རྒྱབ་སྐྱོར་ཞུ་དགོ་པ་ཅིན་ག་ཅི་ཚུ་ཞུ་དགོཔ་ཨིན་ན་ཨ་ནི་འདི་ཚུ་ཏེ་གཙོ་མེད་གཙོ་འདི་མ་པ་ད་མཐའ་མཇུག་ཁར་འདི་ག་ཅི་ར་འབད་དེ་ར་འབད་རུང་མ་དངུལ་འདི་དགོ་པས། ཏེ་ང་ཞུ་མི་འདི་ཨ་ནི་ད་མ་དངུལ་འདི་ད་ང་བཅས་ཀྱིས་ད་ང་བཅས་ར་ནང་ལུ་ཡོདཔ་ག་དེམ་ཅིག་ཡོད་ག་དེ་བཟུམ་སྦེ་ཏེ་ཡར་ལས་ཞུ་དགོ་པ་ཅིན་ ཏེ་ལམ་ལུགས་ཅིག་ཨ་ནི་དང་འཁྲིལ་ཏེ་གི་སྦེ་ཏེ་མ་དངུལ་གཙོ་མི་གཙོ་འདི་ད་མ་དངུལ་གུ་ར་གཙོ་ནི་མས། ག་ཅི་སྨོ་ཟེར་བ་ཅིན་མང་སུ་ཅིག་ང་བཅས་ཀྱིས་ད་ནཱ་ལས་ཕར་ཏེ་རི་ཀོན་སི་ཊ꯭རག་ཤཱན་ཟེར་ཏེ་ཟམ་འབད་རུང་ལོག་སྟེ་རྐྱབ་དགོ་པས། ཆུ་ཡུར་བ་འབད་རུང་ལོག་རྐྱབ་དགོ་པས། འཐུང་ཆུ་འབད་རུང་ལོག་སྟེ་གི་སྦེ་ཉམས་བཅོས་འབད་དགོ་པས། ཏེ་འདི་ཚུ་ག་ར་ང་བཅས་ཁས་བླངས་ཀྱི་ཐོག་ཁ་ལས་ཏེ་ཞབས་ཏོག་ཕུལ་ཚུགས་མི་ཡང་འདུག་མ་ཚུགས་མི་ཡང་འདུག། འདི་ནང་ལུ་ཏེ་མ་དངུལ་དགོ་པའི་གི་ལཱ་ཡང་ཐོན་ནི་མས་པ་ལགས། ཨ་ནི་འབདཝ་ད་ལུ་ལགས་སོ་ལགས་སོ། ཏེ་གཙོ་བོ་ར་ཨ་ནི་འདི་ཚུ་ཏེ་ང་བཅས་ཀྱིས་ད་ནཱ་ལས་ཕར་ཨ་ནི་སྦེ་ཕྱག་ཞུ་ནི་ཨིན་ཟེར་ཞུ་ནི་ཨིན་ལགས། ལགས་སོ། རྫོང་བདག་གིས་དུས་ཚོད་བཏོན་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་ཏེ་གི་སྦེ་གནས་ཚུལ་བསྡུ་སྒྲིག་མ་བཏུབ་བཏུབ་སྦེ་ཁ་གསལ་སྦེ་རྐྱབ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་བསམ་རྩེ་རྫོང་ཁག་ནང་བཟུམ་ཅིག་འབད་བ་ཅིན་གནས་ཚུལ་ཧན་ཤུལ་ཅིག་མི་གི་ཚེ་སྲོག་ལུ་ཉེན་ཁ་བྱུང་བྱུངམ་གི་ལོ་རྒྱུས་ག་ནི་ཡང་མིན་འདུག་ཟེར་ཞུ་ནི་ཨིན་ལགས། ད་རེས་སྟབས་མ་བདེཝ་ཐོན་མི་འདི་གཞི་རྟེན་མཐུན་རྐྱེན་དང་འཚོ་བའི་གི་གཞི་རྟེན་ཚུ་ལུ་ཡོད་མི་འདི་ཏེ་ང་བཅས་ར་རྫོང་ཁག་དང་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་འབད་ཚུགསཔ་དང་མ་ཚུགསཔ་གི་རིམ་པ་ཚུ་ཕྱི་གསལ་ནང་གསལ་རྐྱབ་ཞིནམ་ལས་ནཱ་ལས་ཕར་ཐབས་ཤེས་གནས་སྐབས་སྒྲིག་སྟེ་གི་སྦེ་ཕྱག་ལཱ་གནང་དོ་ཟེར་གསུངས་མི་ཨིན་པས། བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་གི་རྟིང་བདའ་སྟེ་གི་སྦེ་ཧཱ་རྫོང་ཁག་དགའ་སྐྱིད་གླིང་གི་རྒེད་འོག་གི་ཁྲི་འཛིན་ཡོད་ལགས། ཁྲི་འཛིན་གྱིས་ང་བཅས་ནཱ་ལས་ཞུ་མི་འདི་གསན་ཚུགས་པས་ག་ལགས། གོ་ཡི་ལགས། ལགས་སོ། ད་ཧཱ་རྫོང་ཁག་ནང་ལུ་འབད་བ་ཅིན་ད་མི་གཉིས་དེ་ཅིག་སྦྱང་ལྟོ་ཤོར་ཤོར་བའི་གི་ལོ་རྒྱུས་འདུག་ཟེར། ཏེ་ཨ་ནི་འབདཝ་ད་ཏེ་ཕར་ས་གོ་ནང་ལུ་སྟབས་བདེཝ་དང་མ་བདེ་བའི་གི་གནས་སྟངས་ག་ཅི་ར་དུས་མཐུན་སྙན་ཞུ་ཕུལ་ནི་ཡོད་རུང་གོ་སྐབས་དང་པ་འདི་ང་ཁྲི་འཛིན་ལུ་ཨ་ནི་ཕུལ་གེ་ཟེར་ལགས། ལགས་སོ་ལགས། ད་རེས་རྒྱང་བསྒྲགས་གཟིགས་བཞུགས་མི་དང་ཏེ་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་བཅས་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ད་ཁ་ཙ་ལས་མ་ཆད་པར་ཆརཔ་རྐྱབ་མི་འདི་གིས་སྦེ་ཏེ་ང་བཅས་རྒེད་འོག་ནང་ལུ་སྟབས་བདེཝ་མ་བདེཝ་ལེ་ཤ་ཅིག་ར་བྱུང་བའི་ནང་ལས་ཏེ་སེག་སྟེ་ནང་སྤྱི་འོག་ནང་བཟུམ་ཅིག་འབད་བ་ཅིན་ཏེ་རྐྱེན་ངན་ཅིག་ཡང་བྱུང་སྦེ་ཏེ་སྟབས་མ་བདེཝ་སྦོམ་སྦེ་ར་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཁ་ཙ་བཟུམ་ཅིག་འབད་བ་ཅིན་ཏེ་ཆུ་ལྕགས་རི་མེད་སི་སི་སྦེ་ཆུ་གནམ་མེད་ས་མེད་སྦོམ་འདྲེས་འོང་སྦེ་ཏེ་ང་བཅས་ར་ས་གཏེར་གྱི་ཀེམ་ཁྱིམ་གཉིས་ཆརཔ་འབབ་པའི་ནང་ལུ་ཏེ་མི་གཉིས་འདི་དེ་ནང་ངལ་སྡོད་ས་ར་ཏེ་ཆརཔ་འབབ་པའི་གི་ཏེ་ལོ་རྒྱུས་ཨ་ནི་སྦེ་ང་བཅས་ལུ་སྤྱི་འོག་གི་ཚོགས་པ་གིས་སྙན་ཞུ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཁོང་ཀེམ་ལྟག་ལས་ཡོད་མི་གི་ས་གཏེར་གྱི་ཀེམ་གཉིས་འདི་ཏེ་མི་གཉིས་སྡོད་ནུག་ལགས། འདི་ནང་ཡང་ཏེ་ཁོང་གཉིས་ད་ཅི་དྲོ་པ་ང་བཅས་མི་འདི་ཚུ་བཏང་སྦེ་ཁོང་གཉིས་ཕར་གཡུས་ཁར་བཏོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་འདི་དང་གཅིག་ཁར་ལུ་ང་བཅས་དགའ་སྐྱིད་གླིང་ནང་བཟུམ་ཅིག་འབད་བ་ཅིན་མང་ཤོས་ར་སོ་ནམ་ཞིང་ལམ་འདི་ཚུ་ག་ར་ཏེ་ཐོ་ཕོག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གི་ནང་དོན་ནི་ལས་ཏེ་ད་སེག་སྟེ་ནང་ཟེར་ས་འདི་ཏེ་ད་འགྲོ་འགྲུལ་འཐབ་ས་ས་གོ་ར་མེདཔ་སྦེ་ཏེ་ཟམ་འདི་ཚུ་ཡང་ག་ར་འབག། ཏེ་ཡང་ཅིན་མར་བསམ་རྩེ་ཁ་ཐུག་ལས་འགྱོ་ས་མེད། ཡང་ཅིན་ཧཱ་ཁ་ཐུག་ལས་འགྱོ་ས་མེད་པས། ཏེ་ཨ་ནི་སྦེ་ལྟོགས་ཏེ་ལུས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་དང་གཅིག་ཁར་ལུ་ཏེ་སྤྱི་འོག་གཞན་ཁ་ལས་ཕར་ཏེ་ཁྱིམ་ནང་ལས་ཨ་ཙི་ཅིག་ས་རུད་ཐོན་སྦེ་ཁྱིམ་འདི་ཚུ་ཡང་གནོད་སྐྱོན་འབད་འབདཝ་གི་སྙན་ཞུ་དང་དེ་ལས་རྡོ་རིང་ཐ་ས་ཟེར་ས་ལུ་ཏེ་ས་རུད་ཐོན་སྦེ་ཏེ་ནོར་བྱང་ས་འདི་ཆག་འབག་སྦེ་ཏེ་ནོར་གཉིས་དེ་ཅིག་ཤི་རྐྱེན་ཨ་ནི་སྦེ་བྱུང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་ལུ་ཏེ་ང་བཅས་ར་ཨ་ལན་ཅི་དང་དེ་ལས་ཚོད་བསྲེ་ལྡུམ་ར་དང་ཨ་ནི་ཚུ་ཡང་ཏེ་ཨ་ཙི་ཅིག་ཆག་འབག་པའི་གི་ཏེ་སྙན་ཞུ་ལྷོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་སྟབས་མ་བདེཝ་ཐོན་མི་འདི་ནཱ་གིས་ཁ་གསལ་སྦེ་ར་གསུངས་ཏེ་ཟེར། ད་སྟབས་མ་བདེཝ་འདི་སྟབས་མ་བདེཝ་སྦེ་ར་བཞག་རུང་དེ་ནང་ལུ་སྟབས་མི་བདེ་ཁག་ཁ་གི་གནས་སྟངས་ཐེབས་སྦེ་བཞག་ནི་ཨིན་པས་ཟེར། ཨ་ནི་འབདཝ་ད་དེ་ཚུ་གདོང་ལེན་འབད་ནི་གི་དོན་ལུ་དེ་ཚུ་ཐབས་ཤེས་གནས་སྐབས་སྒྲིག་སྟེ་གི་སྦེ་དཀའ་ངལ་སེལ་ནི་གི་དོན་ལུ་རྫོང་ཁག་བདག་སྐྱོང་དང་འབྲེལ་བ་འཐབ་སྟེ་གི་སྦེ་འབད་རུང་འདྲ། ཁྱེད་ར་རྒེད་འོག་གིས་འབད་དེ་འབད་རུང་འདྲ། ས་གནས་ཁག་ནང་ལུ་བཞུགས་མི་གི་མི་སེར་ཚུ་གིས་འབད་རུང་གདོང་ཁར་ཐོན་ཏེ་གི་སྦེ་སྟབས་མ་བདེཝ་ཚུ་སེལ་ནི་གི་དོན་ལུ་ག་ཅི་ར་མཛད་དོ་ག་ཟེར་མི་ཅིག་ལགས། ལགས་སོ་ལགས། ད་ཅི་ཅིག་ཞུ་ནི་བརྗེད་སོང་ལགས། ཏེ་མ་པ་ང་བཅས་དགའ་སྐྱིད་གླིང་རྒེད་འོག་འདི་ག་ར་ལྟོ་སྦེ་ལུས་ཅི་ལགས། ད་མར་ཁ་ཐུག་འགྱོ་གེ་ཟེར་ན་བསམ་རྩེ་ཁ་ཐུག་འགྱོ་ས་ལམ་མེད་ལགས། ཡར་ཁ་ཐུག་འགྱོ་གེ་ཟེར་ན་ཧཱ་ཁ་ཐུག་ཡང་འགྱོ་ས་ལམ་མེད་པར་ཨ་ནི་སྦེ་ལུས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་རྒེད་འོག་གི་ད་རང་རང་ས་གི་སྤྱི་འོག་གི་ཚོགས་པ་འདི་ཚུ་ལུ་སླབ་སྦེ་ཏེ་ག་དེ་དྲག་དྲག་མི་ཚུ་གཅིག་ཁར་ལུ་འབྲེལ་བ་འཐབ་འགོ་འདྲེན་འཐབ་དོ་ཟེར་ཞུ་ནི་སྦེ་ཨིན་ལགས། ད་ད་རེས་ཕར་སེག་སྟེ་ནང་བཟུམ་ཅིག་འབད་བ་ཅིན་ཏེ་སེག་སྟེ་ནང་ཚོགས་པ་གཅིག་ཁར་ལུ་འབྲེལ་བ་འཐབ་མ་པ་ཚོགས་པ་ཁོ་ར་གི་ཁྱིམ་ཡང་ཕར་ས་རུད་ཐོན་སྦེ་ག་ར་ཁྱིམ་གྱི་ནང་ན་འཛུལ་སོང་ནུག་ལགས། ཏེ་ཨིན་དེ་འབད་ས་ཅིག་རུང་ཁོ་གིས་མི་17་དེ་ཅིག་ཏེ་འཁྱིད་སྦེ་མར་ཆུ་བདའ་སྟེ་ཏེ་ཨ་ནི་མི་ཆག་འབག་མི་འདི་ཚུ་འཚོལ་བར་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ཨིན་དེ་འབད་ས་ཅིག་རུང་ ཁོང་གིས་འཚོལ་མ་ཐོབ་པར་ལོག་སྟེ་འོང་ནུག་ལགས། དེ་དང་གཅིག་ཁར་ལུ་ད་ད་ཅི་ཞུ་དོ་བཟུམ་སྦེ་ར་སེག་ཏེ་ན་ཟེར་མི་སྤྱི་འོག་འདི་ད་ག་ར་ལྟོཝ་ལི་སོཔ་ལས་བརྟེན་ཏེ་ད་ཕར་ལུ་རྒྱ་སྐྱེད་འདི་ཚུ་ཡང་ག་དེ་སྦེ་ཡོད་ག་ཟེར་ཏེ་ད་ཚོགས་པ་གཅིག་ཁར་འབྲེལ་བ་འཐབ་ཕར་མི་འདི་ཚུ་གཅིག་ཁར་ལུ་འབྲེལ་བ་འཐབ་སྦེ་ཏེ་ད་མ་ལང་མི་དེ་ཁྲལ་ལས་དགོ་མི་གཙོ་བོ་ག་དེམ་ཅིག་ཡོད་ག། ཏེ་ཟླཝ་གཅིག་དེ་ཅིག་ལང་མི་ག་དེམ་ཅིག་ཡོད་ག། ག་ར་ཨ་ནི་རྩིས་ཁྲ་ཅིག་བཏོན་བཞག་གནང་ཟེར། ཏེ་ང་བཅས་ཀྱིས་རྒྱབ་སྐྱོར་འབད་ནི་གི་ས་གོ་ཡོདཔ་འདྲཝ་ཅིག་འབད་བ་ཅིན་རྒྱབ་སྐྱོར་འབད་དགོཔ་འདུག་ཟེར། ཏེ་ད་མི་འདི་ཚུ་ལུ་སྟབས་བདེཝ་མ་བདེཝ་ཐོན་མ་བཅུག་ཟེར། ཏེ་ང་བཅས་ཨ་ནི་ཏེ་ཏེ་ར་ཚོགས་པ་གཅིག་ཁར་ལུ་འབྲེལ་བ་འཐབ་སྦེ་ལཱ་འབད་དོ་ཟེར་ཞུ་ནི་ཨིན་ལགས། ཨིནམ་ད་ལུ་ད་སྟབས་མ་བདེཝ་འདི་ང་བཅས་ཀྱི་དགའ་སྐྱིད་གླིང་རྒེད་འོག་ནང་ལུ་གློག་མེ་མེདཔ་སྦེ་ཡར་སོ་ཡི་ལགས། དེ་དང་གཅིག་ཁར་ལུ་བརྒྱུད་འཕྲིན་གྱི་ཞབས་ཏོག་བཀྲ་ཤིས་གསལ་དང་དེ་ལས་བི་མོ་བཱའིལ་གྱི་ཞབས་ཏོག་འདི་ཚུ་ཡང་མེདཔ་སྦེ་འགྱོ་འབདཝ་ད་ལུ་ཨ་ཙི་རེ་སྟབས་མ་བདེཝ་ཐོནམ་མས་ཟེར་ཞུ་ནི་ཨིན་ལགས། འབྲེལ་བ་འཐབ་ནི་གི་དོན་ལུ་ད་ང་བཅས་རྒེད་འོག་ལས་འགྱོ་གེ་ཟེར་རྒེད་འོག་ལས་མར་དྲུང་ཁག་ལུ་འགྱོ་ས་ས་གོ་ནང་ལམ་ཆད་སྦེ་འགྱོ་ས་མེདཔ་སྦེ་ཨ་ནི་སྦེ་ལགས་ཏེ་ལགས། སྟབས་མ་བདེཝ་སྦོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན། ལགས་སོ། ད་ནཱ་ཁྲི་འཛིན་གྱི་ཁ་ཐུག་ལས་མ་བཏུབ་བཏུབ་སྦེ་སེལཝ་ཨིན་པས་ཟེར། མར་ད་འགྱོ་གེ་ཟེར་ལྕམ་སྲིང་ཁ་ཐུག་གི་ལམ་ཡང་ཆད་སོ་ཟེར། ཡར་ད་འོང་གེ་ཟེར་ཧཱ་རྫོང་ཁག་ལྟེ་བ་ནང་འོང་ས་གི་ལམ་ཡང་ཆད་སྦེ་སྦེ་གནམ་མེད་ས་མེད་སྟབས་མི་བདེ་ཁག་ཁ་ཡོད་ཟེར། ཨིན་རུང་ག་ར་འབྲེལ་བ་འཐབ་སྟེ་གི་སྦེ་ཐབས་ཤེས་ལེ་ཤ་བཏོན་དོ་ཟེར། དེ་ལས་བརྟེན་ཏེ་གི་སྦེ་ཕན་ཐོགས་འོང་མནོ་བའི་གི་རེ་བ་ཡོད་ལགས། ད་མི་ཨ་ནི་བྱང་མི་གཉིས་འདི་ག་དེ་སྦེ་འབད་དོ་ག་ཟེར། འཚོལ་ཞིབ་ཀྱི་ལཱ་འདི་ཚུ་སྲོག་སྐྱབས་ཀྱི་ལཱ་འདི་ཚུ་འཕྲོ་མཐུད་དེ་གི་སྦེ་ར་འབད་དོ་ག། ཡང་ཅིན་འདི་ཚུ་ད་ལྟོ་དུས་མཐུན་གྱི་སྙན་ཞུ་གཞན་མི་རེ་ཡོད་རུང་ང་ཁྲི་འཛིན་ལུ་གོ་སྐབས་མཇུག་ཅིག་ཨ་ནི་ཕུལ་གེ་ལགས། ལགས་སོ་ལགས། ཨ་ནི་མ་པ་ས་གཏེར་གྱི་སྦྱིན་བདག་ལུ་འདི་ང་བཅས་ཀྱིས་སྙན་ཞུ་འབད་ཡི་ལགས། དེ་དང་གཅིག་ཁར་ལུ་ཏེ་མར་གཅིག་འདི་མར་གདན་ཞུ་ཁ་ལས་ཨིན་མས་ལགས། ཏེ་མར་རྒེད་འོག་གི་རྒཔོ་ལུ་ཡང་ཏེ་སྙན་ཞུ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་འདི་ང་བཅས་ཀྱིས་ཏེ་གནམ་སྲོ་ནི་འདི་གིས་ང་བཅས་ཀྱིས་འཕྲོ་མཐུད་དེ་འབད་མ་ཚུགས། ད་ནངས་པ་ལས་ང་བཅས་ཀྱིས་འཕྲོ་མཐུད་འཚོལ་ནི་གི་ལས་རིམ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས་སོ། ནངས་པ་ལས་འཕྲོ་མཐུད་དེ་གི་སྦེ་སྲོག་སྐྱབས་ཀྱི་ལཱ་འདི་ཚུ་འཕྲོ་མཐུད་དེ་ར་འབད་འོང་ཟེར། བཀའ་དྲིན་ཆེ་ལགས། ཁྲི་འཛིན་གྱིས་ང་བཅས་ཀྱི་ཞུ་བ་ཕུལ་བཞིན་དུ་བཅའ་མར་གཏོགས་གནང་མི་ལུ་ལགས། ད་ལགས་སོ་ལགས་སོ། དེ་གི་ཤུལ་ད་དེ་གི་སྦེ་ར་ང་བཅས་ཆུ་ཁ་རྫོང་ཁག་ཕུན་ཚོགས་གླིང་ལུ་ང་བཅས་ར་གི་གནས་ཚུལ་བསྡུ་ལེན་པ་ཀི་ལེ་སྒྲོལ་མ་ཡོད་ལགས། ཀི་ལེ་གིས་ང་ནཱ་ལུ་ཞུ་མི་འདི་གསན་ཚུགས་པས་ག་ལགས། སྐུ་གཟུགས་བཟང་པོ་ཀི་ལེ། ཀི་ལེ་སྒྲོལ་མ་གིས་ང་ནཱ་ལུ་ཞུ་མི་འདི་གསན་ཚུགས་པས་ག་ལགས། གོ་ཡི་ག་ལགས། གོ་ཡི་ལགས། ལགས་སོ། ལགས་སོ་ཀི་ལེ། ད་ཁྱོད་ར་བཟུམ་ཅིག་ལུ་འབད་བ་ཅིན་དྲི་བ་ཡང་ལོགས་སུ་སྦེ་མེད་ལགས། ཁྱོད་ར་ཨ་རྟག་ར་གནས་ཚུལ་བསྡུ་ལེན་འབད་དེ་གི་སྦེ་ཕུལ་མི་ཅིག་འབདཝ་ད་ག་ཅི་ཞུ་དགོཔ་ཨིན་ན་ང་བ་ལྷགཔ་སྦེ་ནཱ་གིས་མཁྱེན་ལགས། ཨ་ནི་འབདཝ་ད་ཁྱོད་ར་གིས་ཉིནམ་གཅིག་གི་དུས་མཐུན་སྙན་ཞུ་ག་ཅི་ར་ཕུལ་ནི་ཡོད་རུང་ར་སྟབས་བདེཝ་དང་མ་བདེཝ་གི་ལོ་རྒྱུས་ག་ཅི་ར་ཤེས་ནི་ཡོད་རུང་གོ་སྐབས་ཅིག་ཨ་ནི་ཕུལ་གེ་ལགས། ལགས་སོ་ལགས། ད་ནཱ་ཕུན་ཚོགས་གླིང་ཆུ་ཁ་ཟེརཝ་ད་ལུ་སྨོ་ནཱ་ཕུན་ཚོགས་གླིང་ལུ་བཟུམ་ཅིག་འབད་བ་ཅིན་དྲོ་པ་ཆུ་ཚོད་6་དེ་ཅིག་ཁར་ཨིན་པས་ལགས། མར་སྙན་ཞུ་དང་འཁྲིལ་འབདཝ་ད་ལུ་ཆུ་ཨ་མོ་ཆུ་འདི་གནམ་མེད་ས་མེད་འདྲེས་ཏེ་འོང་སྦེ་སྦེ་ང་བཅས་ནཱ་ཕུན་ཚོགས་གླིང་ལས་ཕར་བསམ་རྩེ་ཁ་ད་འགྱོ་ས་གི་གཞུང་ལམ་གྱི་འོག་ལུ་ར་ང་བཅས་ཧེ་མ་ནད་ཡམས་ཐོན་འབདཝ་ད་ལུ་ཟུར་བཞག་གི་ལྟེ་བ་ཅིག་སྦོམ་སྦེ་ར་རྐྱབ་ཅི་པ་སྨོ་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ལས་མི་འཛིན་སྐྱོང་ལྟེ་བ་སྦེ་ལག་ལེན་འཐབ་སྟེ་འདུག། ཏེ་འདི་ནང་ལུ་སྒེར་གྱི་ཡིག་ཚང་འདི་ཚུ་ཡང་ལེ་ཤ་ཡོད་པས་ལགས། ཏེ་ཨ་ནཱ་ལུ་མངམ་སྦེ་ར་ད་སྦོམ་སྦེ་ར་སྐྱོན་འདི་ཨ་ནཱ་ལུ་ཕོག་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ནང་ལུ་བཟུམ་ཅིག་འབད་བ་ཅིན་ཆུ་འདྲེས་ཏེ་གི་སྦེ་པུ་ར་ཚུར་འཛུལ། ཡིག་ཚང་འདི་ཚུ་ཡིག་ཚང་དང་དེ་ལས་བཟའ་ཚང་ཡང་འདུག་པ་ལགས། ཨ་ནི་གི་ཉེ་འདབས་ལུ་སྡོད་མི་ཨ་ནི་ཁྱིམ་འདི་ཚུ་ནང་ལས་ཕར་འཛུལ། དེ་ལས་དྲོ་པ་འབད་བ་ཅིན་འདི་བཟའ་ཚང་ཧ་ལམ་ཅིག་ར་ཕར་ཆུའི་སྦུག་ལུ་ཕར་ཚུར་འགྱོ་མ་ཚུགས་པར་ཨ་ཕར་ལུ་ལུས་ལུས་པའི་སྙན་ཞུ་འདུག་ལགས། ཨིན་རུང་ཆུ་འདི་ཨ་ཙི་ཅིག་ཡོདཔ་ཅིག་ཁ་ལས་ཆུ་གི་ཚད་གཞི་འདི་ཨ་ཙི་ཆུང་ཀུ་འགྱོ། ཏེ་དེ་བཟུམ་སྦེ་རོགས་ནཱ་སྲོག་སྐྱོབ་ཀྱི་སྡེ་ཚན་འགོ་དཔོན་འདི་ཚུ་ག་ར་གཅིག་ཁར་རུབ་རུབ་བཏང་སྟེ་ག་ར་ཉེན་ཁ་མེད་པའི་ས་གོ་ནང་བཏོན་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་ཕུན་ཚོགས་གླིང་གི་ཁྲོམ་སྡེ་དང་འཁྲིལཝ་ད་ལུ་ཁོང་འདི་ཚུ་རོགས་ནཱ་སློབ་གྲྭ་འདི་ཚུ་ནང་ལས་ཕར་བཙུགས་ཏེ་དེ་སྦེ་ཡོད་ཟེར་ཨིན་པས་ལགས། ཏེ་དེ་བཟུམ་སྦེ་ར་ད་རུང་ཆུ་གི་མཐའམ་བདའ་སྟེ་སྒེར་གྱི་ལས་སྡེ་གི་རྡོ་དང་བྱེམ་འདི་ཚུ་བཏོན་མི་གི་ལས་སྡེ་ལེ་ཤ་ར་འདུག་པ་སྨོ་ལགས། ཨ་ནི་འདི་ཚུ་ནང་ལུ་ད་ཁོང་གི་རྒྱུ་དངོས་འདི་ཚུ་ཡང་གནམ་མེད་ས་མེད་མེདཔ་བཏང་སྟེ་འདུག་ཟེར་ཞུ་ནི་ལགས། སྣུམ་འཁོར་ཊརཀ་དང་ཨེགསི་ཀེ་ཝེ་ཊར་འདི་ཚུ་ལེ་ཤ་འདུག་པ་ལགས། ཨ་ནི་འདི་ཚུ་ག་ར་ཆུ་གིས་ཆག་པ་ཡང་ས་དང་བྱེམ་གྱི་འོག་ལུ་སྤུབ་བཞག་སྦེ་ཨ་ནི་སྦེ་འདུག་ཟེར་ཞུ་ནི་ལགས། ཏེ་ད་ལྟོ་འབད་བ་ཅིན་འདི་ད་ཡོངས་ཕེསི་བུཀ་སྨོ་ལགས། ཕེསི་བུཀ་འདི་ཚུ་ནང་ལས་ཕར་འབད་བ་ཅིན་ང་བཅས་ར་ཨ་ནི་གློག་བརྙན་ཐུང་ཀུ་ཅིག་གནམ་མེད་ས་མེད་ཁྱབ་ཆེཝ་སྦེ་ར་ཡོངས་གྲགས་འགྱོ་དོ་བ་ལགས། ཨ་ནཱ་ལུ་བལྟ་བ་ཅིན་འདི་མི་གཉིས་འབད་མི་ཅིག་ང་བཅས་ཀྱིས་ལྟ་བའི་བར་ན་ར་ཆུ་གིས་ཆག་པ་སྦེ་ཨ་ནི་སྦེ་མཐོངམ་མས་པ་ལགས། ཏེ་ཨིན་རུང་ནཱ་གི་རོགས་འགོ་དཔོན་སྨོ་ལགས་མར་ས་གོ་ནང་ཡོད་མི་འགོ་དཔོན་ཚུ་དང་ཁ་སླབ་འབདཝ་ད་ལུ་ཁོང་གིས་འབད་བ་ཅིན་ཏེ་ང་གིས་ལོག་ཅི་ལོག་ཅི་ར་འགྲུལ་འཕྲིན་བཏང་སྟེ་ལོག་ཅི་ལོག་ཅི་ར་བརྒྱུད་འཕྲིན་ནང་ལུ་སྦེ་ཨིན་ག་མེན་ག་བརྟག་ཞིབ་མཛད་ཡི་ཟེར་ཞུ་ནི་ལགས། ཁོང་གིས་འབད་བ་ཅིན་ད་གློག་བརྙན་འདི་ར་ནང་ལུ་འདི་མི་གཉིས་ཆུ་གིས་འབག་ས་མཐོང་སྟེ་འབད་རུང་ལོག་ཨ་ཙི་ཅིག་མར་རྒྱབ་ཨ་ཙི་ཅིག་དུས་ཡུན་ཨ་ཙི་ཅིག་གི་རྒྱབ་ལས་རོགས་མི་གཅིག་འདི་ཕར་ཟུར་ཁ་ཁ་ཐུག་འཐོན་ཡར་སོ་ཡི་ཨིན་པས་ལགས། ཨིན་རུང་དེ་ལས་མི་གཅིག་འདི་ད་ཁོང་གིས་ཆུ་གིས་འབག་སྦེ་ར་བཞག་ཡི་ཟེར་ཞུ་ནི་ལགས། ང་བཅས་ག་ར་གིས་ད་ང་བཅས་ཀྱིས་ད་ཅི་གནས་ཚུལ་ཞུཝ་ད་ཡང་ཨ་ནི་སྦེ་ཞུ་ཡི་སྨོ་ལགས། སྙན་ཞུ་འདི་ཚུ་ཞུཝ་ད་ལུ་ཡང་མི་གཅིག་ཆག་འབག་སོ་ཡི་ཟེར་ར། ཨིན་རུང་ལེགས་ཤོམ་ཅིག་ག་ཅི་ཡར་སོ་ཟེར་བ་ཅིན་ད་ཅི་ཉིན་མ་ཁམས་འབདཝ་ད་ལུ་ལགས་ཨ་ནི་མི་འདི་ཁོ་ར་རོགས་རྩེད་རྐྱབ་སྦེ་སྦེ་ད་ཅ་ལ་ཨ་ནི་བཟུམ་ཆུ་གི་ཀོ་ཤ་འདྲཝ་ཨ་ནི་བཟུམ་ཅིག་ཡོད་དོ་ཐོབ་ཐོབ་ཨིན་པས་ལགས་ལགཔ་ཁར། ཨ་ནི་གུ་བཟུང་སྟེ་སྦེ་ཆུ་ཕར་ཁ་འཐོན་སྦེ་སྦེ་ཏེ་ཁོ་ར་མར་ལས་ཡར་རྐང་སྟོང་སྦེ་ལམ་འགྱོ་སྟེ་འབད་རུང་ཕར་ཨ་ནི་དམག་མི་གི་སྒར་འདུག་པ་ལགས། ཨ་ནཱ་འགྱོ་སྦེ་སྦེ་ཁོ་ར་གིས་ཁོ་ར་ཏེ་ཨ་ནི་སྦེ་ལེགས་ཤོམ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཏེ་ཕྱི་དྲོ་པ་ཏེ་ང་བཅས་ར་མི་སྡེ་བརྡ་བརྒྱུད་ནང་ལས་ཕར་གནམ་མེད་ས་མེད་དར་ཁྱབ་འགྱོ་མི་འདི་ཡོད་མི་གི་གློག་བརྙན་འདི་ཨིན་པ་ཅིན་མི་གཉིས་ཆུ་གི་སྦུག་ལུ་སྡོད་ཡུདཔ་ཅིག་ཁ་ལས་ཆག་འབག་མི་གི་མཐོང་སྣང་འདི་ཨིན་པ་ཅིན་ཁོང་ར་གཉིས་ཀྱི་འཇོན་ཐབས་དང་ལྕོགས་གྲུབ་ལས་བརྟེན་ཏེ་གིས་སྦེ་ཁོང་ར་གིས་ཁོང་ར་སྲོག་སྐྱབས་འབད་ཚུགས་པའི་གི་གོ་སྐབས་རང་དབང་ཨ་ནི་སྦེ་ཤར་ཏེ་གིས་སྦེ་ཡོད་ཟེར་གནས་ཚུལ་ཕུལ་གནང་དེས་ཟེར། ད་ཅི་འདི་མར་མི་ལ་ལུ་ཅིག་མི་འབད་བ་ཅིན་མི་གསུམ་དེ་ཅིག་གིས་ཅིག་ཆུ་གི་སྦུག་ནང་ལུས་མི་འདི་ཏེ་སྲོག་སྐྱབས་འབད་ནི་གི་དོན་ལུ་མར་རྒྱ་གཞུང་ལས་ང་བཅས་ར་རྒྱབ་སྐྱོར་ལེན་ཏེ་གིས་སྦེ་ཁྱིམ་ཚང་རྒྱ་གར་རྒྱལ་ཁབ་ཀྱི་རྒྱབ་སྐྱོར་ལེན་ཏེ་གིས་སྦེ་ཨ་ནི་བཟུམ་སྲོག་སྐྱབས་འབད་འབདཝ་གི་ལོ་རྒྱུས་འདུག། དེ་གི་སྐོར་ལས་དུམ་གྲ་ཅིག་ཁ་གསལ་རྐྱབ་གནང་ཟེར་ལགས། ལགས་ལགས། ད་ཁོང་གསུམ་འབད་མི་མི་གསུམ་འབད་མི་ཅིག་ལགས་ཕར་ཆུའི་བར་ན་ལུས་མི་འདི་སྒེར་གྱི་ལས་སྡེ་ནང་ལུ་ཕྱག་ལཱ་གནང་མི་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་གསུམ་འབད་བ་ཅིན་དང་པ་འདི་ང་བཅས་ར་ནཱ་གི་སྲོག་སྐྱོབ་སྡེ་ཚན་དང་དེ་ལས་འགོ་དཔོན་ག་ར་མར་ས་གོ་ནང་བྱོན་ཏེ་སྦེ་ད་ག་དེ་འབད་ན་ཟེར་ཨ་ནི་ཡར་དང་མར་འབདཝ་ད་ལུ་ང་བཅས་ར་ཡར་སྤ་རོ་ལུ་ཡོད་པའི་འབྲུག་ཡར་གྱི་ཧེ་ལི་ཀོབ་ཊར་ལུ་ཨ་ནི་འབད་ནུག་པ་ལགས། འབདཝ་ད་ལུ་ཡར་ལུ་ཡང་གནམ་གཤིས་ལེགས་ཤོམ་སྦེ་མེད་པའི་འབད་ནི་དེ་གིས་ཡར་ལས་འཕུར་མ་ཚུགས་པས་ལགས། ཏེ་ཨ་ནི་འབདཝ་ད་ལུ་ད་ནཱ་གཞུང་གིས་ཁྲམ་ཁྲམ་ས་ར་རོགས་མར་རྒྱ་གར་གྱི་གཞུང་དང་ཁ་སླབ་འབད་འབད་མར་ལས་རྒྱ་གར་གྱི་ཧེ་ལི་ཀོབ་ཊར་གཉིས་འོང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གཉིས་འོང་འབད་འབད་དེ་ལས་ཁོང་གསུམ་ཆ་ར་མར་ལས་བཏོན། དེ་ལས་ནཱ་ཕུན་ཚོགས་གླིང་གི་སྨན་ཁང་ནང་ལུ་བསྐྱལ་འབད་འབད་དེ་ག་ར་ལེགས་ཤོམ་སྦེ་ཡོད་ཟེར། ཏེ་མི་གཅིག་འབད་བ་ཅིན་ཨ་ཙི་ཅིག་རྐངམ་ནང་ལུ་ཨ་ཙི་ཅིག་རྨ་སྐྱོན་བྱུང་ནུག་ཟེར་ཨིན་པས་ལགས། ལགས། དེ་ལས་གཅིག་འདི་ད་ཅི་ཞུ་ཡི་པ་སྨོ་ལགས། ང་བཅས་ཀྱིས་ད་ཆུ་གིས་ཆག་འབག་ཡར་སོ་ཡི་ཟེར་མནོ་དོ་ཡོད་ཟེར་ལགས། ཨ་ནི་འདི་འབད་བ་ཅིན་དེ་ག་ལས་ཨ་ནི་རྒྱ་གར་གྱི་ཧེ་ལི་ཀོབ་ཊར་གཉིས་ཆ་ར་རྒྱབ་ཐལ་སོང་པ་ལགས། ཨ་ནི་འབད་འབད་ནི་དེ་གིས་དེ་ལས་ཡར་འབྲུག་ཡར་དང་འབྲེལ་བ་མཛད་འབད་འབད་ཡར་ལས་ང་བཅས་ར་འབྲུག་པའི་གི་ཧེ་ལི་ཀོབ་ཊར་འདི་འོང་སྦེ་ཁོ་ཡང་ཕར་ལས་བཏོན་སྦེ་ནཱ་སྨན་ཁང་ནང་གི་དེ་ལས་ཁོ་ཡང་ག་ར་ལེགས་ཤོམ་སྦེ་ར་འདུག་ཟེར་ཨིན་ལགས། ལགས། ཆུ་གི་སྦུག་ནང་ཐོག་ལུས་མི་གསུམ་ཆ་ར་བཏོན་ད་ཡི་ཟེར་ཞུ་མ་ཨིན་པས་སྨོ་ལགས། ཨ་ནི་སྦེ། ད་ཨིན་ལགས། ད་ལྟོ་བཟུམ་ཅིག་འབད་བ་ཅིན་མར་གྱི་གནས་སྟངས་ཅིག་ག་དེ་སྦེ་ཡོད་ག་ཟེར། ད་དྲོ་པ་ང་བཅས་ཀྱིས་མཐོང་སྣང་འདི་ཚུ་མཇལ་འབདཝ་ད་ལུ་མཐོང་སྣང་འདི་ཚུ་བལྟཝ་ད་འདི་གནམ་མེད་ས་མེད་ཆུ་འདྲེས་ཏེ་གིས་སྦེ་ག་ནི་བ་ཉེན་ཁ་ཆེཝ་སྦེ་མཐོངམ་མས་ཟེར། ཕར་ཏུར་ས་གི་ས་གོ་ནང་ལུ་ཡོད་པའི་ཁྲོམ་གྱི་ས་ཁོངས་ཚུ་ཡང་དུམ་གྲ་ཅིག་ཉེན་ཁ་ཆེཝ་སྦེ་ར་ཨ་ནི་སྦེ་ནཱ་ལས་མར་ང་བཅས་གློག་བརྙན་ཐུང་ཀུ་འདི་ཚུ་ནང་བལྟཝ་ད་ཨ་ནི་སྦེ་མཐོངམ་ཨིན་པས་ལགས། ད་ལྟོ་བཟུམ་ཅིག་འབད་བ་ཅིན་ཆུ་འདྲེས་མི་འདི་ཚུ་གི་གནས་སྟངས་ཚུ་ག་དེ་སྦེ་ཡོད་ག་ཅིག། ལགས་སོ། ད་ཆུ་གི་འདི་ད་དྲོ་པ་ཆུ་རུད་ཐོན་མི་གི་དུས་ཚོད་ཁར་ལུ་འབད་བ་ཆུ་གནམ་མེད་ས་མེད་སྦོམ་སྦེ་ར་འགྱོ་ནུག་སྨོ་ལགས། གློག་བརྙན་ནང་ལེ་ཤ་ར་ཐོན་ནུག་ལགས། ཨིན་རུང་ཧ་ལམ་ཅིག་ཁ་ལས་འདི་ཆུ་གི་ཚད་གཞི་འདི་མར་ར་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ད་ལྟོ་བཟུམ་ཅིག་འབད་རུང་གནམ་གཤིས་འདི་གནམ་མེད་ས་མེད་ཧིང་སངས་ས་ཅིག་འདི་འགྱོ་མ་བཏུབ་ཟེར་ཞུ་ནི་སྦེ་ཨིན་ལགས། ས་སྨུག་པོ་སྦེ་ད་ལྟོ་ཆརཔ་རྐྱབ་ད་ལྟོ་ཆད་ད་ལྟོ་ཆརཔ་རྐྱབ་ཨ་ནི་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ང་བཅས་ར་ཁྲིམས་སྲུང་འགག་པ་གི་ཧོངས་ལས་རོགས་ཁྲིམས་སྲུང་འགག་པ་འདི་ཚུ་མར་ས་གོ་ནང་ལས་ཕར་བཙུགས་བཞག་སྦེ་སྦེ་སྦེ་མི་འདི་ཚུ་ད་ཏེ་མི་རྐྱངམ་ཅིག་མེན་པར་དེ་ལས་གནས་སྟངས་འདི་ཚུ་ཡང་ག་དེ་སྦེ་འགྱོ་དོ་ག་ད་རུང་ད་དྲོ་པ་བཟུམ་སྦེ་མི་འགྱོ་ག་ཟེར་ཨ་ནི་འདི་ཚུ་དབྱེ་ཞིབ་དང་བརྟག་ཞིབ་འདི་ཚུ་འབདཝ་འབད་ས་ར་འདུག་ཟེར་ཞུ་ནི་ལགས། དེ་ལས་གཅིག་འདི་ད་ཅི་ནཱ་ཕུན་ཚོགས་གླིང་གི་ཁྲོམ་དཔོན་ཨིན་སྨོ་ལགས། ཨ་ནི་ཁྲོམ་དཔོན་དང་བཀའ་སློབ་འབདཝ་ད་ཁྲོམ་དཔོན་ག་གསུངས་ཏེ་ཟེར་བ་ཅིན་ང་བཅས་ཨ་ནི་ནཱ་ཕུན་ཚོགས་གླིང་གི་ཁྲོམ་ཚོགས་གོང་འཕེལ་གྱི་ལས་སྣ་ལེ་ཤ་ར་མཛད་དོ་བ་ལགས་ཕར་ལས་ཕར། ད་ཨ་ནི་འབདཝ་ད་ལུ་ཁོང་སྡེ་ཚན་ཛོན་ A B C ཟེར་ཁོང་གསུམ་བཞི་ཅིག་ཡོད་པས་ལགས། ཨ་ནི་འབདཝ་ད་ལུ་ད་རིས་ཆུ་རུད་ཐོན་སའི་གི་ས་གོ་འདི་འབད་བ་ཅིན་ཡར་ཛོན་ B ནང་ཨིན་པས་ལགས་ཁ་བ་ནང་ལུ། ད་ཨ་ནི་འབདཝ་ད་ལུ་ཁྲོམ་དཔོན་ག་གསུངས་ཏེ་ཟེར་བ་ཅིན་ཨ་ནཱ་ལུ་འདི་ནཱ་ཛོན་ཀ་བ་སྨོ་ལགས་A ནང་ལུ་ཡོད་དོ་བཟུམ་སྦེ་ཛོན་ A ནང་འབད་བ་ཅིན་འདི་མར་ཆུ་གི་མཐའམ་བདའ་སྟེ་རུང་རྩིགཔ་འདི་ཚུ་རྐྱབ་སྦེ་ཆུ་ཁ་བསྒྱུར་བཏང་དེ་ལས་རྩིགཔ་འདི་ཚུ་རྐྱབ་སྦེ་མ་བཏུབ་བཏུབ་སྦེ་བཟོ་སྟེ་ཡོད་པས་ལགས། ཨ་ནི་འབད་ནི་འདི་གིས་ད་རིས་ཕུན་ཚོགས་གླིང་གི་ཁྲོམ་འདི་སྐྱོན་སྦོམ་སྦེ་མ་བྱུང་མི་འདི་ཅིག་ཨ་ནི་རྩིགཔ་འདི་གིས་སྦེ་བཀག་སྟེ་ལེགས་ཤོམ་ཡར་སོ་ཡི་ཟེར་ཨ་ནི་སྦེ་སླབ་སྟེ་ལགས། ཏེ་ཡར་ཛོན་ B ནང་ལུ་ད་རིས་ལས་མི་འཛིན་སྐྱོང་ལྟེ་བ་ནང་ལུ་ཡར་སྟབས་མ་བདེཝ་ཐོན་དགོ་མི་འདི་ཡར་ལུ་ས་གོ་འདི་བཟུམ་མེད། དེའི་ཁར་ལུ་ལས་སྡེ་ལེ་ཤ་འདུག་པ་ལགས། ཡར་ལུ་བྱེམ་དང་ས་རྡོ་རུག་འདི་ཚུ་བཏོན་མི་ཨ་ནི་གིས་སྦེ་ འདི་གི་ཁར་ལུ་ཡར་ལུ་ཨ་ནི་རྩིགཔ་དང་ཨ་ནི་འདི་ཚུ་གོང་འཕེལ་གྱི་ལས་སྣ་གནམ་མེད་ས་མེད་ཅིག་མེད་ནི་འདི་གིས་ཨ་ནཱ་ལུ་སྐྱོན་ཕོག་ཡི་ཟེར་ཨ་ནི་སྦེ་གསུངས་ཏེ་ལགས། ལགས། ད་ང་བཅས་ར་ཨ་ནི་བཟུམ་མའི་གི་ཉེན་ཁ་རེ་ཐོན་ཨ་ནི་བཟུམ་མའི་གི་རྐྱེན་ངན་རེ་ཐོན་འབདཝ་ད་འབྲེལ་བ་ཡོད་པའི་གི་དབང་འཛིན་ལེ་ཤ་ཡོད་སྨོ་ལགས། ད་མར་ས་གོ་ནང་བཟུམ་ཅིག་འབད་བ་ཅིན་ཁྱོད་ར་ཟླ་བཅུ་གཅིག་སྦེ་ཕྱག་ཞུ་འབདཝ་ད་མར་གྱི་གནས་སྟངས་ཚུ་ཡང་ལེགས་ཤོམ་སྦེ་མཁྱེན་པའི་ཁར་ལུ་ད་རིས་བཟུམ་ཅིག་འབད་བ་ཅིན་ཨ་ནི་བཟུམ་མའི་གི་ཉེན་ཁ་རེ་ཐོན་ཨ་ནི་བཟུམ་མའི་གི་སྟབས་མ་བདེཝ་སྦོམ་སྦེ་ཐོན་འབདཝ་ད་དབང་འཛིན་ཚུ་གི་ནང་འཁོད་ནང་གྲ་སྒྲིག་རྐྱེན་ངན་འཛིན་སྐྱོང་གི་གྲ་སྒྲིག་དེ་བཟུམ་སྦེ་ཕར་ས་གོ་ནང་སྟབས་མ་བདེཝ་རེ་སེལ་དགོ་པ་ཅིན་དེ་དང་བསྟུན་ཏེ་སྦེ་གི་མཉམ་འབྲེལ་ཚུ་ཡང་ཁག་ཆེཝ་སྦེ་ང་བཅས་ཀྱིས་ཨ་ནི་སྦེ་ཞུ་སྟེ་གི་སྦེ་འབད་རུང་ཧེ་མ་ང་བཅས་ཀྱིས་མེད་པའི་གི་སྐྱོན་བརྗོད་ཡང་ཞུ་དགོཔ་ལེ་ཤ་ཐོན་སོང་། ད་རིས་བཟུམ་ཅིག་འབད་བ་ཅིན་གཙུག་སྡེ་ཁག་གི་ནང་འཁོད་ནང་གྲ་སྒྲིག་དང་མཉམ་འབྲེལ་ཅིག་ག་དེ་སྦེ་ར་ཡོདཔ་སྦེ་གཟིགས་ཅི་ག་ཟེར་ཁྱོད་ར་གིས། དེ་འདི་ད་ལེགས་ཤོམ་ཡོདཔ་སྦེ་ར་ང་ར་གི་བསམ་འཆར་ཨིན་ལགས། ལེགས་ཤོམ་ཡོདཔ་སྦེ་ར་ང་ར་གིས་ད་ཨ་ནི་སྦེ་ར་མཐོང་ཡི་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ར་ཆུ་ག་དེམ་ཅིག་བྲལ་སྨོ་ལགས། འགྱོ་ནི་ལུ་ག་དེམ་ཅིག་སྐྱོན་ཕོག་སྟེ་འབད་རུང་མི་གི་ཚེ་སྲོག་ལུ་སྐྱོན་ག་ནི་ཡང་མ་བྱུང་མི་འདི་ཨ་ནི་ལས་བརྟེན་ཏེ་མེན་ན་ཟེར་མནོ་ཡི་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ཧེ་ལི་ཀོབ་ཊར་འབོ་ནི་གི་ཐད་ལས་འབད་དེ་འབད་ས་ཅིག་འབད་རུང་ག་ཅི་གི་ཐད་ལས་འབད་དེ་འབད་ས་ཅིག་འབད་རུང་འགོ་དཔོན་འདི་ཚུ་ག་ར་མར་ས་གོ་ནང་བྱོན་སྦེ་ཨ་ནི་སྦེ་ར་ཕྱག་ལཱ་གནང་ས་ང་གིས་འདི་ཨ་ནི་སྦེ་ར་མཇལ་ཡི་ཟེར་ཞུ་ནི་ལགས། ཏེ་ཧེ་མ་དང་ཕྱད་པ་ཅིན་ད་རིས་དྲག་པས་ཟེར་ཨིན་ན་ལགས། ང་གིས་འདི་ཨ་ནི་སྦེ་ཚོར་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས་སོ། དེ་ལས་ད་ནང་ན་ངོ་མ་འདི་འདི་ག་དེ་སྦེ་འགྱོ་ཡི་ག་ང་ར་ད་རིས་ཨ་ནི་སྦེ་གནམ་མེད་ས་མེད་ཞིབ་འཚོལ་འབད་ནི་གི་དུས་ཚོད་འདི་མ་ཐོབ་ལགས། ག་ཅི་ཟེར་བ་ཅིན་ང་ར་ཕར་ཚུར་འགྱོ་སྦེ་ར་ལུས་ད་ནངས་པ་ལས་འབད་བ་ཅིན་མི་འདི་ཚུ་གཅིག་ཁར་འབྲེལ་བ་འཐབ་སྦེ་ཟེར་ནཱ་ལས་རྐྱངམ་ཅིག་ཧ་གོ་ནི་མས་པ་ལགས། ག་དེ་སྦེ་ར་འགྱོ་ཡི་ག་ཨ་ནི་འདི་ནངས་པ་ལས་ཧ་གོ་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ནངས་པ་ལས་གོ་སྐབས་འཕྲོ་མཐུད་དེ་གི་སྦེ་ཞུ་གེ་ཟེར་ལགས། ད་རིས་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས་ཀྱི་ལགས། ད་དབང་འདུས་རྫོང་ཁག་ནང་བཟུམ་ཅིག་འབད་བ་ཅིན་ང་བཅས་ཀྱི་གནས་ཚུལ་བསྡུ་ལེན་པ་15་འདུག་ཅི་ཡོད་ལགས། སློབ་དཔོན་15་གི་ནཱ་ལས་ཞུ་མི་འདི་གསན་ཚུགས་པས་ག་ལགས། གོ་ཡི་ཟེར་ཞུ་དོ་ལགས་སློབ་དཔོན། ད་དབང་འདུས་རྫོང་ཁག་ནང་ལུ་འབད་བ་ཅིན་ད་རེས་ཉིནམ་གཅིག་གི་དུས་ཐུང་གི་སྙན་ཞུ་འདི་ཚུ་མཇལཝ་ད་ལུ་སྟབས་མ་བདེཝ་སྦོམ་ཤོས་ཅིག་ཏེ་མི་གཅིག་གི་ཚེ་སྲོག་ལུ་ཉེན་ཁ་བྱུང་སྟེ་ཡོད་པའི་གི་ལོ་རྒྱུས་ཨིན་པས་ཟེར། དང་པ་ར་ཨ་ནི་ཆུ་གིས་ཕྱགས་ཏེ་གི་སྦེ་གྱོངས་སོང་མི་གི་སྐོར་ལས་དུམ་གྲ་ཅིག་ཁ་གསལ་རྐྱབ་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར། ལགས་སོ། ཏེ་ང་གིས་ནཱ་ལས་ཕར་ཞུ་མི་ཧིང་སངས་ས་སྦེ་གོ་ཡི་ག་ལགས། གོ་ཡི་ལགས་གོ་ཡི་ལགས། ལགས་སོ། ད་འདི་གི་ད་ཐད་ཀར་དུ་ཞུ་དོ་ཅིག་འབད་བ་ཅིན་ད་མ་གཞི་ཨ་ནི་བཟུམ་མའི་གི་རྐྱེན་ངན་བྱུང་སའི་ས་གོ་འདི་འབད་བ་ཅིན་དབང་འདུས་རྫོང་ཁག་ཏེ་ཡར་ཀ་བཞི་རྒེད་འོག་གི་ཏེ་ས་གོ་ཏེ་ཆུ་ཆུ་ནང་ཟེར་བའི་གི་ཏེ་ད་རོང་ཆུ་འདི་གི་ས་གོ་ནང་ལུ་ཨིན་པས་ཟེར་ཞུ་ནི་ལགས། ཏེ་དཀའ་ངལ་འདི་ཨ་ནཱ་ལུ་བྱུང་བྱུངམ་ཨིན་པས་ཟེར་ཞུ་ནི་རྐྱེན་ངན་འདི་ལགས། དེ་ག་དེ་སྦེ་བྱུང་བྱུངམ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ལོ་རྒྱུས་གོ་དོ་བཟུམ་འབད་བ་ཅིན་ཏེ་ད་ཁོ་ར་མ་གཞི་ཁོ་ར་ནི་ཚེ་འདས་ཁོ་ར་འདི་ཏེ་ད་ཀ་བཞི་རྒེད་འོག་ནང་ལུ་ཏེ་སློབ་གྲྭ་ཅིག་གི་ཏེ་ད་ཐབ་ཚངཔ་ཨིན་པས་སྦེ་དེ་སྦེ་ཤེསཔ་མས་ཟེར་ཞུ་ནི་ལགས། ཨ་ནི་ཁོ་ར་གི་ཨ་པ་འདི་ཏེ་ད་ཁ་ཙ་ཕྱི་རུ་ཕར་ཐིམ་ཕུག་ལས་ཚུར་ནཱ་ཏེ་གཡུས་ཁ་ལུ་ལྷོད་དེ་གཡུས་ཁ་སྦེ་ནཱ་འདི་ཡོད་པའི་ལོ་རྒྱུས་ཨིན་པས་ལགས། ཏེ་གཡུས་ཁ་ལུ་ཏེ་ད་ཚེ་ལས་འདས་པའི་གི་ལོ་རྒྱུས་ཨིན་པས་ལགས། ཏེ་ཨ་ནི་གི་ལོ་རྒྱུས་འདི་གོ་ཞིནམ་ལས་ཏེ་ད་ད་རིས་དྲོ་པ་ཁོ་ཡར་ལས་མར་འོངམ་ད་ལུ་ལགས། ཏེ་ཨ་ནི་ཡར་ཀ་བཞི་ལས་མར་ཏེ་ཁོ་གཡུས་འདི་འབད་བ་ཅིན་ཏེ་ཕང་ཡུལ་རྒེད་འོག་ཆུང་སི་ཁ་དོམ་ཆུང་སི་ཁ་སྤྱི་འོག་ནང་ལུ་ཏེ་དོམ་ཁ་ཟེར་བའི་གི་ཏེ་གཡུས་ཅིག་ཡོདཔ་མས་ལགས། ཏེ་ཨ་ནི་གཡུས་ཁ་ལུ་ཨིན་མས། ཏེ་ཡར་ཀ་བཞི་རྒེད་འོག་ནང་ལས་སྦེ་འབད་ཞིནམ་ཏེ་ཨ་པ་འདི་ཚེ་འདས་བྱུང་བའི་གི་ལོ་རྒྱུས་གོ་ཞིནམ་ལས་སྦེ་ཏེ་ད་མར་གཡུས་ཁ་ལུ་འོང་མི་གི་ལོ་རྒྱུས་ཨིན་པས་ཟེར་ཞུ་ནི་ལགས། ཀ་བཞི་ལས་སྦེ་ཏེ་ད་ཆུང་སི་ཁ་ལུ་ལགས། འོངམ་ད་ལུ་ཏེ་ཨ་ནི་ཆུ་ཆུ་ནང་ཟེར་བའི་གི་ཏེ་རོང་ཆུ་འདི་བརྒལ་དགོ་དོ་མས་ལགས། ད་ཨ་ནི་བརྒལ་བའི་གི་གནས་སྐབས་འདི་ནང་ལུ་མ་གཞི་གིས་ཨ་ནི་ཆུ་འདི་ཏེ་ཆུང་ཀུ་ཅིག་ལས་བརྒལ་མི་དོ་མས་ལགས། ཨིན་རུང་ཏེ་ད་ག་ར་གིས་མཁྱེན་ང་བཅས་ར་ཆརཔ་རྒྱུན་མ་ཆད་པར་རྐྱབ་པ་ལས་བརྟེན་ཏེ་གིས་སྦེ་ཏེ་ད་ཆུ་འདི་བྲེལ་ཏེ་གིས་སྦེ་ཡོད་པའི་གི་ལོ་རྒྱུས་ཨིན་པས་ཟེར་ཞུ་ནི་ལགས། ཏེ་ཕར་ལས་ཚུར་འོངམ་ད་ལུ་ཕར་ད་ཀ་བཞི་ཁ་ཐུག་ལས་ཏེ་ད་ཚུར་ཁ་ཐུག་འོངམ་ད་ལུ་ཏེ་ཨ་ནི་ཆུའི་རྩ་བར་ལྷོད་སྦེ་འབདཝ་ད་ལུ་ཏེ་ད་སློབ་དཔོན་ཅིག་གིས་སྣུམ་འཁོར་ནང་སྦེ་འོངམ་ཨིན་པས། ཏེ་ཨ་ནཱ་ལྷོད་སྦེ་འབདཝ་ད་ལུ་ཏེ་ད་ཆུ་བྲེལ་བ་ལས་བརྟེན་ཏེ་གིས་སྦེ་ཏེ་སྣུམ་འཁོར་མི་ཐོན་ནི་མས། ད་མི་འགྱོ་གེ་ཟེརཝ་ད་ལུ་ཏེ་ད་ཨ་ནི་ཚེ་འདས་འདི་གིས་ཏེ་ཁོ་ར་ཁྱིམ་ནང་ལུ་ཏེ་ད་ཕམ་གྱོངས་ཏེ་ཁོ་ར་འགྱོ་ར་འགྱོ་དགོ་ཟེར་སླབ་སྦེ་འབད་ཞིནམ་ཏེ་སྣུམ་འཁོར་ནང་ལས་ཐོན་ཏེ་གིས་སྦེ་ཏེ་ད་ཆུ་བརྒལ་ནི་དཔའ་བཅམ་མི་ལོ་རྒྱུས་འདུག་ཟེར་ཞུ་ནི་ལགས། ཨ་ནི་དཔའ་བཅམ་མི་གི་གནས་སྐབས་འདི་ནང་ལུ་ཏེ་ཆུ་གིས་ཏེ་ཕྱགས་འབག་ཡོད་པའི་གི་ལོ་རྒྱུས་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ཡར་ལས་མར་ཏེ་ད་ཁོང་ར་གིས་ཏེ་ད་ཆུའི་ད་མཐའམ་བདའ་སྟེ་གིས་སྦེ་ཡུདཔ་ཅིག་ཨ་ཙི་ཅིག་གཏིང་བདའ་སྟེ་གིས་སྦེ་འགྱོ་འགྱོ་བའི་ལོ་རྒྱུས་འདུག་ལགས། ད་སྲོག་སྐྱབས་འབད་ཚུགས་པ་ཅིན་ཟེར་མནོ་སྟེ་གིས་སྦེ་ཨིན་རུང་ཡང་ཏེ་ད་ཡུདཔ་ཅིག་ཁ་ལས་ཏེ་ད་སྲོག་སྐྱབས་འབད་མ་ཚུགས་པར་ཏེ་མར་ད་ཤོར་སོང་བའི་གི་ལོ་རྒྱུས་ཨིན་པས་ལགས། ཏེ་ཨ་ནི་འབདཝ་ད་སྙན་ཞུ་འདི་དུས་ཚོད་ལས་ཁོང་ར་གིས་ཏེ་ད་གཡུས་སྒོ་གི་ཏེ་ད་མི་སྡེ་འགོ་ཁྲིདཔ་ཚུ་ནང་འབད་དེ་ལས་མར་ཁྲིམས་སྲུང་འགག་པ་ནང་འབད་ཏེ་ཁོང་ར་གིས་ཁྲིམས་སྲུང་འགག་པ་དང་དེ་ལས་ཏེ་ད་ཡར་གྱི་འཚོལ་ཞིབ་འབད་མི་གི་སྡེ་ཚན་ཚུ་གིས་སྦེ་ཏེ་ཡར་ལུ་འཚོལ་འཚོལ་བའི་གི་ལོ་རྒྱུས་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་རྐྱེན་ངན་འདི་ཡུདཔ་ཅིག་ཆུ་ཚོད་11ལང་མ་ལངམ་ཅིག་ཁར་ལུ་བྱུང་མི་ལོ་རྒྱུས་ཨིན་པས། ཏེ་ད་ཏེ་ཡར་ལས་མར་ཏེ་ད་རོང་ཆུའི་མཐའམ་བདའ་སྟེ་གིས་སྦེ་འཚོལ་འཚོལ་སྦེ་འབདཝ་ད་ལུ་ཏེ་ཡུདཔ་ཅིག་ཏེ་ད་ཉིན་མ་ཆུ་ཚོད་3དེ་ཅིག་ནང་ལུ་ཏེ་ད་ཚེ་འདས་ཁོ་ར་ཏེ་ད་ཆུ་ནང་ལས་ཕུངམ་སྦེ་ ཏེ་མི་སྦེ་མེན་པར་ཞིན་ན་ཏེ་ད་ཏེ་ཕུངམ་སྦེ་སྦེ་བཏོན་བཏོན་མི་གི་ལོ་རྒྱུས་འདུག་ཟེར་ཞུ་ནི་ལགས། ཚེ་ཐོབ་སྟེ་གི་སྦེ་ད་ཨ་ནི་ཚུ་ལོ་ཡར་ཞིབ་དཔྱད་སྙན་ཞུ་དང་འཁྲིལ་ཨ་ནི་ཕར་ལོ་རྒྱུས་གོ་དོ་བཟུམ་འབད་བ་ཅིན་ཡར་ཕྱག་འབག་སའི་ས་གོ་ནང་ལས་མར་ཡུདཔ་ཅིག་མི་ཊར་300ལང་མ་ལངམ་ཅིག་ཕྱག་འབག་སྟེ་གི་སྦེ་ཏེ་ཨ་ནི་ས་གོ་ནང་ལྷོདཔ་ད་ལུ་ཏེ་ཚེ་ལས་འདས་ཏེ་གི་སྦེ་ཏེ་ཕུངམ་སྦེ་དེ་སྦེ་ཐོབ་ཐོབ་ཨིན་པའི་གི་ལོ་རྒྱུས་དེ་སྦེ་བཤད་ནི་འདུག་ཟེར་ཞུ་ནི་ལགས། ད་དེ་ཚུ་ཁྲིམས་སྲུང་འགག་པ་དང་ལགས་སོ། ད་དེ་ལས་སྨན་ཁང་གི་ཁ་ཐུག་ལས་རོགས་ཞིབ་དཔྱད་འབད་དེ་གི་སྦེ་ཏེ་ད་ཁོང་རའི་སྤུན་ཆ་ཚུ་ལུ་ཕུངམ་ཡང་རྩིས་སྤྲོད་པའི་ལོ་རྒྱུས་འདུག་ཟེར་ཞུ་ནི་ལགས། ལགས་ལགས། ད་གནས་ཚུལ་འདི་སེམས་ཕམ་སི་སི་ཅིག་ཨིན་པས་ཟེར། ཧེ་མ་ལས་ཨ་པ་གྱོངས་སོ་འདུག་ཟེར། ད་རུང་བུ་ཡང་ཨ་པ་གི་དོན་ལུ་ཏེ་ཁྱིམ་ནང་འགྱོ་བས་ཟེར་བུ་ཡང་གྱོངས་སོ་འབདཝ་ད་སྡུག་བསྔལ་གུ་ཏེ་སྡུག་བསྔལ་བཀལ་མི་འདི་ང་བཅས་རྒྱལ་ཡོངས་ཀྱིས་ར་སེམས་ཕམ་སྦོམ་སྦེ་ཡོདཔ་འོང་ཟེར། ང་བཅས་ཀྱི་ཁ་ཐུག་ལས་ཏེ་ཁ་སྐམ་གྱི་ཚིག་རྐྱངམ་ཅིག་མེན་པར་ཞིན་ན་སེམས་ཀྱི་གཏིང་ལས་ར་ཏེ་ཚེ་འདས་ཀྱི་བཟའ་ཚང་དང་ཕམ་སྤུན་ཆ་ཚུ་ལུ་སེམས་གསོ་བཟུམ་ཅིག་སྦེ་ཏེ་ཨ་ནི་བཟུམ་མའི་གི་གནས་སྟངས་ཅིག་ནང་ལུ་བློ་ཕམ་སྟེ་གི་སྦེ་མ་སྡོད་པར་རང་གིས་རང་སྒྲིང་སྒྲི་སྦེ་སྡོད་དགོ་པའི་ཁག་ཆེ་ནི་ཨིན་པས་ཟེར་གྱི་ཞུ་བ་ཕུལ་དོ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ང་བཅས་སྤུ་ན་ཁ་སྤུ་ན་གཙང་ཆུ་ཟེར་སླབ་པའི་ལ་སླབ་ད་ལུ་ཏེ་ས་གོ་འདི་མར་དབང་འདུས་རྫོང་ཁག་ནང་ལུ་འབདཝ་ད་སྤུ་ན་གཙང་ཆུ་གི་ལས་འགུལ་ཚུ་ཏེ་ཕངས་སི་སི་སྦེ་ཆགས་མི་ད་ག་ཟེར་ཚ་གྱང་བཤད་མི་ལེ་ཤ་ཐོན་ཡི་ཟེར། ཏེ་ཨ་ནི་འབདཝ་ད་ལུ་ཕར་ལས་འགུལ་གྱི་ཁ་ཐུག་ལུ་དབང་འཛིན་ནང་ལུ་ཕྱག་ལཱ་གནང་མི་ཚུ་གི་ཁ་ཐུག་ལས་ཕར་གྱི་ཉེན་སྲུང་གི་ཐབས་ཤེས་ཚུ་ཡང་ག་དེ་སྦེ་ར་སྒྲིག་ཅི་ག་ཟེར་མི་གི་མནོ་བསམ་ཅིག་བཏང་དོ་ཟེར། ད་སྤྲོ་བ་བཟུམ་ཅིག་འབད་བ་ཅིན་སྤུ་ན་ཕོ་ཆུ་འདི་སྤུ་ན་གཙང་ཆུ་ཕོ་ཆུ་འདི་གནམ་མེད་ས་མེད་འདྲེས་དོ་ཟེར་ཏེ་གནས་ཚུལ་ཅིག་ཨ་ནི་སྦེ་གནམ་མེད་ས་མེད་དར་ཁྱབ་འགྱོ་ས་ཅིག་ཨིན་ལགས། ཨ་ནི་འབདཝ་ད་ལུ་ཕར་གྱི་གནས་སྟངས་ཅིག་ཡང་ཕར་གྱི་ཉེན་སྲུང་གི་ཐབས་ཤེས་འདི་ཚུ་ཐབས་ཤེས་གནས་སྐབས་ག་ཅི་ར་བཏོན་ཏེ་གི་སྦེ་ཕྱག་ལཱ་གནང་ས་གཟིགས་ཅི་ག་ཟེར་མི་ཅིག་ལགས། ལགས་སོ་ལགས། ད་མ་གཞི་གིས་འདི་ད་ཕོ་ཆུ་འབད་རུང་འདྲ་མོ་ཆུ་འབད་རུང་འདྲ་ག་དེམ་ཅིག་ར་འདྲེས་ཏེ་འབད་ས་ཅིག་རུང་ཏེ་རྒྱུ་དེ་ཚུ་འདི་ཏེ་ཨ་ནཱ་སྤུ་ན་གཙང་ཆུ་འཛོམས་ཞིནམ་ལས་སྦེ་ཏེ་ད་ནཱ་ང་བཅས་ནཱ་དབང་འདུས་འབའ་ཆུའི་རྒྱུད་ལས་མར་ར་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཏེ་ད་ང་གིས་ཏེ་ད་ཅི་ཉིནམ་ཅིག་ལས་ར་ཏེ་ད་ཕར་ཆུའི་མཐའ་མར་འགྱོ་སྟེ་གི་སྦེ་ཏེ་ད་ལྟ་རྟོག་འདི་ཚུ་དེ་སྦེ་འབད་ཡི་ཟེར་ཞུ་ནི་ལགས། དེ་ལས་མར་སྤུ་ན་གཙང་ཆུ་གི་ས་གོ་འདི་ཡང་མ་གཞི་གིས་སྤུ་ན་གཙང་ཆུ་དང་པ་འདི་ཏེ་ནཱ་དབང་འདུས་ལས་མར་ད་ཏེ་ཡོདཔ་ཅིག་ཀི་ལོ་མི་ཊར་7དེ་ཅིག་ལས་བརྒལ་མེད། ཏེ་འདི་ནང་ལུ་ཏེ་སྟབས་མ་བདེ་བའི་ཐོན་སྲིད་མི་གི་ཐོན་སྲིད་པའི་གི་འོས་འབབ་སྦེ་མིན་ནུག། ཏེ་ཨིནམ་ད་ལུ་ང་བཅས་ར་མར་སྤུ་ན་གཙང་ཆུ་གཉིས་པ་འདི་འབད་བ་ཅིན་ཏེ་ད་རེས་ང་བཅས་ར་ག་ར་གིས་མཁྱེན། འདི་ནང་ལུ་ཏེ་བཟོ་སྐྲུན་གྱི་ལཱ་འདི་ཚུ་ཡང་ཡོདཔ་ཅིག་མཇུག་བསྡུ་སྟེ་གི་སྦེ་ཏེ་ང་བཅས་ར་ཏེ་ད་གློག་མེ་འདི་ཚུ་ཡང་བཟོ་ནི་འགོ་བཙུགས་ཏེ་ཡོདཔ་འབདཝ་ད་ཏེ་ག་ར་གིས་ཚ་གྱང་བཞེས་ནི་འདི་བདེན་པས་ཟེར་ཞུ་ནི་ལགས། ང་ར་འབད་དེ་འབད་ས་ཅིག་རུང་ཝའི་ག་དེ་སྦེ་འབད་དོ་ག་མ་ཟེར་མནོ་བསམ་ཅིག་བཏང་སྦེ་འབདཝ་ད་ཏེ་ནཱ་ལས་མར་འགྱོ་བ་ནི་ཏེ་ནཱ་ལས་མར་ཡོདཔ་ཅིག་ཏེ་ད་དུས་ཡུན་ཆུ་ཚོད་ལས་བཅད་དེ་གི་སྦེ་མར་འགྱོ་དགོ་པས། ཏེ་ལམ་བདའ་སྟེ་གི་སྦེ་ཏེ་ཡར་ལས་མར་རྡོ་བུད་འོང་མི་གི་ཉེན་ཁ་འདི་ཚུ་གནམ་མེད་ས་མེད་ཡོདཔ་ལས་བརྟེན་ཏེ་གི་སྦེ་ཏེ་མར་འདི་ཏེ་ལྷོད་མ་ཚུགས། ཨིན་རུང་ཡང་ཏེ་མར་གྱི་འགོ་དཔོན་ཏེ་ད་ང་གིས་མར་གྱི་རོགས་ད་Chief Security Officer ཟེར་མི་ཏེ་མར་གྱི་སྲུང་སྐྱོབ་གཙོ་འཛིན་འགོ་དཔོན་དང་ཕྱད་དེ་བློ་སླབ་སྦེ་འབདཝ་ད་ལུ་ཏེ་ད་མར་ཁོང་ར་གི་ཁ་ཐུག་ལས་ཏེ་ད་མར་ཌེམ་ཟེར་སླབ་མི་ཆུ་གི་ཀ་ར་ཁ་ལས་ཨིན་མས། ད་ཨ་ནི་ཆུ་འདི་ཚུ་ཡང་ཀྲིག་ཀྲི་སྦེ་ཏེ་རྐྱེན་ག་ནི་ཡང་མེད། ཏེ་ཁོང་ར་མར་ཕྱི་མར་ཁོང་ར་ཆུ་ག་ར་གང་སོང་པ་ཅིན་ཕྱིར་བཞག་ནི་གི་དོན་ལུ་ཡང་ཏེ་འདི་ཚུ་ཡང་ཏེ་ཡོད་བཟོ་སྟེ་ཡོདཔ་མས། ཏེ་ཨ་ནི་འདི་ཚུ་ཡང་ཕྱིར་བཞག་སྟེ་གི་སྦེ་ཆུ་འདི་ཚུ་ཏེ་ད་མར་ལས་ཡང་ཕྱིར་འགྱོ་སའི་ས་གོ་ནང་ལས་ཏེ་མ་བཏུབ་བཏུབ་སྦེ་ཕྱིར་འགྱོ་སྟེ་གི་སྦེ་ཏེ་ད་མར་ཆུ་བསགས་སའི་ཀ་ར་ཁ་ལུ་ཏེ་རྐྱེན་བར་ཆད་ཚུ་ག་ནི་ཡང་བྱུང་བྱུངམ་མེད། ད་ལྟོ་སྟབས་བདེ་ཏོག་ཏོ་ག་ནི་ཡང་མེད། ལེགས་ཤོམ་སྦེ་ར་ཡོད་ཟེར་བའི་གི་ལོ་རྒྱུས་འདི་ཚུ་དེ་སྦེ་སླབ་སྟེ་ཡོད་ཟེར་ཞུ་ནི་ལགས། ལགས་སོ། ད་དབང་འདུས་རྫོང་ཁག་ནང་ལུ་འབད་བ་ཅིན་བློ་ཕམ་སི་སི་འདི་ད་ཅི་ཚེ་འདས་སོང་མི་གི་མི་ངོམ་འདི་ར་ཚེ་འདས་ཀྱི་ལོ་རྒྱུས་འདི་ར་ཨིན་པས་ཟེར། ཨ་ནི་འབདཝ་ད་ད་ཕར་རྫོང་ཁག་གི་ས་གོ་ནང་ལུ་ཡར་སྒང་སྟེང་ཁ་ཐུག་འབད་རུང་ང་བཅས་མཐོང་སྣང་ལེ་ཤ་མཐོང་ཡི་ལགས། ཟམ་ཆག་འབག་འབགཔ་དེ་ལས་ཆུ་འདྲེས་འདྲེསཔ་གི་ལོ་རྒྱུས། ད་ད་ལྟོ་ལོ་རྒྱུས་སླབ་མི་གཉིས་མེན་པར་ཞིན་ན་གཞན་མི་གིས་འདུག་ག་ལགས། ཨ་ནི་བཟུམ་མའི་གི་སྟབས་མ་བདེཝ་ཐོན་ཐོནམ། དེ་ལས་མར་བསམ་རྩེ་བཟུམ་ཅིག་འབད་བ་ཅིན་ཟམ་ཆག་ད་ད་ཡོད་ཀྱི་ལོ་རྒྱུས་འདུག། དེ་བཟུམ་སྦེ་ཕར་བྱ་གསོ་སྐྱོང་ཁང་ཕགཔ་གསོ་སྐྱོང་ཁང་དེ་ཚུ་ཡང་གནོདཔ་བཀལ་བཀལཝ་ཡོད་ཀྱི་ལོ་རྒྱུས་ལེ་ཤ་བཤད་དེ་ལགས། ཨ་ནི་འབདཝ་ད་སོ་ནམ་ཞིང་ལམ་འདྲཝ་གཞི་རྟེན་མཐུན་རྐྱེན་གཞན་མི་ག་ཅི་ར་གནོད་པ་བཀལ་ཏེ་ཡོད་རུང་བཅུད་བསྡུ་སུ་ཅིག་སྦེ་ང་མཇུག་གི་གོ་སྐབས་ཅིག་ཨ་ནི་ཕུལ་གེ་ལགས། སློབ་དཔོན་ལྕང་ང་ལུ། ལགས་སོ་ལགས། ཏེ་དང་པ་ར་ཨ་ནི་ཞུ་ནི་ལགས། ད་ང་བཅས་ར་ནཱ་ཐེད་ཚོ་རྒེད་འོག་གི་ཏེ་ས་གནས་སྤྱི་འོག་གཉིས་ནང་ལུ་ད་ཐང་གོ་དང་ཏེ་དབང་ཕྱུག་ཁ་སྤྱི་འོག་གཉིས་ཀྱི་ནང་ལུ་ཏེ་ད་ཨ་ནཱ་ལུ་ཆུ་སྦོམ་མ་འོངམ་མ་ཤེས། ཨ་ཙི་ཅིག་སྦོམ་ཚད་ལས་བརྒལ་འོང་པ་ཅིན་ཏེ་འདི་ནང་ལས་ཕར་ཏེ་གནོད་པ་རྐྱབ་ར་རྐྱབ་ཨིན་ཟེར་ཞུ་ནི་ལགས། ཏེ་དུས་ཅི་ར་འབད་དེ་འབད་ས་ཅིག་རུང་ཡང་ཏེ་ན་ཧིང་གཞེས་ཧིང་འོང་ཡི། ན་ཧིང་མ་འོང་། ཏེ་དུས་ཅི་ད་རུང་ཡང་ཚར་གཅིག་དེ་སྦེ་འོང་ཡི་ཟེར་ཞུ་ནི་ལགས། ཆུ་གི་སྤུ་ན་གཙང་ཆུ་གི་ཚད་གཞི་འདི་ཏེ་ཨ་ཙི་ཅིག་ཡར་ཡར་སོངམ་ལས་བརྟེན་ཏེ་གིས་སྦེ་ཏེ་ཆུ་འདི་ཕར་ལས་ཚུར་རྒྱས་ཏེ་གིས་སྦེ་ཏེ་ད་ནཱ་ཁུ་རུ་ཐང་དང་བ་འཇོ་ལུ་ཏེ་རྒྱུན་འགྲུལ་འཐབ་པའི་གི་ལམ་འདི་ཡང་ཏེ་རྒྱས་ཏེ་གིས་སྦེ་ལམ་ཡང་མར་ཆུའི་ནང་འཇིམ་སྦེ་འབད་ཞིན་ན་ཆུ་འདི་ཏེ་ཡར་ལམ་ལྟག་ལས་མར་ཏེ་ད་རུང་ཆུ་ཞིང་ནང་ལས་ཕར་འཛུལ་སོ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་མ་གཞི་ཏེ་ཕྱི་རུ་ཁམས་ཅིག་ཁར་སྦེ་འབདཝ་ད་ལུ་ཏེ་ད་ཆུ་འདི་ཏེ་ཚད་གཞི་མར་ཏེ་མར་ཤོབ་ཡར་སོང་བའི་གི་ལོ་རྒྱུས་ཨིན་པས། ཨིནམ་ད་ལུ་མར་ཞིང་ནང་ལས་ཕར་འཛུལ་མི་ཆུ་འདི་ད་ལྟོ་དེ་སྦེ་ར་ཡོད་པའི་ལོ་རྒྱུས་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་རེས་དུས་ཚོད་ཨ་ནེམ་ཅིག་ཁར་ལ་ལུ་ཏེ་བྱ་འཚོ་འཚོ་ནི་འབད་བའི་དུས་ཚོད་ཁར་སྦེ་ལ་ལུ་འཚོ་བའི་སྒང་སྦེ་འབདཝ་ད་འདི་ཚུ་ལུ་གནོད་སྐྱོན་འདི་ད་ཆ་ཁྱབ་འོང་ཟེར་ ཟེར་བའི་གི་ཏེ་ཚ་གྱང་འདི་ཚུ་དེ་སྦེ་ལངས་ཏེ་འདུག། ཨིན་རུང་ཡང་ཏེ་ང་གིས་ས་གནས་འདི་ནང་གི་ཏེ་སྤྱི་འོག་གི་ཚོགས་པ་ཚུ་དང་གཅིག་ཁར་བློ་སླབ་བལྟ་སྦེ་འབདཝ་ད་ལུ་ད་ཏེ་ད་ལ་ལུ་ཅིག་འདི་ཏེ་གནས་པ་ཐད་རི་བ་རི་བྱུང་བྱུངམ་ངེས་བདེན་ར་ཨིན་པས། ཨིནམ་ད་ལུ་ལ་ལུ་ཅིག་འདི་ག་དེ་སྦེ་འབྱུང་ཡི་ག་མ་འབྱུང་ག་ད་ལྟོ་ཞུ་མི་ཤེས་པས་ཟེར་ཁོང་གིས་དེ་སྦེ་སླབ་མས་ལགས། ག་ཅི་སྨོ་ཟེར་བ་ཅིན་ཆུ་འདི་ཚུ་ཨ་རིང་ནང་ལས་ཕར་ལྟེམ་ལྟེམ་སྦེ་ར་ཡོད་པ་ལས་བརྟེན་ཏེ་གིས་སྦེ་འདི་གི་ཐོག་ག་དེ་སྦེ་ཕོག་འོང་ག་མི་ཕོག་ག་ཏེ་ནངས་པ་ཆུ་ཤོར་ཞིནམ་ལས་ཀྱི་ཧ་མི་གོ་ཡ་ཟེར་ཁོ་གིས་ལགས་སོ། དེ་སྦེ་སླབ་མས་ཟེར་ཞུ་ནི་ལགས། ལགས་སོ། སློབ་དཔོན་ལྕང་ང་ཅིག་འདི་ད་མ་པ་རོགས་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བའི་གི་ཁ་ཐུག་ལས་ད་རིས་ཕྱི་རུ་ཡང་ཨ་ནི་བཟུམ་མའི་གི་ཉེན་ཁ་ཐོན་འོང་ཟེར་བའི་གི་ཉེན་བརྡ་འབདཝ་འདི་གནམ་མེད་ས་མེད་ག་ནི་ཡང་མིན་འདུག་ཟེར། ཨིན་ཏེ་གིས་སྦེ་འབད་རུང་ས་གནས་ནང་བཞུགས་མི་གི་མི་ཚུ་འདྲོག་བྱེལ་འཐབ་སུ་ཅིག་སྦེ་མ་བཞུགས་པས་ག་ཟེར། ད་ད་རིས་ཕྱི་རུ་ཡང་ཐོན་པ་ཅིན་ང་བཅས་ཨ་ནི་བཟུམ་སྦེ་འབད་དགོ་ཟེར་ཨ་ནི་བཟུམ་སྦེ་ཐོན་འོང་ཟེར་བའི་གི་ཚ་གྱང་ལང་ཨ་ནི་བཟུམ་སྦེ་བཤད་མི་རེ་འདུག་ག་ལགས། ལགས་སོ་ལགས། ད་ཨ་ནི་གཞན་ཁ་ལས་ཕར་ཞུ་ནི་མེད། ཨ་ཕར་ད་ཐང་གུ་གི་ཁྱིམ་དག་པ་ཅིག་གུང་དག་པ་ཅིག་འདི་ཏེ་ཁོང་གི་ཁ་ཐུག་ལས་ད་གནམ་དགུན་ད་གནམ་བྱཱར་གྱི་སྐབས་ལུ་ཏེ་ཡིབ་ཅིག་ཏེ་ད་སེམས་འདི་ཙའུ་ཙིའུ་སྦེ་ཏེ་ད་ཡིབ་ཅིག་ཏེ་ད་སེམས་ཁ་ལུ་ཚ་གྱང་ཅིག་ཚ་གྱང་ཚུ་འབག་སྟེ་གིས་སྦེ་ར་སྡོདཔ་ཨིན་ཟེར་ཞུ་ནི་ལགས། ང་བཅས་ཀྱིས་ད་རིས་རྐྱངམ་ཅིག་མེན། ཏེ་ད་འདན་མ་ཉིནམ་ང་བཅས་ཕར་དང་ཚུར་འགྱོ་སྦེ་འབདཝ་ལས་འདྲི་ནི་ཡོད་ལགས། ཁྱེད་ཆུའི་མཐའ་མ་ལུ་སྡོད་སྦེ་འབདཝ་ད་ལུ་ད་ག་དེ་ཅིག་སྦེ་ཆུ་སྦོམ་རེ་ཐོན་རྐྱབ་ནཱ་སྟབས་མ་བདེཝ་རེ་ཐོན་པ་ཅིན་ཏེ་ཁྱེད་ལུ་སེམས་ཁར་འདྲོག་བྱེལ་རེ་མི་ཚ་བས་ག་ཟེརཝ་ད་ཁོང་གི་ཁ་ཐུག་ལས་ཏེ་ཚ་གྱང་འདི་ཡོད་ར་ཡོད། དེ་འབདཝ་ད་ཏེ་ང་བཅས་ར་འདི་ནང་ལུ་ཨ་ཏེ་ཧེ་མ་ལས་ར་ནཱ་སྡོད་ནི་འདི་གིས་ཏེ་ཐབས་ར་མིན་ནུག་ཟེར་བའི་གི་ཏེ་ཨ་ནི་བཟུམ་སྦེ་བཤད་ནི་འདུག། ཨིནམ་ད་ལུ་ད་རིས་ཅིག་ག་ཅི་ཚོར་ཡི་ཟེར་བ་ཅིན་ད་རིས་ཀྱི་ད་གནམ་གཤིས་འདི་ད་ཨ་ནི་འབདཝ་ད་ཧེ་མ་ན་ཧིང་གཞེས་ཧིང་བཟུམ་ཅིག་འབད་བ་ཅིན་དབྱིན་ཟླ་7པ་དེ་ཅིག་ནང་ལུ་སྦེ་ཐོན་ཐོནམ་བཟུམ་ཅིག་ཨིན་ལགས། ད་རིས་འབད་བ་ཅིན་དབྱིན་ཟླ་10པ་སྦེ་འབདཝ་ད་ལུ་ཏེ་ཡིབ་ཅིག་ཨ་ཙི་ཅིག་སེམས་ཁ་ལུ་ཚ་གྱང་ཅིག་གནམ་མེད་ས་མེད་ཅིག་ཡོདཔ་བཟུམ་སྦེ་མ་ཚོར་ལགས། མ་ཚོར་མི་འདི་ག་ཅི་སྨོ་ཟེར་བ་ཅིན་ད་དུས་ཚོད་འདི་ཧ་ལམ་ཅིག་གནམ་དགུན་ཐོན་ནི་གི་དུས་ཚོད་གུ་རན་སྦེ་འབདཝ་ད་ལུ་དེ་སྦེ་མེན་ན་ཟེར་མནོ་ཡི། ཏེ་ཨིནམ་ད་ལུ་ཏེ་ང་གིས་དྲི་བ་དྲིས་ལན་འབད་ནི་གི་དོན་དག་ལས་ཏེ་ཕར་ཁོང་ར་གི་ས་གོ་ནང་འགྱོ་གེ་ཟེརཝ་ད་ད་སྦུག་ན་ལས་ཆུ་གིས་བཅད་བཞག་འབད་ཞིནམ་ལས་ང་ཡང་ཕར་མ་ཐལ་ལགས། ལགས་སོ། ལགས་སོ། ད་ཨ་ནི་སྦེ་འབད་ཞིནམ་ལས་ཏེ་ཁོང་དང་གཅིག་ཁར་ཕྱད་མ་ཚུགས་ཟེར་ཞུ་ནི་ལགས། ལགས་སོ། ད་དེ་བཟུམ་སྦེ་ར་མཇུག་ཅིག་ལགས། ད་སྒང་སྟེང་གི་ས་སྒང་སྟེང་གི་རྒེད་འོག་ནང་ལས་ཕར་འབད་དེ་འབད་ས་ཅིག་རུང་ཏེ་ད་ཁོང་ར་གི་ས་གོ་ནང་ལས་ཕར་ཡོད་པའི་ཆུ་འདི་ཚུ་བྲལ་ཏེ་གིས་སྦེ་ཏེ་སོ་ནམ་ཞིང་ལམ་དང་དེ་ལས་ཏེ་ང་བཅས་ར་གི་སོ་ནམ་གྱི་ཞིང་འདི་ཚུ་ཡང་མེདཔ་བཏང་སྟེ་ཡོད་པའི་གི་ལོ་རྒྱུས་འདི་ཚུ་ཡོད། ཨིན་དེ་འབད་ས་ཅིག་རུང་མི་གི་ཚེ་སྲོག་ལུ་ཏེ་བར་ཆད་འབྱུང་མི་གི་ལོ་རྒྱུས་ག་ནི་ཡང་མེད། དེ་བཟུམ་སྦེ་མར་དབུ་མ་གི་དབུ་བླ་གི་སྤྱི་འོག་ནང་ལུ་བཟུམ་ཅིག་འབད་དེ་འབད་ས་ཅིག་རུང་ཁོང་གིས་ཏེ་ད་མར་རོང་ཆུ་ཅིག་གི་ཏེ་ད་ཟམ་ཆག་པ་འདི་གིས་སྦེ་ཏེ་ད་ལྟོ་ཁོང་དབུ་བླ་གི་མི་ཚུ་ཚུར་འོང་ནི་འོང་ཟེར་གྱི་ལམ་ཡང་མེདཔ་སྦེ་དེ་སྦེ་སྡོད་དེ་ཡོད་པའི་གི་ལོ་རྒྱུས་དེ་སྦེ་གོ་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། སློབ་དཔོན་ལྕང་ང་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། ལགས་སོ་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ཚུ་གིས་མཁྱེན་དགོཔ་འདི་ང་བཅས་ར་རྫོང་ཁག་20ཐེམ་ཐེ་ཁ་ལས་ཕར་ཆརཔ་མ་ཆད་པར་རྐྱབ་མི་ལས་བརྟེན་ཏེ་གིས་སྦེ་ཆུ་རུད་དེ་ལས་ཆུ་རུད་ཐོནམ་ལས་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཡོངས་ཀྱི་ལམ་ཨིན་པས། སོ་ནམ་ཞིང་ལམ་ཨིན་པས། གཞི་རྟེན་མཐུན་རྐྱེན་ཚུ་ལེ་ཤ་ཅིག་མེདཔ་རྐྱབ་སྟེ་གིས་སྦེ་འདུག་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ཀྱིས་ཕུལ་མི་འདི་ཨིན་པ་ཅིན་རྫོང་ཁག་ལྷོ་ཕྱོགས་རྫོང་ཁག་གཉིས་ནུབ་ཕྱོགས་རྫོང་ཁག་གཉིས་རྫོང་ཁག་ཁག་བཞི་ནང་ལུ་སྟབས་མ་བདེཝ་དུམ་གྲ་ཅིག་སྦོམ་སྦེ་ཐོནམ་ལས་བརྟེན་ཏེ་གིས་སྦེ་གནས་ཚུལ་བསྡུ་སྒྲིག་ཕུལ་མི་འདི་དེ་ལས་བརྟེན་ཏེ་གིས་སྦེ་ཨིན་ཟེར། ཨིན་རུང་ཡང་ནཱ་ལས་ཕར་དེ་བཟུམ་མའི་གི་སྟབས་མ་བདེཝ་ཚུ་དུས་དང་དུས་སུ་ལུ་ང་བཅས་ཀྱིས་དུས་མཐུན་སྙན་ཞུ་ཕུལ་འོང་ཟེར་ཞུ་ནི་ལགས། ཨིན་རུང་གི་ང་བཅས་ཀྱི་ནཱ་རྒྱང་བསྒྲགས་ཁང་ནང་ལུ་བཞུགས་ཏེ་གིས་སྦེ་ནཱ་ཐིམ་ཕུག་ལུ་ཨིན་པ་ཅིན་རྐྱེན་ངན་འཛིན་སྐྱོང་ལས་ཁུངས་དང་གནམ་གཤིས་རིག་པའི་གི་ལྟེ་བའི་ནང་ལུ་ཕྱག་ལཱ་གནང་མི་ཚུ་ནཱ་བཞུགས་ཏེ་གིས་སྦེ་ཏེ་དྲིས་ལན་ཅིག་འབད་དེ་གིས་སྦེ་མི་མང་ལུ་གསལ་ཏེ་གིས་སྦེ་ཞུ་དགོ་པས་ཟེར་གྱི་དཔའ་བཅམ་ཅིག་ཨིན་ཏེ་གིས་སྦེ་འབད་རུང་ད་རེས་གནས་སྟངས་ཨ་ནི་བཟུམ་སྟབས་མ་བདེཝ་ཨ་ནི་བཟུམ་ཐོན་འབདཝ་ད་གཙུག་སྡེ་རང་རང་སོ་སོ་གི་འགན་ཁུར་བསྣམས་ལས་བརྟེན་ཏེ་གིས་སྦེ་དུས་ཚོད་མ་ཐོབ་པར་ནཱ་བྱོན་མ་ཚུགས་ཟེར་ཞུ་ནི། ཨིན་རུང་ས་གནས་ཁག་ལས་ཕར་སྟབས་མ་བདེཝ་ཡོད་མི་ཚུ་ང་བཅས་ཀྱིས་གནས་ཚུལ་དང་ལས་རིམ་བཟོ་སྟེ་གིས་སྦེ་དུས་དང་དུས་སུ་ལུ་ཕུལ་མི་ཚུ་ག་ར་གིས་གཟིགས་གནང་ཟེར། དེ་བཟུམ་སྦེ་ག་ར་གིས་ཐུགས་ཁར་ལུ་ས་ཆ་འབག་སྟེ་གིས་སྦེ་འགན་ཁུར་བསྣམ་དགོཔ་ཅིག་ག་ཅི་འདུག་ཟེརཝ་ད་ཕར་ཚུར་འགྲོ་འགྲུལ་འབད་འབདཝ་ད་ལུ་ད་རེས་ཆུ་ཚོད་4གི་ནང་འཁོད་ནང་ར་ལམ་ཁག་31དེ་ཅིག་སྟབས་མ་བདེཝ་ཐོན་ཏེ་གིས་སྦེ་འདུག། ཨིན་ཏེ་གིས་སྦེ་འབད་རུང་ལ་ལུ་ཅིག་སེལ་ཏེ་གིས་སྦེ་ཕར་དང་ཚུར་འགྲོ་འགྲུལ་འབད་ཚུགསཔ་སྦེ་བཟོ་སྟེ་གིས་སྦེ་འདུག་ཟེར། ཏེ་འབྲེལ་བ་ཡོད་པའི་དབང་འཛིན་ཚུ་གི་ཁ་ཐུག་ལས་གནམ་མེད་ས་མེད་ཁག་ཆེ་ཏོག་ཏོ་མེད་འབད་བ་ཅིན་འགྲོ་འགྲུལ་འཐབ་ནི་ལས་ག་དེ་དྲག་དྲག་འཛེམ་གནང་ཟེར། ཏེ་འདི་ཚུ་གི་བརྡ་དོན་འདི་ཚུ་ལམ་འདི་ཚུ་སེལ་ཏེ་གིས་སྦེ་ཐད་ཀར་མ་ཐད་ཀར་བལྟ་ནི་གི་དོན་ལུ་རང་རང་སོ་སོ་གི་ཡོངས་འབྲེལ་ཁ་བྱང་ནང་ལས་ཕར་ཐོབ་ཚུགས་པ་གིས་མ་ཚད་ཏེ་ཕེསི་བུཀ་ནང་ལས་ཕར་ཏེ་ཁོང་ར་གི་ཡོངས་འབྲེལ་ནང་ལས་ཕར་དུས་དང་དུས་སུ་གནས་ཚུལ་སྤེལ་ཏེ་གིས་སྦེ་ཕུལ་འོང་། མི་མང་གིས་ཨ་ནི་ཚུ་གཟིགས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་བའི་གི་ཞུ་བ་ཕུལཝ་ཨིན་པས་ཟེར། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་མི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་ དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7 ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གི་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གི་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅིག་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། Britannia, the Laughing Cow. ལོག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་བདག་འཛིན་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་ཞུཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་སྐྱིད་ཚོགས་ཀྱི་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་སྐྱེ་ཆབ་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ལཱ་གི་ནང་ལུ་ཉམས་མྱོང་ལོ་ངོ་15ཡོད་མི་དང་འཛིན་སྐྱོང་དང་འགོ་ཁྲིདཔ་གི་ཉམས་མྱོང་ཡོད་པའི་ཁར་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཡོད་པའི་མི་ངོམ་ཚུ་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ངོ་མ་སྦེ་དང་ཡང་ན་ཡོངས་འབྲེལ་གྱི་ཐོག་སྤྱི་ཟླ་10པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་ bbsclceo2025@gmail.com ནང་ལུ་བཙུགས་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་སྡེ་དྲུང་ཆེན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17616217གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། པ་པ་ཝའི། དེ་མི་ཅ་ལ་མ་ཧེ་ཝའི། ཁྱིམ་ནང་ལུ་མཁོ་ཆེ་བའི་ཅ་ཆས་ཚུ་སྦུག་ཚོང་སྦེ་བཞེས་དགོ་རུང་རིམ་ནིམ་སྦེ་བཞེས་དགོ་རུང་བསོད་ནམས་ཚོང་ཁང་ནང་ལས་ཐོབ་ཚུགས་ཟེར་ཞུ་ནི་དང་ཐིམ་ཕུག་སྒྲུབ་ཆེན་དང་ཚེས་བཅུ་མཇུག་མ་བསྡུ་ཚུན་ཅ་ཆས་ཀྱི་དབྱེ་བ་དང་འཁྲིལ་ཏེ་50%ཚུན་གོང་ཚད་མར་ཕབ་ཕུལ་དོ་ཡོདཔ་ལས་བཞེས་པར་བྱོན་གནང་། བསོད་ནམས་ཚོང་ཁང་ནང་བྱོན་ནིའི་དོན་ལུ་རྒྱལ་ཡོངས་གོང་ཞྭའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡིག་ཚང་རྩ་བ་ཡོད་མི་སྒོར་ལམ་འདི་ལས་ལྕང་གླིང་མའི་ཐང་ཁ་ཐུག་དུམ་གྲ་ཅིག་བྱོནམ་ད་ཨ་ནི་བརྡ་བྱང་ཡོད་སའི་ལམ་ཁ་བརྗེ་ལུ་ལྷོདཔ་ད་ཁ་མར་ལྟ་ཚལ་སྲིད་ཁྲོམ་ཁ་ཐུག་མི་ཊར་20དེམ་ཅིག་བྱོནམ་ད་སི་ཊི་ཧོ་ཊེལ་སྒྲིང་ཁྱིམ་འདི་གི་འོག་ཐོག་ལུ་ར་བསོད་ནམས་ཚོང་ཁང་འདི་གཟིགས་ཚུགས་ཟེར་ཞུ་ནི། ཨོ་གཡང་སྐྱིད། ཆུ་ཕར་ཁ་གི་གོ་ལ་དང་ཆུ་ཕྱེ་བཙོང་ས་འདི་ཚུ་ཕར་མིན་འདུག་མེན་ན། ས་གོ་གཞན་ཅིག་ཁར་སྤོ་ད་པས་ན། ཡ་ཁྱོད་མ་ཤེས་ཡ། སྤོ་ཅི་ཏེ། ང་གིས་ཤེས། ཤོག་ང་སྟོན་བྱིན་གེ། ཐིམ་ཕུག་ཆུ་ཕར་ཁ་གི་ལག་བཟོ་ཚོང་ཁང་དང་རྒྱན་ཆའི་ཚོང་ཁྲོམ་འདི་བྱ་འཁོར་ཚལ་སྲིད་ཁྲོམ་གྱི་ཉེ་འདབས་ཏཱ་ར་ཡ་ན་ཞི་ཚོགས་དང་སི་ཊི་མ་ཧལ་གྱི་འོག་ལུ་ཀ་ཇ་ཁྲོམ་རྙིངམ་གི་ས་གོ་འདི་ཁར་སྤོ་བཤུད་འབད་ཡོདཔ་ལས་ད་ལས་ཕར་མི་མང་ཡོངས་ཀྱིས་ས་གོ་འདི་ཁར་བྱོན་གནང་། ཚོང་ཁྲོམ་འདི་བདུན་ཕྲག་ཨ་རྟག་ར་རེས་གཟའ་པ་སངས་ལས་ཟླཝ་ཚུན་སྒོ་ཕྱེ་དོ་ཡོདཔ་ད་དུས་ཅི་ཐིམ་ཕུག་སྒྲུབ་ཆེན་དང་ཚེས་བཅུ་གི་དོན་ལུ་གོང་ཚད་མར་ཕབ་50%ཚུན་ཕུལ་དོ་ཡོདཔ་ལས་བཞེས་པར་བྱོན་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་ འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ལོག་སྟེ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ལུ་ཏེ་ཆརཔ་མ་ཆད་པར་ཤུགས་སྦེ་རྐྱབ་མི་དེ་གིས་རོང་ཆུ་དང་གཙང་ཆུ་ཚུ་བྲལ་ཏེ་མི་གི་ཚེ་སྲོག་ལུ་བར་ཆད་དང་ཟམ་དང་འཁོར་ལམ་དེ་ལས་རྒྱུ་དངོས་ཚུ་ལུ་གནོད་པ་བྱུང་ཡོད་པའི་སྙན་ཞུ་སྤེལ་ཏེ་འདུག། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ཁ་ཙ་གི་ཆརཔ་དེ་ལོ་པེ་རེ་ཤར་སིས་ཊམ་ཟེར་མི་གནམ་གཤིས་འགྱུར་བ་ལུ་བརྟེན་ཏེ་ཨིནམ་བཟུམ་ཅིག་འདུག་ཟེར་བཤད་ཅི། ད་གནས་ཚུལ་ཁ་གསལ། རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ཆརཔ་མ་ཆད་པར་ཤུགས་སྦེ་རྐྱབ་མི་དེ་གིས་ཏེ་རོང་ཆུ་དང་གཙང་ཆུ་ཚུ་བྲལ་ཏེ་མི་གི་ཚེ་སྲོག་ལུ་བར་ཆད་དང་ཟམ་དང་འཁོར་ལམ་དེ་ལས་རྒྱུ་དངོས་ཚུ་ལུ་གནོད་པ་བྱུང་ཡོད་པའི་སྙན་ཞུ་སྤེལ་ནུག། ཏེ་གནས་ཚུལ་བྱུང་ཁུངས་ཚུ་དང་འཁྲིལཝ་ད་ལུ་ཆུ་བྲལ་མི་ལུ་བརྟེན་ཏེ་ཧཱ་ལུ་ས་གཏེར་གྱི་ལས་སྡེ་ཅིག་ནང་གི་ལས་མི་གི་གཱ་དྲུག་ཆག་འབག་ཡོདཔ་མ་ཚད་ཏེ་ལས་མི་གཉིས་ཡང་ག་སོངམ་མེདཔ་ཨིན་མས། དེ་བཟུམ་སྦེ་ཏེ་ཕུན་ཚོགས་གླིང་ལུ་མི་གཉིས་ཡང་མོ་ཆུ་གིས་ཆག་འབག་ཡོད་རུང་ཏེ་ཁོང་གཉིས་ཆ་ར་གནོད་པ་སྦོམ་སྦེ་མ་བྱུང་པར་ཏེ་ཉེན་སྲུང་འབད་ཚུགས་ཏེ་ཡོདཔ་སྦེ་བཤད་ཅི། ད་རུང་ཏེ་ད་ཅི་ཉིནམ་ཆུ་ཚོད་12དེ་ཅིག་ཁར་ལུ་ཏེ་དབང་འདུས་ཕོ་བྲང་ཀ་བཞི་རྒེད་འོག་ནང་ལུ་ཡང་ཕོ་སྐྱེས་ཅིག་ཏེ་རོང་ཆུ་གིས་ཆག་འབག་སྟེ་སྦེ་གྱོངས་སོཔ་ཨིན་མས། ཏེ་གནད་དོན་འདི་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ཏེ་གནས་ཚུལ་མཇུག་བསྡུ་བའི་གི་ཤུལ་ལུ་ལས་རིམ་ཅིག་བརྙན་ཐུང་སྦེ་ཕུལ་འོང་ཟེར་ཞུ་ནི། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་དང་འཁྲིལ་བ་ཅིན་ཏེ་ཆརཔ་ཤུགས་སྦེ་རྐྱབ་སྟེ་ཆུ་བྲལ་ཏེ་འབད་རུང་ཏེ་གློག་མེ་ལས་འགུལ་ཚུ་ནང་གི་ཆུ་མཛོད་ཁང་དང་ཏེ་གློག་ཤུགས་བཏོན་ནི་གི་མཐུན་རྐྱེན་ཚུ་ལུ་གནོད་སྐྱོན་སྦོམ་ག་ནི་ཡང་མ་བྱུང་ཟེར་ཨིན་མས། ཨིན་རུང་ཏེ་གློག་མེ་ལས་འགུལ་ཚུ་གི་ས་གོ་དག་པ་ཅིག་ནང་ལུ་ཏེ་ཆུ་རུད་དང་ས་རུད་ཆུང་ཀུ་རེ་ཐོན་ཏེ་འབད་ཏེ་སྣུམ་འཁོར་གྱི་ལམ་སྲུང་མི་དང་གློག་ཤུགས་བཏོན་ནི་འདི་གནས་སྐབས་ཅིག་གི་ཏེ་ཐོ་ཕོག་ཅི་ཟེར་ཨིན་མས། ཏེ་ནུབ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཏེ་སྦེ་ད་ས་དྲོ་པ་དྭགས་ལ་གློག་མེ་ལས་འགུལ་གྱི་ཏེ་ཆུ་མཛོད་ཁང་ནང་ལས་ཆུ་མ་ཤོང་པར་ཆུ་མཛོད་ཁང་གི་གུ་ལས་ལུད་འགྱོ་ཡོདཔ་ཨིན་མས། དེ་གིས་སྦེ་ཏེ་ད་ལྟོ་ལས་འགུལ་འདི་ནང་གི་མཐུན་རྐྱེན་ཅིག་བཅོ་ཁ་རྐྱབ་པའི་བསྒང་ར་ཡོད་ཟེར་བཤད་ཅི། ཏེ་མང་སྡེ་ཆུ་དང་བ་སོ་ཆུ་ཏེ་དེ་ལས་ཀུ་རི་ཆུ་དང་གཞན་གློག་མེ་ལས་འགུལ་དག་པ་ཅིག་གིས་ཏེ་ལྟ་རྟོག་འབད་ཞིནམ་ལས་ཏེ་གཡོག་བཀོལ་ཏེ་ར་ཡོད་ཟེར་ཨིན་མས། ཨིན་རུང་ཏེ་ཆུ་རུད་དང་དགོངསམ་མ་ཁྲེལ་ཏེ་ཨིན་རུང་སུ་ཆུ་དང་ཏེ་དྭགས་དགའ་ཆུ་དེ་ལས་སྤུ་ན་གཙང་ཆུ་གཉིས་པ་དང་ཆུ་ཁ་གློག་མེ་ལས་འགུལ་ཚུ་ཉེན་སྲུང་གི་དོན་ལུ་གནས་སྐབས་ཅིག་གློག་ཤུགས་བཏོན་ནི་འདི་བཀག་ཆ་འབད་དེ་ཡོདཔ་སྦེ་བཀོད་ནུག། ཏེ་དེ་དང་གཅིག་ཁར་ལུ་ད་རེས་རྐྱབ་པའི་བསྒང་ཡོད་མི་ཏེ་གློག་མེ་ལས་འགུལ་ཚུ་ནང་ལུ་ཏེ་གནོད་སྐྱོན་སྦོམ་བྱུང་ཡོད་པའི་སྙན་ཞུ་འདི་མེདཔ་ཨིན་མས། ཁ་ཙ་ཕྱི་རུ་ལས་རྒྱལ་ཁབ་ནང་ལུ་ཆརཔ་ཤུགས་སྦེ་ར་ཏེ་རྐྱབ་སྟེ་ཡོདཔ་ད་དེ་ནང་ལས་ཆརཔ་ཤུགས་འདི་ར་བསམ་རྩེ་དང་ཕུན་ཚོགས་གླིང་ལུ་རྐྱབ་སྟེ་ཡོདཔ་ཨིན་མས། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ཁ་ཙ་གི་ཆརཔ་འདི་ལོ་པྲེ་ཤར་སིས་ཊམ་ཟེར་གནམ་གཤིས་འགྱུར་བ་ལུ་བརྟེན་ཏེ་ཨིནམ་བཟུམ་ཅིག་འདུག་ཟེར་བཤད་ཅི། ཨིན་རུང་ད་ལས་ཕར་ཉིནམ་དག་པ་ཅིག་གི་རྒྱབ་ལས་ཏེ་གནམ་བཟང་ནི་བཟུམ་ཅིག་འདུག་ཟེར་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་གནམ་གཤིས་གནས་སྟངས་འདི་འཕྲལ་ཁམས་ཅིག་ཁར་རྒྱ་གར་བེང་གོལ་ལས་ལོ་པྲེ་ཤར་སིས་ཊམ་འདི་འབྲུག་གི་ཁ་ཐུག་འོང་སྟེ་རྒྱལ་ཁབ་ཀྱི་ལྷོ་དང་ནུབ་ཕྱོགས་ཁ་ཐུག་ལུ་ཆརཔ་ཤུགས་སྦེ་རྐྱབ་ཅི་ཟེར་ཨིན་མས། ཏེ་ལོ་པྲེ་ཤར་སིས་ཊམ་ཟེར་མི་འདི་རླུང་གི་ཁྱད་པར་ལུ་བརྟེན་ཏེ་འབྱུང་དོ་ཡོདཔ་ད་དེ་གི་སྐབས་ལུ་ཆརཔ་དང་རླུང་འཚུབ་འབྱུང་དོ་ཡོདཔ་སྦེ་བཤད་ཅི། ང་བཅས་ཀྱི་གནམ་མེད་ས་མེད་ཧེ་བི་རེན་ཕོལ་འདི་སྙན་ཞུ་ག་ཅི་སྦེ་མ་ཕུལ་ཟེར་སླབ་པ་ཅིན་ཨ་ནི་ང་བཅས་ནཱ་ལུ་ད་ཨ་ནི་སིས་ཊམ་འདི་ཨིན་ཌི་ཡ་ལུ་འཛུལ་སྦེ་ང་བཅས་ནོར་མ་ལི་འབད་བ་ཅིན་ཨ་ནཱ་ལས་ཌིསི་པེཊ་འགྱོ་འོང་ཟེར་ཨེགསི་པེག་ཊེ་ཤཱན་འདི་ཨ་ནི་སྦེ་འདུག་པ་ལགས། དེ་ལས་ད་ཨ་ནི་ཨིན་ཌི་ཡ་ལུ་འཛུལ་སྦེ་བི་ཧར་དང་དེ་ལས་ཁ་ཙ་ཕྱི་རུ་ཁ་ཙ་དེ་ཅིག་ཁ་ལས་ང་བཅས་ཨ་ནི་ནེ་པཱལ་གྱི་རི་ཇན་ནང་ལྷོད་ནུག། ཨ་ནི་ལོ་པྲེ་ཤར་སིས་ཊམ་འདི། ཨ་ནི་ཨ་ནཱ་ལས་སྦེ་འགོ་ལས་སྦེ་འགྱོ་སྡོདཔ་ད་ལུ་དེ་ལས་ནེ་པཱལ་ལས་སྦེ་ད་ང་བཅས་ཀྱི་ཧ་ལམ་ཌིསི་པེཊ་འགྱོ་འོང་། ད་ཨ་ནི་བྷུ་ཊཱན་ལུ་ང་བཅས་འབྲུག་ལུ་གནམ་མེད་ས་མེད་ཆརཔ་ཤུགས་སྦེ་རྐྱབ་འོང་ཟེར་ཨ་ནི་ཨེགསི་པེག་ཊེ་ཤཱན་མ་འདུག་པས། ད་རུང་ཁོ་གིས་སླབ་མིའི་ནང་ལོ་པྲེ་ཤར་སིས་ཊམ་འདི་ནངས་པ་ལས་ལེགས་ཤོམ་འགྱོ་ནི་བཟུམ་ཅིག་ཡོདཔ་ལས་གནམ་བཟང་ནི་བཟུམ་ཅིག་ཡོད་ཟེར་བཤད་ཅི། དེ་འབདཝ་ད་ད་རིས་ང་བཅས་ཨ་ནི་མོན་སུན་འདི་སི་ཊིལ་ཝིད་ཌོ་ཀམ་པི་ལིཊ་ལི་འགྱོ་མ་ཚར། དེ་ལས་ད་རུང་ནཱ་རྒྱ་གར་གྱི་ནཱ་ཨ་རེ་བི་ཡན་སི་གི་སའིཌ་ནང་ལས་ད་རུང་སིས་ཊམ་སོ་སོ་ཅིག་ཌི་ཝེ་ལོབ་འབད་དེ་འབད། ད་ཨ་ནི་སིས་ཊམ་དང་ང་བཅས་ཀྱི་ས་མར་མོན་སུན་ཕུ་ལི་ཝིད་ཌོ་འབད་མ་ཚར་ནི་དེ་གིས་ད་ཨ་ནི་ཆརཔ་ཨ་ཙི་ཅིག་འདི་སི་ཊིལ་ལའིཀ་ལི་ཊུ་ཀོན་ཊི་ནིའུ། ཏེ་དེ་བཟུམ་གྱི་གནམ་གཤིས་འགྱུར་མི་དེ་ཡང་གནམ་གཤིས་འགྱུར་བ་གིས་ལྷན་ཐབས་འབད་དོ་ཡོདཔ་སྦེ་ཨིན་མས། གནམ་གཤིས་འགྱུར་བ་གིས་སྦེ་ཊི་གར་འབད་དེ་ད་ཨ་ནི་ཝེ་རི་ཧེ་བི་རེན་ཕོལ་དང་ཨ་ནི་ཧའི་ཨིན་ཊེན་སི་ཊི་རེན་ཕོལ་ལགས་མེན། ཧེ་མ་གི་བཟུམ་སྦེ་ད་ཨ་ནི་ཡུན་རིངམོ་སྦེ་ལོ་ཨིན་ཊེན་སི་ཊི་རེན་ཕོལ་སྦེ་མེན་པར་ད་ཨ་ནི་རེན་ཕོལ་རྐྱབ་ད་ལུ་ཨ་ནི་ཤོཊ་བརསཊ་སྦེ་ like half an hour, 1 hour གི་ནང་ཁོ་ན་རྐྱབ། དེ་ལས་ང་བཅས་ནཱ་གི་བ་ཛར་གྱི་ཨར་བཱན་གྱི་ཌྲེ་ནེཇ་སིས་ཊམ་འདི་ཚུ་ཧེ་མ་ཨ་ནི་གི་ཨ་ནི་བཟུམ་གྱི་ཌི་ཛའིན་མེད་ནི་དེ་གིས་ད་ང་བཅས་ཀྱི་ཌྲེ་ནེཇ་སིས་ཊམ་འདི་ཚུ་ག་ར་བོ་ལོཀ་འགྱོ། དེ་ལས་ན་ཧིང་གཞེས་ཧིང་ཅིག་ཁར་ང་བཅས་ཀྱི་ཨ་ནི་བདེ་ཆེན་གླིང་ལུ་ཕ་ལཌ་ཅིག་ཐོན་སྨོ་ལགས། ཨ་ནི་བཟུམ་སྦེ་ད་ཨ་ནི this kind of incidences are happening more and more. རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་གནམ་གཤིས་ལྟ་རྟོག་འབད་ནི་གི་དོན་ལས་ཡུ་ཨེསི་ཌོ་ལར་ས་ཡ་10ལྷགཔ་ཅིག་གནས་པའི་འཕྲུལ་ཆས་དང་འཕྲུལ་རིག་མཁས་པ་ཚུ་མེདཔ་ལས་གནམ་བཟང་ངན་གྱི་སྐོར་ལས་ཏན་ཏན་སྦེ་གསལ་བསྒྲགས་འབད་ནི་ལུ་གདོང་ལེན་བྱུངམ་མས་ཟེར་ཨིན་མས། དེ་དང་གཅིག་ཁར་ཁ་ཙ་གི་ཆརཔ་དེ་གིས་བསམ་རྩེ་ལུ་ཆརཔ་མི་ལི་མི་ཊར་300ལྷགཔ་ཅིག་དང་ཕུན་ཚོགས་གླིང་ལུ་ཆརཔ་མི་ལི་མི་ཊར་285། དེ་ལས་ཧཱ་ལུ་མི་ལི་མི་ཊར་80ལྷགཔ་ཅིག། དེ་བཟུམ་སྦེ་སྤ་རོ་ལུ་ཆརཔ་མི་ལི་མི་ཊར་72དང་ཐིམ་ཕུག་ལུ་མི་ལི་མི་ཊར57ལྷགཔ་ཅིག་རྐྱབ་ནུག། ཏེ་ན་ཧིང་ཆརཔ་ཤུགས་ཆེ་ཤོས་ར་ཕུན་ཚོགས་གླིང་ལུ་དུས་ཡུན་ཆུ་ཚོད་24ནང་ཆརཔ་མི་ལི་མི་ཊར་210ལྷགཔ་ཅིག་རྐྱབ་མི་དེ་ཨིནམ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་ལུ་ཁས་བླངས་ཀྱི་ལས་རིམ་ཤོ་ཐེངས་གསུམ་པའི་གི་ལཱ་དེ་ཉིནམ་གཅིག་ཕར་འགྱངས་རྐྱབ་སྟེ་འདུག། ཏེ་དེ་ལས་རིམ་དེ་ནངས་པ་ལས་འགོ་བཙུགས་ནི་སྦེ་ཡོད་རུང་ཏེ་ཆརཔ་མ་ཆད་པར་རྐྱབ་སྟེ་ལམ་ཚུ་བསུབས་ཡོད་མི་ལུ་བརྟེན་ཏེ་སྦེ་དུས་ཚོད་དེ་ཕར་འགྱངས་རྐྱབ་ཡོདཔ་ཨིན་མས། ཏེ་ལས་རིམ་འགོ་འདྲེན་འཐབ་མི་དང་འཁྲིལ་བ་ཅིན་ཆརཔ་མ་ཆད་པར་རྐྱབ་སྟེ་ལམ་ཚུ་བསུབས་ཏེ་ཡོད་མི་ལུ་བརྟེན་ཏེ་སྦེ་ཏེ་ཁས་བླངས་ཀྱི་ལཱ་འབད་བར་འོང་མི་ཚུ་འགྲོ་འགྲུལ་འབད་ནི་ལས་འཛེམ་དགོ་པའི་ཞུ་བ་འབདཝ་ཨིན་མས། ས་ བསམ་གྲུབ་ལྗོངས་མཁར་བཀྲ་ཤིས་ཐང་རྒེད་འོག་གི་ཏེ་ནག་ཚོ་ཐང་སྟོད་སྤྱི་འོག་ནང་ལུ་སྡོད་མི་ཚུ་གིས་ཏེ་བསམ་ར་རོང་ཆུ་བདའ་སྟེ་ཉེན་སྲུང་གི་རྩིགཔ་རྐྱབ་དགོ་པའི་སྐོར་ལས་ཏེ་དབང་འཛིན་ཚུ་ལུ་ཞུ་བ་འབད་དོ་ཡོདཔ་ཨིན་མས། ཏེ་ལོ་ལྟར་བཞིན་དུ་ར་གནམ་བྱཱར་ཆརཔ་རྐྱབ་པའི་གི་སྐབས་ལུ་རོང་ཆུ་འདི་བྲལ་དོ་ཡོདཔ་ལས་ཁྱིམ་དང་ས་གཞི་ཏེ་དེ་ལས་སྒོ་ནོར་སེམས་ཅན་ཚུ་ལུ་ཉེན་ཁ་ཡོདཔ་ལས་མི་ཚུ་ཚ་གྱང་ལངམ་ལང་ས་སྡོད་དགོ་པས་ཟེར་བཤད་ཅི། ལོ་ཨ་རྟག་ར་རོང་ཆུ་འདི་བྲལ་བའི་སྐབས་ཆུའི་ཚད་གཞི་འདི་མི་སྡོད་སའི་ཁྱིམ་ཚུ་གི་རྩ་བར་ལྷོད་དོ་ཡོདཔ་ལས་མི་སེར་ཚུ་ཚ་གྱང་ལངས་ཏེ་ར་སྡོད་དོ་ཡོདཔ་ཨིན་མས། ས་གནས་འདི་ཁར་སྡོད་མི་ཚུ་དང་འཁྲིལཝ་ད་རོང་ཆུ་བྲལ་ཏེ་མི་དང་སེམས་ཅན་དེ་ལས་རྒྱུ་དངོས་ཚུ་མེདཔ་མ་བཏངམ་ལས་ར་ཉེན་སྲུང་གི་ཐབས་ལམ་ཚུ་བཏོན་དགོཔ་ཁག་ཆེཝ་སྦེ་འདུག་ཟེར་ཨིན་མས། མདང་ཞག་ཆརཔ་ཤུགས་སྦེ་རྐྱབ་ད་ཡང་ཆུ་བྲལ་ཏེ་མི་སྡོད་སའི་ས་གོ་ལས་མི་ཊར་50་དེ་ཅིག་གི་ས་ཁར་ལྷོད་ཡོདཔ་ཨིན་མས། 25 दिन जस्तो हामीलाई यहाँनिर अब त्यो ཧེ་མ་ང་བཅས་ཀྱིས་ཆུ་འདི་བདའ་སྟེ་སྦེ་རྩིགཔ་རྐྱབ་ཡོད་རུང་ཆརཔ་ཤུགས་སྦེ་རྐྱབ་པའི་སྒང་ལས་ཆརཔ་འབབ་མས། དེ་འབདཝ་ལས་ད་རེས་ཉེན་སྲུང་མ་པ་ལས་ར་མེད་པར་ཡོད། ཏེ་ན་ཧིང་ཡང་གནམ་བྱཱར་ལུ་རོང་ཆུ་འདི་བྲལ་ཏེ་སྦེ་ཁྱིམ་གྱི་རྩ་བར་ར་ལྷོད་ཅི། आउँदाखेरि त्यो पनि सबै लग्यो, अहिले एउटा केही पनि छैन। शिर त छ हजुर, अब बहुत, अब खोलाहरू ठुलो। ཆརཔ་ཤུགས་སྦེ་རྐྱབ་པའི་སྐབས་ཆུ་བྲལ་ཏེ་རྒྱུ་དངོས་དང་བསམ་ས་གཞི་ཚུ་མེདཔ་བཏང་ནིའི་ཉེན་ཁ་འདུག། དེ་འབདཝ་ལས་གཞུང་གིས་ཉེན་སྲུང་གི་ཐབས་ལམ་ཚུ་བཏོན་གནང་བའི་རེ་བ་ཡོད། अलिकति अब यसमा सरकारले अलिकति हेरिदिन्छ कि भन्ने। བཀྲ་ཤིས་ཐང་རྒེད་འོག་བདག་སྐྱོང་དང་འཁྲིལཝ་ད་ཤུལ་མའི་རྩིས་ལོ་ནང་རོང་ཆུ་འདི་བདའ་རྩིགཔ་རྐྱབ་ནིའི་དོན་ལུ་དངུལ་ཀྲམ་ས་ཡ་4་གནང་དགོ་པའི་གྲོས་འཆར་བཙུགས་ཡི་ཟེར་བཤད་ཅི། ཨིན་རུང་རྩིགཔ་ཀི་ལོ་མི་ཊར་1་དེ་ཅིག་རྐྱབ་ནིའི་དོན་ལུ་རྒེད་འོག་ལུ་མ་དངུལ་ལངམ་སྦེ་མེདཔ་ལས་མ་དངུལ་ལྷན་ཐབས་འཚོལ་བའི་སྒང་ར་ཡོད་ཟེར་ཨིན་མས། 2 ཀོར་དེ་ཅིག་འགྱོཝ་མས་ཟེར་ཞུ་ནི་ལགས། 20 མི་ལི་ཡོན་དེ་ཅིག་འགྱོཝ་མས་ཟེར་ཞུ་ནི་སྦེ་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཁ་ཐུག་ལས་ད་ལྟོ་རྩིས་ཕབ་སྦེ་དེ་ལས་ང་བཅས་ཨིན་ཇི་ནིར་ཁ་ཐུག་ལས་ཡང་བཟོ་རིག་ཁ་ཐུག་ལས་རྩིས་ཕབ་སྦེ་ད་ལྟོ་15 མི་ལི་ཡོན་དེ་ཅིག་གི་ང་བཅས་ཡར་ལུ་BTFC་ཟེར་ཏེ་ཡར་གཞུང་ནང་ལུ་འདུག་ལགས། ད་ལྟོ་གི་ལས་འགུལ་འདི་ཚུ་འབག་ཤོག་ཟེར་ལགས། ད་ཨ་ནི་ང་བཅས་ཡར་ལུ་ཕུལ་ཏེ་གི་ཟེར་ཞུ་ནི་ལགས། ད་ཨ་ནི་ཡང་འགྱོ་བ་ར་ད་ང་བཅས་ཐོབ་འོང་མནོ་བའི་གི་རེ་བ་བསྐྱེད་དེ་གི་ཟེར་ཞུ་ནི་ལགས། ད་རེས་ས་གནས་ཁར་སྡོད་མི་ཚུ་རྒེད་འོག་བདག་སྐྱོང་གི་མ་དངུལ་ལྷན་ཐབས་ཚུ་ཐོབ་སྟེ་ཉེན་སྲུང་གི་ལཱ་འདི་མགྱོགས་པ་ར་འགོ་བཙུགས་པའི་རེ་བ་བསྐྱེད་དེ་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། འབྲུག་བོ་ལི་བོལ་ཚོགས་པ་གིས་སྤྱི་ལོ་2025འི་ཏེ་རྒྱལ་ཡོངས་ཀྱི་བོ་ལི་བོལ་ལིག་གི་འགྲན་བསྡུར་འདི་ད་རེས་ལས་ཏེ་ལྕང་གླིང་མི་ཐང་ནང་ལུ་རྩེད་འགྲན་འབད་ནི་འགོ་བཙུགས་ནུག། ཏེ་ད་རེས་འགྲན་བསྡུར་འགོ་བཙུགསཔ་དང་གཅིག་ཁར་ལུ་ཏེ་རྩེད་འགྲན་དང་པ་འདི་བསྟན་སྲུང་བོ་ལི་བོལ་ཀ་ལབ་དང་ཝི་སི་པའི་ཀརསི་བོ་ལི་བོལ་ཀ་ལབ་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་ནུག། དེ་ཁར་བསྟན་སྲུང་བོ་ལི་བོལ་ཀ་ལབ་ཀྱིས་རྒྱལ་ཡོདཔ་ཨིན་པས། དེ་ལས་རྩེད་འགྲན་གཉིས་པའི་གི་ནང་ལུ་འབྲུག་བོ་ལི་བོལ་ཀ་ལབ་དང་CNR བོ་ལི་བོལ་ཀ་ལབ་ཀྱི་བར་ན་ལུ་རྩེད་འགྲན་འབདཝ་ད་ལུ་འབྲུག་བོ་ལི་བོལ་ཀ་ལབ་ཀྱིས་རྒྱལ་ཡོདཔ་ཨིན་པས། ཏེ་འགྲན་བསྡུར་དེ་གི་མཐའ་དཔྱད་དེ་སྤྱི་ཟླ་འདི་གི་སྤྱི་ཚེས་19་ལུ་རྩེད་འགྲན་འབད་ནི་ཨིན་མས། གནས་ཚུལ་མཇུག་བསྡུཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ལུ་ཏེ་ཆརཔ་མ་ཆད་པར་ཤུགས་སྦེ་རྐྱབ་མི་དེ་གིས་རོང་ཆུ་དང་གཙང་ཆུ་ཚུ་བྲལ་ཏེ་མི་གི་ཚེ་སྲོག་ལུ་བར་ཆད་དང་ཏེ་ཟམ་དང་སྐོར་ལམ་དེ་ལས་རྒྱུ་དངོས་ཚུ་ལུ་གནོད་པ་བྱུང་ཡོད་པའི་སྙན་ཞུ་འབད་ནུག། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ཏེ་ཁ་ཙ་གི་ཆརཔ་འདི་ལོ་པྲེ་ཤར་སིས་ཊམ་ཟེར་མི་གནམ་གཤིས་འགྱུར་བ་ལུ་བརྟེན་ཏེ་ཨིནམ་བཟུམ་ཅིག་འདུག་ཟེར་བཤད་ཅི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཕྱོགས་ཀྱི་ས་གནས་དག་པ་ཅིག་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་དག་པ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་8་པའི་ཚེས་14་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་རིམ་གྲོ་འབད་ནི་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཀླུ་མཆོད་ནི་དང་ཞིང་ཁར་སོན་བཏབ་ནི་དར་འཕྱར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་བཞིན་གཉེན་རྐྱབ་ནི་དང་དམག་དཔོན་གསརཔ་བསྐོ་ནི་དམག་སྦྱོང་འགོ་བཙུགས་ནི་དང་ཁྱིམ་ལཱ་འགོ་བཙུགས་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་དྲོ་པ་ཆུ་ཚོད་8་དང་སྐར་མ་25་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཨིན་པས། དེ་བཟུམ་སྦེ་ར་གནངས་ཚེ་རང་ཟླ་8་པའི་ཚེས་15་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཏེ་རྣམ་དཀར་དགེ་བའི་གི་ལཱ་ཚུ་འབད་ནི་དང་ལྷ་སྲུང་གསོལ་ནི་བྱ་སྒོ་རྐྱབ་ནི་སྨན་སྦྱོར་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་ཀླུ་མཆོད་ནི་ལམ་འགྲུལ་འབད་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། གཞན་ཏེ་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་མི་མང་གསལ་བསྒྲགས་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། Britannia, the Laughing Cow. ལོག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཚེ་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་སྐྱིད་ཚོགས་ཀྱི་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་སྐྱིད་ཆབ་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ལཱ་གི་ནང་ལུ་ཉམས་མྱོང་ལོ་ངོ་15ཡོད་མི་དང་འཛིན་སྐྱོང་དང་འགོ་ཁྲིདཔ་གི་ཉམས་མྱོང་ཡོད་པའི་ཁར་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཡོད་པའི་མི་ངོམ་ཚུ་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ངོ་མ་སྦེ་དང་ཡང་ན་ཡོངས་འབྲེལ་གྱི་ཐོག་སྤྱི་ཟླ་10པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད bbsclceo2025@gmail.com ནང་ལུ་བཙུགས་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་སྡེ་དྲུང་ཆེན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17616217གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། པ་པ་ཝའི། དེ་མི་ཅ་ལ་མ་ཧེ་ཝའི། ཁྱིམ་ནང་ལུ་མཁོ་ཆེ་བའི་ཅ་ཆས་ཚུ་སྦུག་ཚོང་སྦེ་བཞེས་དགོ་རུང་རིམ་ནེམ་སྦེ་བཞེས་དགོ་རུང་སོ་ནམ་ཚོང་ཁང་ནང་ལས་ཐོབ་ཚུགས་ཟེར་ཞུ་ནི་དང་ཐིམ་ཕུག་སྒྲུབ་ཆེན་དང་ཚེས་བཅུ་མཇུག་མ་བསྡུ་ཚུན་ཅ་ཆས་ཀྱི་དབྱེ་བ་དང་འཁྲིལ་ཏེ་བརྒྱ་ཆ་50ཚུན་གོང་ཚད་མར་ཕབ་ཕུལ་དོ་ཡོདཔ་ལས་བཞེས་པར་བྱོན་གནང་། སོ་ནམ་ཚོང་ཁང་ནང་བྱོན་ནིའི་དོན་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡིག་ཚང་རྩ་བ་ཡོད་མི་སྒོར་ལམ་འདི་ལས་ལྕང་གླིང་མའི་ཐང་ཁ་ཐུག་དུམ་གྲ་ཅིག་བྱོནམ་ད་ཨ་ནི་བརྡ་བྱང་ཡོད་སའི་ལམ་ཁ་བརྗེ་ལུ་ལྷོདཔ་ད་ཁ་མར་ལྟ་ཚལ་སྲིད་ཁྲོམ་ཁ་ཐུག་མི་ཊར་20དེམ་ཅིག་བྱོནམ་ད་སི་ཊི་ཧོ་ཊེལ་སྒྲིང་ཁྱིམ་འདི་གི་འོག་ཐོག་ལུ་ར་སོ་ནམ་ཚོང་ཁང་འདི་གཟིགས་ཚུགས་ཟེར་ཞུ་ནི། ཝའི་གཡང་སྐྱིད། ཆུ་ཕང་ཁ་གི་གོ་ལ་དང་ཆུ་ཕྱི་བཙོང་ས་འདི་ཚུ་ཕར་མིན་འདུག་མེན་ན། ས་གོ་གཞན་ཅིག་ཁར་སྤོ་ད་པས་ན། ཡ་ཁྱོད་མ་ཤེས་ཡ། སྤོ་ཅི་ཏེ། ང་ཤེས། ཤོག་ང་སྟོན་བྱིན་གེ། ཐིམ་ཕུག་ཆུ་ཕང་ཁ་གི་ལག་བཟོ་ཚོང་ཁང་དང་རྒྱན་ཆའི་ཚོང་ཁྲོམ་འདི་བྱ་འཁོར་ཚལ་སྲིད་ཁྲོམ་གྱི་ཉེ་འདབས་ཏཱ་ར་ཡ་ན་ཞི་ཚོགས་དང་སི་ཊི་མཱལ་གྱི་འོག་ལུ་ཀ་ཇ་ཁྲོམ་རྙིངམ་གི་ས་གོ་འདི་ཁར་སྤོ་བཤུད་འབད་ཡོདཔ་ལས་ད་ལས་ཕར་མི་མང་ཡོངས་ཀྱིས་ས་གོ་འདི་ཁར་བྱོན་གནང་། ཚོང་ཁྲོམ་འདི་བདུན་ཕྲག་ཨ་རྟག་ར་རེས་གཟའ་པ་སངས་ལས་ཟླཝ་ཚུན་སྒོ་ཕྱེ་དོ་ཡོདཔ་ད་དུས་ཅི་ཐིམ་ཕུག་སྒྲུབ་ཆེན་དང་ཚེས་བཅུ་གི་དོན་ལུ་གོང་ཚད་མར་ཕབ་བརྒྱ་ཆ་50ཚུན་ཕུལ་དོ་ཡོདཔ་ལས་བཞེས་པར་བྱོན་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་1ལས་15ཚུན་ཐིམ་ཕུག་ཚེས་བཅུ་གི་དམིགས་བསལ་གྱི་གོང་ཚད་མར་ཕབ་ཨི་སུ་ཛུ་ཨེསི་ཀེབ་དང་ཕེ་ལེཊ་ཌེཀ་ལུ་བྱིན་དོ་ཟེར་ཨིན་མས། དེ་ཡང་ཨི་སུ་ཛུ་ཨེསི་ཀེབ་ལུ་འབད་བ་ཅིན་ལོ་གཅིག་གི་རིང་ལུ་སྣུམ་འཁོར་གྱི་ཉེན་བཅོལ་ཆ་ཚང་རིན་མེད་སྦེ་བྱིན་དོ་ཡོདཔ་ད་ཕེ་ལེཊ་ཌེཀ་ལུ་འབད་བ་ཅིན་ལོ་གཅིག་གི་རིང་སྣུམ་འཁོར་གྱི་ཉེན་བཅོལ་ཆ་ཚང་དང་རེན་གཱཌ་ཚུ་རིན་མེད་སྦེ་བྱིན་འོང་ཟེར་ཨིན་མས། མཁོ་མངགས་ཀྱི་དོན་ལུ་ཕུན་ཚོགས་གླིང་ལུ་འབད་བ་ཅིན་178475777467762ནང་ལུ་འབྲེལ་བ་འཐབ་ནི་དང་ཐིམ་ཕུག་ལུ་ཨིན་པ་ཅིན་1798569ཡང་ཅིན་གློག་འཕྲིན་ཁ་བྱང་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲོད་ལུ་ཨ་ནི་བཟོ་དགེ་འབད་དགེ་བཅའ་དགེ་ཟེར་ཚོགས་ཁང་ནང་ལུ་བྱོན། ཆགས་འདུག་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འདུག་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འདུག་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ར་སེལ་ཁུངས་སེལ་གྱི་ལས་རིམ་ནང་ཨིན་པ་ཅིན་ང་བཅས་ར་རྒྱལ་ཡོངས་ཚོགས་སྡེ་གི་འཐུས་མི་ཟེརཝ་འབད་ནི་མིན་འདུག། གཙུག་སྡེ་ཟེརཝ་འབད་ནི་མིན་འདུག། ལྷག་པར་དུ་མི་རྗེ་ཁྲི་འཛིན་སྐབས་ཅིག་ག་ཅི་མཛད་དོ་ག་ཟེར་དྲི་ལན་གྱི་རིམ་པ་ཅིག་སྒྲིག་སྟེ་གི་སྦེ་ཕུལ་གེ་ཟེར། དེ་གི་དོན་ལུ་ང་ར་གི་སྐུ་མགྲོན་ཡང་ནཱ་མི་རྗེ་ཁྲི་འཛིན་བྱོན་གནང་ཡི་ཟེར། མི་རྗེ་གིས་ད་རེས་དུས་ཚོད་བཏོན་རྒྱང་མཐོང་གི་ལས་རིམ་ནང་ལུ་ཨ་ནི་སྦེ་གྲལ་གཏོགས་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ལགས། ད་དང་པ་ར་སྤྱིར་བཏང་ཅིག་སྦེ་སྐབས་ཅིག་མི་རྗེ་ག་ཅི་ར་མཛད་དོ་ག་ཟེར། ལགས་ལགས། ད་དང་པ་ར་ནཱ་གི་ཐད་ཀར་ནཱ་གི་དྲི་བ་གི་ལན་མ་ཞུ་བའི་སྔོན་མ་ང་བཅས་ར་འབྲུག་རྒྱལ་ཁབ་མཐའ་དབུས་མེད་པར་ཏེ་ད་བཞུགས་མི་གི་འབྲུག་མི་བསོད་ནམས་ཅན་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ཏེ་ང་བཅས་ར་གི་དམངས་གཙོ་གི་རིང་ལུགས་འདི་སྒྲིང་སྒྲིང་བཟོ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་བརྡ་བརྒྱུད་ཀྱི་ཁ་ཐུག་ལས་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་དེ་བཟུམ་སྦེ་ར་ཏེ་འགན་ཁུར་བསྣམས་ཏེ་གི་སྦེ་ཏེ་རྒྱབ་སྐྱོར་ཕུལ་དགོཔ་གནམ་མེད་ས་མེད་ཁག་ཆེ་བས། ཏེ་ད་ལྟོ་ཚུན་ཚོད་ང་བཅས་ར་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་དུས་དང་དུས་སུ་ཏེ་ང་བཅས་ར་སྤྱི་ཚོགས་ཀྱི་གནས་ཚུལ་དང་སྤྱི་ཚོགས་ཀྱི་གནས་སྟངས་དེ་བཟུམ་སྦེ་གདོང་ལེན་ག་ཅི་ར་ཡོད་དེ་འབད་རུང་ཏེ་ནཱ་བུ་གིས་ཏེ་གསལ་ཞུ་དེ་ཚུ་ཞུ། ནཱ་བུ་གིས་གོ་སྐབས་དེ་ཚུ་ལེན་བཅུག་སྦེ་འབདཝ་ད་གོ་བ་བརྡ་སྤྲོད་མ་བཏུབ་བཏུབ་སྦེ་འགྱོ་ཚུགས་པའི་གི་ད་ཁེ་ཕན་སྦོམ་སྦེ་ར་བྱུང་སྟེ་ར་ཡོད་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ད་རེས་དམིགས་བསལ་ཏེ་ང་ར་ལུ་ཡང་གོ་སྐབས་གནང་མི་དེ་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་ར་ཏེ་ནཱ་གི་དྲི་བ་ཐད་ཀར་གྱི་ལན་ཞུཝ་འདྲཝ་ཅིག་འབད་བ་ཅིན་ད་ང་བཅས་ར་དང་ཞག་ཚོགས་ཐེངས་35པ་འདི་མཇུག་བསྡུ། ཏེ་ནངས་པ་གནངས་ཚེ་ཚོགས་ཐེངས་36པ་གི་བཅའ་སྒྲིག་འདི་ཚུ་གནང་སྦེ་ག་ར་ཡོད་ཟེར་ཞུ་ནི། ཏེ་ཚོགས་ཐེངས་35པ་འདི་མཇུག་བསྡུ་ཚརཝ་ཅིག་ཏེ་ང་བཅས་ར་ནཱ་ལས་ཕར་འཆར་གཞི་གི་ཏེ་ལས་སྣ་འདི་ཚུ་ཏེ་བགོ་བཀྲམ་འབད་ནི་དང་ཏེ་སྔོན་མ་ལས་བརྩམས་ཏེ་ཡོད་པའི་གི་འཆར་གཞི་འདི་ཚུ་གཙོ་རིམ་སྒྲིག་ནི་གི་ཏེ་ང་བཅས་ཞལ་འཛོམས་ཉིནམ་གསུམ་ཏེ་གནང་བའི་གི་རྗེས་སུ་ལུ་ཏེ་འཐུས་མི་ལ་ལུ་ཅིག་ད་རེས་ནངས་པ་འདེམས་ཁོངས་ལྟ་སྐོར་ནང་ལས་ཕར་ཡོད། དེ་བཟུམ་སྦེ་ར་ཚོགས་ཆུང་དག་པ་ཅིག་ཏེ་ད་འདེམས་ཁོངས་ལྟ་སྐོར་ཟེར་མེན་པར་ཞིནམ་ད་ཁོང་ར་ཚོགས་ཆུང་གི་ཕྱག་འགན་འདི་ཚུ་བསྣམས་ཏེ་གི་སྦེ་ཏེ་ས་གནས་ཐམས་ཅད་ཁ་ལས་ཕར་བྱོན་པའི་གི་ཤུལ་ལུ་ཏེ་མང་ཤོས་ར་ཏེ་ནཱ་ལོག་སྟེ་གི་སྦེ་རྒྱལ་ས་ལྟེ་བར་ལྷོད་ཅི་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་ཏེ་ད་ཚོགས་ཆུང་གི་ཕྱག་ལཱ་འདི་ཚུ་ཏེ་ས་གནས་ཐམས་ཅད་ཁ་ལས་ཕར་ལུ་བསྐྱར་ཞིབ་ཀྱི་ཕྱག་འགན་ཏེ་ཞལ་འཛོམས་འདི་ཚུ་གནང་འགྱོ། དེ་བཟུམ་སྦེ་འཐུས་མི་འདི་ཚུ་ཡང་འདེམས་ཁོངས་ལྟ་སྐོར་ནང་ལས་ཕར་བྱོན་སྦེ་འབདཝ་ད་ལུ་ཏེ་ང་ར་འདི་ཏེ་ཁོང་ཆ་ཁྱབ་ཀྱི་ཤུལ་ལས་རྒྱབ་ཁ་ལས་སྦེ་ཏེ་ཁོང་ཆ་ཁྱབ་ཕྱག་ལཱ་གནངམ་ད་ལུ་བྱ་སྟབས་བདེཝ་མ་བདེཝ་གི་ཏེ་གནས་སྟངས་འདི་ཚུ་བཅོ་ཁ་རྐྱབ། དེ་བཟུམ་སྦེ་ཏེ་ཡིག་ཚང་ནང་ལུ་བདག་སྐྱོང་དང་འཛིན་སྐྱོང་གི་ཕྱག་ལཱ་འདི་ཚུ་དུས་རྒྱུན་དུ་ཐོན་མི་འདི་ཚུ་ཏེ་རིམ་པ་བཞིན་དུ་གནང་སྟེ་ར་ཡོད་ཟེར་ཞུ་ནི། འདི་དང་གཅིག་ཁར་ལུ་ཏེ་ང་བཅས་ར་གཙུག་སྡེ་ཅིག་འབད་བའི་སྒང་ལས་ཏེ་མ་གཞི་གིས་རང་ཏེ་བཙག་འཐུ་ལས་གྲུབ་པའི་གི་འཐུས་མི་ཅིག་ཨིན། ཨིན་ཏེ་ར་འབད་ཟེར་ཅི་རུང་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་གཏད་པ་གིས་མ་ཚད་ཏེ་ཚོགས་དམངས་ཀྱི་ཁ་ཐུག་ལས་རང་ཁྲི་འཛིན་ཅིག་སྦེ་བསྐོས་ཚར་བའི་སྒང་ལས་ཏེ་ང་བཅས་ར་ཏེ་སྐབས་སུ་བབས་པའི་གི་ཏེ་གནས་སྟངས་སྐབས་སུ་བབས་པའི་གི་ཡིག་ཚང་གི་འགན་ཁུར་ཕོག་པ་ལས་བརྟེན་ཏེ་གི་སྦེ་ཏེ་གཙུག་སྡེ་གཞན་མི་དང་གཅིག་ཁར་ལུ་ཞལ་འཛོམས་ཕྱིའི་རྒྱལ་ཁབ་ཀྱི་མི་ངོམ་འདི་ཚུ་དང་གཅིག་ཁར་ལུ་འབྲེལ་གཏོགས་འབད་ནི་འདི་ཚུ་གཙུག་སྡེ་གི་ངོ་ཚབ་སྦེ་ར་ཏེ་ད་ལྟོ་ཨ་ནི་བཟུམ་སྦེ་ར་ཕྱག་ཞུ་ཡོད་ཟེར་ཞུ་ནི་ལགས། ལགས་སོ། ད་ནཱ་ལུ་མི་རྗེ་གིས་ངོ་སྤྲོད་ནང་ལུ་གསུངས་དོ་བཟུམ་སྦེ་ཨིན་པས་ཟེར་ང་བཅས་ར་གིས་མཇལ་ཏེ་གི་སྦེ་འབད་རུང་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་ཚུ་ལྟེ་བ་སྦེ་བཞུགས་ས་འདི་མི་མཇལ་ཟེར། འདེམས་ཁོངས་ལྟ་སྐོར་བྱོན། ལ་ལུ་ཅིག་རང་རང་སོ་སོ་གི་ཚོགས་ཆུང་གི་ཕྱག་འགན་བཞེས་ཏེ་གི་སྦེ་ས་གོ་ཐམས་ཅད་ཁ་ལས་ཕར་གྲོས་བསྟུན་དང་ཞིབ་འཚོལ་ཞལ་འཛོམས་ཚུ་གནང་ས་མཇལཝ་ཨིན་པས་ཟེར། ཨིན་རུང་ད་ལྟོ་གི་བར་ན་ཡང་ང་བཅས་མི་སྡེ་ནང་ལུ་གོ་བ་ཅིག་ག་ཅི་འདུག་ཟེར་བ་ཅིན་རྒྱལ་ཡོངས་ཚོགས་འདུ་ཟེརཝ་འབད་ནི་མིན་འདུག། རྒྱལ་ཡོངས་ཚོགས་སྡེ་ཟེརཝ་འབད་ནི་མིན་འདུག། ཚོགས་འཛོམས་ར་མཇུག་བསྡུ་ད་འདི་འདི་ཚུ་ཕྱག་ལཱ་ཅིག་ཆེམ་ཅིག་མེདཔ་བཟུམ་སྦེ་མི་གི་ཚོར་སྣང་དེ་སྦེ་ར་འདུག་ཟེར། ཨ་ནི་འབདཝ་ད་ཨ་ནི་བཟུམ་མའི་གི་དོགས་པ་ཆགས་ནི་ཏེ་ཨ་ནི་བཟུམ་མའི་གི་རྣམ་རྟོག་ཟ་མི་ཚུ་མེདཔ་སྦེ་བཟོ་དགོ་པ་ཅིན་མི་རྗེ་གིས་ག་ཅི་མཁྱེན་དགོཔ་བཟུམ་སྦེ་གཟིགསཔ་མས་ག་ཟེར་མི་ཅིག། ལགས་བཀའ་དྲིན་ཆེ་ལགས། ད་མ་པ་ང་བཅས་ར་ལུ་ད་འདེམས་ཁོངས་ཀྱི་མཉམ་རོགས་འདི་ཚུ་གིས་འཕྲལ་འཕྲལ་བརྒྱུད་འཕྲིན་འོང་སྦེ་འབདཝ་ད་ད་གནམ་བྱཱར་དང་དགུན་གྱི་ཚོགས་ཐེངས་འདི་རྫོགས་སོ་ཡི། ཏེ་ད་རེས་ནངས་པ་དེཝ་ཨིན་སྨོ་ཟེར་བའི་གི་ད་མ་ལས་ཏེ་བརྒྱུད་འཕྲིན་ཚུ་འོང་སྦེ་འབདཝ་ད་ཏེ་ད་ལྟོ་ཐད་ཀར་ནཱ་གིས་དོགས་སེལ་འབད་མི་གི་དྲི་བ་འདི་གནམ་མེད་ས་མེད་ཁག་ཆེ་བས་ཟེར་མནོཝ་མས་ལགས། ཏེ་མ་གཞི་གིས་ང་བཅས་ར་དམངས་གཙོ་གི་རིང་ལུགས་ཏེ་འགོ་འདི་བཙུགས་ཏེ་གིས་སྦེ་2008ཨིན་ཟེར་ང་གིས་ངོས་མི་ལེན་ཟེར་ཞུ་ནི། ང་བཅས་ར་དམངས་གཙོ་གི་རིང་ལུགས་འདི་རྒྱལ་ཡོངས་ཚོགས་འདུ་འགོ་བཙུགས་པའི་གི་ལོ་གྲངས་ལས་སྤྱི་ལོ་1953ལས་ར་ཞིང་གཤེགས་དམ་པ་ཏེ་འབྲུག་རྒྱལ་གསུམ་པ་གི་ངོ་ཐོག་ལས་ར་ཏེ་ང་བཅས་ར་མི་སེར་ལུ་ཁེ་དབང་ཕུལ། མི་སེར་གྱི་དཀའ་སྡུག་དང་དཀའ་ངལ་འདི་ཚུ་ཡང་ཏེ་ནཱ་གཞུང་ལྟེ་བ་ལུ་ཕུལ་ནི་གི་དོན་ལུ་སྔོན་མ་ལས་ར་མ་ལས་འཐུས་མི་འདི་ཚུ་བདམས་ཐོན་རྐྱབ་པའི་གི་ཏེ་ལུགས་སྲོལ་དང་སྲོལ་འདི་ཚུ་ཡང་བཟངམ་ཏེ་མ་བཏུབ་བཏུབ་སྦེ་བཙུགས་ཏེ་ར་འདུག་ཟེར་ཞུ་ནི། ཨིན་དེ་ར་འབད་ས་ཅིག་རུང་ཏེ་ང་བཅས་ར་རྩ་ཁྲིམས་ཆེན་པོའི་གི་དམངས་གཙོ་གི་རིང་ལུགས་འདི་ཐད་ཀར་སྦེ་ར་ཏེ་ང་བཅས་ར་ད་ལྟོ་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་བརྟེན་རྒྱལཔོ་ཡབ་སྲས་གཉིས་ཀྱིས་ཏེ་གསོལ་རས་སྦེ་གནང་སྟེ་གིས་སྦེ་ཡོད་ཟེར་ཞུ་ནི། ཏེ་ཨ་ནི་རྩིཝ་འདྲཝ་ཅིག་འབད་བ་ཅིན་སྤྱི་ལོ་2008ལས་ཡན་ཆད་ང་བཅས་ར་རྩ་ཁྲིམས་ཆེན་མོའི་གི་དམངས་གཙོ་གི་རིང་ལུགས་འདི་ཏེ་དར་ཁྱབ་འགྱོ་སྟེ་གིས་སྦེ་ཏེ་ད་ལྟོ་འབད་བ་ཅིན་ལོ་ངོ་17དེ་ཅིག་འགྱོ་དོ་ཟེར་ཞུ་ནི་ལགས། ཏེ་ཨ་ནི་གི་དུས་ཚོད་ནང་ལུ་ཡང་ཏེ་ང་བཅས་ཀྱིས་གོ་བ་འདི་ཚུ་ག་ར་བཞེས་ཚར་ཡི་ག་ཟེར་བ་ཅིན་མ་ཚརཝ་བཟུམ་ཅིག་སྦེ། མ་ཚར་ཏེ་ར་འབད་རུང་རྣམ་རྟོག་ལངས་པས་ག་ཟེར་བ་ཅིན་རྣམ་རྟོག་ལང་དགོཔ་མེད་ཟེར་ཞུ་ནི་ལགས། རོགས་གཞན་མི་རྒྱལ་ཁབ་མི་རློབས་ཡོད་མི་རྒྱ་ཚད་ཡོད་མི་རྒྱལ་ཁབ་ནང་ལས་ཕར་ལུ་དམངས་གཙོ་གི་རིང་ལུགས་གཞི་བཙུགས་མཛད་དེ་གིས་སྦེ་ལོ་ངོ་100འགྱོ་སྟེ་འབད་རུང་ཏེ་ཨ་ནི་བཟུམ་མའི་གི་མགུ་འཐོམ་མི་ཨ་ནི་བཟུམ་མའི་གི་གོ་བ་འདི་ཚུ་ཁ་གསལ་སྦེ་མེད་མི་ཏེ་བརྒྱ་དང་སྟོང་སྦེ་ཡོད་པའི་འབདཝ་ད་ང་བཅས་ར་རྒྱལ་ཁབ་ནང་ལུ་ལོ་བཅུ་ཕྲག་ལྷགཔ་ཅིག་མས་ལགས། ཏེ་ལོ་བཅུ་ཕྲག་གི་ནང་འཁོད་ནང་ལུ་ང་བཅས་ར་རྒྱལ་བློན་འབངས་གསུམ་གྱི་ཐུགས་བསམ་བཞེས་མི་དང་འཆར་གཞི་འདི་ཚུ་མི་སེར་ཡོད་རུང་ཡོད་ཚད་ཀྱིས་ཏེ་དར་ཁྱབ་ཧིང་སངས་ས་སྦེ་ར་ཤེས་ག་ཟེར་བ་ཅིན་འདི་ལུ་དོགས་པ་ཡོད་ཟེར་ཞུ་ནི། ཏེ་ཨ་ནི་བཟུམ་སྦེ་ར་ཏེ་ང་བཅས་ར་ཏེ་ཞི་གཡོགཔ་ཟེར་ནི་མིན་ནུག་སྤྱི་གཡོགཔ་ཟེར་ནི་མིན་ནུག་གྲོང་གསེབ་གཡུས་ཁ་ལས་ཕར་བཞུགས་མི་གི་ཏེ་རྒན་གཞོན་བར་གསུམ་ཚུ་གི་ཐུགས་ལུ་དོགས་པ་ཡོད་མི་འདི་ཐུགས་བདེན་ཟེར་ཞུ་ནི་ལགས། ད་ང་བཅས་ར་མ་གཞི་གིས་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་གཅིག། ཚོགས་ཁང་ཕན་ཚུན་གཉིས་ཀྱི་ཁ་ཐུག་ལས་གཉིས། དེ་བཟུམ་སྦེ་ང་བཅས་ར་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་འབད་རུང་གོ་སྐབས་ལེན་ཏེ་གིས་སྦེ་ང་བཅས་ར་འཐུས་མི་གི་འགན་ཁུར་དང་འགན་འཁྲི་འདི་ཚུ་གཙུག་སྡེ་གི་ཆ་རྐྱེན་འདི་ཚུ་ག་དེ་སྦེ་ཡོད་ག་ཏེ་ང་བཅས་ཀྱི་གོ་བ་བརྡ་སྤྲོད་འདི་ཚུ་སྤེལ་བ་སྤེལཝ་བཞིན་དུ་ཡོད་ཟེར་ཞུ་ནི། འདི་གིས་མ་ཚད་པར་ཞིནམ་ད་ལུ་ཏེ་ང་བཅས་ར་འཐུས་མི་འདི་ཚུ་འདེམས་ཁོངས་ལྟ་སྐོར་ནང་ལས་ཕར་བྱོན་ཏེ་འབད་རུང་འདི་གི་གོ་བ་བརྡ་སྤྲོད་འདི་ཚུ་སྤེལ་བ་སྤེལཝ་བཞིན་དུ་ཡོད། ཨིན་དེ་ར་འབད་ས་ཅིག་རུང་ཏེ་གདོང་ལེན་ཅིག་ག་ཅི་འདུག་གོ་ཟེར་བ་ཅིན་ད་ང་བཅས་ར་འདེམས་ཁོངས་ལྟ་སྐོར་ནང་ལས་ཕར་འགྱོ་སྦེ་ཏེ་ང་བཅས་ཀྱིས་ཞལ་འཛོམས་རེ་གནང་འབདཝ་ད་ཏེ་ད་རིས་ཨ་པ་བཅའ་མར་གཏོགས་འབད་བ་ཅིན་ཏེ་འདི་ནང་ནང་མི་བཟའ་ཚང་ཚུ་ལུ་ལོག་བྱོནམ་ད་ལུ་ཁ་གསལ་སྦེ་ཞུ་ནི་གི་དུས་ཚོད་ཅིག་མ་ཐོབ་འོང་ནི་མས་ལགས། ཏེ་འདི་ནང་ལུ་ཡང་ང་བཅས་ཀྱིས་ཏེ་འགན་ཁུར་འདི་ཚུ་ག་ར་ཕུལ། ཏེ་ནཱ་གི་གཙུག་སྡེ་གི་ཆ་རྐྱེན་འདི་ཚུ་ཡང་ང་བཅས་ཀྱིས་གསལ་སྟོན་འབད། ཏེ་ནཱ་ལས་རྒྱལ་ཡོངས་ཚོགས་འདུ་མེན་ཚེ་རྒྱལ་ཡོངས་ཚོགས་སྡེ་སྤྱི་ཚོགས་ཀྱི་ཁ་ཐུག་ལས་ར་འབད་རུང་ཕྱག་ལཱ་གནང་སྟེ་གིས་སྦེ་སྲིད་བྱུས་དང་ལམ་སྟོན་བཅའ་ཁྲིམས་ཀྱི་ཏེ་གྲུབ་འབྲས་འདི་ཚུ་ཡང་ང་བཅས་ཀྱིས་གསལ་སྟོན་ཕུལ་སྦེ་འབདཝ་ད་ད་རུང་ཤུལ་མ་གི་ཞལ་འཛོམས་ནང་ལུ་བཅའ་མར་གཏོགསཔ་ད་ལུ་ད་སྔོན་མ་ཨ་པ་བཅའ་མར་གཏོགས་ད་ཏེ་ད་རིས་ཀྱི་ནང་ལུ་ཡང་ཨའི་འབད་རུང་ཅིག་ཡང་སྤུན་ཆ་འབད་རུང་ཅིག་བཅའ་མར་གཏོགས་པའི་སྒང་ལས་ཁོང་གི་དོན་ལུ་ཨ་ནི་བཟུམ་མའི་གི་གོ་བ་བརྡ་སྤྲོད་འདི་ཐེངས་དང་པ་བཟུམ་སྦེ་འགྱོ་སྦེ་འབདཝ་ད་དར་ཁྱབ་འགྱོ་ཚུགས་པ་ལུ་གདོང་ལེན་ད་ཨ་ནི་སྦེ་ཐོནམ་མེན་ན་ཟེར། འདི་འབད་བ་ལས་བརྟེན་ཏེ་གིས་སྦེ་ད་ང་བཅས་ར་གཙུག་སྡེ་ཕན་ཚུན་གཉིས་ནང་ཕྱག་ཞུ་མི་གི་འཐུས་མི་ང་བཅས་ར་འབྲུག་མི་ཡོངས་ཀྱི་ཏེ་བསོད་ནམས་ལས་བརྟེན་ཏེ་གིས་སྦེ་བཙག་འཐུ་བདམས་ཐོན་གྲུབ་སྟེ་གིས་སྦེ་ཆ་རྐྱེན་ཅིག་བཀལ་ཚར་བའི་སྒང་ལས་ང་བཅས་ར་མང་ཤོས་ཀྱིས་ར་ད་ཚོགས་ཐེངས་གཉིས་པ་འདི་རྐྱངམ་ཅིག་ཕྱག་ཞུ་དོ་ཡོདཔ་འདྲས་ཟེར། ཏེ་བར་ན་ལས་ཕར་འདི་ཧ་ལམ་དེའུ་ཚར་ཅིག་སྦེ་ར་སྤྲོ་བ་བཏོན་ཏེ་ར་སྡོདཔ་འདྲས་མནོ་མི་ཏེ་མངམ་ཡོད་ཟེར་ཁས་མི་ལེན་ལགས། ཏེ་དུམ་གྲ་རེ་གིས་དེ་སྦེ་ཏེ་ཐུགས་བསམ་བཞེས་དོ་འོང་ནི་མས། ཏེ་ད་རིས་གོ་སྐབས་ཅིག་ཞུ་སྟེ་གིས་སྦེ་ཏེ་དེ་སྦེ་ཐུགས་བསམ་བཞེས་ཏེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་དམངས་གཙོ་གི་རིང་ལུགས་འདི་ད་ལྟོ་བར་ན་ཡང་ང་བཅས་ཀྱིས་རྩ་འགེངས་ཏེ་གིས་སྦེ་ར་གོ་བ་བརྡ་སྤྲོད་སྤེལ་དོ། ད་ལས་ཕར་ར་འབད་དེ་འབད་རུང་ཧེང་སྐལ་ར་བསྐྱེད་དགོ་པའི་གི་ཏེ་ལས་སྣ་འདི་ཚུ་བཟོ་དགོཔ་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་ང་བཅས་ར་གི་རྩ་ཁྲིམས་ཆེན་མོའི་གི་ཏེ་རྩ་ཚན་11པའི་གི་དོན་ཚན་གཉིས་པ་ནང་ལུ་ཏེ་གསལ་རི་རི་སྦེ་བཀོད་དེ་ཡོད་ཟེར་ཞུ་ནི། ད་ང་བཅས་ར་བཙག་འཐུ་ལས་གྲུབ་པའི་གི་འཐུས་མི་འདི་ཚུ་ཏེ་ནཱ་བསྐོ་བཞག་གནང་སྟེ་གིས་སྦེ་འབད་བའི་སྒང་ལས་དང་པ་མར་ལས་ཐོནམ་ད་ལུ་གདམ་ངོ་ཟེར་ཐོན་པས་ལགས། གདམ་ངོ་མང་ཤོས་རྫོགསཔ་ཅིག་གི་ནང་ལས་ཏེ་ཨ་ནི་འདི་ནང་ལུ་ཏེ་འདེམས་ངོ་སྦེ་ཐོན་པས་ལགས། དང་པ་གདམ་ངོ་དེ་ལས་སྦེ་འདི་གི་ནང་ལས་སྦེ་བརྒལ་ཚརཝ་ད་ལུ་འདེམས་ངོ། ད་འདེམས་ངོ་ནང་ལུ་བཙག་འཐུ་གྲུབ་པའི་སྒང་ལས་བཙག་འཐུ་གྲུབ་སྟེ་གིས་སྦེ་འགན་ཁུར་འབག་མི་གི་མི་ངོམ་འདི་ལུ་འཐུས་མི་ཟེར། ད་ཨ་ནཱ་འཐུས་མི་གི་འགན་ཁུར་འདི་ད་ང་བཅས་ར་ ཏེ་ནཱ་ས་གོ་ནང་ལྷོད་ཏེ་རྒྱལ་ཡོངས་ཚོགས་སྡེ་འབད་རུང་འདྲ་རྒྱལ་ཡོངས་ཚོགས་སྡེ་འབད་རུང་འདྲ་ལགས། ད་ལྟོ་དམིགས་བསལ་སྦེ་ང་བཅས་ར་རྒྱལ་ཡོངས་ཚོགས་སྡེ་གིས་ཏེ་གོ་སྐབས་ཅིག་དེ་སྦེ་གནང་སྟེ་ཨིན་མས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཡོངས་ནང་ལུ་འགན་ཁུར་འབག་པའི་སྒང་ལས་འགན་ཁུར་དབྱེ་ཁག་བཞི་སྦེ་ཡོད་ཟེར་ཞུ་ནི་ལགས། ཏེ་མ་གཞི་གིས་འདི་དེ་བ་ཡང་ལྷག་པའི་གི་འགན་ཁུར་འདུག་ལགས། ལགས། བཅུད་བསྡུ་བ་ཅིན་དབྱེ་ཁག་བཞི་སྦེ་ཡོད་ཟེར་ཞུ་ནི། ད་ང་བཅས་ར་ནཱ་ལུ་ལྷོད་པའི་སྒང་ལས་དང་པ་དང་པ་གི་འགན་ཁུར་འདི་ད་ཁྲིམས་བཟོ་གི་འགན་ཁུར་ཨིན་ཟེར་ཞུ་ནི། ཨ་ནི་ཁྲིམས་བཟོ་གི་འགན་ཁུར་འདི་ནང་ལུ་ཏེ་ང་བཅས་ར་སྔོན་མ་ལས་བརྩམས་ཏེ་གིས་སྦེ་བཞོན་ཏེ་ཡོད་པའི་གི་ཁྲིམས་འདི་ཚུ་གིས་ང་བཅས་ར་མི་སེར་འདི་ཚུ་ལུ་ཏེ་ཁེ་ཕན་མ་བྱུངམ་འདྲཝ། ཏེ་དེང་སང་གི་གནས་སྟངས་དང་འཁྲིལ་ཏེ་གིས་སྦེ་ད་ཨ་ནི་ཁྲིམས་འདི་དུམ་གྲ་རེ་ལག་ལེན་འཐབ་མ་བཏུབ་ཡོདཔ་འདྲཝ་ཅིག་འབད་བ་ཅིན་རྒྱལ་ཁབ་ཀྱི་གོམ་པ་དང་འཁྲིལ་ཏེ་གིས་སྦེ་ཨ་ནི་ཁྲིམས་འདི་འཕྲི་སྣོན་འབད་ནི་གི་འགན་ཁུར་ཅིག་དེ་སྦེ་ཡོད་ཟེར། ད་སྔོན་མ་ལས་ཡོད་པའི་གི་ཁྲིམས་འདི་ཚུ་འཕྲི་སྣོན་མཛད་དེ་གིས་སྦེ་ཏེ་ང་བཅས་ར་སྐབས་སུ་བབས་པའི་གི་གནས་སྟངས་དང་འཁྲིལ་བཟོ་ནི་རྐྱངམ་ཅིག་མེན་པར་ཞིནམ་ད་ལུ་དུས་དང་དུས་སུ་ང་བཅས་ར་དེང་སང་གི་གོམ་པ་དང་འཁྲིལ་ཏེ་གིས་སྦེ་ཁྲིམས་གསར་བཞེངས་འབད་དགོ་རུང་ད་ཨ་ནི་ཁྲིམས་བཟོ་གི་འགན་ཁུར་ནང་ཚུདཔ་ཨིན་ཟེར་ཞུ་ནི། དང་པ་འདི་འདི་ཨིན་ལགས། དེ་ལས་གཉིས་པ་འདི་ང་བཅས་ར་འཐུས་མི་འདི་ཚུ་གི་བསྐྱར་ཞིབ་ཀྱི་འགན་ཁུར་ཅིག་ཡོད་ཟེར་ཞུ་ནི། ད་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཚོགས་ཁང་འདི་ད་གཞན་མི་རྒྱལ་ཁབ་ནང་འབད་བ་ཅིན་བསྐྱར་ཞིབ་ཀྱི་ཚོགས་ཁང་ཟེར་ཞུ་ནི་ཡོད་ལགས། ཏེ་ང་བཅས་ར་ནཱ་ལུ་འདི་ད་རྒྱལ་ཡོངས་ཚོགས་སྡེ་ཟེར་དར་ཁྱབ་ཡར་སོངམ་མ་གཏོགས་ཏེ་ནང་ན་གི་ཕྱག་ལཱ་འདི་ར་འདི་བསྐྱར་ཞིབ་ཀྱི་ཚོགས་ཁང་སྦེ་ར་གནང་དོ་ཟེར་ཞུ་ནི། ད་བསྐྱར་ཞིབ་ཀྱི་ཚོགས་ཁང་གི་འགན་ཁུར་འདི་ཏེ་ང་བཅས་ར་འཐུས་མི་འདི་ཚུ་གིས་བསྣམས་པའི་སྒང་ལས་ད་ང་བཅས་ཀྱི་ནང་ལས་བཅའ་ཡིག་འདི་བཅའ་ཁྲིམས་ལུ་བསྒྱུར་ཏེ་གིས་སྦེ་ཆ་འཇོག་འབད་འགྱོ་ནི་གི་ཁེ་དབང་ཡོད། དེ་འབདཝ་ད་སྒྲིག་གཞི་རྩོམ་ནི་འདི་ང་བཅས་རྒྱལ་ཡོངས་ཚོགས་སྡེ་ལུ་མེད་ཟེར་ཞུ་ནི། ཨ་ནི་བཅའ་ཁྲིམས་དང་རིགས་འགྲེ་བའི་གི་སྒྲིག་གཞི་འདི་ཚུ་རོགས་ལྷན་ཁག་རང་རང་སོ་སོ་གིས་སྦེ་ལས་སྡེ་རང་རང་སོ་སོ་གིས་སྦེ་བཟོ་སྟེ་གིས་སྦེ་སྡོད་འོང་ཟེར། ཨ་ནི་སྒྲིག་གཞི་འདི་ཚུ་ཏེ་མར་ས་གོ་ནང་ལས་ཕར་ལུ་བསྟར་སྤྱོད་འབདཝ་ད་ལུ་ཏེ་བྱ་སྟབས་བདེཝ་མ་བདེཝ་རེ་ཡོད། དེ་གིས་སྦེ་འཕྲལ་འཕྲལ་སྒྲིག་གཞི་ལ་ལུ་ཅིག་ནང་ལུ་བཅའ་ཁྲིམས་བ་ཡང་ལྷག་པའི་གི་ཁེ་དབང་སྒྲིག་གཞི་ནང་ལུ་འཛུལ་ཏེ་གིས་སྦེ་འགྱོ་མི་ཐོན་ནི་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཨ་ནི་བཟུམ་མ་ང་བཅས་ར་རྒྱལ་ཁབ་ཀྱི་གནས་སྟངས་ནང་ལུ་དུམ་གྲ་ཅིག་ཕྱག་ལཱ་གནངམ་ད་ལུ་བྱ་སྟབས་བདེཝ་མ་བདེཝ་འགྱོ། མི་སེར་གྱི་སྐྱིད་སྡུག་དང་སྟབས་བདེ་ཏོག་ཏོ་ཚུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལྟར་དུ་སྦེ་འགྱོ་མ་བཏུབ་བཟུམ་ཅིག་འབད་བ་ཅིན་ཨ་ནི་སྲིད་བྱུས་འདི་ཚུ་ང་བཅས་ཀྱིས་ངོས་འཛིན་འབད་དེ་གིས་སྦེ་གདོང་ལེན་འདི་ཚུ་ང་བཅས་ཀྱིས་གསལ་སྟོན་འབད་དེ་གིས་སྦེ་ང་བཅས་བསྐྱར་ཞིབ་ཅིག་འབད། དེ་ལས་སྦེ་ང་བཅས་ཀྱིས་ཚོགས་ཁང་ནང་བཙུགས། ཚོགས་ཁང་ནང་བཙུགས་པའི་གི་རྗེས་སུ་ལུ་ཚོགས་ཁང་ནང་ལས་གྲོས་ཆོད་འདི་ཚུ་བཏོན་པའི་སྒང་ལས་ཨ་ནི་གྲོས་འདེབས་འདི་ཚུ་ལྷན་ཁག་གཞུང་ཏེ་ལས་སྡེ་འདི་ཚུ་ནང་ལས་མར་ཕུལ་ཏེ་གིས་སྦེ་བཅོ་ཁ་རྐྱབ་ནི་གི་ཁེ་དབང་ཡོད། ཨ་ནི་འགན་ཁུར་འདི་གཉིས་པ་རྩ་ཅན་སྦེ་བསྐྱར་ཞིབ་ཀྱི་འགན་ཁུར་སྦེ་བརྩི་དོ་ཟེར་ཞུ་ནི་ལགས། ད་གསུམ་པ་འདི་ང་བཅས་ར་བཙག་འཐུ་ལས་གྲུབ་པའི་གི་འཐུས་མི་འདི་ཚུ་འོང་པའི་སྒང་ལས་ངོ་ཚབ་ཀྱི་འགན་ཁུར་ཡོད་ཟེར་ཞུ་ནི། ད་ངོ་ཚབ་ཀྱི་འགན་ཁུར་ཟེར་བའི་སྒང་ལས་མར་འདེམས་ཁོངས་ནང་གི་མི་སེར་དང་ནཱ་གི་སྤྱི་ཚོགས་དང་གཞུང་གི་བར་ན་གི་ངོ་ཚབ་རྐྱངམ་ཅིག་མེན་པར་ཕྱིའི་རྒྱལ་ཁབ་ཀྱི་ལས་སྡེ་དང་ལྷན་ཁག་འདི་ཚུ་ཕྱིའི་རྒྱལ་སྤྱི་གི་ཡིག་ཚང་འདི་ཚུ་དང་གཅིག་ཁར་ལུ་ཡང་ཏེ་ང་བཅས་ཀྱི་གཞུང་གི་ཏེ་ང་བཅས་ར་གི་གཙུག་སྡེ་གི་འགན་ཁུར་ཅིག་འབག་སྦེ་འབད་བའི་སྒང་ལས་དང་པ་མི་སེར་གྱི་ངོ་ཚབ་སྦེ་གཉིས་པ་རྒྱལ་ཁབ་ཀྱི་ངོ་ཚབ་འབད་དགོ་པའི་གི་ཏེ་འགན་ཁུར་རྩ་ཆེ་ཏོག་ཏོ་ཅིག་ཡོད་པ་ལས་བརྟེན་ད་ཨ་ནི་འགན་ཁུར་རྩ་ཅན་ཅིག་ང་བཅས་ཀྱི་ངོ་ཚབ་ཀྱི་འགན་ཁུར་སྦེ་བརྩི་དོ་ཟེར། ད་བཞི་པ་གི་འགན་ཁུར་འདི་འབད་སྦེ་ཐོན་སོང་པ་ཅིན་ཏེ་བན་རི་བའི་ཅེའུ་ཅིག་ལགས། བོན་སེ་བའི་ཕངས་མི་གི་འགན་ཁུར་ཨིན་ཟེར་ཞུ་ནི། འདི་ང་བཅས་ཀྱི་ལྟ་རྟོག་གི་འགན་ཁུར་སྦེ་ཆ་བཞག་དོ་ཟེར། ད་ལྟ་རྟོག་གི་འགན་ཁུར་འདི་ནང་ལྷོད་པའི་སྒང་ལས་ཏེ་ང་བཅས་ར་མང་ཤོས་ཀྱིས་ར་སླབ་སྲོལ་འདུག་ལགས། ཏེ་རྒྱལ་ཡོངས་ཚོགས་སྡེ་ལུ་ཏེ་འཛིན་སྐྱོང་གི་ཏེ་དབང་ཚད་མེད་ཟེར། རྒྱལ་ཡོངས་ཚོགས་སྡེ་ལུ་ཏེ་རྒྱལ་ཡོངས་ཚོགས་སྡེ་བཟུམ་སྦེ་ཏི་རུ་གི་དབང་ཚད་མེད་ཟེར། འདི་ཐུགས་བདེན་ཟེར་ཞུ་ནི་ལགས། ཏི་རུ་གི་བཅའ་ཡིག་འདྲཝ་འདི་བཟུམ་སྦེ་ཏེ་དངུལ་གྱི་བཅའ་ཡིག་འདྲཝ་ཏེ་ཨ་ནི་བཟུམ་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་འདི་ཁེ་དབང་གི་ཨ་ནི་ཧྲིལ་བུ་སྦེ་ར་དབང་ཚད་ཡོད་ག་ཟེར་བ་ཅིན་འདི་ང་བཅས་ཀྱི་འདི་ནང་ལུ་འབྲེལ་གཏོགས་ཀྱི་དབང་ཚད་མེད་ཟེར། མཐའ་དཔྱད་ཀྱི་དབང་ཚད་མེད་ཟེར། འབྲེལ་གཏོགས་ཀྱི་འབད་སྦེ་ཐོན་སོང་པ་ཅིན་ང་བཅས་ར་སྤྱི་ཚོགས་ཀྱི་ཏེ་རིམ་པ་དང་འཁྲིལ་ཏེ་གིས་སྦེ་ཆ་འཇོག་འབད་དགོཔ། འདི་ནང་ལུ་ང་བཅས་ཀྱིས་ངོས་ལེན་འབད་དགོཔ། འདི་ནང་ལུ་ཏེ་འཕྲི་སྣོན་འདི་ཡོད་འབད་བ་ཅིན་རྒྱབ་སྣོན་འདི་ཕུལ་དགོཔ་འབད་བ་ཅིན་ཏེ་འདི་ང་བཅས་ཀྱི་ཁེ་དབང་ཡོད། འདི་འགན་ཁུར་ཡོད་ཟེར་ཞུ་ནི། ཨིན་དེ་ར་འབད་ས་ཅིག་རུང་ད་ང་བཅས་ར་མར་ཏི་རུ་གི་བཅའ་ཡིག་འབད་རུང་འདྲ། དེ་བཟུམ་སྦེ་ང་བཅས་ཀྱི་ཆ་དངུལ་གྱི་བཅའ་ཡིག་ག་ཅི་ར་འབད་དེ་འབད་རུང་མར་ལས་ང་བཅས་ར་གིས་ཞུ་མི་འདི་མར་ལས་ང་བཅས་ར་གིས་གྲོས་འདེབས་ཕུལ་མི་འདི་ད་ངོས་ལེན་གྲུབ་ན་མ་གྲུབ་ན་རྒྱལ་ཡོངས་ཚོགས་འདུ་གི་ཁེ་དབང་ཡོད་ཟེར་ཞུ་ནི་ལགས། གྲུབ་སྟེ་ཡར་སོང་སྟེ་འབད་རུང་ཡང་འདི་རྒྱལ་ཁབ་ལུ་ཕན་རླབས་ཆེ་ནི་མས། མ་གྲུབ་པར་ཡར་སོང་སྟེ་འབད་རུང་ཡང་ད་རྒྱལ་ཡོངས་ཚོགས་སྡེ་འདི་འདི་གི་དབང་ཚད་མེད་པ་ལས་བརྟེན་ཏེ་གིས་སྦེ་འགན་ཁུར་འདི་བཤོལ་བཞག་ན་ཟེར་བ་ཅིན་དེ་སྦེ་མེན་ཟེར་ཞུ་ནི། ཨ་ནི་ལྟ་རྟོག་གི་འགན་ཁུར་འདི་འབག་པའི་སྒང་ལས་གཞུང་གི་ལས་སྣ་འདི་ཚུ་ཏེ་ས་གོ་ཐམས་ཅད་ཁ་ལས་ཕར་ལུ་བསྟར་སྤྱོད་གནང་སྟེ་གིས་སྦེ་སྡོད་པའི་གི་ནམ་དུས་ནང་ལུ་ལག་ལེན་འཐབ་སྟེ་གིས་སྦེ་སྡོད་པའི་གི་ནམ་དུས་ནང་ལུ་མ་དངུལ་འདི་ང་བཅས་ར་གཞུང་གི་བང་མཛོད་ནང་ལས་བཏང་བཏངམ་ ཙམ་འབད་ནི་འདི་གིས་ཨ་ནི་ས་གོ་ནང་ལས་ཕར་ལུ་ལྟ་སྐོར་འགྱོ་སྟེ་འབད་རུང་ང་བཅས་ར་གི་འདེམས་ཁོངས་ལྟ་སྐོར་ནང་འགྱོ་སྟེ་འབད་རུང་གཞན་སྦེ་ང་བཅས་ཚོགས་ཆུང་གི་ལྟ་སྐོར་ནང་འགྱོ་སྟེ་འབད་རུང་ཏེ་ཨ་ནི་ཕྱག་ལཱ་འདི་ག་དེ་སྦེ་གནང་དོ་ག། འཕྲལ་ཕུགས་གཉིས་ལུ་ཕནམ་སྦེ་ང་བཅས་ར་འདི་ཏེ་ཡུན་རིངམོ་སྦེ་ཡུན་འགྱངས་སྦེ་ལག་ལེན་འཐབ་བཏུབ་པའི་གི་ཁེ་ཕན་ག་དེ་སྦེ་ཡོད་ག། ཨ་ནི་ཚུ་ལྟ་རྟོག་འབད་ནི་གི་འགན་ཁུར་འདི་ཚུ་ང་བཅས་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ལུ་ཏེ་ཁེ་དབང་དང་འགན་ཁུར་འདྲ་མཉམ་སྦེ་ཡོདཔ་ལས་བརྟེན་ཏེ་གིས་སྦེ་བཅུད་བསྡུ་བ་ཅིན་ང་བཅས་ར་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ཚུ་གི་འགན་ཁུར་འདི་ཁྲིམས་དོན་གྱི་འགན་ཁུར་གྱིས་གཅིག། བསྐྱར་ཞིབ་ཀྱི་འགན་ཁུར་གྱིས་གཉིས། གསུམ་པ་འདི་ཏེ་ངོ་ཚབ་ཀྱི་འགན་ཁུར་དང་མཇུག་ར་ཁག་ཆེ་ཤོས་འདི་ལྟ་རྟོག་གི་འགན་ཁུར་ཡོད་ཟེར་ཞུ་ནི། ཨ་ནི་འགན་ཁུར་བཞི་འདི་འབགཔ་ལས་བརྟེན་ཏེ་གིས་སྦེ་མ་གཞི་གི་ང་བཅས་ར་ཚོགས་ཐེངས་འདི་ཚོགས་པའི་གི་ནམ་དུས་འབད་བ་ཅིན་ཏེ་ང་བཅས་ར་ད་གནམ་བྱཱར་གྱི་ཚོགས་ཐེངས་འབད་རུང་འདྲ་དགུན་གྱི་ཚོགས་ཐེངས་འབད་རུང་འདྲ་ཨ་ནི་ཚོགས་ཐེངས་གཉིས་འདི་ཚོགསཔ་ད་རུང་ཡང་འདི་དེཝ་ཨིན་ཟེར་སླབ་རུང་ཐུགས་བདེན་ཟེར་ཞུ་ནི་ལགས། ཏེ་ཨ་ནཱ་ཚོགས་ཐེངས་འདི་ནང་ལས་ཚོགས་པའི་སྒང་ལས་འདི་སྔོན་མ་ལས་བཅའ་སྒྲིག་རྐྱབ་ཡོད་པའི་གི་སྔོན་མ་ལས་ཞིབ་འཚོལ་མཛད་ཡོད་པའི་གི་འཕྲི་སྣོན་འབད་ཡོད་པའི་གི་གསར་བཞེངས་འབད་དེ་གིས་སྦེ་ག་ར་དང་གཅིག་ཁར་ལུ་མཛད་མ་ཚུགས་ཏེ་འབད་རུང་ཏེ་ང་བཅས་ར་རྫོང་ཁག་20ནང་གི་ཕྱེད་མང་སུ་གིས་མི་སེར་དང་གཅིག་ཁར་ལུ་གྲོས་བསྟུན་ཞལ་འཛོམས་མཛད། ལྷན་ཁག་དང་ལས་སྡེ་ནང་ལས་ཕར་གྱི་འདི་ཚུ་དང་གྲོས་བསྟུན་ཞལ་འཛོམས་མཛད། རྒྱལ་སྤྱི་གི་ཡིག་ཚང་འདི་ཚུ་དང་གཅིག་ཁར་ལུ་གྲོས་བསྟུན་ཞལ་འཛོམས་མཛད། དེ་བཟུམ་སྦེ་ང་བཅས་ར་མི་སྡེ་ལས་ཚོགས་དང་གཞུང་མིན་ལས་ཚོགས་རྩ་ཁྲིམས་ཅན་གྱི་གཙུག་སྡེ་དང་གཅིག་ཁར་ལུ་ཕྱག་ར་ག་ར་གནང་ཚར་ཏེ་གིས་སྦེ་ཨ་ནི་ཕུལ་ནི་གི་གོ་སྐབས་རྐྱངམ་ཅིག་ཨིན་ཟེར་ཞུ་ནི་ལགས། ཨ་ནཱ་ལུ་གསརཔ་འོང་ནི་དཔེ་མི་སྲིད། ཨ་ནི་ནམ་མཛད་དོ་གོ་ཟེར་བ་ཅིན་ཚོགས་ཐེངས་གཅིག་མཇུག་བསྡུ་སྟེ་གིས་སྦེ་ཤུལ་མ་གི་ཚོགས་ཐེངས་མ་རན་པའི་གི་བར་ན་གི་ཨ་ནི་ཟླ་ངོ་བཞི་ལྔ་འདི་ནང་ལུ་ཏེ་ཕྱག་ལཱ་འདི་མང་སུ་དུས་ཚོད་འདི་ཉུང་སུ་སྦེ་ཏེ་ང་བཅས་ར་གི་དུས་ཚོད་ཀྱི་རེའུ་མིག་འདི་ནང་ལུ་ཏེ་བགོ་བཀྲམ་འབད་མ་ཚུགས་པའི་གི་བཀའ་དུས་ཏེ་ང་ར་ལས་འགོ་བཙུགས་ཏེ་གིས་སྦེ་ང་ར་འཐུས་མི་མཉམ་རུབ་འདི་ཚུ་ག་ར་ཨ་ནི་གི་ནང་དོན་ཅིག་ཕོག་ནི་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་མི་རྗེ། མ་ཚད་གསལ་བོ་སྦེ་གསུངས་མི་ལས་བརྟེན་ཏེ་གིས་སྦེ་ང་བཅས་ལས་རིམ་གཟིགས་མི་ཚུ་གི་ཁ་ཐུག་ལས་རྒྱལ་ཡོངས་ཚོགས་སྡེ་འདི་དེཝ་སྦེ་ར་འདི་བཞུགསཔ་མེན་པས་ཟེར་གྱི་ཐུགས་བཞེད་ཅིག་གནང་གནངམ་འོང་ཟེར་གྱི་རེ་བ་རེ་ཅིག་བསྐྱེད་དོ་ཟེར། ད་རྒྱལ་ཡོངས་ཚོགས་སྡེ་འདི་འགན་ཁུར་རྩ་ཆེ་ཏོག་ཏོ་བཞི་ཡོདཔ་སྦེ་མི་རྗེ་གིས་བཀའ་དེ་སྦེ་གནངམ་ཨིན་པས་ཟེར། དང་པ་ར་ཁྲིམས་བཟོ་གི་འགན་ཁུར་འདུག། སྲིད་བྱུས་བསྐྱར་ཞིབ་ཀྱི་འགན་ཁུར་འདུག། ངོ་ཚབ་ཀྱི་འགན་ཁུར་འདུག། ཁག་ཆེ་ཤོས་འདི་ར་ལྟ་རྟོག་གི་ཨིན་པས། མི་རྗེ་གིས་དེ་སྦེ་བཀའ་གནང་ཡི། བཀའ་དྲིན་ཆེ་ཟེར། ད་ང་བཅས་ར་གིས་མཇལ་རུང་ཡང་རྒྱལ་ཡོངས་ཚོགས་སྡེ་གིས་ཕྱག་ལཱ་མ་གནང་པས་ཟེར་མི་འདི་ང་བཅས་བརྡ་བརྒྱུད་ཀྱི་ཁ་ཐུག་ལས་འདི་ཞུ་ནི་མེད་ལགས། ཨིན་རུང་མི་མང་གི་དོགས་པ་ཅིག་སེལ་དགོ་པས་མནོ་སྦེ་གོ་སྐབས་ཞུ་ཞུཝ་ཨིན། ད་འདེམས་ཁོངས་ལྟ་སྐོར་གྱི་འགོ་རིགས་བསྒྲིགས་ཏེ་གིས་སྦེ་ཅིག་ཞུ་དགོ་ནི་མས་ཟེར། ད་ད་ལྟོ་ང་བཅས་ར་གི་རྒྱལ་ཁབ་འདི་འཆར་གཞི་གོང་འཕེལ་གྱི་ལཱ་འདི་ཚུ་གོམ་པ་མདུན་དུ་སྤོ་བའི་གི་ནམ་དུས་སྦེ་འབདཝ་ད་མི་མང་གི་དཀའ་ངལ་ཅིག་ག་ཅི་གུ་ར་ཞུཝ་མས་ཟེར་བ་ཅིན་ཡོད་ཚད་ཅིག་པ་གིས་འདི་དེ་གུ་མི་ཞུ་བས། ཨིན་རུང་མང་ཤོས་ཅིག་གིས་འཆར་གཞི་གོང་འཕེལ་དང་འབྲེལ་བའི་གི་སྟབས་མ་བདེཝ་ཚུ་རང་གི་ངོ་ཚབ་རྒྱལ་ཡོངས་ཚོགས་སྡེ་ཟེརཝ་འབད་ནི་མིན་འདུག། རྒྱལ་ཡོངས་ཚོགས་འདུ་ཟེརཝ་འབད་ནི་མིན་འདུག། སྤྱི་ཚོགས་ཀྱི་འཐུས་མི་ཚུ་ལུ་ཨ་ནི་ར་ཞུཝ་ཨིན་པས་པ་ལགས། ད་རྒྱལ་ཡོངས་ཚོགས་སྡེ་གི་ཐད་ཁར་ལྷོདཔ་ད་ལུ་མི་རྗེ་གིས་གསུང་དོ་བཟུམ་སྦེ་ད་ཅི་མི་རྗེ་གིས་ངོས་ལེན་ཡོད་ཟེར་བཀའ་གནང་སྟེ་ལགས། ཏི་རུ་དང་དེ་ལས་འཆར་གཞི་ག་ཅི་ལོ་ལགས་འཛིན་སྐྱོང་གི་དབང་ཚད་ཚུ་རྒྱལ་ཡོངས་ཚོགས་སྡེ་ལུ་མེད་ཟེར། ད་མི་སེར་གྱི་དཀའ་ངལ་འདི་མང་སུ་ཅིག་འདི་གུ་ར་ཞུཝ་སྦེ་སྦེ་ནཱ་ཚོགས་ཁང་ནང་ལྷོདཔ་ད་ལུ་འདི་འགན་ཁུར་ཅིག་ལོགས་ཅིག་ཁར་འགྱོཝ་འབདཝ་ད་འདེམས་ཁོངས་ལྟ་སྐོར་གནང་གནང་བའི་གི་གྲུབ་འབྲས་ཅིག་འདི་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཆེམ་ཅིག་སྟོན་མི་ཚུགས་ནི་འདྲས་ཟེར་འདི་ང་ར་གི་དོགས་པ་ཨིན་ལགས། དེ་ཅིག་ག་ཅི་ཟེར་ནི་ཡོད། ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་ཨ་ནི་བཟུམ་ཚུ་ང་བཅས་ར་དོགས་སེལ་འདི་ཚུ་ཏེ་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ཕྱི་གསལ་ནང་གསལ་སྦེ་མཛད་དཔ་འདྲཝ་ཅིག་འབད་བ་ཅིན་འདི་གིས་སྦེ་ང་བཅས་ར་མར་འདེམས་ཁོངས་ལྟ་སྐོར་ནང་འགྱོ་སྟེ་འབད་རུང་འདི་མེན་པར་ཚོགས་ཆུང་འདི་ཚུ་བཏང་སྟེ་ར་འབད་རུང་ཏེ་མར་ལས་རྒྱབ་སྐྱོར་ལེན་ནི་ལུ་ཏེ་གོ་སྐབས་གནམ་མེད་ས་མེད་བཟངམ་མས། གོ་བ་བརྡ་སྤྲོད་སྤེལ་ཏེ་གིས་སྦེ་ཡར་སོང་པ་ཅིན་ཏེ་ནཱ་ལུ་འགན་ཁུར་འདི་སྒྲུབ་དགོ་པ་ཅིན་ཁོང་རྐྱངམ་གཅིག་གི་ཏེ་ཁེ་དབང་ཨིན་མེན་པས། ང་བཅས་ཀྱིས་རབ་རུབ་བཏང་དགོ་པས། ང་བཅས་ཀྱིས་བཅའ་མར་གཏོགས་སའི་གི་ས་གོ་དེ་སྦེ་འདུག་ཟེར་མི་ཚུ་ང་བཅས་ཀྱིས་གསལ་སྟོན་འབད་ཚུགས་པས་ཟེར་ཞུ་ནི་ལགས། ད་ང་བཅས་ར་རྒྱལ་ཡོངས་ཚོགས་སྡེ་གི་བཅའ་ཁྲིམས་2008ཅེས་མི་གི་ལེའུ་གཉིས་པའི་གི་དོན་ཚན་བདུན་པ་ལས་10པ་ཚུན་ཚོད་འདི་ང་བཅས་ར་འཐུས་མི་ཆ་ཁྱབ་ཀྱི་འགན་ཁུར་འདི་ཚུ་ཁ་གསལ་རི་རི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་གི་འགན་ཁུར་བལྟ་སྟེ་འབད་རུང་ཏེ་ང་བཅས་ར་འཐུས་མི་འདི་ཚུ་གིས་དབྱེ་ཁག་ལེ་ཤ་གི་ནང་ལས་བཅུད་བསྡུ་བ་ཅིན་ཁག་གཉིས་སྦེ་འགྱོ་དོ་ཟེར་ཞུ་ནི། དང་པ་འཐུས་མི་འདི་ཚུ་མར་ལས་ནཱ་བདམས་ཐོན་གྲུབ་སྟེ་གིས་སྦེ་ཏེ་འཐུས་མི་གི་ཏེ་གོ་གནས་ཅིག་བཞེས་ཚར་བའི་སྒང་ལས་རང་རང་སོ་སོ་གི་ཁེ་དབང་མེད་ཟེར་ཞུ་ནི་ལགས། ད་སྔོན་མ་ང་བཅས་ར་ཚོགས་རྒྱན་ཞུ་བའི་སྒང་འབད་བ་ཅིན་འདི་གུང་པ་རེ་རེ་བཞིན་དུ་བཅར་ཚུགས་པས་ལགས། གླང་མོ་ས་ལུ་ཡང་བཅར་ཚུགས་པས་ལགས། ནོར་འཚོ་ས་ལུ་ཡང་བཅར་ཚུགས་པས་ལགས། ཏེ་དེ་སྒང་ལུ་ཏེ་དུས་ཚོད་ཀྱི་ཏེ་གདོང་ལེན་མིན་ནུག་པ་ལགས་ང་བཅས། ད་ཚར་གཅིག་མར་ལས་བདམས་ཐོན་གྲུབ་སྟེ་གིས་སྦེ་ཡིག་ཚང་གི་འགན་ཁུར་ཅིག་གནང་། དེ་ལས་དེ་བཟུམ་སྦེ་གོ་གནས་ཅིག་ཞུ་ཚར་བའི་སྒང་ལས་ཏེ་ནཱ་གཙུག་སྡེ་གི་སྒྲིག་གཞི་ཅིག་ཡོད། ང་བཅས་ར་གཙུག་སྡེ་གི་སྒྲིག་གཞི་ཅིག་འབག་མི་འདི་ར་དོན་ཅིག་ར་རྒྱལ་ཁབ་ལུ་ཕན་ཐོགས་པ་ཅིན་ཟེར་བའི་གི་འབད་བའི་སྒང་ལས་ནཱ་ལྷོདཔ་ཅིག་འཐུས་མི་འདི་ཚུ་དབྱེ་ཁག་ཏེ་རང་རང་སོ་སོ་སྡེ་ཚན་ཏེ་ཚོགས་ཆུང་བདུན་ནང་བཀྲམ་སྤེལ་འགྱོ་དགོ་ཟེར་ཞུ་ནི་ལགས། ད་ང་བཅས་ར་རྒྱལ་ཡོངས་ཚོགས་སྡེ་ནང་འབད་བ་ཅིན་ཚོགས་ཆུང་བདུན་དེ་ཅིག་ཡོད། ཏེ་རྒྱལ་ཡོངས་ཚོགས་སྡེ་ཚོགས་འདུ་ནང་ལུ་འབད་བ་ཅིན་རུང་རང་རང་སོ་སོ་གི་གྱངས་ཁ་སོ་སོ་སྦེ་ར་འདུག་ལགས། ད་དང་པ་ར་ཚོགས་ཆུང་གི་འཐུས་མི་སྦེ་ཕྱག་ལཱ་གནང་དགོ་ཟེར་ཞུ་ནི། ད་ཚོགས་ཆུང་གི་འཐུས་མི་སྦེ་ཕྱག་ལཱ་གནང་སྦེ་འབད་བའི་སྒང་ལས་ཚོགས་ཆུང་གི་ཕྱག་ལཱ་ག་ཏེ་ལས་འོང་དོ་ཟེར་བ་ཅིན་ད་ཅི་ནཱ་གིས་ཞུ་དོ་བཟུམ་སྦེ་འདེམས་ཁོངས་ལྟ་སྐོར་ནང་ལས་ཕར་ལུ་ཏེ་མར་ལས་གསལ་སྟོན་འབད་བའི་གི་མར་ལས་ཞུ་བ་ཕུལ་ཡོད་པའི་གི་གནད་དོན་འདི་ཚུ་འོང་དོ་ཟེར། ད་ཨ་ནི་འབདཝ་ད་ལུ་དང་པ་ཚོགས་ཆུང་གི་ཕྱག་འགན་འདི་འཐུས་ཤོར་མེད་པར་མཛད་ནི་གི་ཏེ་ཐུགས་ཚ་གྱང་གཅིག། གཉིས་པ་རང་ར་རྒྱབ་སྐྱོར་འབད་ཡོད་པའི་གི་ཏེ་བསོད་ནམས་ཅན་ཡོངས་ཀྱི་རྒན་གཞོན་བར་གསུམ་གྱི་མར་ལས་བཙག་བཏང་མི་གི་འགན་ཁུར་ཅིག་འབག་སྦེ་འབད་ཨ་ནི་སྦེ་འགྱོ་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་མི་སེར་ཆ་ཁྱབ་ཀྱི་དཀའ་ངལ་འདི་ཚུ་ཏེ་གདོང་ལེན་འདི་ཚུ་ཏེ་ང་བཅས་ཀྱིས་ནཱ་གསལ་སྟོན་འདི་ཚུ་ག་དེ་སྦེ་ར་མཛད་དོ་གོ་ཟེར་བ་ཅིན་ད་མ་གཞི་གི་འདི་ཏེ་ད་རེས་ནངས་པ་དེང་སང་གི་གནས་སྟངས་དང་འཁྲིལ་ཏེ་སྦེ་བརྒྱུད་འཕྲིན་ནང་ལུ་ཡང་དྲི་བ་འོང་ནི་འདུག། གདོང་དེབ་ནང་ལས་ཕར་ཡང་འོང་ནི་འདུག། དེ་ལས་འདི་བཟུམ་སྦེ་ཝི་ཅེཊ་ལོ་ཝཊས་ཨེཔ་ལོ་མེ་སེན་ཇར་ཟེར་ལེ་ཤ་ར་འདུག་ལགས། ཨིན་རུང་ར་ང་བཅས་ཀྱིས་ད་ངོ་མ་ངོ་མ་སྦེ་ར་མི་སེར་ཡོངས་ཀྱི་དཀའ་ངལ་འདི་ཚུ་ག་དེ་སྦེ་ཧ་གོ་ཚུགས་ནི་མས་ཟེར། མི་གཅིག་གིས་ཞུ་མི་དཀའ་ངལ་འདི་གཞན་མི་ལུ་ཡོད་ག་མེད་ག་ལེགས་ཤོམ་སྦེ་གཟིགས་དགོ་པ་ཅིན་འདི་ང་བཅས་ཞལ་འཛོམས་རྐྱབ་ད་ར་རག་ལས་པས་ཟེར་ཞུ་ནི་ལགས། ཏེ་བརྒྱུད་འཕྲིན་ནང་ལུ་འབད་སྦེ་ཐོན་སོང་པ་ཅིན་ཁེ་ཕན་ལྟ་སྤྲོད་ཨ་ཙི་རེ་འདི་འོངམ་མས་པ་ལགས། འདི་རང་ལུ་རྐྱངམ་གཅིག་ཕོག་པའི་གི་དཀའ་ངལ་མས། འདི་གཞན་མི་ཁྱིམ་ཚང་དང་གཞན་མི་ཏེ་ང་བཅས་ར་གི་མར་གྲོང་གསེབ་ནང་ལས་ཕར་འདི་གནམ་མེད་ས་མེད་ཅིག་ར་འདི་མི་འོང་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་འཐུས་མི་ཆ་ཁྱབ་ཀྱི་འདེམས་ཁོངས་ལྟ་སྐོར་འདི་ད་དུས་ཚོད་ཀྱི་ཁེ་ཕན་ལུ་དམིགས་ཏེ་གིས་སྦེ་ཏེ་ང་བཅས་ར་མི་སེར་ཚུ་གི་རེ་བ་རེ་ཆེ་བསྐྱེད་དོ་བཟུམ་སྦེ་གནང་མི་ཚུགས་དོ་འོང་ལགས། ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཚོགས་སྡེ་འདི་དང་རྒྱལ་ཡོངས་ཚོགས་འདུ་འདི་ཨ་ཙི་ཙི་མི་འདྲ་ཟེར་ཞུ་ནི། རྒྱལ་ཡོངས་ཚོགས་འདུ་ནང་ལུ་འབད་བ་ཅིན་རྫོང་ཁག་སྦོམ་ཆུང་གི་དབྱེ་བ་མེད་པར་ཞིནམ་ད་ལུ་རྫོང་ཁག་ཆུང་ཀུ་ཅིག་ར་འབད་རུང་འཐུས་མི་གཉིས་ཡོད་ལགས། ང་བཅས་འདེམས་ཁོངས་ཁག་གཉིས་སྦེ་ཡོད་པས། དེ་ལས་སྦོམ་ར་སྦོམ་པ་ཅིན་མི་རློབས་ཀྱི་དབང་དུ་ལུ་བཏང་རྒྱ་ཚད་ཀྱི་དབང་དུ་ལུ་བཏང་པའི་སྒང་ལས་མཐོ་ར་མཐོ་འཐུས་མི་ལྔ་དེ་ཅིག། ད་འཐུས་མི་ལྔ་གིས་སྦེ་འགྱོ་དགོ་པའི་ས་གོ་ནང་ལུ་ང་བཅས་ར་རྒྱལ་ཡོངས་ཚོགས་སྡེ་གི་འཐུས་མི་གཅིག་གིས་སྦེ་གོ་སྐབས་ཞུ་དགོ་ལགས། འཐུས་མི་གཉིས་ཀྱིས་སྦེ་གྲོས་མཐུན་ཞལ་འཛོམས་དང་འབྲེལ་བ་འཐབ་ཡོད་པའི་གི་མི་སེར་འདི་ཚུ་རྒྱལ་ཡོངས་ཚོགས་སྡེ་གི་དབང་དུ་ལུ་བཏང་པ་ཅིན་ཏེ་འཐུས་མི་གཅིག་སྦེ་འབདཝ་ད་ལུ་འདི་ང་བཅས་ར་མི་སེར་ཚུ་གི་རེ་བ་རེ་ཆེ་བསྐྱེད་དོ་བཟུམ་སྦེ་སྔོན་མ་རང་གིས་ཞུ་དོ་བཟུམ་སྦེ་འགྱོ་ཚུགས་པར་གནམ་མེད་ས་མེད་གདོང་ལེན་འདུག། ཨིན་དེ་ར་འབད་རུང་ཏེ་ས་གོ་ནང་གི་མི་སེར་ཚུ་གིས་གོ་བ་ལེན་པ་ལེན་བཞིན་དུ་ཏེ་རྒྱབ་སྐྱོར་གནང་པ་གནང་བཞིན་དུ་ཡོད་ཟེར་ཞུ་ནི། ད་ཨ་ནི་བཟུམ་སྦེ་འཐུས་མི་འདི་ཚུ་གིས་ཚོགས་ཐེངས་རེ་མཇུག་བསྡུཝ་ད་ལུ་འདེམས་ཁོངས་ལྟ་སྐོར་ཚར་རེ་གནང་དགོཔ་འདི་ང་བཅས་ར་གི་སྒྲིག་གཞི་ནང་ལུ་ཡོད། ཏེ་བཅའ་ཁྲིམས་ནང་ལུ་ཡོད་ཟེར་ཞུ་ནི། འདི་ག་ར་གིས་ད་ལྟོ་ཚུན་ཚོད་ལུ་གནམ་མེད་ས་མེད་རྩ་འགེངས་དོ་ཟེར། ད་ནཱ་ལས་ཕར་འདེམས་ཁོངས་ལྟ་སྐོར་འདི་ནང་འགྱོ་བའི་སྒང་ལས་རབ་བྱུང་པ་ཅིན་ཏེ་སྤྱི་འོག་ཚུན་ཚོད་ར་བྱོན་དོ་འོང་། ཏེ་འདི་མེན་པར་དུས་ཚོད་ཀྱི་ཁེ་ཕན་ལུ་དམིགས་ཏེ་གིས་སྦེ་ད་དུས་ཚོད་ཅིག་ལངམ་སྦེ་མེད། ནཱ་ཚོགས་ཆུང་གི་ཆ་རྐྱེན་ལེགས་ཤོམ་ཡོད། གཙུག་སྡེ་ནང་ལུ་ཡང་ད་ང་བཅས་ར་ག་ར་ངོ་ཚབ་སྦེ་འགྱོ་དགོ་པའི་གི་ཡོད་པ་ལགས། ཏེ་ཨ་ནི་སྦེ་ཡོད་པའི་སྦེ་ཐོན་སོངམ་ད་ལུ་ཁྲལ་ཁྲལ་ར་རྒེད་འོག་ལྟེ་བ་ལུ་འཛོམས་འདུ་སྦེ་གནངམ་ད་ལུ་ཏེ་འདི་ནང་ལུ་གོ་ཤེས་ཉན་ཤེས་སླབ་ཤེས་ཉན་ཤེས་ཏེ་ཤེས་ཤོས་མཐོང་ཤོས་འདི་ཚུ་གིས་བཅའ་མར་གཏོགས་ཏེ་གིས་སྦེ་ད་སྤྱི་འོག་འབད་རུང་འདྲ་རྒེད་འོག་འབད་རུང་འདྲ་རྫོང་ཁག་འབད་རུང་འདྲ་འདི་གི་གནས་སྟངས་འདི་ཚུ་མི་ནང་གོ་བ་ཤེས་སྦེ་འབད་བའི་སྒང་ལས་ང་བཅས་ར་འཐུས་མི་ཚུ་གིས་ཐོ་བཀོད་གནང་པས་ཟེར་ཞུ་ནི། ད་མར་ལས་ཐོ་བཀོད་གནངམ་ཅིག་ཁྲམ་ཁྲམ་ས་ར་ཡར་སྤྱི་ཚོགས་ནང་ལུ་མི་བཙུགས་ཟེར་ཞུ་ནི་ལགས། ང་བཅས་ར་གི་སྒྲིག་གཞི་གི་རིམ་པ་ཡོད་ལགས། མར་ལས་ག་དེ་སྦེ་མར་ལས་ཡར་གྱི་དཀའ་ངལ་འདི་ཚུ་འབག་འོང་དགོ་ག། མར་གྱི་དཀའ་སྡུག་འདི་ཚུ་སེལ་ཐབས་ཀྱི་ཡོད། ཏེ་མར་ལས་མཇུག་བསྡུ་ཅིག་ང་བཅས་ར་རྫོང་ཁག་དྲུང་ཁག་ཁྲོམ་སྡེ་གི་མངའ་འོག་ལུ་འབད་བ་ཅིན་ད་ཨ་ནི་འདི་ཚུ་གི་དབུ་ཁྲིདཔ་དང་གཅིག་ཁར་ལུ་ཚར་གཅིག་མཇལ། ད་མར་ལས་མི་སེར་གྱི་དཀའ་ངལ་འདི་འཛོམས་འདུ་ནང་ལུ་དེ་སྦེ་ཐོན་ཏེ་ཟེར། ནཱ་བུ་གི་འཆར་གཞི་ནང་ལུ་ལོགས་སུ་སྦེ་ག་དེ་སྦེ་ཡོད་ཟེར། འདི་གི་གདོང་ལེན་འདི་སེལ་ཐབས་ཀྱི་ཐབས་ལམ་དང་ཐབས་ཤེས་འདི་ཚུ་ནཱ་དབུ་ཁྲིདཔ་འདི་ཚུ་གིས་ད་ལྟོ་ཚུན་ཚོད་ཡང་གནང་པ་གནང་བཞིན་དུ་ཡོད། ད་ཨ་ནི་ད་ལྟོ་མཁྱེན་ནི་མཁྱེན་ཡི་ག་ཟེར། མ་མཁྱེནམ་འདྲཝ་ཅིག་འབད་བ་ཅིན་འཆར་གཞི་ནང་ལུ་ག་དེ་སྦེ་ཡོད་ཟེར། མཁྱེནམ་འདྲཝ་ཅིག་འབད་བ་ཅིན་གནས་སྟངས་ག་ཏེ་ལུ་ལྷོད་ཅི་གོ་ཟེར་བའི་གི་གསུང་གྲོས་འདི་ཚུ་ཡང་གནང་སྟེ་གིས་སྦེ་ང་བཅས་གསུང་གྲོས་དེ་སྦེ་གནང་དོ་ཟེར་ཞུ་ནི་ལགས། ད་མར་ལས་ཁྲོམ་སྡེ་དྲུང་ཁག་རྒེད་འོག་རྫོང་ཁག་གི་གནས་ཚད་ཚུན་ཚོད་ར་ང་བཅས་ར་འཐུས་མི་འདི་ཚུ་ལོག་སྟེ་གིས་སྦེ་ནཱ་ཡིག་ཚང་ནང་མ་འོངམ་ཚུན་ཚོད་འབདཝ་ད་ལུ་ད་ཨ་ནི་མར་ལས་མི་སེར་གྱིས་ཞུ་མི་གི་གདོང་ལེན་དང་སྟབས་མ་བདེཝ་འདི་ཚུ་མར་ལུ་སེལ་ཐབས་མེད་དེ་གིས་སྦེ་འཆར་གཞི་ནང་མ་ཚུདཔ་འདྲཝ་ཅིག་ཡར་སོང་པ་ཅིན་དེ་ལས་སྦེ་ང་བཅས་ར་ནཱ་ཡིག་ཚང་ནང་ལྷོདཔ་ཅིག་ད་རུང་ཕྲང་ཕྲང་སྤྱི་ཚོགས་ནང་བཙུགས་ནི་མེད་ཟེར་ཞུ་ནི་ལགས། ཏེ་ནཱ་ལྷོད་པའི་སྒང་ལས་འཐུས་མི་རང་རང་སོ་སོ་གི་འཇོན་ཐང་རང་རང་སོ་སོ་གི་ཁེ་དབང་དང་འཁྲིལ་ཏེ་གིས་སྦེ་ལྷན་ཁག་དགུ་དང་གཅིག་ཁར་ལུ་འབྲེལ་བ་འཐབ་ནི་ཡོད་ལགས། ལགས། ཕར་ང་བཅས་ར་གི་ཚོགས་སྡེ་གི་ཏེ་ལྷན་བཞུགས་ནང་འབག་མ་འོང་པའི་སྔོན་མ་ལུ་ཏེ་རང་རང་སོ་སོ་གི་འཐུས་མི་གིས་སྦེ་ད་ནགས་ཚལ་གྱི་ཁ་ཐུག་ལས་འབད་བ་ཅིན་ཏེ་ནགས་ཚལ་གྱི་ཕར་ལྷན་ཁག་དང་དབུ་ཁྲིདཔ་འདི་ཚུ་དང་གཅིག་ཁར་ལུ་དེ་ལས་འདི་བཟུམ་སྦེ་ནགས་ཚལ་དང་འབྲེལ་བའི་གི་འབད་བ་ཅིན་ནགས་ཚལ་ལྷན་ཁག་ནང་ལས་ཕར་ལུ་ཏེ་འདི་དང་གཅིག་ཁར་ལུ་ཅོག་གཅིག་སྦེ་ར་ཏེ་ང་བཅས་ར་སོ་ནམ་གྱི་སོ་སོ་སྦེ་ར་སྒོ་ནོར་གྱི་སོ་སོ་སྦེ་ར་ཨ་ནི་སྦེ་འབྲེལ་བ་འཐབ། ཏེ་འདི་ནང་ལས་སེལ་ད་པ་ཅིན་ཏེ་འདི་གི་གནས་ཚུལ་འདི་ཚུ་ཏེ་འདི་གི་ཨཔ་ཌེཊ་ཟེར་སླབ་མས་ལགས། འདི་སྙན་ཞུ་འདི་ཚུ་ལོག་སྟེ་ར་རྫོང་ཁག་ནང་ཕུལ། རྒེད་འོག་ནང་ཕུལ། ཡང་རབ་བྱུང་པ་ཅིན་རུང་མི་ངོམ་འདི་ལུ་ར་ཏེ་གནས་སྟངས་འདི་ཨ་ནི་སྦེ་འདུག་སྨ་རེ་ཟེར་སྦེ་ཨ་ནི་སྦེ་སེལ་དོ་ཟེར་ཞུ་ནི། ད་ལྷན་ཁག་ནང་ལུ་ཡང་ཕུལ། གཙུག་སྡེ་ནང་ལས་ཕར་ལུ་ཕུལ་ཏེ་གི་སྦེ་གསང་མ་ཚུགས་མི་ཚུ་འབད་བ་ཅིན་ཨ་ནི་བཟུམ་མའི་གི་གནད་དོན་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ར་ཚོགས་སྡེ་ནང་ལུ་ཟླ་རིམ་བཞིན་དུ་གི་ལྷན་འཛོམས་ཅིག་ཚོགས་ནི་ཡོད་ལགས། ནང་འཁོད་ལྷན་འཛོམས་ཅིག་ཚོགས་ནི་ཡོད། པི་ལེ་ན་རི་ཟེར། ཨ་ནཱ་ལྷན་འཛོམས་འདི་ནང་ལུ་ད་རྫོང་ཁག་ག་ཏེ་ལས་ཐོན་ཡི་ག་ཨ་ནི་འཐུས་མི་འདི་གིས་སྦེ་གསལ་སྟོན་ཅིག་ཕུལ་དགོ་ཟེར་ཞུ་ནི། ད་དེ་སྒང་ལས་རབ་བྱུང་པ་ཅིན་ང་བཅས་ར་འཐུས་མི་25པ་འདི་ར་སྡོད་འོང་། ཏེ་འདི་མེན་པ་ཅིན་འཐུས་མི་17དང་19ལས་འདི་མར་མ་ཉུངམ་སྦེ་ར་ནཱ་བཞུགས་འོང་ཟེར་ཞུ་ནི་ལགས། ལགས་ལགས། ལྷན་འཛོམས་འདི་འབད་བའི་སྒང་ལས་ང་བཅས་ར་གྱངས་ཁ་གི་སྒྲིག་གཞི་ཅིག་ཡོད་པ་ལས་བརྟེན་ཏེ་གི་སྦེ་གྱངས་ཁ་ཉུང་དྲགས་འོང་ར་མི་འོང་ལགས། ཏེ་ཉུང་ར་ཉུང་པ་ཅིན་17དེ་ཅིག། ལགས། ཏེ་འདི་མེན་པ་ཅིན་ཏེ་ཁྱེད་རའི་25པ་འདི་ག་ར་ཚངམ་སྦེ་སྡོད་འོང་། ད་ཨ་ནཱ་ལུ་ད་འཐུས་མི་འདི་གིས་མར་ལས་ང་བཅས་ར་འདེམས་ཁོངས་ལྟ་སྐོར་ནང་འབད་དེ་ཏེ་མར་ལས་ཀྱི་ཞལ་འཛོམས་ནང་ལས་ཐོན་པའི་གི་དཀའ་ངལ་ཡང་བརྒྱུད་འཕྲིན་ནང་ལས་འོང་པའི་གི་དཀའ་ངལ་ཡང་གདོང་འདེམས་ནང་ལས་འོང་པའི་གི་དཀའ་ངལ་འདི་ཚུ་བཅུད་བསྡུ་སྟེ་གི་སྦེ་ཨ་ནཱ་ལུ་གསལ་ཞུ་ཕུལ་དགོ་ཟེར་ཞུ་ནི། ད་གསལ་ཞུ་ཕུལ་བའི་སྒང་ལས་འཐུས་མི་མཉམ་རོགས་ཚུ་གིས་དྲི་བ་ར་འབད་རུང་ཏེ་ང་ར་ཁྲི་འཛིན་ཅིག་འབད་སྦེ་ཏེ་ཕར་གིས་དྲི་བ་ར་འབད་རུང་ཨ་ནི་དཀའ་ངལ་འདི་ང་བཅས་ར་རྒྱལ་ཡོངས་ཚོགས་སྡེ་གི་བསྐྱར་ཞིབ་ནང་ལུ་བཙུགས་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་མི་སེར་ལུ་ཡང་ཁྲིམས་ལས་ཏེ་འདི་ནང་ལུ་བསྐྱར་ཞིབ་ཅིག་སྦེ་འཕྲི་སྣོན་འབད་དགོཔ་འདྲཝ་ཡང་སྲིད་བྱུས་འདི་ཚུ་བསྐྱར་ཞིབ་འབད་དགོཔ་འདྲཝ་འབད་བ་ཅིན་ད་ལན་ལེ་ཤ་ཕུལ་དགོ་ནི་མས་པ་ལགས་འཐུས་མི་འདི་གིས། ཨ་ནི་དཀའ་ངལ་འདི་ས་གོ་ཆུང་ཀུ་ཅིག་ནང་གི་དཀའ་ངལ་ཨིན་ན་འདི་ཡང་རྒྱལ་ཡོངས་ཀྱི་དཀའ་ངལ་ཨིན་ན་ཡང་རྫོང་ཁག་ཅིག་གི་དཀའ་ངལ་ཨིན་ན་ཡང་རྒེད་འོག་ཅིག་གི་དཀའ་ངལ་ཨིན་ན་ཏེ་མར་ལས་ཡར་ལུ་རིམ་པ་བཞིན་དུ་ག་དེ་སྦེ་སེལ་ཐབས་གནང་ཡི་ག་ཏེ་ཨ་ནི་ཚུ་ག་ར་ཞུ་ཚར་བའི་སྒང་ལས་འཐུས་མི་ཡོངས་ཀྱི་ཏེ་ཁེ་དབང་འདི་ཚུ་ཞུ་སྟེ་གི་སྦེ་ཏེ་རྒྱབ་སྐྱོར་ལེན་དགོ་ཟེར་ཞུ་ནི་ལགས། ད་འཐུས་མི་གཞན་མི་ཚུ་གིས་མོང་སྒར་གྱི་ཆེ་མཐོ་ཅན་གྱི་འཐུས་མི་གིས་ཞུ་མི་དཀའ་ངལ་འདི་ངེ་གི་ཀྲོང་གསར་ལུ་ཡང་འདུག་ཟེར། དཔེ་འབད་བ་ཅིན་ལགས། དབང་འདུས་ཕོ་བྲང་ལུ་ཡང་འདུག་ཟེར། ཨ་ནི་བཟུམ་དཀའ་ངལ་འདུག་ཟེར་བ་ཅིན་ཨ་ནི་འབོར་ཆེ་ཏོག་ཏོ་སྦེ་དཀའ་ངལ་འདི་ཚུ་དར་ཁྱབ་འབད་བ་ཅིན་སེལ་ར་སེལ་དགོ་པས། དེ་ལས་འབད་ཨ་ནི་བདམས་ཐོན་བཙུགས་པའི་སྒང་ལས་ང་བཅས་ཀྱིས་ཐོ་བཀོད་གྲུབ་པས་ཟེར་ཞུ་ནི་ལགས། ཕྱི་གསལ་ནང་གསལ་ཕྱི་གསལ་ནང་གསལ་ག་ར་རྐྱབ་དགོ་ལགས། ཏེ་མར་ལས་ཡོད་རུང་ཡོད་ཚད་ར་འདི་ང་བཅས་ནཱ་འོང་ནི་མེད་ཟེར་ཞུ་ནི། འདི་མར་ལས་ང་བཅས་ར་གསང་ཐབས་ཀྱི་རིམ་པ་ཡོད་པ་ལགས། ཏེ་ཨ་ནི་སྦེ་ག་ཏེ་ལུ་ཡང་གསང་མ་ཚུགས་མི་གི་དཀའ་ངལ་འདི་འབད་བའི་སྒང་ལས་ང་བཅས་ར་ཟླ་རིམ་གྱི་ལྷན་འཛོམས་ནང་བཙུགས་སྦེ་ཕྱི་གསལ་ནང་གསལ་རྐྱབ་ཐོ་བཀོད་གྲུབ་སྦེ་འགྱོ་ཡི་ཟེར་ཞུ་ནི། ལགས། ད་ཨ་ནི་ཐོ་བཀོད་ནང་ལུ་བཙུགས་ཚར་བའི་སྒང་ལས་ད་རུང་ང་བཅས་ར་སྤྱི་ཚོགས་ཀྱི་ཐབས་ཇུས་ཟེར་ལེ་ཤ་ཡོད་ལགས། ད་མར་ལས་ཀྱི་ཏེ་དཀའ་ངལ་འདི་ཚུ་ག་ར་ང་བཅས་ར་ཐོ་བཀོད་ནང་འདི་བཙུགས་ཏེ་ཐོ་བཀོད་ནང་བཙུགས་ཙམ་ཅིག་གིས་ར་ད་མཇུག་བསྡུ་ཡི་ན་ཟེར་བ་ཅིན་མེན་ལགས། ཏེ་སྤྱི་ཚོགས་ཀྱི་ཐབས་ཇུས་ལེ་ཤ་ར་ཡོད། ཡང་ཨ་ནི་དཀའ་ངལ་འདི་ཏེ་ང་བཅས་ར་རུང་འཛིན་སྐྱོང་ལྷན་སྡེ་ཏེ་བློན་པོ་ལྷན་རྒྱས་ཚུ་ལུ་དྲི་བཀོད་ཀྱི་མཛད་རིམ་ནང་འབད་དཔ་དྲག་པས་ག་ཟེར། དྲི་བཀོད་ནང་ལུ་འབད་སྦེ་འདི་གི་གསུང་གླེང་འདི་གིས་སྦེ་དཀའ་ངལ་སངས་ཚུགས་ནི་མས་ཟེར་བ་ཅིན་ང་བཅས་དྲི་བཀོད་ནང་ཐག་བཅད་པས་ཟེར། དྲི་བཀོད་ནང་ལུ་ཐག་བཅད་རུང་འདི་ནང་ལུ་དབྱེ་ཁག་གཉིས་སྦེ་ཡོད་ཟེར་ཞུ་ནི་ལགས། ད་མང་ཤོས་ཀྱིས་ར་མནོ་དོ། ད་ང་བཅས་ནཱ་ལས་དཀའ་ངལ་བཏང་མི་འདི་རུང་དྲི་བ་གནམ་མེད་ས་མེད་བཀོད་ནི་འདུག་རྒྱལ་ཡོངས་ཚོགས་འདུ་ནང་ལུ། ལགས། ཏེ་རྒྱལ་ཡོངས་ཚོགས་སྡེ་ནང་ལུ་དྲི་བ་བཀོད་ནི་མིན་ནུག། འཐུས་མི་འདི་ཚུ་གིས་ཏེ་ཡང་ཚ་ཁ་ར་མ་ཚུད་པས་ན་ཡང་ང་བཅས་ཀྱིས་ཞུ་མི་འདི་ཏེ་མ་པ་ལས་ར་ངོས་ལེན་མེདཔ་ཨིན་ན་ཟེར་མནོ་དོ། ཏེ་དྲི་བཀོད་ཀྱི་མཛད་རིམ་ནང་ལུ་འབད་རུང་དྲི་བཀོད་ཁག་གཉིས་སྦེ་འགྱོ་དོ་ཟེར་ཞུ་ནི། ད་དྲི་བཀོད་དང་པ་ང་བཅས་ར་རྒྱལ་ཁབ་ཀྱི་གནས་ཚད་ནང་ལས་ཕར་ལུ་དུམ་གྲ་རེ་ཉེན་སྲུང་དང་གཅིག་ཁར་ལུ་འབྲེལ་བ་ཡོད་མི། རྒྱལ་ཁབ་ཀྱི་འཕྲལ་ཕུགས་གཉིས་དང་གཅིག་ཁར་ལུ་ཕྱི་ཁ་ལས་ཕར་གྱི་ས་མཚམས་དང་གཅིག་ཁར་ལུ་འབྲེལ་བ་ཡོད་མི། ད་དུམ་གྲ་རེ་ཨ་ནི་བཟུམ་ཡོད་མི་འདི་ཚུ་ང་བཅས་ཀྱིས་དྲི་བཀོད་ཚོགས་ཁང་ནང་ལུ་མི་འབད་ཟེར་ཞུ་ནི་ལགས། ཨ་ནི་འདི་ཡིག་ཐོག་ལུ་སྦེ་བཏང་དོ་ཟེར། ལན་གསལ་འདི་ཚུ་ཡིག་ཐོག་ལུ་སྦེ་ཞུ་ཚར་བའི་སྒང་ལས་འདི་ང་བཅས་ཀྱིས་བཀྲམ་སྤེལ་རྐྱབ། ཏེ་མར་དཀའ་ངལ་འདི་ཚུ་སེལ། ང་བཅས་ར་ནཱ་ཐོ་བཀོད་འདི་ཚུ་ཡང་དེ་སྦེ་མཛད་དོ་ཟེར། ད་འདི་མེན་པར་སྦེ་ད་འདི་ཚུ་གིས་ང་བཅས་ཀྱི་ཡར་ལས་མར་གྱི་ཚད་གཞི་ནང་ལུ་ག་ནི་མ་ཚུད་པར་ཡར་སོང་མི་ཨིན་རུང་ང་བཅས་ར་མི་སེར་གྱི་དཀའ་ངལ་འདི་ཚུ་ཚབས་ཆེན་འདུག་ཟེར་མི་འདི་ཚུ་ཏེ་ང་བཅས་ར་རུང་གཞུང་གི་ཧོངས་ལས་ཏེ་ང་བཅས་ལུ་ངོས་ལེན་ཞུ་ནི་དང་ཁོང་གི་ཧོངས་ལས་ཀྱི་ལན་གསལ་ཞུ་ནི་འདི་ཚུ་ཏེ་ང་བཅས་ཀྱི་བློན་པོ་ལྷན་རྒྱས་འདི་ཚུ་ཏེ་རིམ་པ་བཞིན་དུ་སྦེ་ང་བཅས་ཀྱིས་གོ་སྐབས་ཕུལ་དོ་ཟེར་ཞུ་ནི་ལགས། ད་ཨ་ནཱ་གོ་སྐབས་ཕུལཝ་ད་ལུ་ཡང་ད་ག་ར་གིས་མཁྱེན་གསལ་ཆེ། ཏེ་མ་མཁྱེན་མི་ཚུ་ལུ་ཡང་ད་གནས་ཚུལ་བཟུམ་སྦེ་ཞུ་བཞག་དགོ་པས་ལགས། ང་བཅས་ཀྱིས་དྲི་བ་འདི་ད་རིས་ཕུལ་ཏེ་གི་སྦེ་གསུང་གླེང་འདི་ནངས་པ་གནང་བར་བྱོནམ་རྩ་དང་སྤུ་ལས་ར་མེན་ཟེར་ཞུ་ནི། ལགས་སོ། མི་རྗེ་དུམ་གྲ་ཅིག། ལགས་ལགས། ད་ལྟོ་གི་ནང་ལུ་གནས་ཚུལ་གྱི་དུས་ཚོད་ཆུང་ཀུ་ཅིག་ལེན་སྦེ་ལོག་འཕྲོ་མཐུད་དེ་གོ་སྐབས་ཞུ་དགོ་ནི་མས་ཟེར། ད་ལྟོ་གི་ནང་ན་མི་རྗེ་ཁྲི་འཛིན་གྱི་ཁ་ཐུག་ལས་རྒྱལ་ཡོངས་ཚོགས་སྡེ་འདི་ཕྱག་ལཱ་གནང་དོ་ཟེར་ཞུ་བའི་གི་ཁར་ལུ་རྒྱལ་ཡོངས་ཚོགས་སྡེ་གི་འཐུས་མི་ཚུ་གིས་ཕྱག་འགན་ག་ཅི་བསྣམས་དོ་ག། མི་སེར་དང་གཅིག་ཁར་གྲོས་བསྟུན་འབད་མི་དཀའ་ངལ་བཤད་མི་ཚུ་ནཱ་ལྟེ་བ་ནང་ལྷོད་ཞིནམ་ད་ལས་གྲོས་བསྡུར་འབད་དེ་གི་སྦེ་ཕྱི་གསལ་ནང་གསལ་རྐྱབ་ག་དེ་སྦེ་ར་མཛད་དོ་ག་ཁ་གསལ་རྐྱབ་གསུངས་མི་དེ་གིས་རྒྱལ་ཡོངས་ཚོགས་སྡེ་གི་སྐོར་ལས་མ་བཏུབ་བཏུབ་སྦེ་མཁྱེན་ཚུགས་འོང་མནོ་བའི་གི་རེ་བ་ཡོད་ལགས། ལས་རིམ་འདི་འཕྲོ་མཐུད་དེ་གི་སྦེ་གནས་ཚུལ་གྱི་ཤུལ་ལས་ཕུལ་འོང་ལགས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གི་སྦེ་ཕྱིའི་མི་ལུ་ངོམ་མི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་བདུན་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13 འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གི་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གི་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། Britannia, the Laughing Cow. ལོག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་ཏེ་བདག་འཛིན་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་ཞུཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་སྐྱིད་ཚོགས་ཀྱི་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་སྐྱིད་ཆབ་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ལཱ་གི་ནང་ལུ་ཉམས་མྱོང་ལོ་ངོ་15ཡོད་མི་དང་འཛིན་སྐྱོང་དང་འགོ་ཁྲིདཔ་གི་ཉམས་མྱོང་ཡོད་པའི་ཁར་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཡོད་པའི་མི་ངོམ་ཚུ་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ངོ་མ་སྦེ་དང་ཡང་ན་ཡོངས་འབྲེལ་གྱི་ཐོག་སྤྱི་ཟླ་10པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་bbsclceo2025@gmail.com ནང་ལུ་བཙུགས་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་སྡེ་དྲུང་ཆེན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17616217གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། པ་པ་ཝའི། དེ་མི་ཅ་ལ་མ་ཧེ་ཝའི། ཁྱིམ་ནང་ལུ་མཁོ་ཆེ་བའི་ཅ་ཆས་ཚུ་སྦུངས་ཚོང་སྦེ་བཞེས་དགོ་རུང་རིམ་ནེམ་སྦེ་བཞེས་དགོ་རུང་བསོད་ནམས་ཚོང་ཁང་ནང་ལས་ཐོབ་ཚུགས་ཟེར་ཞུ་ནི་དང་ཐིམ་ཕུག་སྒྲུབ་ཆེན་དང་ཚེས་བཅུ་མཇུག་མ་བསྡུ་ཚུན་ཅ་ཆས་ཀྱི་དབྱེ་བ་དང་འཁྲིལ་ཏེ་50%ཚུན་གོང་ཚད་མར་ཕབ་ཕུལ་དོ་ཡོདཔ་ལས་བཞེས་པར་བྱོན་གནང་། བསོད་ནམས་ཚོང་ཁང་ནང་བྱོན་ནིའི་དོན་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡིག་ཚང་རྩ་བ་ཡོད་མི་སྒོ་ལམ་འདི་ལས་ལྕང་གླིང་མའི་ཐང་ཁ་ཐུག་དུམ་གྲ་ཅིག་བྱོནམ་ད་ཨ་ནི་བརྡ་བྱང་ཡོད་སའི་ལམ་ཁ་བརྗེ་ལུ་ལྷོདཔ་ད་ཁ་མར་ལྟ་ཚལ་སྲིད་ཁྲོམ་ཁ་ཐུག་མི་ཊར་20དེམ་ཅིག་བྱོནམ་ད་སི་ཊི་ཧོ་ཊེལ་སྒྲིང་ཁྱིམ་འདི་གི་འོག་ཐོག་ལུ་ར་བསོད་ནམས་ཚོང་ཁང་འདི་གཟིགས་ཚུགས་ཟེར་ཞུ་ནི། ཨོ་གཡང་སྐྱིད། ཆུ་ཕང་ཁ་གི་གོ་ལ་དང་ཆུ་ཕྱི་བཙོང་ས་འདི་ཚུ་ཕར་མིན་འདུག་མེན་ན། ས་གོ་གཞན་ཅིག་ཁར་སྤོ་ད་པས་ན། ཡ་ཁྱོད་མ་ཤེས་ཡ། སྤོ་ཅི་ཏེ། ང་གིས་ཤེས། ཤོག་ང་སྟོན་བྱིན་གེ། ཐིམ་ཕུག་ཆུ་ཕང་ཁ་གི་ལག་བཟོ་ཚོང་ཁང་དང་རྒྱན་ཆས་ཚོང་ཁྲོམ་འདི་བྱ་འཁོར་ཚལ་སྲིད་ཁྲོམ་གྱི་ཉེ་འདབས་ཏཱ་ར་ཡ་ན་གཞི་ཚོགས་དང་སི་ཊི་མ་ཧལ་གྱི་འོག་ལུ་ཀ་ཇ་ཁྲོམ་རྙིངམ་གི་ས་གོ་འདི་ཁར་སྤོ་བཤུད་འབད་ཡོདཔ་ལས་ད་ལས་ཕར་མི་མང་ཡོངས་ཀྱིས་ས་གོ་འདི་ཁར་བྱོན་གནང་། ཚོང་ཁྲོམ་འདི་བདུན་ཕྲག་ཨ་རྟག་ར་རེས་གཟའ་པ་སངས་ལས་ཟླཝ་ཚུན་སྒོ་ཕྱེ་དོ་ཡོདཔ་ད་དུས་ཅི་ཐིམ་ཕུག་སྒྲུབ་ཆེན་དང་ཚེས་བཅུ་གི་དོན་ལུ་གོང་ཚད་མར་ཕབ་50%ཚུན་ཕུལ་དོ་ཡོདཔ་ལས་བཞེས་པར་བྱོན་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326200ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་1ལས་15ཚུན་ཐིམ་ཕུག་ཚེས་བཅུ་གི་དམིགས་བསལ་གྱི་གོང་ཚད་མར་ཕབ་ཨི་སུ་ཛུ་ཨེསི་ཀེབ་དང་ཕེ་ལེཊ་ཌེག་ལུ་བྱིན་དོ་ཟེར་ཨིན་མས། དེ་ཡང་ཨི་སུ་ཛུ་ཨེསི་ཀེབ་ལུ་འབད་བ་ཅིན་ལོ་གཅིག་གི་རིང་ལུ་སྣུམ་འཁོར་གྱི་ཉེན་བཅོལ་ཆ་ཚང་རིན་མེད་སྦེ་བྱིན་དོ་ཡོདཔ་ད་ཕེ་ལེཊ་ཌེག་ལུ་འབད་བ་ཅིན་ལོ་གཅིག་གི་རིང་སྣུམ་འཁོར་གྱི་ཉེན་བཅོལ་ཆ་ཚང་དང་རེན་གཱཌ་ཚུ་རིན་མེད་སྦེ་བྱིན་འོང་ཟེར་ཨིན་མས། མཁོ་མངགས་ཀྱི་དོན་ལུ་ཕུན་ཚོགས་གླིང་ལུ་འབད་བ་ཅིན་17884057དང་77764602ནང་ལུ་འབྲེལ་བ་འཐབ་ནི་དང་ཐིམ་ཕུག་ལུ་ཨིན་པ་ཅིན་17980569ཡང་ཅིན་གློག་འཕྲིན་ཁ་བྱང་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོར་བུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་མི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། Britannia, the Laughing Cow. ལོག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་ཏེ་བདག་འཛིན་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་ཞུཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་སྐྱིད་ཚོགས་ཀྱི་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་སྐྱིད་ཆབ་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ལཱ་གི་ནང་ལུ་ཉམས་མྱོང་ལོ་ངོ་15ཡོད་མི་དང་འཛིན་སྐྱོང་དང་འགོ་ཁྲིདཔ་གི་ཉམས་མྱོང་ཡོད་པའི་ཁར་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཡོད་པའི་མི་ངོམ་ཚུ་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ངོ་མ་སྦེ་དང་ཡང་ན་ཡོངས་འབྲེལ་གྱི་ཐོག་སྤྱི་ཟླ་10པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་bbsclceo2025@gmail.com ནང་ལུ་བཙུགས་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་སྡེ་དྲུང་ཆེན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17616217གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། པ་པ་ཝའི། དེ་མི་ཅ་ལ་མ་ཧེ་ཝའི། ཁྱིམ་ནང་ལུ་མཁོ་ཆེ་བའི་ཅ་ཆས་ཚུ་སྦུངས་ཚོང་སྦེ་བཞེས་དགོ་རུང་རིམ་ནེམ་སྦེ་བཞེས་དགོ་རུང་བསོད་ནམས་ཚོང་ཁང་ནང་ལས་ཐོབ་ཚུགས་ཟེར་ཞུ་ནི་དང་ཐིམ་ཕུག་སྒྲུབ་ཆེན་དང་ཚེས་བཅུ་མཇུག་མ་བསྡུ་ཚུན་ཅ་ཆས་ཀྱི་དབྱེ་བ་དང་འཁྲིལ་ཏེ་བརྒྱ་ཆ་50ཚུན་གོང་ཚད་མར་ཕབ་ཕུལ་དོ་ཡོདཔ་ལས་བཞེས་པར་བྱོན་གནང་། བསོད་ནམས་ཚོང་ཁང་ནང་བྱོན་ནིའི་དོན་ལུ་རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡིག་ཚང་རྩ་བ་ཡོད་མི་སྒོ་ལམ་འདི་ལས་ལྕང་གླིང་མའི་ཐང་ཁ་ཐུག་དུམ་གྲ་ཅིག་བྱོནམ་ད་ཨ་ནི་བརྡ་བྱང་ཡོད་སའི་ལམ་ཁ་བྱེལ་ལུ་ལྷོདཔ་ད་ཁ་མར་ལྟ་ཚལ་སྲིད་ཁྲོམ་ཁ་ཐུག་མི་ཊར་20དེམ་ཅིག་བྱོནམ་ད་སི་ཊི་ཧོ་ཊེལ་སྒྲིང་ཁྱིམ་འདི་གི་འོག་ཐོག་ལུ་ར་བསོད་ནམས་ཚོང་ཁང་འདི་གཟིགས་ཚུགས་ཟེར་ཞུ་ནི། ཨོ་གཡང་སྐྱིད། ཆུ་ཕང་ཁ་གི་གོ་ལ་དང་ཆུ་ཕྱི་བཙོང་ས་འདི་ཚུ་ཕར་མིན་འདུག་མེན་ན། ས་གོ་གཞན་ཅིག་ཁར་སྤོ་ད་པས་ན། ཡ་ཁྱོད་མ་ཤེས་ཡ། སྤོ་ཅི་ཏེ། ང་གིས་ཤེས། ཤོག་ང་སྟོན་བྱིན་གེ། ཐིམ་ཕུག་ཆུ་ཕང་ཁ་གི་ལག་བཟོ་ཚོང་ཁང་དང་རྒྱན་ཆས་ཚོང་ཁྲོམ་འདི་བྱ་འཁོར་ཚལ་སྲིད་ཁྲོམ་གྱི་ཉེ་འདབས་ཏཱ་ར་ཡ་ན་གཞི་ཚོགས་དང་སི་ཊི་མ་ཧལ་གྱི་འོག་ལུ་ཀ་ཇ་ཁྲོམ་རྙིངམ་གི་ས་གོ་འདི་ཁར་སྤོ་བཤུད་འབད་ཡོདཔ་ལས་ད་ལས་ཕར་མི་མང་ཡོངས་ཀྱིས་ས་གོ་འདི་ཁར་བྱོན་གནང་། ཚོང་ཁྲོམ་འདི་བདུན་ཕྲག་ཨ་རྟག་ར་རེས་གཟའ་པ་སངས་ལས་ཟླཝ་ཚུན་སྒོ་ཕྱེ་དོ་ཡོདཔ་ད་དུས་ཅི་ཐིམ་ཕུག་སྒྲུབ་ཆེན་དང་ཚེས་བཅུ་གི་དོན་ལུ་གོང་ཚད་མར་ཕབ་བརྒྱ་ཆ་50ཚུན་ཕུལ་དོ་ཡོདཔ་ལས་བཞེས་པར་བྱོན་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་1ལས་15ཚུན་ཐིམ་ཕུག་ཚེས་བཅུ་གི་དམིགས་བསལ་གྱི་གོང་ཚད་མར་ཕབ་ཨི་སུ་ཛུ་ཨེསི་ཀེབ་དང་ཕེ་ལེཊ་ཌེཀ་ལུ་བྱིན་དོ་ཟེར་ཨིན་མས། དེ་ཡང་ཨི་སུ་ཛུ་ཨེསི་ཀེབ་ལུ་འབད་བ་ཅིན་ལོ་གཅིག་གི་རིང་ལུ་སྣུམ་འཁོར་གྱི་ཉེན་བཅོལ་ཆ་ཚང་རིན་མེདཔ་སྦེ་བྱིན་དོ་ཡོདཔ་ད་ཕེ་ལེཊ་ཌེཀ་ལུ་འབད་བ་ཅིན་ལོ་གཅིག་གི་རིང་སྣུམ་འཁོར་གྱི་ཉེན་བཅོལ་ཆ་ཚང་དང་རེན་གཱཌ་ཚུ་རིན་མེདཔ་སྦེ་བྱིན་འོང་ཟེར་ཨིན་མས། མཁོ་མངགས་ཀྱི་དོན་ལུ་ཕུན་ཚོགས་གླིང་ལུ་འབད་བ་ཅིན་178857དང་777647དང་774642ནང་ལུ་འབྲེལ་བ་འཐབ་ནི་དང་ཐིམ་ཕུག་ལུ་ཨིན་པ་ཅིན་17980569་ཡང་ཅིན་གློག་འཕྲིན་ཁ་བྱང་bhutanisuzu@gmail.comནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཨིན་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་དུང་ནག་རྒེད་འོག་དམ་ཆེ་ཁ་དབྱིན་ཇི་སྤྱི་འོག་གི་དོན་ལུ་སྤྱི་ཟླ་10པའི་སྤྱི་ཚེས་7ལུ་དེ་མིན་བཙག་འཐུ་འགོ་འདྲེན་འཐབ་ནི་སྦེ་ཡོད་མི་དེ་རྒྱལ་ཁབ་ནང་ཆརཔ་རྒྱུན་མ་ཆད་པར་རྐྱབ་མི་ལུ་བརྟེན་ས་རུད་ཆད་དེ་ཆུ་རུད་ཐོན་ཡོདཔ་ལས་འཁོར་ལམ་ཚུ་བསུབས་ཡོདཔ་མ་ཚད་ཟམ་ཚུ་ལུ་ཡང་གནོད་སྐྱོན་རྐྱབ་ཡོད་མི་དང་བསྟུན་སྤྱི་འོག་འདི་ཉེ་འདབས་ཀྱི་གཡུས་ཚན་དང་རྒེད་འོག་ཚུ་དང་མཐུད་འབྲེལ་མེདཔ་སྦེ་ལུས་ཡོད་མི་གནས་སྟངས་ལུ་བལྟ་བ་ཅིན་ཚོགས་རྒྱན་བཙུགས་མི་ཚུ་དང་བཙག་འཐུའི་འགོ་དཔོན་དང་ཉེན་སྲུང་འགོ་དཔོན་ཚུ་བཙག་འཐུའི་དོན་ལུ་བཏང་ནིའི་ཉེན་ཁ་སྦོམ་ཡོདཔ་ཨིན་མས། དེ་འབདཝ་ལས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་203པ་དང་འཁྲིལ་དེ་ལས་གནམ་གཤིས་གནས་སྟངས་ལེགས་ཤོམ་མེད་མི་དང་མི་སེར་ཚུ་གི་ཉེན་སྲུང་གི་དོན་ལུ་སྤྱི་འོག་འདི་ནང་གི་དེ་མིན་བཙག་འཐུ་དེ་ཤུལ་ལས་ཁྱབ་བསྒྲགས་མ་འབད་ཚུན་ཕར་འགྱངས་འབད་ཡི་ཟེར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ཏེ་ལོག་སྟེ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ཆརཔ་མ་ཆད་པར་ཤུགས་སྦེ་རྐྱབ་མི་དེ་གིས་རོང་ཆུ་དང་གཙང་ཆུ་ཚུ་བྲལ་ཏེ་མི་གི་ཚེ་སྲོག་ལུ་བར་ཆད་དང་ཟམ་དང་འཁོར་ལམ་དེ་ལས་རྒྱུ་དངོས་ཚུ་ལུ་གནོད་པ་བྱུང་ཡོད་པའི་སྙན་ཞུ་ཚུ་སྤེལ་ནུག། དེ་བཟུམ་སྦེ་ཆརཔ་མ་ཆད་པར་རྐྱབ་མི་དེ་གིས་ཕུན་ཚོགས་གླིང་ལུ་ཨ་མོ་ཆུ་བྲལ་ཏེ་ཆུ་རུད་ཐོན་མི་དེ་གིས་རྒྱུ་དངོས་དང་གཞི་རྟེན་མཁོ་ཆས་ཚུ་མེདཔ་བཏང་དོ་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ཏེ་ཁ་ཙ་གི་ཆརཔ་འདི་ལོ་པྲེ་ཤར་སིས་ཊམ་ཟེར་མི་གནམ་གཤིས་འགྱུར་བ་ལུ་བརྟེན་ཏེ་ཨིནམ་བཟུམ་ཅིག་འདུག་ཟེར་བཤད་ཅི། ད་གནས་ཚུལ་ཁ་གསལ། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་དང་འཁྲིལ་བ་ཅིན་ཏེ་ཆརཔ་ཤུགས་སྦེ་རྐྱབ་སྟེ་ཆུ་བྲལ་ཏེ་འབད་རུང་ཏེ་གློག་མེ་ལས་འགུལ་ཚུ་ནང་གི་ཆུ་མཛོད་ཁང་དང་གློག་ཤུགས་བཏོན་ནི་གི་མཐུན་རྐྱེན་ཚུ་ལུ་གནོད་སྐྱོན་སྦོམ་ག་ནི་ཡང་མ་བྱུང་ཟེར་མས། ཨིན་རུང་ཏེ་གློག་མེ་ལས་འགུལ་ཚུ་གི་ས་གོ་དག་པ་ཅིག་ནང་ལུ་ཆུ་རུད་དང་ཏེ་ས་རུད་ཆུང་ཀུ་རེ་ཐོན་ཏེ་འཁོར་ལམ་བསུབ་མི་དང་ཏེ་གློག་ཤུགས་བཏོན་ནི་འདི་གནས་སྐབས་ཅིག་ཐོ་ཕོག་ཅི་ཟེར་མས། ཏེ་ནུབ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཏེ་ད་ཚ་དྲོ་པ་དྭགས་ལ་གློག་མེ་ལས་འགུལ་གྱི་ཆུ་མཛོད་ཁང་ནང་ལུ་ཆུ་མ་ཤོང་པར་ཆུ་མཛོད་ཁང་གི་སྒོ་ལས་ལུད་འགྱོ་ནུག། ཏེ་དེ་གིས་སྦེ་ད་ལྟོ་ལས་འགུལ་འདི་ནང་གི་མཐུན་རྐྱེན་ཅིག་བཅོ་ཁ་རྐྱབ་པའི་བསྒང་ཡོད་ཟེར་བཤད་ཅི། ཏེ་མང་སྡེ་ཆུ་དང་བ་སོ་ཆུ་ཏེ་དེ་ལས་ཀུ་རི་ཆུ་དང་གཞན་མི་གློག་མེ་ལས་འགུལ་དག་པ་ཅིག་ཏེ་ལྟ་རྟོག་འབད་ཞིནམ་ལས་གཡོག་བཀོལ་ཏེ་ར་ཡོད་ཟེར་མས། ཨིན་རུང་ཏེ་སུ་ཆུ་དང་དར་དཀར་ཆུ་དེ་ལས་སྤུ་ན་གཙང་ཆུ་གཉིས་པ་དང་ཏེ་ཆུ་ཁ་གློག་མེ་ལས་འགུལ་ཚུ་ཉེན་སྲུང་གི་དོན་ལུ་གནས་སྐབས་ཅིག་གློག་ཤུགས་བཏོན་ནི་འདི་བཀག་ཆ་འབད་དེ་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་ཏེ་ད་རེས་རྐྱབ་པའི་བསྒང་ཡོད་མི་གློག་མེ་ལས་འགུལ་ཚུ་ནང་ལུ་གནོད་སྐྱོན་སྦོམ་བྱུང་ཡོད་པའི་སྙན་ཞུ་འདི་མེདཔ་ཨིན་པས། ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཏེ་སྦེ་ཏེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ཟམ་དང་འཁོར་ལམ་ཚུ་ཆག་འབག་ཡོད་པའི་ཁར་ལུ་ཏེ་མི་དང་རྒྱུ་དངོས་ཚུ་ལུ་གནོད་པ་བྱུང་ཡོད་པའི་སྙན་ཞུ་ཚུ་ལྷོད་ནུག། ཏེ་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་དང་འཁྲིལཝ་ད་ད་ལྟོ་ཚུན་ཚོད་ཏེ་རྒྱལ་ཁབ་ནང་ལུ་ཟམ་11་དེ་ཅིག་མེདཔ་བཏང་ནུག་ཟེར་མས། དེ་བཟུམ་སྦེ་ཏེ་ཕུན་ཚོགས་གླིང་དང་བསམ་རྩེ་དེ་ལས་ནུབ་ཕྱོགས་ཀྱི་རྫོང་ཁག་དག་པ་ཅིག་ནང་ཆུ་རུད་ཐོན་ཏེ་དབང་འདུས་ཕོ་བྲང་ལུ་མི་གཅིག་ལུ་ཤི་རྐྱེན་དང་ཧཱ་ལུ་མི་གཉིས་ད་ལྟོ་ཡང་འཚོལ་མ་ཐོབ་པར་འདུག། ཁ་ཙ་ཕྱི་རུ་ལས་འགོ་བཟུང་ཆརཔ་ཤུགས་སྦེ་མ་ཆད་པར་རྐྱབ་མི་དེ་གིས་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ར་ཆུ་རུད་དང་ས་རུད་ཐོན་ཏེ་མི་གི་ཚེ་སྲོག་ལུ་ཐོ་ཕོག་ཡོདཔ་རྒྱུ་དངོས་ཡང་མེདཔ་བཏང་ཡོད་པའི་སྙན་ཞུ་ལེ་ཤ་ཅིག་ར་འབད་ནུག། ཕུན་ཚོགས་གླིང་ལུ་ཏེ་ཨ་མ་ཆུ་འདི་གནམ་མེད་ས་མེད་འདྲེས་སྦོམ་ཐལ་སྦེ་ཏེ་ཕར་ཀོ་རེན་ཊིན་སེན་ཊར་ནང་ལུ་སྡོད་མི་གི་མི་འདི་ཚུ་ཏེ་ག་ར་ང་བཅས་ར་མར་རེསི་ཀིའུ་ཝར་འདི་ཚུ་འགྱོ་སྦེ་ཏེ་ག་ར་ཁོང་སྟབས་བདེ་ས་ལུ་བཏོན་ཚུགས་ཅི་ཟེར་ཞུ་ནི་ཨིན་ལགས། དེ་ལས་ཡོདཔ་ཅིག་མི་བཞི་དེ་ཅིག་ཕར་ཆུ་གི་སྦུག་ལུ་ཏེ་ཁོང་བཏོན་མ་ཚུགས་པར་ལུས་མི་འདི་ཚུ་ཡང་ད་ཅི་ཁམས་ཅིག་ལས་ང་བཅས་ར་ནཱ་མར་ང་བཅས་ར་འབྲུག་གི་དམག་མི་གིས་སྦེ་ཏེ་མར་རྒྱ་གར་དམག་མི་ལུ་སླབ་སྦེ་མར་ལས་ཧེ་ལི་ཀོབ་ཊར་འདི་ཚུ་འོང་སྦེ་ཁོང་ཡང་བཏོན་ཚུགས་ཅི་ལགས། དེ་གི་རྟིང་བདའ་འདི་ར་ང་བཅས་ར་ནཱ་ཧེ་མ་འབདཝ་ད་ལུ་ང་བཅས་ར་ནཱ་འབྲུག་པའི་གི་ཧེ་ལི་ཀོབ་ཊར་འདི་ནཱ་ལས་མར་འགྱོ་མ་ཚུགས་ལགས། འབྲུག་རྒྱལ་གྱི་ཧེ་ལི་ཀོབ་ཊར་འདི་གནམ་གཤིས་གནས་སྟངས་ལེགས་ཤོམ་མེདཔ་ལས། ཏེ་ཤུལ་མ་འབདཝ་ད་ལུ་ནཱ་ལས་མར་ཧེ་ལི་ཀོབ་ཊར་འདི་འཕུར་ཚུགས། དེ་ལས་ཕར་ལས་མི་ཅིག་ཡང་ཏེ་ང་བཅས་ར་འབྲུག་པའི་གི་ཧེ་ལི་ཀོབ་ཊར་གིས་བཏོན་ཡི་ཟེར་ཞུ་ནི། ཆུ་ཁ་ལུ་རྒེད་འོག་དག་པ་ཅིག་ནང་ཆུ་འདྲེས་མི་ལུ་བརྟེན་རྐྱེན་ལེ་ཤ་ཅིག་ར་ཐོན་ཡོདཔ་ཨིན་མས། དེ་ཡང་བོང་སྒོ་རྒེད་འོག་ནང་ཟམ་གཉིས་ཆག་འབག་ཡོདཔ་ལས་མི་སེར་ཚུ་རྒྱུན་འགྲུལ་འཐབ་ནི་ལུ་ཐོ་ཕོག་སྟེ་འདུག། དེ་བཟུམ་སྦེ་བའི་ཀུན་བཟང་སྤྱི་འོག་ནང་འགྱོ་སའི་ཟམ་འདི་དང་ཏོག་ཏོ་སྒོམ་ཁ་ཐུག་འགྱོ་སའི་ཟམ་འདི་ཡང་ཆག་འབག་ཡོདཔ་ཨིན་མས། དེ་ལས་གདོང་སྣ་ལུ་ཟམ་གཉིས་ཆག་འབག་ཡོདཔ་ད་ཁྱིམ་གཉིས་ཡང་ས་རུད་ཀྱི་འོག་ལུ་ཚུད་ཡོདཔ་སྦེ་བཤད་ཅི། ཏེ་ཆུ་ཁ་ལུ་ས་རུད་ལས་བརྟེན་མི་ཚུ་གི་ཚེ་སྲོག་ལུ་བར་ཆད་བྱུང་བའི་སྙན་ཞུ་མེད་རུང་ནོར་དག་པ་ཅིག་བསད་ཡོདཔ་ཨིན་མས། དེ་བཟུམ་སྦེ་ཆུ་ཁ་ལུ་སྣུམ་འཁོར་ལམ་ཧ་ལམ་ཅིག་ར་བསུབས་ཡོད་པའི་སྙན་ཞུ་འབད་ནུག། དེ་དང་གཅིག་ཁར་བསམ་རྩེ་ལུ་ལྗིད་ཏིག་གི་ཟམ་དང་ནོར་བུ་སྒང་གི་སྤྲིན་ཟམ་དེ་ལས་དན་ཆུ་ཁ་གི་ཟམ་འདི་ཡང་ཆག་འབག་ཡར་སོཔ་ཨིནམ་ད་དགྲ་ཡ་ནང་རོང་ཆུ་གུ་ལས་ཟམ་འདི་མེདཔ་བཏང་དཔ་ཨིན་མས། དེ་ལས་དབང་འདུས་ཕོ་བྲང་ཀ་བཞི་གི་འོག་ནང་ཕོ་རྒོད་ཅིག་ཆུ་ཆུ་ནང་རོང་ཆུ་གིས་ཆག་འབག་སྟེ་གྱོངས་སོཔ་ཨིན་མས། དེ་དང་གཅིག་ཁར་སྒང་སྟེང་གི་འོག་ནང་ཨེ་ཀ་རོག་སྤྱི་འོག་ནང་ཤིང་ཟམ་གཉིས་ཆག་འབག་ཡོདཔ་ལས་ལྟ་བཤལཔ་ཚུ་རྒྱུན་འགྲུལ་འཐབ་མ་ཚུགས་པར་མགྲོན་ཁྱིམ་ཚུ་ནང་ལས་ཕར་ལུས་ཡོད་པའི་སྙན་ཞུ་འབད་ནུག། དེ་ལས་ཀུང་པོ་བྱང་ཆུ་སྤྱི་འོག་དང་རྟ་བི་ཏི་གཡུས་ས་སྤྱི་འོག་ནང་སྐམ་ཞིང་དང་སོ་ནམ་ཞིང་ལམ་ཚུ་མེདཔ་བཏང་ཡོདཔ་ཨིན་མས། དེ་དང་གཅིག་ཁར་རི་བོ་ས་རྒེད་འོག་ནང་ཟམ་ཅིག་ཆག་འབག་ཡོདཔ་ལས་མི་སེར་ཚུ་རྒྱུན་འགྲུལ་འཐབ་ནི་ལུ་ཐོ་ཕོག་སྟེ་འདུག། དེ་ལས་རྩི་རང་སྤུངས་ཐང་ཆུ་རྒེད་འོག་ནང་ཆརཔ་ཤུགས་སྦེ་རྐྱབ་མི་དེ་གིས་ཨ་ལན་ཆི་ས་གཞི་ཨེ་ཀར་1་དེ་ཅིག་དང་ཉ་གསོ་སྐྱོང་ཁང་གསུམ་མེདཔ་བཏང་ཡོདཔ་ཨིན་མས། དེ་བཟུམ་སྦེ་མེན་ཊེ་སྒང་རྒེད་འོག་ནང་ཆརཔ་དང་གཅིག་ཁར་རླུང་འཚུབ་འཕུ་ལས་བརྟེན་རྒྱ་ཞིང་ཚུ་མེདཔ་བཏང་ཡོད་པའི་སྙན་ཞུ་འབད་ནུག། དེ་ལས་དར་དཀར་ན་ལས་རྐྱེན་ངན་འཛིན་སྐྱོང་འགོ་དཔོན་དང་འཁྲིལཝ་ད་རྫོང་ཁག་དེ་ནང་སྣུམ་འཁོར་ལམ་བསུབས་ཡོད་པའི་སྙན་ཞུ་དག་པ་ཅིག་མ་གཏོགས་གནོད་སྐྱོན་སྦོམ་བྱུང་ཡོད་པའི་སྙན་ཞུ་མིན་འདུག་ཟེར་བཤད་ཅི། ཏེ་ཐིམ་ཕུག་ལུ་ཆརཔ་དེ་གིས་བདེ་ཆེན་གླིང་གི་རོང་ཆུ་འདྲེས་ཏེ་སྣུམ་འཁོར་ཚུ་རྒྱུན་འགྲུལ་འཐབ་མ་ཚུགསཔ་མ་ཚད་མི་ཚུ་ཡང་ཕར་ཚུར་འགྱོ་མ་ཚུགས་པས། ཆུ་རུད་དེ་གིས་མི་ཚུ་གནོད་པ་བྱུང་ཡོད་པའི་སྙན་ཞུ་མེད་རུང་ས་གནས་ཀྱི་མི་སེར་ཚུ་གིས་ཆརཔ་ཤུགས་སྦེ་རྐྱབ་ཅི་དེ་བཟུམ་གྱི་ཉེན་ཁ་ཡོད་མི་ལུ་ཚ་གྱང་ཡོདཔ་སྦེ་བཤད་ཅི། ད་རེས་ཡང་དྲོ་པ་ཆུ་ཚོད་6་དེ་ཅིག་ལས་རོང་ཆུ་འདི་འདྲེས་ནི་འགོ་བཙུགས་ཡི། ཉེན་ཁ་ག་ཅི་བཟུམ་ཅིག་འོང་ག་སླབ་མི་ཤེས་པས། དེ་གིས་སྦེ་རོང་ཆུ་འདི་ནང་ཆུ་དུང་གི་ཚབ་སྦེ་ཟམ་ཅིག་རྐྱབ་ད་པ་ཅིན་དེ་བཟུམ་གྱི་དཀའ་ངལ་ཚུ་མི་འབྱུང་ནི་མས། ཏེ་ས་གནས་གཞུང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་གནོད་པ་སྦོམ་སྦེ་བྱུང་མི་གི་སྙན་ཞུ་ཚུ་བསྡུ་བའི་བསྒང་ར་ཡོདཔ་ལས་ཁ་གསལ་ཚུ་ནངས་པ་ལས་ཧ་གོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ནང་ལུ་ཁས་བླངས་ཀྱི་ལས་རིམ་ཤོ་ཐེངས་གསུམ་པའི་གི་ལཱ་འདི་ཉིནམ་གཅིག་གི་བར་ཕུད་རྐྱབ་ནུག། ཏེ་དེ་བཞིན་ལས་རིམ་འདི་ནངས་པ་ལས་འགོ་བཙུགས་ནི་སྦེ་ཡོད་རུང་ཆརཔ་མ་ཆད་པར་རྐྱབ་སྟེ་ལམ་ཚུ་བསུབས་ཏེ་ཡོད་མི་ལུ་བརྟེན་ཏེ་དུས་ཚོད་འདི་བར་ཕུད་རྐྱབ་ཡོདཔ་ཨིན་མས། ཏེ་ལས་རིམ་འགོ་འདྲེན་འཐབ་མི་དང་འཁྲིལ་བ་ཅིན་ཆརཔ་མ་ཆད་པར་རྐྱབ་སྟེ་ལམ་ཚུ་བསུབས་ཏེ་ཡོད་མི་ལུ་བརྟེན་ཏེ་ཁས་བླངས་ཀྱི་ལཱ་འབད་བར་འོང་མི་ཚུ་འགྲོ་འགྲུལ་འབད་ནི་ལས་ཏེ་འཛེམ་དགོ་པའི་ཞུ་བ་འབདཝ་ཨིན་པས། དེ་བཟུམ་སྦེ་ཕུན་ཚོགས་གླིང་ལུ་ཡང་ཏེ་ཁ་ཙ་ཕྱི་རུ་ལས་ཆརཔ་མ་ཆད་པར་རྐྱབ་མི་དེ་གིས་ཨ་མོ་ཆུ་བྲེགས་ཏེ་ཏེ་ཆུ་རུད་ཐོན་པའི་གི་ཤུལ་ལུ་རྒྱུ་དངོས་དང་གཞི་རྟེན་མཁོ་ཆས་ཚུ་མེདཔ་བཏང་དཔ་ཨིན་པས། ཏེ་དེ་དང་གཅིག་ཁར་ལུ་ཁྲོམ་གྱི་ས་གོ་ནང་ལུ་ཏེ་ཆུ་རུད་ཐོན་མི་དེ་གིས་སྒྲིང་ཁྱིམ་ཚུ་དང་ཏེ་གནས་སྐབས་ཀྱི་ཟུར་བཞག་ལྟེ་བ་ཅིག་ཡང་ཆུ་ནང་ལུ་ཐིམ་སོཔ་ཨིན་མས། དེ་ལས་ཆུ་རུད་ཀྱིས་ཕྱགས་འབག་མི་མི་ངོམ་གཉིསཔོ་དེ་ཡང་ཏེ་གནོད་སྐྱོན་སྦོམ་མ་བྱུང་བར་ཉེན་སྲུང་འབད་ཚུགས་ཏེ་ཡོདཔ་སྦེ་བཤད་ཅི། ད་ས་དྲོ་པ་ཧང་སྟོང་མ་ཆུ་རུད་ཐོན་མི་དེ་གིས་ལས་བྱེད་འཛིན་སྐྱོང་ལྟེ་བ་སྦེ་ལག་ལེན་འཐབ་མི་གནས་སྐབས་ཀྱི་ཟུར་བཞག་ལྟེ་བ་ནང་སྡོད་མི་བཟའ་ཚང་དང་ཡིག་ཚང་ཚུ་ལུ་ཐོ་ཕོག་ནུག། འགོ་དང་པ་མི་ཚུ་ས་གནས་དེ་ནང་ར་ཐོ་ལུས་ཏེ་ཡོད་རུང་ས་གནས་ཀྱི་སྲོག་སྐྱབས་སྡེ་ཚན་གྱིས་ཁོང་ཐོ་ལུས་མི་ཚུ་ཉེན་སྲུང་གི་ས་གནས་ནང་བསྐྱལ་ཡོདཔ་སྦེ་ཨིན་མས། ཏེ་ཁྲོམ་སྡེའི་འགོ་དཔོན་ཚུ་གིས་སླབ་མི་ནང་ཁོང་གནོད་པ་བྱུང་མི་བཟའ་ཚང་ཚུ་ད་རེས་སློབ་གྲྭ་ཚུ་ནང་བཞག་ཡི་ཟེར་བཤད་ཅི། དེ་དང་གཅིག་ཁར་ཕུན་ཚོགས་གླིང་ཁྲོམ་དཔོན་གྱིས་སླབ་མི་ནང་ཁྲོམ་གོང་འཕེལ་གྱི་ལས་འགུལ་ནང་ཚུད་མི་ཉེན་སྲུང་གི་ཆུ་བྱ་རྐྱབ་མི་དེ་གིས་ས་གནས་ནང་ཆུ་རུད་ཀྱི་གནོད་པ་སྦོམ་སྦེ་འབྱུང་ནི་ལས་བཀག་ཚུགས་ནུག་ཟེར་ཨིན་མས། རྐྱེན་ངན་བྱུང་མི་འདི་ཡར་ཛོན་བི་ནང་ཨིན་མས་པ་ལགས། ཛོན་བི་འདི་འབད་བ་ཅིན་ང་བཅས་ཨ་ནི་བཟུམ་སྦེ་སྨོ་ལགས། འདི་ནང་མི་ཊི་གེ་ཤཱན་གྱི་ང་བཅས་རོ་བོ་སི་ཊིཀ་ཨ་ནི་ལགས་ཀོན་སི་ཊརག་ཤཱན་འདི་མིན་འདུག་པ་ཏེ་ལགས། ཆུ་བྱ་འདི་ཚུ་རོ་བོ་སི་ཊིཀ་མིན་འདུག། ད་ལྟོ་ནཱ་ཛོན་བི་འདི་ཛོན་ཨེ་འདི་སེབ་འགྱོ་མི་འདི་ར་ག་ར་འདི་པྲོ་ཇེཀཊ་སྦོམ་མེད་མི་འདི་གིས་ལགས། ལས་འགུལ་སྦོམ་ཆགས་མི་པི་ཊི་ཌི་པི་གི་པྲོ་ཇེཀཊ་མ་འདྲཝ་ཅིག་འདི་སྦོམ་ཅིག་འདུག་པ་ལགས། ཨ་ནི་འབད་ནི་འདི་གིས་ག་ར་ནཱ་སེབ་ཡར་སོ་ནུག་པ་ལགས། ཏེ་ཧེ་མ་འབད་བ་ཅིན་ནཱ་ག་ར་ཆག་པ་ནི་མས་པ་ལགས། དེ་དང་གཅིག་ཁར་སྒེར་གྱི་བཟོ་སྐྲུན་ལས་སྡེ་ཅིག་ནང་ལཱ་འབད་མི་གསུམ་ཡང་ཉིན་མ་ཚུན་ཚོད་ཆུ་རུད་ཀྱི་ཐོག་ལུས་ཏེ་ཡོད་རུང་ཉིན་མ་ཆུ་ཚོད་2་དེ་ཅིག་ཁར་རྒྱ་གར་གྱི་གནམ་གྲུ་གིས་ཉེན་སྲུང་གི་ས་གནས་ནང་བསྐྱལ་ནུག། དེ་ལས་སྨན་ཁང་ནང་སྨན་བཅོས་ཀྱི་དོན་ལས་བསྐྱལ་ཡོདཔ་ཨིན་མས། དེ་བཟུམ་སྦེ་མི་སྡེ་བརྡ་བརྒྱུད་ཚུ་ནང་མི་གཉིས་ཆུ་རུད་ཀྱིས་ཆག་འབག་ཡོདཔ་སྦེ་བརྡ་ཁྱབ་འགྱོ་མི་དེ་ཡང་གཉིས་ཆ་ར་ཆུ་རུད་ནང་ལས་ཕྱི་ཁར་ཐོན་ཚུགས་ཏེ་ཡོདཔ་ཨིན་མས། ཏེ་གནས་ཚུལ་འབྱུང་ཁུངས་དང་འཁྲིལཝ་ད་ཁོང་གཉིས་ཆ་ར་གནས་སྟངས་ལེགས་ཤོམ་སྦེ་ཡོད་ཟེར་བཤད་ཅི། དེ་དང་གཅིག་ཁར་བློན་ཆེན་ཡིག་ཚང་གིས་གནས་ཚུལ་གསར་བཏོན་འབད་མི་དང་འཁྲིལཝ་ད་རྒྱ་གར་གྱི་དམག་སྡེ་གི་ཁ་ཐུག་ལས་དུས་ཚོད་ཁར་སྲོག་སྐྱབས་ཀྱི་རྒྱབ་སྐྱོར་གནང་མི་ལུ་བཀའ་དྲིན་དགའ་ཚོར་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རུང་ཁ་ཙ་གི་ཆརཔ་དེ་གིས་ལ་ཡ་དང་ལུ་ན་ནང་གླིང་བཞི་དང་སོས་དེ་ལས་ཧཱ་གི་ས་གནས་ཚུ་ནང་ལུ་ཁཝ་རྐྱབ་ཡོདཔ་ཨིན་མས། ཏེ་ལ་ཡ་ལས་གནས་ཚུལ་བྱིན་མི་ཚུ་དང་འཁྲིལ་བ་ཅིན་ཏེ་ཁཝ་ཤུགས་སྦེ་རྐྱབ་མི་དེ་གིས་གློག་མེའི་ཀཝ་ཚུ་མེདཔ་བཏང་སྟེ་གློག་མེ་གི་རྒྱུན་ལམ་ལུ་ཐོ་ཕོག་ནུག་ཟེར་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་གློག་མེ་མེདཔ་ཐལ་མི་ཚུ་ལོག་བཅོ་ཁ་རྐྱབ་ནིའི་དོན་ལས་བདུན་ཕྲག་ཀ་ཀོ་ཅིག་འགོར་ནི་མས་ཟེར་བཤད་ཅི། ཨིན་རུང་མགར་ས་རྫོང་བདག་གིས་སླབ་མི་ནང་ལཱ་ཚུ་ག་དེ་མགྱོགས་མགྱོགས་འབད་ནི་སྦེ་ཡོད་ཟེར་ཨིན་མས། ཁ་ཙ་ཕྱི་རུ་ལས་རྒྱལ་ཁབ་ནང་ལུ་ཆརཔ་ཤུགས་སྦེ་ར་རྐྱབ་སྟེ་ཡོདཔ་ད་ཏེ་དེ་ནང་ལས་ཆརཔ་ཤུགས་འདི་ར་བསམ་རྩེ་དང་ཕུན་ཚོགས་གླིང་ལུ་རྐྱབ་ཡོདཔ་ཨིན་མས། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ཁ་ཙ་གི་ཆརཔ་འདི་ལོ་པྲེ་ཤར་སིས་ཊམ་ཟེར་མི་གནམ་གཤིས་འགྱུར་བ་ལུ་བརྟེན་ཏེ་ཨིནམ་བཟུམ་ཅིག་འདུག་ཟེར་བཤད་ཅི། ཨིན་རུང་ད་ལས་ཕར་ཉིནམ་དག་པ་ཅིག་གི་རྒྱབ་ལས་གནམ་བཟང་ནི་བཟུམ་ཅིག་འདུག་ཟེར་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་གནམ་གཤིས་གནས་སྟངས་འདི་འཕྲལ་ཁམས་ཅིག་ཁར་རྒྱ་གར་བེང་གོལ་ལས་ལོ་པྲེ་ཤར་སིས་ཊམ་འདི་འབྲུག་གི་ཁ་ཐུག་འོང་སྟེ་རྒྱལ་ཁབ་ཀྱི་ལྷོ་དང་ནུབ་ཕྱོགས་ཁ་ཐུག་ལུ་ཆརཔ་ཤུགས་སྦེ་རྐྱབ་ཅི་ཟེར་ཨིན་མས། ཏེ་ལོ་པྲེ་ཤར་སིས་ཊམ་ཟེར་མི་འདི་རླུང་གི་ཁྱད་པར་ལུ་བརྟེན་ཏེ་འབྱུང་དོ་ཡོདཔ་ད་དེ་གི་སྐབས་ལུ་ཆརཔ་དང་རླུང་འཚུབ་འབྱུང་དོ་ཡོདཔ་སྦེ་བཤད་ཅི། ང་བཅས་ཀྱི་གནམ་མེད་ས་མེད་ཧེ་བི་རེན་ཕོལ་འདི་སྙན་ཞུ་ག་ཅི་སྦེ་མ་ཕུལ་ཟེར་སླབ་པ་ཅིན་ཨ་ནི་ང་བཅས་ནཱ་ལུ་ད་ཨ་ནི་སིས་ཊམ་འདི་ཨིན་ཌི་ཡ་ལུ་འཛུལ་སྦེ་ང་བཅས་ནོར་མ་ལི་འབད་བ་ཅིན་ཨ་ནཱ་ལས་ཌིསི་པེཊ་འགྱོ་འོང་ཟེར་ཨེགསི་པེག་ཊེ་ཤཱན་འདི་ཨ་ནི་སྦེ་འདུག་པ་ལགས། དེ་ལས་ད་ཨ་ནི་ཨིན་ཌི་ཡ་ལུ་འཛུལ་སྦེ་བི་ཧཱར་དང་དེ་ལས་ཁ་ཙ་ཕྱི་རུ་ཁ་ཙ་དེ་ཅིག་ཁ་ལས་ང་བཅས་ཨ་ནི་ནེ་པཱལ་གྱི་རི་ཇན་ནང་ལྷོད་ནུག། ཨ་ནི་ལོ་པྲེ་ཤར་སིས་ཊམ་འདི། ཨ་ནི་ཨ་ནཱ་ལས་སྦེ་འགོ་ལས་སྦེ་འགྱོ་སྡོདཔ་ད་ལུ་དེ་ལས་ནེ་པཱལ་ལས་སྦེ་ད་ང་བཅས་ཀྱི་ཧ་ལམ་ཌིསི་པེཊ་འགྱོ་འོང་། ད་ཨ་ནི་བྷུ་ཊཱན་ལུ་ང་བཅས་འབྲུག་ལུ་གནམ་མེད་ས་མེད་ཆརཔ་ཤུགས་སྦེ་རྐྱབ་འོང་ཟེར་ཨ་ནི་ཨེགསི་པེག་ཊེ་ཤཱན་མ་འདུག་པས། ད་རུང་ཁོ་གིས་སླབ་མི་ནང་ལོ་པྲེ་ཤར་སིས་ཊམ་འདི་ནངས་པ་ལས་ལེགས་ཤོམ་འགྱོ་ནི་བཟུམ་ཅིག་ཡོདཔ་ལས་གནམ་བཟང་ནི་བཟུམ་ཅིག་ཡོད་ཟེར་བཤད་ཅི། དེ་འབདཝ་ད་ད་རིས་ང་བཅས་ཨ་ནི་མོན་སུན་འདི་སི་ཊིལ་ཝིད་ཌོ་ཀམ་པི་ལིཊ་ལི་འགྱོ་མ་ཚར། དེ་ལས་ད་རུང་ནཱ་རྒྱ་གར་གྱི་ནཱ་ཨ་རེ་བི་ཡན་སི་གི་སའིཌ་ནང་ལས་ད་རུང་སིས་ཊམ་སོ་སོ་ཅིག་ཌི་ཝེ་ལོབ་འབད་དེ་འབད། ད་ཨ་ནི་སིས་ཊམ་ད་ང་བཅས་ཀྱི་ས་མར་མོན་སུན་ཕུ་ལི་ཝིད་ཌོ་འབད་མ་ཚར་ནི་དེ་གིས་ད་ཨ་ནི་ཆརཔ་ཨ་ཙི་ཅིག་འདི་སི་ཊིལ་ལའིཀ་ལི་ཊུ་ཀོན་ཊི་ནིའུ། ཏེ་དེ་བཟུམ་གྱི་གནམ་གཤིས་འགྱུར་མི་དེ་ཡང་གནམ་གཤིས་འགྱུར་བ་གིས་ལྷན་ཐབས་འབད་དོ་ཡོདཔ་ཨིན་མས། གནམ་གཤིས་འགྱུར་བ་གིས་སྦེ་ཊི་གར་འབད་དེ་ད་ཨ་ནི་ very heavy rainfall དང་ཨ་ནི high intensity rainfall སླབ་མི་ཧེ་མ་གི་བཟུམ་སྦེ་ད་ཨ་ནི་ཡུན་རིངམོ་སྦེ low intensity rainfall སྦེ་མེན་པར་ད་ཨ་ནི་རེན་ཕོལ་རྐྱབ་ད་ལུ་ཨ་ནི་ཤོཊ་བརསཊ་སྦེ་ like half an hour, 1 hour གི་ནང་ཁོ་ན་རྐྱབ། དེ་ལས་ང་བཅས་ནཱ་གི་བ་ཛར་གྱི་ཨར་བཱན་གྱི་ཌྲེ་ནེཇ་སིསི་ཊེམ་འདི་ཚུ་ཧེ་མ་ཨ་ནི་གི་ཨ་ནི་བཟུམ་གྱི་ཌི་ཛའིན་མེད་ནི་འདི་གིས་ད་ང་བཅས་ཀྱི་ཌྲེ་ནེཇ་སིསི་ཊེམ་འདི་ཚུ་ག་ར་བོ་ལོཀ་འགྱོ། དེ་ལས་ན་ཧིང་གཞེས་ཧིང་ཅིག་ཁར་ང་བཅས་ཀྱི་ཨ་ནི་བདེ་ཆེན་གླིང་ལུ་ཕ་ལཌ་ཅིག་ཐོན་སྨོ་ལགས། ཨ་ནི་བཟུམ་སྦེ་ད་ཨ་ནི་ this kind of incidences are happening more and more. རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་གནམ་གཤིས་ལྟ་རྟོག་འབད་ནི་གི་དོན་ལས་ཡུ་ཨེསི་ཌོ་ལར་ས་ཡ་10ལྷགཔ་ཅིག་གནས་པའི་འཕྲུལ་ཆས་དང་འཕྲུལ་རིག་མཁས་པ་ཚུ་མེདཔ་ལས་གནམ་བཟང་ངན་གྱི་སྐོར་ལས་ཏན་ཏན་སྦེ་གསལ་བསྒྲགས་འབད་ནི་ལུ་གདོང་ལེན་བྱུངམ་མས་ཟེར་ཨིན་མས། དེ་དང་གཅིག་ཁར་ཁ་ཙ་གི་ཆརཔ་དེ་གིས་བསམ་རྩེ་ལུ་ཆརཔ་མི་ལི་མི་ཊར་300ལྷགཔ་ཅིག་དང་ཕུན་ཚོགས་གླིང་ལུ་ཆརཔ་མི་ལི་མི་ཊར་285 དེ་ལས་ཧཱ་ལུ་མི་ལི་མི་ཊར་80ལྷགཔ་ཅིག་དེ་བཟུམ་སྦེ་སྤ་རོ་ལུ་ཆརཔ་མི་ལི་མི་ཊར་72དང་ཐིམ་ཕུག་ལུ་མི་ལི་མི་ཊར་57ལྷགཔ་ཅིག་རྐྱབ་ནུག། ཏེ་ན་ཧིང་ཆརཔ་ཤུགས་ཆེ་ཤོས་ར་ཕུན་ཚོགས་གླིང་ལུ་དུས་ཡུན་ཆུ་ཚོད་24ནང་ཆརཔ་མི་ལི་མི་ཊར་210ལྷགཔ་ཅིག་རྐྱབ་མི་དེ་ཨིནམ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་བཀྲ་ཤིས་ཐང་རྒེད་འོག་གི་ཏེ་ངང་སོ་ཐང་དུས་སྤྱི་འོག་གི་ནང་ལུ་སྡོད་མི་ཚུ་གིས་བསམ་རང་རོང་ཆུ་བདའ་སྟེ་ཏེ་ཉེན་སྲུང་གི་རྩིགཔ་རྐྱབ་དགོ་པའི་སྐོར་ལས་དབང་འཛིན་ཚུ་ལུ་ཞུ་བ་འབད་དོ་ཡོདཔ་ཨིན་པས། ཏེ་ལོ་ལྟར་བཞིན་དུ་ར་གནམ་བྱཱར་ཆརཔ་རྐྱབ་པའི་གི་སྐབས་ལུ་རོང་ཆུ་འདི་བྲེལ་དོ་ཡོདཔ་ལས་ཁྱིམ་དང་ས་གཞི་དེ་ལས་ནོར་སེམས་ཅན་ཚུ་ལུ་ཉེན་ཁ་སྦོམ་ཡོདཔ་ལས་མི་ཚུ་ཚ་གྱང་ལངམ་ལང་སར་སྡོད་དགོ་པས་ཟེར་བཤད་ཅི། ལོ་ཨ་རྟག་ར་རོང་ཆུ་འདི་བྲེལ་བའི་སྐབས་ཆུའི་ཚད་གཞི་འདི་མི་སྡོད་སའི་ཁྱིམ་ཚུ་གི་རྩ་བར་ལྷོད་དོ་ཡོདཔ་ལས་མི་སེར་ཚུ་ཚ་གྱང་ལངས་ཏེ་ར་སྡོད་དོ་ཡོདཔ་ཨིན་མས། ས་གནས་འདི་ཁར་སྡོད་མི་ཚུ་དང་འཁྲིལཝ་ད་རོང་ཆུ་བྲེལ་ཏེ་མི་དང་སེམས་ཅན་དེ་ལས་རྒྱུ་དངོས་ཚུ་མེདཔ་མ་བཏངམ་ལས་ར་ཉེན་སྲུང་གི་ཐབས་ལམ་ཚུ་བཏོན་དགོཔ་ཁག་ཆེཝ་སྦེ་འདུག་ཟེར་ཨིན་མས། མདང་ཞག་ཆརཔ་ཤུགས་སྦེ་རྐྱབ་ད་ཡང་ཆུ་བྲེལ་ཏེ་མི་སྡོད་སའི་ས་གོ་ལས་མི་ཊར་50དེ་ཅིག་གི་ས་ཁར་ལྷོད་ཡོདཔ་ཨིན་མས། 25 दिन जस्तो हामीलाई यहाँनिर अब त्यो ཧེ་མ་ང་བཅས་ཀྱིས་ཆུ་འདི་བདའ་སྟེ་སྦེ་རྩིགཔ་རྐྱབ་ཡོད་རུང་ཆརཔ་ཤུགས་སྦེ་རྐྱབ་པའི་སྒང་ལས་ཆརཔ་འབབ་མས། དེ་འབདཝ་ལས་ད་རེས་ཉེན་སྲུང་མ་པ་ལས་ར་མེད་པར་ཡོད། ཏེ་ན་ཧིང་ཡང་གནམ་བྱཱར་ལུ་རོང་ཆུ་འདི་བྲེལ་ཏེ་སྦེ་ཁྱིམ་གྱི་རྩ་བར་ར་ལྷོད་ཅི། बढेर आउँदाखेरि त्यो पनि सबै लग्यो, अहिले एउटा केही पनि छैन। शिर त छ हजुर, अब बहुत अब खोलाहरू ठुलो। ཆརཔ་ཤུགས་སྦེ་རྐྱབ་པའི་སྐབས་ཆུ་བྲེལ་ཏེ་རྒྱུ་དངོས་དང་བསམ་ས་གཞི་ཚུ་མེདཔ་བཏང་ནིའི་ཉེན་ཁ་འདུག། དེ་འབདཝ་ལས་གཞུང་གིས་ཉེན་སྲུང་གི་ཐབས་ལམ་ཚུ་བཏོན་གནང་པའི་རེ་བ་ཡོད། अलिकति अब यसमा सरकारले अलिकति हेरिदिन्छ कि भन्ने। བཀྲ་ཤིས་ཐང་རྒེད་འོག་བདག་སྐྱོང་དང་འཁྲིལཝ་ད་ཤུལ་མའི་རྩིས་ལོ་ནང་རོང་ཆུ་འདི་བདའ་རྩིགཔ་རྐྱབ་ནིའི་དོན་ལུ་དངུལ་ཀྲམ་ས་ཡ་4གནང་དགོ་པའི་གྲོས་འཆར་བཙུགས་ཡི་ཟེར་བཤད་ཅི། ཨིན་རུང་རྩིགཔ་ཀི་ལོ་མི་ཊར་1དེ་ཅིག་རྐྱབ་ནིའི་དོན་ལུ་རྒེད་འོག་ལུ་མ་དངུལ་ལངམ་སྦེ་མེདཔ་ལས་མ་དངུལ་ལྷན་ཐབས་འཚོལ་བའི་སྒང་ར་ཡོད་ཟེར་ཨིན་མས། 2 ཀྲོར་དེ་ཅིག་འགྱོཝ་མས་ཟེར་ཞུ་ནི་ལགས། 20 མི་ལི་ཡོན་དེ་ཅིག་འགྱོཝ་མས་ཟེར་ཞུ་ནི་སྦེ་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཁ་ཐུག་ལས་ད་ལྟོ་རྩིས་ཕབ་སྦེ་དེ་ལས་ང་བཅས་ཨིན་ཇི་ནིར་ཁ་ཐུག་ལས་ཡང་བཟོ་རིག་ཁ་ཐུག་ལས་རྩིས་ཕབ་སྦེ་ད་ལྟོ་15 མི་ལི་ཡོན་དེ་ཅིག་གིས་ང་བཅས་ཡར་ལུ་BTFC ཟེར་ཏེ་ཡར་གཞུང་ནང་ལུ་འདུག་ལགས། ད་ལྟོ་གི་ལས་འགུལ་འདི་ཚུ་འབག་ཤོག་ཟེར་ལགས། ད་ཨ་ནི་ང་བཅས་ཡར་ལུ་ཕུལ་ཏེ་གི་ཟེར་ཞུ་ནི་ལགས། ད་ཨ་ནི་ཡང་མགྱོགས་པ་ར་ད་ང་བཅས་ཐོབ་འོང་མནོ་བའི་གི་རེ་བ་བསྐྱེད་དེ་གི་ཟེར་ཞུ་ནི་ལགས། ད་རེས་ས་གནས་ཁར་སྡོད་མི་ཚུ་རྒེད་འོག་བདག་སྐྱོང་གིས་མ་དངུལ་ལྷན་ཐབས་ཚུ་ཐོབ་སྟེ་ཉེན་སྲུང་གི་ལཱ་འདི་མགྱོགས་པ་ར་འགོ་བཙུགས་པའི་རེ་བ་བསྐྱེད་དེ་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། འབྲུག་བོ་ལི་བོལ་ཚོགས་པ་གིས་སྤྱི་ལོ་2025འི་རྒྱལ་ཡོངས་ཀྱི་ཏེ་བོ་ལི་བོལ་ལིག་གི་འགྲན་བསྡུར་འདི་ད་རིས་ལས་ལྕང་གླིང་མི་ཐང་ནང་ལུ་རྩེད་འགྲན་འབད་ནི་འགོ་བཙུགས་ནུག། ཏེ་ད་རིས་འགྲན་བསྡུར་འགོ་བཙུགསཔ་དང་གཅིག་ཁར་ལུ་ཏེ་རྩེད་འགྲན་དང་པ་འདི་བསྟན་སྲུང་བོ་ལི་བོལ་ཀ་ལབ་དང་ཏེ་ཝི་སི་པའི་ཀརསི་བོ་ལི་བོལ་ཀ་ལབ་ཀྱི་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་ནུག། དེ་ཁར་བསྟན་སྲུང་བོ་ལི་བོལ་ཀ་ལབ་ཀྱིས་རྒྱལ་ཡོདཔ་ཨིན་པས། ཏེ་དེ་ལས་རྩེད་འགྲན་གཉིས་པའི་གི་ནང་ལུ་ཏེ་འབྲུག་བོ་ལི་བོལ་ཀ་ལབ་དང་སི་ཨེན་ཨར་བོ་ལི་བོལ་ཀ་ལབ་ཀྱི་བར་ན་ལུ་རྩེད་འགྲན་འབདཝ་ད་ལུ་འབྲུག་བོ་ལི་བོལ་ཀ་ལབ་ཀྱིས་རྒྱལ་ཁ་ཐོབ་ནུག། ཏེ་འགྲན་བསྡུར་དེ་གི་མཐའ་དཔྱད་དེ་སྤྱི་ཟླ་འདི་གི་སྤྱི་ཚེས་19ལུ་རྩེད་འགྲན་འབད་ནི་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ལུ་ཆརཔ་མ་ཆད་པར་ཤུགས་སྦེ་རྐྱབ་མི་དེ་གིས་རོང་ཆུ་དང་གཙང་ཆུ་ཚུ་བྲེལ་ཏེ་མི་གི་ཚེ་སྲོག་ལུ་བར་ཆད་དང་ཏེ་ཟམ་དང་འཁོར་ལམ་དེ་ལས་རྒྱུ་དངོས་ཚུ་ལུ་གནོད་པ་བྱུང་ཡོད་པའི་སྙན་ཞུ་ཚུ་ཐོན་ནུག། དེ་བཟུམ་སྦེ་ཆརཔ་མ་ཆད་པར་རྐྱབ་མི་དེ་གིས་ཕུན་ཚོགས་གླིང་ལུ་ཨ་མོ་ཆུ་བྲེལ་ཏེ་ཏེ་ཆུ་རུད་ཐོན་མི་དེ་གིས་རྒྱུ་དངོས་དང་གཞི་རྟེན་མཁོ་ཆས་ཚུ་མེདཔ་བཏང་དཔ་ཨིན་པས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ཏེ་ཁ་ཙ་གི་ཆརཔ་དེ་ལོ་པི་རེ་ཤར་སིསི་ཊེམ་ཟེར་མི་གནམ་གཤིས་འགྱུར་བ་ལུ་བརྟེན་ཏེ་ཨིནམ་བཟུམ་ཅིག་འདུག་ཟེར་བཤད་ཅི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཕྱོགས་ཀྱི་ས་གནས་དག་པ་ཅིག་ནང་ལུ་ཆརཔ་ཤུགས་སྦེ་ར་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ཏེ་རྒྱལ་ཁབ་ཀྱི་ས་གནས་དག་པ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་དུང་ནག་རྒེད་འོག་དམ་ཅན་ཁ་དབྱེ་གཞི་སྤྱི་འོག་གི་དོན་ལུ་སྤྱི་ཟླ་10པའི་སྤྱི་ཚེས་7ལུ་དེ་མིན་བཙག་འཐུ་འགོ་འདྲེན་འཐབ་ནི་སྦེ་ཡོད་མི་དེ་རྒྱལ་ཁབ་ནང་ཆརཔ་རྒྱུན་མ་ཆད་པར་རྐྱབ་མི་ལུ་བརྟེན་ས་རུད་ཆད་དེ་ཆུ་རུད་ཐོན་ཡོདཔ་ལས་འཁོར་ལམ་ཚུ་བསུབས་ཡོདཔ་མ་ཚད་ཟམ་ཚུ་ལུ་ཡང་གནོད་སྐྱོན་རྐྱབ་ཡོད་མི་དང་བསྟུན་སྤྱི་འོག་འདི་ཉེ་འདབས་ཀྱི་གཡུས་ཚན་དང་རྒེད་འོག་ཚུ་དང་མཐུད་འབྲེལ་མེདཔ་སྦེ་ལུས་ཡོད་མི་གནས་སྟངས་ལུ་བལྟ་བ་ཅིན་ཚོགས་རྒྱན་བཙུགས་མི་ཚུ་དང་བཙག་འཐུའི་འགོ་དཔོན་དང་ཉེན་སྲུང་འགོ་དཔོན་ཚུ་བཙག་འཐུའི་དོན་ལུ་བཏང་ནིའི་ཉེན་ཁ་སྦོམ་ཡོདཔ་ཨིན་མས། དེ་འབདཝ་ལས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་203པ་དང་འཁྲིལ་དེ་ལས་གནམ་གཤིས་གནས་སྟངས་ལེགས་ཤོམ་མེད་མི་དང་མི་སེར་ཚུ་གི་ཉེན་སྲུང་གི་དོན་ལུ་སྤྱི་འོག་འདི་ནང་གི་དེ་མིན་བཙག་འཐུ་དེ་ཤུལ་ལས་ཁྱབ་བསྒྲགས་མ་འབད་ཚུན་ཕར་འགྱངས་འབད་ཡི་ཟེར་ཨིན་མས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ཁ་ཙ་ལས་འགོ་བཙུགས་ང་བཅས་ར་གི་རྒྱལ་ཁབ་ནང་ལུ་ཕྱི་རུ་ཁ་ཙ་ཕྱི་རུ་ཁམས་ཅིག་ཁ་ལས་འགོ་བཙུགས་ད་རེས་ད་ཚུ་དྲོ་པ་ཚུན་ཚོད་ར་ཆརཔ་མ་ཆད་པར་རྐྱབ་མི་ལས་བརྟེན་རྒྱལ་ཁབ་ཀྱི་ས་གནས་ཁག་དང་ཏེ་ལྷག་པར་དུ་ཡང་ན་ང་བཅས་ནུབ་ཕྱོགས་རྫོང་ཁག་ཁག་གཉིས་དེ་ཅིག་ལྷོ་ཕྱོགས་རྫོང་ཁག་ཁག་གཉིས་དེ་ཅིག་ནང་ཆུ་རུད་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ག་དེ་སྦེ་ཐོན་ཡི་ག་ལས་རིམ་གཟིགས་མི་ཀུན་གྱིས་མཁྱེན་ཟེར་ཞུ་ནི། ཨིན་རུང་ང་བཅས་ར་གི་དུམ་གྲ་ཅིག་ཁ་གསལ་ཅིག་ཕུལ་ནི་གི་དོན་ལུ་ནཱ་ནུབ་ཕྱོགས་རྫོང་ཁག་འབད་བ་ཅིན་ང་བཅས་ར་ཧཱ་དང་དབང་འདུས་ཁ་ཐུག་ལུ་ཨིན་པས་ལགས། མར་ལྷོ་ཕྱོགས་ཁ་ཐུག་འབད་བ་ཅིན་ཆུ་ཁ་རྫོང་ཁག་དང་བསམ་རྩེ་རྫོང་ཁག་ནང་ལས་ཕར་སྟབས་མ་བདེཝ་ཚུ་དུམ་གྲ་ཅིག་ཁ་གསལ་རྐྱབ་སྟེ་གིས་སྦེ་ནཱ་མི་མང་ལུ་ཕུལ་ནི་གི་དོན་ལུ་ཏེ་ཁ་རྫོང་ཁག་བཞི་ནང་ལས་ཏེ་ངོ་ཚབ་བཞི་གི་ལས་ང་བཅས་ཀྱིས་དུས་མཐུན་གྱི་གནས་ཚུལ་ཅིག་བསྡུ་སྒྲིག་འབད་དེ་གིས་སྦེ་ནཱ་ལས་ཕར་ཕུལ་གེ་ཟེར་ཞུ་ནི། ནཱ་སྐུ་མདུན་ལུ་ངོ་མ་སྦེ་བཅར་ཏེ་གིས་སྦེ་ཕུལ་ཐབས་མིན་འདུག་ལགས། ཨིན་རུང་ཡང་ང་བཅས་ཡོངས་འབྲེལ་ཟུམ་དང་བརྒྱུད་འཕྲིན་གྱི་ཐོག་ལས་སྦེ་ཕུལ་གེ་ཟེར། དང་པ་ར་མར་བསམ་རྩེ་རྫོང་ཁག་ནང་ཨིན་པ་ཅིན་བསམ་རྩེ་གི་རྫོང་བདག་མི་འགྱུར་རྡོ་རྗེ་ང་བཅས་དང་གཅིག་ཁར་བརྒྱུད་འཕྲིན་ནང་ལུ་འབྲེལ་བ་འཐབ་སྟེ་གིས་སྦེ་དུས་མཐུན་སྙན་ཞུ་ཅིག་ཕུལ་ནི་གི་དོན་ལུ་གྲ་སྒྲིག་ཚུད་དེ་གིས་སྦེ་ཡོད་ཟེར། རྫོང་བདག་གིས་ང་བཅས་ནཱ་ལས་ཞུ་མི་འདི་གསན་ཚུགས་པས་ག་ལགས། གོ་ཡི་གོ་ཡི་ལགས། ད་དང་པ་ར་བཅུད་བསྡུ་ཚུལ་ཅིག་སྦེ་ང་ར་གི་ཁ་ཐུག་ལས་རྒྱས་ཤིང་རྒྱསཔ་སྦེ་ག་ནི་མི་ཞུ་ལགས། ཁ་ཙ་ལས་འགོ་བཙུགས་ད་ལྟོ་ཚུན་ཚོད་ཀྱི་ནི་རིང་ལུ་ཆརཔ་མ་ཆད་པར་རྐྱབ་མི་ལས་བརྟེན་ཏེ་གིས་སྦེ་བསམ་རྩེ་རྫོང་ཁག་ནང་ལུ་སྟབས་བདེཝ་དང་མ་བདེ་བའི་གི་ལོ་རྒྱུས་ཚུ་ག་ཅི་ར་ཤེས་ནི་ཡོད་རུང་གོ་སྐབས་འདི་ནང་ང་རྫོང་བདག་ལུ་ཕུལ་གེ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གཟིགས་གནང་མི་ག་ར་ལུ་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ཏེ་ཁ་ཙ་ཕྱི་རུ་གི་ཆརཔ་ལས་བརྟེན་ཏེ་གིས་སྦེ་བསམ་རྩེ་རྫོང་ཁག་ནང་ལུ་རྒེད་འོག་15་སྤྱི་འོག་དེ་ལས་དེ་བཟུམ་སྦེ་གཡུས་སྒོ་ནང་ལས་ཕར་ཏེ་ད་ཁོང་གི་གཙོ་བོ་ར་འདི་ནང་ལུ་ཐོ་སྦོམ་སྦེ་ཕོག་མི་ཅིག་འདི་ང་བཅས་ཀྱི་སོ་ནམ་ཞིང་ལམ་འདི་ཚུ་ཨིན་མས་ཟེར་ཞུ་ནི་ཨིན་ལགས། ཏེ་འདི་གི་ནང་ན་ལས་ད་ལྟོ་ཐོ་སྦོམ་སྦེ་ཅིག་ཕོག་མི་འདི་ང་བཅས་ར་གི་ཟམ་བེ་ལི་བི་རིཇ་ཟེར་སླབ་མས། ཏེ་བེ་ལི་བི་རིཇ་འབད་བ་ཅིན་བསྡོམས་ཀྱིས་ལྔ་དེ་ཅིག་ཐོ་ཕོག་སྟེ་ཡོད་ཡོད། འདི་གི་ནང་ན་ལས་གསུམ་དེ་ཅིག་འདི་ཏེ་ང་བཅས་ད་འདི་ནང་ལུ་གཡོ་སྐྱོད་མ་བཏུབ་པའི་གི་གནས་སྟངས་ལུ་སྦེ་ཏེ་ཕྱགས་ཏེ་ར་ཆུ་གིས་ཕྱགས་འབག་ཡར་སོ་ཡི་ཟེར་ཞུ་ནི་ཨིན་ལགས། ཏེ་གཉིས་འདི་ད་མ་པ་ཟམ་འདི་ད་ལྟོ་དེ་སྦེ་ར་ཡོད། ཨིན་དེ་ར་འབད་རུང་འདི་ནང་ལུ་ཏེ་ལམ་ཨ་ཙི་ཅིག་འདི་ནང་ལུ་ཨེ་པྲོཆ་རོཌ་ཟེར་སླབ་མས། ཨ་ནི་ལམ་འདི་ཚུ་ཨ་ཙི་ཅིག་མེདཔ་བཏང་ནི་འདི་གིས་ཏེ་ཨ་ནི་ཟམ་གཉིས་ཏེ་བསྡོམས་ཀྱིས་ཕྱགས་འབག་མི་གསུམ་འདི་བཟུམ་སྦེ་ང་བཅས་ཀྱི་ཟམ་ཨེ་པྲོཆ་རོཌ་མེདཔ་བཏང་འབདཝ་ད་ལུ་ཏེ་ཟམ་ལཱ་བཀོལ་མ་བཏུབ་མི་ཟམ་གྱི་ཐད་ཁར་ལས་འབད་བ་ཅིན་བསྡོམས་ཀྱིས་ལྔ་དེ་ཅིག་ཡོད་ཟེར་ཞུ་ནི་ཨིན། ཏེ་འདི་བཟུམ་སྦེ་ང་བཅས་ར་གི་སཱས་པེན་ཤཱན་བི་རིཇ་སྤྲིན་ཟམ་ཨིན་མས། ཏེ་སྤྲིན་ཟམ་གཉིས་དེ་ཅིག་ཏེ་ཆུ་གིས་ཕྱགས་འབག་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་བཟུམ་སྦེ་ང་བཅས་ར་གི་ཁྱིམ་གྱི་གནས་སྟངས་ལུ་བལྟ་བ་ཅིན་ཏེ་ཁོང་གི་བསྡོམས་ཀྱི་ཁྱིམ་རྒེད་འོག་15ནང་ལུ་ད་ལྟོ་ང་བཅས་ཀྱི་སྙན་ཞུ་ལྷོད་མི་དང་འཁྲིལ་བ་ཅིན་ཁྱིམ་གྱངས་ཁ་13དེ་ཅིག་ཏེ་འདི་ནང་ལུ་ང་བཅས་ར་གི་མི་ལུ་གནོད་སྐྱོན་དང་ཨ་ནི་ཚུ་ཏེ་ག་ནི་ཡང་མེད། ཏེ་ཨིན་ཏེ་ར་འབད་རུང་ཏེ་ས་རུད་ལས་བརྟེན་ཏེ་གིས་སྦེ་ཁྱིམ་གྱི་ནང་ན་ལུ་ས་འཛུལ་འཛུལཝ་དང་ཨ་ནི་འདི་ཚུ་གི་སྙན་ཞུ་ང་བཅས་ཀྱིས་ང་བཅས་འབད་སར་ལྷོད་དེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་བཟུམ་སྦེ་ཁོང་གིས་ད་ལ་ལུ་རྒེད་འོག་ནང་ལུ་ང་བཅས་ར་གི་བྱ་གི་ཁང་དང་དེ་ལས་དེ་བཟུམ་སྦེ་ཕགཔ་གསོ་སྐྱོང་ཁང་དང་བྱ་གསོ་སྐྱོང་ཁང་ནང་ལས་ཕར་ཏེ་ཨ་ནི་བཟུམ་སྦེ་ཁྱིམ་མེདཔ་བཏང་བཏངམ་དེ་བཟུམ་སྦེ་ཏེ་ཕགཔ་དང་བྱ་ལུ་གནོད་སྐྱོན་བྱུང་བྱུངམ་ཏེ་དེ་བཟུམ་སྦེ་ཏེ་ནོར་སེམས་ཅན་འདི་ཚུ་ཡང་དག་པ་ཅིག་ལུ་གནོད་སྐྱོན་བྱུང་སྟེ་གིས་སྦེ་འདུག། དེ་བཟུམ་སྦེ་ང་བཅས་ར་གི་སོ་ནམ་བྱ་དང་དེ་ལས་དེ་བཟུམ་སྦེ་གེ་ཛ་འདི་ཚུ་གི་ཏེ་ཞིང་ནང་ལས་ཕར་ཡང་གནོད་སྐྱོན་བྱུང་བྱུང་བའི་གི་ཏེ་ང་བཅས་ལུ་སྙན་ཞུ་ལྷོད་དེ་གིས་སྦེ་ཡོད་ཟེར་ཞུ་ནི་ཨིན། ཏེ་འདི་གི་ནང་ན་ལས་ད་རྒེད་འོག་འབད་བ་ཅིན་ད་རིས་ང་བཅས་ལུ་ཏེ་ད་ང་བཅས་ཡར་དོ་རུང་ཁ་དྲུང་ཁག་གི་འོག་ལུ་དན་ཆུ་ཁ་ཟེར་ཡོད་པས། ཏེ་དན་ཆུ་ཁ་ལུ་ད་ཁོང་གི་རྒེད་འོག་ནང་ལུ་ཞབས་ཏོག་ཕུལ་ནི་གི་དོན་ལུ་ཏེ་ཟམ་ཡོད་རུང་མེད་རུང་གཅིག་བ་ལྷགཔ་འདི་མེད། ཏེ་ཨ་ནི་ཟམ་འདི་ཁ་ཙ་ཆུ་གིས་ཆག་འབག་སྦེ་ཏེ་ད་རིས་ཁོང་གིས་ཡར་འབད་བ་ཅིན་ཨ་ཙི་ཅིག་ང་བཅས་ཀྱིས་ཞབས་ཏོག་ཕུལ་ནི་གི་དོན་ལུ་ཏེ་ཨ་ཙི་ཅིག་དཀའ་ངལ་ཨ་ཙི་ཅིག་གཞན་དང་ཕྱདཔ་ད་ལུ་ཏེ་མང་སུ་ཅིག་ཐོན་ཏེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ད་དཀའ་ངལ་ལས་བཅད་སོང་པ་ཅིན་དཀའ་ངལ་སྦོམ་ཤོས་ཅིག་འདི་མར་བསམ་རྩེ་རྫོང་ཁག་ནང་ལུ་བྱུང་སྟེ་གིས་སྦེ་འདུག་ཟེར། ཨ་ནི་འབདཝ་ད་རྫོང་ཁག་བདག་སྐྱོང་གི་ཁ་ཐུག་ལས་འབད་རུང་འབྲེལ་བ་ཡོད་པའི་གི་དབང་འཛིན་ཚུ་གི་ཁ་ཐུག་ལས་འབད་རུང་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་ཏེ་སྟབས་མ་བདེཝ་ཨ་ནི་སྦེ་ཐོན་འབདཝ་ད་ཐབས་ཤེས་གནས་སྐབས་འདྲ་མི་འདྲ་བཏོན་ཏེ་གིས་སྦེ་དཀའ་ངལ་སེལ་དགོ་པའི་གི་ཐབས་ཤེས་གནས་སྐབས་ཚུ་སྒྲིག་དགོཔ་འདི་ག་ནི་བ་ཁག་ཆེ་ཏོག་ཏོ་སྦེ་མཇལཝ་མས་ཟེར། ཨ་ནི་འབདཝ་ད་ས་གོ་ཐེམ་ཐེ་ཁ་ལས་ཕར་གཞི་རྟེན་མཐུན་རྐྱེན་ཨིན་པས། རང་གི་མི་ཚེ་སྐྱོང་ནི་གི་དོན་ལུ་འཚོ་བའི་གི་མཐུན་རྐྱེན་ལེ་ཤ་ཅིག་ལུ་ཐོ་ཕོག་ཕོགཔ་སྦེ་འབདཝ་ད་རྫོང་ཁག་གི་ཁ་ཐུག་ལས་དང་འབྲེལ་བ་ཡོད་པའི་གི་དབང་འཛིན་གྱི་ཁ་ཐུག་ལས་དེ་བཟུམ་སྦེ་གདོང་ཁར་ཐོན་ཏེ་གིས་སྦེ་ཁས་བླངས་ཀྱི་སྒོ་ལས་ལཱ་འབད་མི་ཚུ་གི་ཁ་ཐུག་ལས་ཐབས་ཤེས་གནས་སྐབས་ག་ཅི་བཟུམ་ར་བཏོན་ཏེ་གིས་སྦེ་ཕྱག་ལཱ་གནང་དོ་ག་ཟེར་མི་ཅིག། ད་ང་བཅས་ཀྱིས་ཨ་ནི་བཟུམ་སྦེ་ཐོནམ་ད་ལུ་ང་བཅས་ར་གིས་ད་འདི་ནང་ལུ་ག་དེ་སྦེ་འབད་དགོཔ་ཨིན་ན་འདི་ཚུ་ང་བཅས་ཀྱིས་ད་ག་ར་ཧིང་སངས་ས་སྦེ་ཡོད་ཟེར་ཞུ་ནི་ཨིན། ང་བཅས་ཀྱི་ཌི་ཛཱསི་ཊར་གྱི་ཀོན་ཊིན་ཇེན་སི་པི་ལེན། ཏེ་ཨིན་ཏེ་ར་འབད་རུང་ད་ལྟོ་གི་གནས་སྟངས་ནང་ལུ་འབད་བ་ཅིན་ཏེ་ང་བཅས་ཀྱིས་གཙོ་བོ་ར་འདི་ནང་ལུ་ད་འདི་ནང་ལུ་ད་ཐོ་ཕོག་མི་འདི་ཚུ་ང་བཅས་ཀྱིས་ཨེ་སེསི་མེནཊ་འབད་དེ་གིས་སྦེ་ཏེ་ང་བཅས་ཀྱིས་ད་འདི་ནང་ལུ་སྟབས་མ་བདེཝ་ག་ཅི་ར་ཡོདཔ་ཨིན་ན་ཏེ་ཨ་ནི་འདི་ཚུ་ཧིང་སངས་ས་སྦེ་ཤེས་དགོཔ་ཁག་ཆེ་ལགས། ཨ་ནི་འབདཝ་ད་ལུ་གཙོ་བོ་ར་ད་མར་ས་གོ་ནང་ལས་ང་བཅས་གནས་ཚུལ་འདི་ཚུ་བསྡུ་ལེན་འབད། ཏེ་འདི་གི་ཤུལ་ལས་རྐྱངམ་ཅིག་ང་བཅས་ཀྱིས་འདི་ནང་ལུ་ད་འབད་ཚུགསཔ་ག་ཅི་ཡོད་ག་འབད་མ་ཚུགསཔ་ག་ཅི་ཡོད་ག་ཏེ་གཞུང་ལུ་ཞུ་དགོཔ་ག་ཅི་ཡོད་ག་ང་བཅས་ར་གི་གདོང་ཁ་གི་གནས་སྟངས་ནང་ལུ་འབད་ཚུགསཔ་ག་ཅི་ཡོད་ག་ཏེ་དེ་བཟུམ་སྦེ་ང་བཅས་ར་ནཱ་ཡིག་ཚང་སོ་སོ་གི་ཁ་ཐུག་ལས་འབད་ཚུགསཔ་ག་ཅི་ཡོད་ག་ཨ་ནི་འདི་ཚུ་ཏེ་ང་བཅས་ཀྱིས་དབྱེ་ཞིབ་འབད་ཞིནམ་ལས་རྐྱངམ་ཅིག་ཏེ་ང་བཅས་ཀྱིས་ཤེས་ནི་མས་ཟེར་ཞུ་ནི་ཨིན་ལགས། ཏེ་ངོ་མ་འདི་ད་ང་བཅས་ཀྱི་ཞིང་ལམ་འདི་ཚུ་ཁག་ཆེ་ཏོག་ཏོ་ཅིག་འདི་ཞིང་ལམ་ཨིན་མས། ང་བཅས་ཀྱིས་ཞབས་ཏོག་ཕུལ་དགོ་པ་ཅིན་ཏེ་འདི་ཚུ་ད་ལེགས་ཤོམ་སྦེ་བཟོ་དགོ་པ་ཅིན་ཏེ་འདི་ནང་ལུ་ཏེ་ད་ཁག་ཆེ་ཤོས་འདི་མ་དངུལ་ཨིན་མས། ཏེ་མ་དངུལ་མེད་པ་ཅིན་འདི་ནང་ལུ་ང་བཅས་ར་གི་རྒེད་འོག་དང་རྫོང་ཁག་གིས་འབད་ཚུགསཔ་ག་ཅི་ཨིན་ན་ཏེ་ཨ་ནི་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱིས་དེ་ལས་ཞབས་ཏོག་འདི་ཕུལ་འོང་། ཨིན་ཏེ་ར་འབད་རུང་ཏེ་ལ་ལུ་ང་བཅས་ཀྱིས་འབད་མ་ཚུགས་མི་གི་གནས་སྟངས་ཀྱི་ཨ་ནི་བཟུམ་སྦེ་ཐོན་འོང་ལགས། ཨ་ནི་འབདཝ་ད་ལུ་ཏེ་ད་འདི་ཚུ་ང་བཅས་ཀྱིས་སྙན་ཞུ་ཏེ་ང་བཅས་ར་ས་གནས་གཞུང་ནང་ལུ་ང་བཅས་ཀྱིས་ལྷན་ཁག་ནང་ལུ་ཕུལ་སྦེ་ཏེ་དེ་ལས་གྲོགས་རམ་འདི་ཚུ་ལེན་དགོཔ་འོང་ཟེར་མནོཝ་མས་ལགས། ལགས་སོ། ཏེ་ཁག་ཆེ་ཤོས་ཅིག་འདི་ད་ལྟོ་འབད་བ་ཅིན་ཏེ་ང་བཅས་ར་གི་སེ་ཀེན་ཌ་རི་ཧའི་ཝེ་ནང་ཨིན་མས། ཏེ་འདི་ཚུ་གི་ཟམ་ད་ལྟོ་ང་ཞུ་མི་ཟམ་འདི་ཚུ་མང་སུ་ཅིག་ང་བཅས་ཀྱི་ཨ་ནི་ཧའི་ཝེ་ནང་ལས་ཕར་ཨིན། ཏེ་འདི་ཚུ་འདི་ད་རུང་ང་བཅས་ར་གི་ནཱ Department of Road ཁོང་གི་ཁ་ཐུག་ལས་སྦེ་ད་རིས་ལས་ར་ཏེ་ཁོང་ནཱ་མི་འདི་ཚུ་བཙུགས། དེ་བཟུམ་སྦེ་འཕྲུལ་ཆས་འདི་ཚུ་བཙུགས་སྦེ་ཏེ་ཁོང་གི་ཁ་ཐུག་ལས་ཏེ་འབད་ཚུགསཔ་ད་རིས་ལས་ར་ཏེ་འགོ་བཙུགས་ཏེ་གིས་སྦེ་ཏེ་ལཱ་འབད་ནི་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ས་གོ་ལ་ལུ་ནང་ལུ་ཏེ་ད་ང་བཅས་ཀྱིས་ད་རུང་ཕྱི་རུ་ཁམས་ཅིག་ཁར་ཏེ་ནཱ་ལས་སྦེ་ཕུན་ཚོགས་གླིང་དེ་བཟུམ་སྦེ་ནཱ་ལས་དོ་རུང་ཁ་དེ་ལས་ནཱ་ལས་ང་བཅས་ཀྱི་རྒེད་འོག་ལ་ལུ་ནང་ལས་ཏེ་ད་རུང་ལམ་འདི་ཚུ་སེལ་སྦེ་ཏེ་བཏང་ཚུགས་པའི་གི་གནས་སྟངས་གུ་བཀོད་དེ་གིས་སྦེ་ཡོད་ཟེར་ཞུ་ནི་ཨིན། ཨ་ནི་འབདཝ་ད་ལུ་ཏེ་ནངས་པ་ལས་འབད་དེ་ར་འབད་རུང་ཏེ་ང་བཅས་ར་ད་རུང་ནཱ་ལས་ཕར་འཕྲོ་མཐུད་དེ་གིས་སྦེ་ལཱ་འབད་ནི་གི་ལས་རིམ་འདི་ཚུ་ང་བཅས་ཀྱིས་བཟོ་ནི་ཨིན་ཟེར་ཞུ་ནི་ཨིན་ལགས། ལགས་སོ། དང་པ་ཅིག་རྐྱེན་ངན་འཛིན་སྐྱོང་གི་འཆར་གཞི་དང་གྲ་སྒྲིག་ཚུ་ཡང་མ་བཏུབ་བཏུབ་སྦེ་ཡོད་པའི་གི་ཁར་ལུ་ད་རེས་བཟུམ་ཅིག་འབད་བ་ཅིན་གནས་སྟངས་འདི་གུ་ཐུག་འབདཝ་ད་རྫོང་ཁག་བདག་སྐྱོང་གི་འགོ་ཁྲིད་ཀྱི་ཐོག་ལུ་མ་བཏུབ་བཏུབ་སྦེ་འགྱོ་དོ་ཡོད་པའི་གི་ལོ་རྒྱུས་སྦེ་གསུངམ་ཨིན་པས་ཟེར། ཨིན་རུང་ང་བཅས་ར་ནམ་ར་ལོ་རྒྱུས་ཅིག་ཐོན་ཨ་ནི་བཟུམ་མའི་གི་སྟབས་མ་བདེཝ་རེ་ཐོན་འབདཝ་ད་གཙུག་སྡེ་ཁག་གི་བར་ན་མཉམ་འབྲེལ་ལེགས་ཤོམ་མེད། དེ་ལས་གྲ་སྒྲིག་ལེགས་ཤོམ་མེད་པའི་གི་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ ཏེ་ཐོན་ཚེ་ཤོར་མི་འཐུས་ཤོར་མི་ཟ་ཁ་མ་ཚུད་མི་གི་གནས་སྟངས་ཡང་ལེ་ཤ་ཤར་ནི་ཡོད་ཟེར། ཨིན་རུང་བསམ་རྩེ་རྫོང་ཁག་ནང་འབད་བ་ཅིན་ཧེ་མ་ལས་གྲ་སྒྲིག་ཡོད་ནི་དེ་གིས་སྦེ་ད་ལྟོ་རིམ་པ་སྒྲིག་སྟེ་གིས་སྦེ་ལེགས་ཤོམ་སྦེ་འགྱོ་དོ་ཟེར་ནཱ་རྫོང་བདག་གིས་གསུངམ་ཨིན་པས་ཟེར། ཨིན་རུང་ནཱ་རྫོང་བདག་ལུ་མཇུག་ཅིག་གོ་སྐབས་ཨ་ནེ་ཅིག་ཞུ་དགོ་ནི་མས་ཟེར། ད་ཧེ་མ་ལས་རྫོང་ཁག་གིས་བཅའ་སྒྲིག་རྐྱབ་མི་འདི་དང་ད་རེས་ཨ་ནི་བཟུམ་མའི་གི་ཆུ་རུད་ཀྱི་ཉེན་ཁ་ཨ་ནི་སྦེ་ཐོན་ཆརཔ་མ་ཆད་པར་རྐྱབ་མི་ལས་བརྟེན་ཏེ་གིས་སྦེ་ཐེམ་ཐེ་ཁ་ལས་ཕར་གནོད་པ་བཀལ་འབདཝ་ད་ལུ་རྫོང་ཁག་གིས་བཅའ་སྒྲིག་རྐྱབ་མི་འདི་གིས་ད་རེས་ཀྱི་རྐྱེན་ངན་འདི་གདོང་ལེན་འབད་ཚུགསཔ་འཛིན་སྐྱོང་འཐབ་ཚུགས་པའི་གི་རྟགས་མཐུན་ཧིང་ཅིག་ག་དེ་སྦེ་གཟིགས་ཅི་ག་ཟེར་ལགས། ལགས། ཏེ་མ་པ་བཅའ་སྒྲིག་ཟེར་རུང་གཅིག་འདི་ང་བཅས་ཀྱིས་ཨ་ནི་བཟུམ་གྱི་རྐྱེན་ངན་འདི་ཚུ་ཐོནམ་ད་ལུ་ཏེ་འདི་ནང་ལུ་གདོང་ལེན་འབད་དགོ་པ་ཅིན་ཏེ་ང་བཅས་ཀྱི་དུས་ཚོད་ནང་ལུ་ང་བཅས་ར་གི་རྒེད་འོག་སྤྱི་འོག་ཏེ་གཡུས་སྒོ་ནང་ལས་ཕར་སྟབས་མ་བདེཝ་ཐོནམ་ཅིག་ཏེ་ང་བཅས་ར་གི་ས་གོ་ནང་ལས་ཕར་ས་གནས་གཞུང་གི་ཡིག་ཚང་ནང་ལས་ཕར་ཕྱག་ལཱ་གནང་མི་འདི་ཚུ་དེ་ལས་ང་བཅས་ར་གི་མི་སྡེ་འགོ་ཁྲིདཔ་འདི་ཚུ་ཁོ་ར་གི་འགན་ཁུར་ག་ཅི་ཨིན་ན་ཏེ་གནས་ཚུལ་བཟུམ་ཅིག་འབད་བ་ཅིན་ག་དེ་སྦེ་བསྐྱལ་དགོཔ་ཨིན་ན་ག་ལུ་བསྐྱལ་དགོཔ་ཨིན་ན་ཨ་ནི་འདི་ཚུ་ང་བཅས་ཧིང་སངས་ས་སྦེ་བཟོ་སྟེ་ཡོད་ནི་འདི་གིས་ཏེ་གཙོ་བོ་ར་ད་ང་བཅས་ཀྱིས་ཨ་ནི་སྦེ་ཐོནམ་ད་ལུ་ཏེ་ང་བཅས་གནས་ཚུལ་འདི་ཚུ་འདི་དུས་ཚོད་ཁར་ཏེ་ལེགས་ཤོམ་སྦེ་ཐོབ་པས་ཟེར་ཞུ་ནི་ཨིན་ལགས། ལགས། ཏེ་ཨིན་ཏེ་ར་འབད་རུང་ད་གནས་ཚུལ་ཐོབ་རྐྱངམ་ཅིག་གིས་མི་བཏུབ་པས། དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ད་འབད་དགོཔ་ག་ཅི་ཡོད་ག་ཏེ་གཙོ་རིམ་སྒྲིག་དགོ་པ་ཅིན་གཙོ་རིམ་དང་པ་འདི་ག་ཏེ་ཨིན་ན་གཉིས་པ་ག་ཏེ་ཨིན་ན་དེ་ལས་ང་བཅས་ར་གི་རྒེད་འོག་ནང་ལས་ཕར་འབད་བ་ཅིན་ཁོང་གི་ཁ་ཐུག་ལས་འབད་ཚུགསཔ་ག་ཅི་ཡོད་ག་མ་དངུལ་ག་དེ་སྦེ་ཡོད་ག་འཕྲུལ་ཆས་ག་དེ་སྦེ་ཡོད་ག་མི་གི་ཁྱད་ཆོས་ཡོད་ག་མེད་ག་ཨ་ནི་འདི་ཚུ་ཞིབ་དཔྱད་འབད་དགོཔ་འདུག། ད་ཨ་ནི་འབདཝ་ད་ལུ་གཙོ་མེད་གཙོ་འདི་ང་བཅས་ཀྱིས་དུས་ཚོད་ནང་ལུ་གནས་ཚུལ་བསྡུ་ལེན་འབད་ནི་འདི་ས་གོ་ནང་ལས། ལགས། ཨ་ནི་འབདཝ་ད་ལུ་ཨ་ནི་གནས་ཚུལ་འདི་ཚུ་འདི་ང་བཅས་བསྡུ་ལེན་འབད་ནི་གི་ཏེ་ཧེ་མ་ལས་ར་སྒྲིག་གཞི་འདི་ཚུ་ཧིང་སངས་ས་སྦེ་ཡོད། ཨ་ནི་འབདཝ་ད་ལུ་ཏེ་གནས་ཚུལ་འདི་ཚུ་འདི་ང་བཅས་ད་རིས་ག་ར་ང་བཅས་ར་གིས་བསྡུ་སྟེ་གིས་སྦེ་ང་བཅས་འབད་སར་ལྷོད་དེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ཨ་ནི་འབདཝ་ད་གཙོ་བོ་ར་ནཱ་ལས་ཕར་ང་བཅས་ཀྱིས་ནངས་པ་ལས་ཏེ་ཨ་ནི་དང་འཁྲིལ་ཏེ་གིས་སྦེ་ང་བཅས་ར་གིས་འབད་ཚུགསཔ་ག་ཅི་ཡོད་ག་དེ་བཟུམ་སྦེ་ང་བཅས་ཀྱིས་ཡང་ང་བཅས་ར་གི་ལྷན་ཁག་འདི་ཚུ་ནང་ལུ་གཞུང་ལྟེ་བ་ལུ་རྒྱབ་སྐྱོར་ཞུ་དགོ་པ་ཅིན་ག་ཅི་ཚུ་ཞུ་དགོཔ་ཨིན་ན་ཨ་ནི་འདི་ཚུ་ཏེ་གཙོ་མེད་གཙོ་འདི་མ་པ་ད་མཐའ་མཇུག་ཁར་འདི་ག་ཅི་ར་འབད་དེ་ར་འབད་རུང་མ་དངུལ་འདི་དགོ་པས། ཏེ་ང་ཞུ་མི་འདི་ཨ་ནི་ད་མ་དངུལ་འདི་ད་ང་བཅས་ཀྱིས་ད་ང་བཅས་ར་ནང་ལུ་ཡོདཔ་ག་དེམ་ཅིག་ཡོད་ག་དེ་བཟུམ་སྦེ་ཏེ་ཡར་ལས་ཞུ་དགོ་པ་ཅིན་ཏེ་ལགས། ལམ་ལུགས་ཅིག་ཡོད། ཨ་ནི་དང་འཁྲིལ་ཏེ་གིས་སྦེ་ཏེ་མ་དངུལ་གཙོ་མེད་གཙོ་འདི་ད་མ་དངུལ་གུ་ར་གཙོ་ནི་མས། ག་ཅི་སྨོ་ཟེར་བ་ཅིན་མང་སུ་ཅིག་ང་བཅས་ཀྱིས་ད་ནཱ་ལས་ཕར་ཏེ་རི་ཀོན་སི་ཊག་ཤཱན་ཟེར་ཏེ་ཟམ་འབད་རུང་ལོག་སྟེ་རྐྱབ་དགོ་པས། ཆུ་ཡུར་བ་འབད་རུང་ལོག་རྐྱབ་དགོ་པས། འཐུང་ཆུ་འབད་རུང་ལོག་སྟེ་གིས་སྦེ་ཉམས་བཅོས་འབད་དགོ་པས། ཏེ་འདི་ཚུ་ག་ར་ང་བཅས་ཁས་བླངས་ཀྱི་ཐོག་ཁ་ལས་ཏེ་ཞབས་ཏོག་ཕུལ་ཚུགས་མི་ཡང་འདུག་མ་ཚུགས་མི་ཡང་འདུག། འདི་ནང་ལུ་ཏེ་མ་དངུལ་དགོ་པའི་གི་ལཱ་ཡང་ཐོན་ནི་མས་པ་ལགས། ཨ་ནི་འབདཝ་ད་ལུ་ལགས་སོ་ལགས་སོ། ཏེ་གཙོ་བོ་ར་ཨ་ནི་འདི་ཚུ་ཏེ་ང་བཅས་ཀྱིས་ད་ནཱ་ལས་ཕར་ཨ་ནི་སྦེ་ཕྱག་ཞུ་ནི་ཨིན་ཟེར་ཞུ་ནི་ཨིན་ལགས། ལགས་སོ། རྫོང་བདག་གིས་དུས་ཚོད་བཏོན་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་ཏེ་གིས་སྦེ་གནས་ཚུལ་བསྡུ་སྒྲིག་མ་བཏུབ་བཏུབ་སྦེ་ཁ་གསལ་སྦེ་རྐྱབ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་བསམ་རྩེ་རྫོང་ཁག་ནང་བཟུམ་ཅིག་འབད་བ་ཅིན་གནས་ཚུལ་ཧན་ཤུལ་ཅིག་མི་གི་ཚེ་སྲོག་ལུ་ཉེན་ཁ་བྱུང་བྱུངམ་སྦེ་གི་ལོ་རྒྱུས་ག་ནི་ཡང་མིན་འདུག་ཟེར་ཞུ་ནི་ཨིན་ལགས། ད་རེས་སྟབས་མ་བདེཝ་ཐོན་མི་འདི་གཞི་རྟེན་མཐུན་རྐྱེན་དང་འཚོ་བའི་གི་གཞི་རྟེན་ཚུ་ལུ་ཡོད་མི་འདི་ཏེ་ང་བཅས་ར་རྫོང་ཁག་དང་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་འབད་ཚུགསཔ་དང་མ་ཚུགསཔ་སྦེ་གི་རིམ་པ་ཚུ་ཕྱི་གསལ་ནང་གསལ་རྐྱབ་ཞིནམ་ལས་སྦེ་ནཱ་ལས་ཕར་ཐབས་ཤེས་གནས་སྐབས་སྒྲིག་སྟེ་གིས་སྦེ་ཕྱག་ལཱ་གནང་དོ་ཟེར་གསུངམ་ཨིན་པས། བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་གི་རྟིང་བདའ་སྟེ་གིས་སྦེ་ཧཱ་རྫོང་ཁག་དགའ་སྐྱིད་གླིང་གི་རྒེད་འོག་གི་ཁྲི་འཛིན་ཡོད་ལགས། ཁྲི་འཛིན་གྱིས་ང་བཅས་ནཱ་ལས་ཞུ་མི་འདི་གསན་ཚུགས་པས་ག་ལགས། གོ་ཡི་ལགས། ལགས་སོ། ད་ཧཱ་རྫོང་ཁག་ནང་ལུ་འབད་བ་ཅིན་ད་མི་གཉིས་དེ་ཅིག་སྦྱང་ལྟོ་ཤོར་ཤོར་བའི་གི་ལོ་རྒྱུས་འདུག་ཟེར། ཏེ་ཨ་ནི་འབདཝ་ད་ཏེ་ཕར་ས་གོ་ནང་ལུ་སྟབས་བདེཝ་དང་མ་བདེ་བའི་གི་གནས་སྟངས་ག་ཅི་ར་དུས་མཐུན་སྙན་ཞུ་ཕུལ་ནི་ཡོད་རུང་གོ་སྐབས་དང་པ་འདི་ང་ཁྲི་འཛིན་ལུ་ཨ་ནི་ཕུལ་གེ་ཟེར་ལགས། ལགས་སོ་ལགས། ད་རེས་རྒྱང་བསྒྲགས་གཟིགས་བཞུགས་མི་དང་ཏེ་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་བཅས་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ད་ཁ་ཙ་ལས་མ་ཆད་པར་ཆརཔ་རྐྱབ་མི་འདི་གིས་སྦེ་ཏེ་ང་བཅས་རྒེད་འོག་ནང་ལུ་སྟབས་བདེཝ་མ་བདེཝ་ལེ་ཤ་ཅིག་ར་བྱུང་བའི་ནང་ལས་ཏེ་སེག་ཏེ་ནང་སྤྱི་འོག་ནང་བཟུམ་ཅིག་འབད་བ་ཅིན་ཏེ་རྐྱེན་ངན་ཅིག་ཡང་བྱུང་སྦེ་ཏེ་སྟབས་མ་བདེཝ་སྦོམ་སྦེ་ར་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཁ་ཙ་བཟུམ་ཅིག་འབད་བ་ཅིན་ཏེ་ཆུ་ལྕགས་རི་མེ་སི་སི་སྦེ་ཆུ་གནམ་མེད་ས་མེད་སྦོམ་འདྲེས་འོང་སྦེ་ཏེ་ང་བཅས་ར་ས་གཏེར་གྱི་ཀེམ་ཁྱིམ་གཉིས་ཆརཔ་འབབ་པའི་ནང་ལུ་ཏེ་མི་གཉིས་འདི་དེ་ནང་ངལ་སྡོད་ས་ར་ཏེ་ཆརཔ་འབབ་པའི་གི་ཏེ་ལོ་རྒྱུས་ཨ་ནི་སྦེ་ང་བཅས་ལུ་སྤྱི་འོག་གི་ཚོགས་པ་གིས་སྙན་ཞུ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཁོང་ཀེམ་ལྟག་ལས་ཡོད་མི་གི་ས་གཏེར་གྱི་ཀེམ་གཉིས་འདི་ཏེ་མི་གཉིས་སྡོད་ནུག་ལགས། དེ་ནང་ཏེ་ཁོང་གཉིས་ད་ཅི་དྲོ་པ་ང་བཅས་མི་འདི་ཚུ་བཏང་སྦེ་ཁོང་གཉིས་ཕར་ གཡུས་ཁར་བཏོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་འདི་དང་གཅིག་ཁར་ལུ་ང་བཅས་དགའ་སྐྱིད་གླིང་ནང་བཟུམ་ཅིག་འབད་བ་ཅིན་མང་ཤོས་ར་སོ་ནམ་ཞིང་ལམ་འདི་ཚུ་ག་ར་ཏེ་ཐོ་ཕོག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གི་ནང་དོན་ལས་ཏེ་ད་སེག་ཏེ་ནང་ཟེར་ས་འདི་ཏེ་ད་འགྲོ་འགྲུལ་འཐབ་ས་ས་གོ་ར་མེདཔ་སྦེ་ཏེ་ཟམ་འདི་ཚུ་ཡང་ག་ར་འབག། ཏེ་ཡང་ཅིན་མར་བསམ་རྩེ་ཁ་ཐུག་ལས་འགྱོ་ས་མེད། ཡང་ཅིན་ཧཱ་ཁ་ཐུག་ལས་འགྱོ་ས་མེད་པར་ཏེ་ཨ་ནི་སྦེ་ཏོག་སྟེ་ལུས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་དང་གཅིག་ཁར་ལུ་ཏེ་སྤྱི་འོག་གཞན་ཁ་ལས་ཕར་ཏེ་ཁྱིམ་ནང་ལས་ཨ་ཙི་ཅིག་ས་རུད་ཐོན་སྦེ་ཁྱིམ་འདི་ཚུ་ཡང་གནོད་སྐྱོན་འབད་འབདཝ་གི་སྙན་ཞུ་དང་དེ་ལས་རྡོ་རིང་མཐའ་ས་ཟེར་ས་ལུ་ཏེ་ས་རུད་ཐོན་སྦེ་ཏེ་ནོར་བྱང་ས་འདི་ཆག་འབག་སྦེ་ཏེ་ནོར་གཉིས་དེ་ཅིག་ཤི་རྐྱེན་ཨ་ནི་སྦེ་བྱུང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་ལུ་ཏེ་ང་བཅས་ར་ཨ་ལན་ཅི་དང་དེ་ལས་ཚེ་ཚེ་ལྡུམ་ར་དང་ཨ་ནི་ཚུ་ཡང་ཏེ་ཨ་ཙི་ཅིག་ཆག་འབག་པའི་གི་ཏེ་སྙན་ཞུ་ལྷོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་སྟབས་མ་བདེཝ་ཐོན་མི་འདི་ནཱ་གིས་ཁ་གསལ་སྦེ་ར་གསུངས་ཏེ་ཟེར། ད་སྟབས་མ་བདེཝ་འདི་སྟབས་མ་བདེཝ་སྦེ་ར་བཞག་རུང་འདི་ནང་ལུ་སྟབས་མི་བདེ་ཁག་ཁ་གི་གནས་སྟངས་ཐེབས་སྦེ་བཞག་ནི་ཨིན་པས་ཟེར། ཨ་ནི་འབདཝ་ད་འདི་ཚུ་གདོང་ལེན་འབད་ནི་གི་དོན་ལུ་འདི་ཚུ་ཐབས་ཤེས་གནས་སྐབས་སྒྲིག་སྟེ་གིས་སྦེ་དཀའ་ངལ་སེལ་ནི་གི་དོན་ལུ་རྫོང་ཁག་བདག་སྐྱོང་དང་འབྲེལ་བ་འཐབ་སྟེ་གིས་སྦེ་འབད་རུང་འདྲ། ཁྱེད་ར་རྒེད་འོག་གིས་འབད་དེ་འབད་རུང་འདྲ། ས་གནས་ཁག་ནང་ལུ་བཞུགས་མི་གི་མི་སེར་ཚུ་གིས་འབད་རུང་གདོང་ཁར་ཐོན་ཏེ་གིས་སྦེ་སྟབས་མ་བདེཝ་ཚུ་སེལ་ནི་གི་དོན་ལུ་ག་ཅི་ར་མཛད་དོ་ག་ཟེར་མི་ཅིག་ལགས། ལགས་ལགས། ད་ཅི་ཞུ་ནི་བརྗེད་སོང་ལགས། ཏེ་མ་པ་ང་བཅས་ད་དགའ་སྐྱིད་གླིང་རྒེད་འོག་འདི་ག་ར་ལྟོ་སྦེ་ལུས་ཅི་ལགས། ད་མར་ཁ་ཐུག་འགྱོ་གེ་ཟེར་ན་བསམ་རྩེ་ཁ་ཐུག་འགྱོ་ས་ལམ་མེད་ལགས། ཡར་ཁ་ཐུག་འགྱོ་གེ་ཟེར་ན་ཧཱ་ཁ་ཐུག་ཡང་འགྱོ་ས་ལམ་མེད་པར་ཨ་ནི་སྦེ་ལུས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་རྒེད་འོག་གི་ད་རང་རང་ས་གི་སྤྱི་འོག་གི་ཚོགས་པ་འདི་ཚུ་ལུ་སླབ་སྦེ་ཏེ་ག་དེ་དྲག་དྲག་མི་ཚུ་གཅིག་ཁར་ལུ་འབྲེལ་བ་འཐབ་འགོ་འདྲེན་འཐབ་དོ་ཟེར་ཞུ་ནི་སྦེ་ཨིན་ལགས། ད་ད་རེས་ཕར་སེག་ཏེ་ནང་བཟུམ་ཅིག་འབད་བ་ཅིན་ཏེ་སེག་ཏེ་ནང་ཚོགས་པ་གཅིག་ཁར་ལུ་འབྲེལ་བ་འཐབ་མ་པ་ཚོགས་པ་ཁོ་ར་གི་ཁྱིམ་ཡང་ཕར་ས་རུད་ཐོན་སྦེ་ག་ར་ཁྱིམ་གྱི་ནང་ན་འཛུལ་སོང་ནུག་ལགས། ཏེ་ཨིན་དེ་འབད་ས་ཅིག་རུང་ཁོ་གིས་མི་17་དེ་ཅིག་ཏེ་འཁྱིད་སྦེ་མར་ཆུ་བདའ་སྟེ་ཏེ་ཨ་ནི་མི་ཆག་འབག་མི་འདི་ཚུ་འཚོལ་བར་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ཨིན་དེ་འབད་ས་ཅིག་རུང་ཁོང་གིས་འཚོལ་མ་ཐོབ་པར་ལོག་སྟེ་འོང་ནུག་ལགས། དེ་དང་གཅིག་ཁར་ལུ་ད་ཅི་ཞུ་དོ་བཟུམ་སྦེ་ར་སེག་ཏེ་ནང་ཟེར་མི་སྤྱི་འོག་འདི་ད་ག་ར་ལྟོ་ལུས་སོཔ་ལས་བརྟེན་ཏེ་ད་ཕར་ལུ་རྒྱ་སྐྱེད་འདི་ཚུ་ཡང་ག་དེ་སྦེ་ཡོད་ག་ཟེར་ཏེ་ད་ཚོགས་པ་གཅིག་ཁར་འབྲེལ་བ་འཐབ་ཕར་མི་འདི་ཚུ་གཅིག་ཁར་ལུ་འབྲེལ་བ་འཐབ་སྦེ་ཏེ་ག་མ་ལང་མི་ཏེ་ཁ་ལས་དགོ་མི་ག་གཙོ་བོ་ག་དེམ་ཅིག་ཡོད་ག། ཏེ་ཟླཝ་གཅིག་དེ་ཅིག་ལང་མི་ག་དེམ་ཅིག་ཡོད་ག། ག་ར་ཨ་ནི་རྩིས་ཁྲ་ཅིག་བཏོན་བཞག་གནང་ཟེར། ཏེ་ང་བཅས་ཀྱིས་རྒྱབ་སྐྱོར་འབད་ནི་གི་ས་གོ་ཡོདཔ་འདྲཝ་ཅིག་འབད་བ་ཅིན་རྒྱབ་སྐྱོར་འབད་དགོཔ་འདུག་ཟེར། ཏེ་ད་མི་འདི་ཚུ་ལུ་སྟབས་བདེཝ་མ་བདེཝ་ཐོན་མ་བཅུག་ཟེར། ཏེ་ང་བཅས་ཨ་ནི་ཏེ་ཏེ་ར་ཚོགས་པ་གཅིག་ཁར་ལུ་འབྲེལ་བ་འཐབ་སྦེ་ལཱ་འབད་དོ་ཟེར་ཞུ་ནི་སྦེ་ཨིན་ལགས། ཨིནམ་ད་ལུ་ད་སྟབས་མ་བདེཝ་འདི་ང་བཅས་ཀྱི་དགའ་སྐྱིད་གླིང་རྒེད་འོག་ནང་ལུ་གློག་མེ་མེདཔ་སྦེ་ཡར་སོ་ཡི་ལགས། དེ་དང་གཅིག་ཁར་ལུ་བརྒྱུད་འཕྲིན་གྱི་ཞབས་ཏོག་བཀྲ་ཤིས་གསལ་དང་དེ་ལས་བི་མོ་བཱའིལ་གྱི་ཞབས་ཏོག་འདི་ཚུ་ཡང་མེདཔ་སྦེ་འགྱོ་འབདཝ་ད་ལུ་ཨ་ཙི་རེ་སྟབས་མ་བདེཝ་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། འབྲེལ་བ་འཐབ་ནི་གི་དོན་ལུ་ད་ང་བཅས་རྒེད་འོག་ལས་འགྱོ་གེ་ཟེར་ན་རྒེད་འོག་ལས་མར་དྲུང་ཁག་ལུ་འགྱོ་ས་ས་གོ་ནང་ལམ་ཆད་སྦེ་འགྱོ་ས་མེདཔ་སྦེ་ཨ་ནི་སྦེ་ལགས་ཏེ་ལགས། སྟབས་མ་བདེཝ་སྦོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན། ལགས་སོ། ད་ནཱ་ཁྲི་འཛིན་གྱི་ཁ་ཐུག་ལས་མ་བཏུབ་བཏུབ་སྦེ་སེལཝ་ཨིན་པས་ཟེར། མར་ད་འགྱོ་གེ་ཟེར་ན་རྩམ་ཟན་ཁ་ཐུག་གི་ལམ་ཡང་ཆད་སོ་ཟེར། ཡར་ད་འོང་གེ་ཟེར་ན་ཧཱ་རྫོང་ཁག་ལྟེ་བ་ནང་འོང་ས་གི་ལམ་ཡང་ཆད་སྦེ་སྦེ་གནམ་མེད་ས་མེད་སྟབས་མི་བདེ་ཁག་ཁ་ཡོད་ཟེར། ཨིན་རུང་ག་ར་འབྲེལ་བ་འཐབ་སྟེ་གིས་སྦེ་ཐབས་ཤེས་ལེ་ཤ་བཏོན་དོ་ཟེར། དེ་ལས་བརྟེན་ཏེ་གིས་སྦེ་ཕན་ཐོགས་འོང་མནོ་བའི་གི་རེ་བ་ཡོད་ལགས། ད་མི་ཨ་ནི་བྱང་མི་གཉིས་འདི་ག་དེ་སྦེ་འབད་དོ་ག་ཟེར། འཚོལ་ཞིབ་ཀྱི་ལཱ་འདི་ཚུ་སྲོག་སྐྱབས་ཀྱི་ལཱ་འདི་ཚུ་འཕྲོ་མཐུད་དེ་གིས་སྦེ་ར་འབད་དོ་ག། ཡང་ཅིན་འདི་ཚུ་ད་ལྟོ་དུས་མཐུན་གྱི་སྙན་ཞུ་གཞན་མི་རེ་ཡོད་རུང་ང་ཁྲི་འཛིན་ལུ་གོ་སྐབས་མཇུག་ཅིག་ཨ་ནི་ཕུལ་གེ་ལགས། ལགས་ལགས། ཨ་ནི་མ་པ་ས་གཏེར་གྱི་སྦྱིན་བདག་ལུ་འདི་ང་བཅས་ཀྱིས་སྙན་ཞུ་འབད་ཡི་ལགས། དེ་དང་གཅིག་ཁར་ལུ་ཏེ་མར་གཅིག་འདི་མར་གདན་ཞུ་ཁ་ལས་ཨིན་མས་ལགས། ཏེ་མར་རྒེད་འོག་གི་རྒཔོ་ལུ་ཡང་ཏེ་སྙན་ཞུ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་འདི་ང་བཅས་ཀྱིས་ཏེ་གནམ་སོ་ནི་འདི་གིས་ང་བཅས་ཀྱིས་འཕྲོ་མཐུད་དེ་འབད་མ་ཚུགས། ད་ནངས་པ་ལས་ང་བཅས་ཀྱིས་འཕྲོ་མཐུད་འཚོལ་ནི་གི་ལས་རིམ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས་སོ། ནངས་པ་ལས་འཕྲོ་མཐུད་དེ་གིས་སྦེ་སྲོག་སྐྱབས་ཀྱི་ལཱ་འདི་ཚུ་འཕྲོ་མཐུད་དེ་ར་འབད་འོང་ཟེར། བཀའ་དྲིན་ཆེ་ལགས། ཁྲི་འཛིན་གྱིས་ང་བཅས་ཀྱི་ཞུ་བ་ཕུལ་བཞིན་དུ་བཅའ་མར་གཏོགས་གནང་མི་ལུ་ལགས། ད་ལགས་སོ་ལགས་སོ། དེ་གི་ཤུལ་ད་དེ་གིས་སྦེ་ར་ང་བཅས་ཆུ་ཁ་རྫོང་ཁག་ཕུན་ཚོགས་གླིང་ལུ་ང་བཅས་ར་གི་གནས་ཚུལ་བསྡུ་ལེན་པ་ཀི་ལེ་སྒྲོལམ་ཡོད་ལགས། ཀི་ལེ་གིས་ང་ནཱ་ལུ་ཞུ་མི་འདི་གསན་ཚུགས་པས་ག་ལགས། སྐུ་གཟུགས་བཟང་པོ་ཀི་ལེ། ཀི་ལེ་སྒྲོལམ་གྱིས་ང་ནཱ་ལུ་ཞུ་མི་འདི་གསན་ཚུགས་པས་ག་ལགས། གོ་ཡི་ག་ལགས། གོ་ཡི་ལགས། ལགས་སོ། ལགས་སོ་སྐྱིད་ལེ། ད་ཁྱོད་ར་བཟུམ་ཅིག་ལུ་འབད་བ་ཅིན་དྲི་བ་ཡང་ལོགས་སུ་སྦེ་མེད་ལགས། ཁྱོད་ར་ཨ་རྟག་ར་གནས་ཚུལ་བསྡུ་ལེན་འབད་དེ་གིས་སྦེ་ཕུལ་མི་ཅིག་འབདཝ་ད་ག་ཅི་ཞུ་དགོཔ་ཨིན་ན་ང་བ་ལྷགཔ་སྦེ་ནཱ་གིས་མཁྱེན་ལགས། ཨ་ནི་འབདཝ་ད་ཁྱོད་ར་གིས་ཉིནམ་གཅིག་གི་དུས་མཐུན་སྙན་ཞུ་ག་ཅི་ར་ཕུལ་ནི་ཡོད་རུང་ར་སྟབས་བདེཝ་དང་མ་བདེཝ་གི་ལོ་རྒྱུས་ག་ཅི་ར་ཤེས་ནི་ཡོད་རུང་གོ་སྐབས་ཅིག་ཨ་ནི་ཕུལ་གེ་ལགས། ལགས་སོ་ལགས། ད་ནཱ་ཕུན་ཚོགས་གླིང་ཆུ་ཁ་ཟེརཝ་ད་ལུ་སྨོ་ནཱ་ཕུན་ཚོགས་གླིང་ལུ་བཟུམ་ཅིག་འབད་བ་ཅིན་དྲོ་པ་ཆུ་ཚོད་6་དེ་ཅིག་ཁར་ཨིན་པས་ལགས། མར་སྙན་ཞུ་དང་འཁྲིལ་འབདཝ་ད་ལུ་ཆུ་ཨ་མོ་ཆུ་འདི་གནམ་མེད་ས་མེད་འདྲེས་ཏེ་འོང་སྦེ་སྦེ་ང་བཅས་ནཱ་ཕུན་ཚོགས་གླིང་ལས་ཕར་བསམ་རྩེ་ཁ་ད་འགྱོ་ས་གི་གཞུང་ལམ་གྱི་འོག་ལུ་ར་ང་བཅས་ཧེ་མ་ནད་ཡམས་ཐོན་འབདཝ་ད་ལུ་གཟུགས་བྱད་ཀྱི་ལྟེ་བ་ཅིག་སྦོམ་སྦེ་ར་རྐྱབ་ཅི་པ་སྨོ་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ལས་མི་འཛིན་སྐྱོང་ལྟེ་བ་སྦེ་ལག་ལེན་འཐབ་སྟེ་འདུག། ཏེ་འདི་ནང་ལུ་སྒེར་གྱི་ཡིག་ཚང་འདི་ཚུ་ཡང་ལེ་ཤ་ཡོད་པས་ལགས། ཏེ་ཨ་ནཱ་ལུ་མངམ་སྦེ་ར་ད་སྦོམ་སྦེ་ར་སྐྱོན་འདི་ཨ་ནཱ་ལུ་ཕོག་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ནང་ལུ་བཟུམ་ཅིག་འབད་བ་ཅིན་ཆུ་འདྲེས་ཏེ་གིས་སྦེ་པུ་ར་ཚུར་འཛུལ། ཡིག་ཚང་འདི་ཚུ་ཡིག་ཚང་དང་དེ་ལས་བཟའ་ཚང་ཡང་འདུག་པ་ལགས། ཨ་ནི་གི་ཉེ་འདབས་ལུ་སྡོད་མི་ཨ་ནི་ཁྱིམ་འདི་ཚུ་ནང་ལས་ཕར་འཛུལ། དེ་ལས་དྲོ་པ་འབད་བ་ཅིན་འདི་བཟའ་ཚང་ཡང་ཧ་ལམ་ཅིག་ར་ཕར་ཆུའི་སྦུག་ལུ་ཕར་ཚུར་འགྱོ་མ་ཚུགས་པར་ཨ་ཕར་ལུ་ལུས་ལུས་པའི་སྙན་ཞུ་འདུག་ལགས། ཨིན་རུང་ཆུ་འདི་ཨ་ཙི་ཅིག་ཡོདཔ་ཅིག་ཁ་ལས་ཆུ་གི་ཚད་གཞི་འདི་ཨ་ཙི་ཆུང་ཀུ་འགྱོ། ཏེ་དེ་བཟུམ་སྦེ་རོགས་ནཱ་སྲོག་སྐྱོབ་ཀྱི་སྡེ་ཚན་འགོ་དཔོན་འདི་ཚུ་ག་ར་གཅིག་ཁར་རུབ་རུབ་བཏང་སྟེ་ག་ར་ཉེན་ཁ་མེད་པའི་ས་གོ་ནང་བཏོན་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་ཕུན་ཚོགས་གླིང་གི་ཁྲོམ་སྡེ་དང་འཁྲིལཝ་ད་ལུ་ཁོང་འདི་ཚུ་རོགས་ནཱ་སློབ་གྲྭ་འདི་ཚུ་ནང་ལས་ཕར་བཙུགས་ཏེ་དེ་སྦེ་ཡོད་ཟེར་ཨིན་པས་ལགས། ཏེ་དེ་བཟུམ་སྦེ་ར་ད་རུང་ཆུ་གི་མཐའམ་ད་འདི་སྒེར་གྱི་ལས་སྡེ་གི་རྡོ་དང་བྱེམ་འདི་ཚུ་བཏོན་མི་གི་ལས་སྡེ་ལེ་ཤ་ར་འདུག་པ་སྨོ་ལགས། ཨ་ནི་འདི་ཚུ་ནང་ལུ་ད་ཁོང་གི་རྒྱུ་དངོས་འདི་ཚུ་ཡང་གནམ་མེད་ས་མེད་མེདཔ་བཏང་སྟེ་འདུག་ཟེར་ཞུ་ནི་ལགས། སྣུམ་འཁོར་ཊརཀ་དང་ཨེགསི་ཀེ་ཝེ་ཊར་འདི་ཚུ་ལེ་ཤ་འདུག་པ་ལགས། ཨ་ནི་འདི་ཚུ་ག་ར་ཆུ་གིས་ཆག་པ་ཡང་ས་དང་བྱེམ་གྱི་འོག་ལུ་སྤུབ་བཞག་སྦེ་ཨ་ནི་སྦེ་འདུག་ཟེར་ཞུ་ནི་ལགས། ཏེ་ད་ཞུ་བ་འབད་བ་ཅིན་འདི་ད་ཡོངས་ཕེསི་བུཀ་སྨོ་ལགས། ཕེསི་བུཀ་འདི་ཚུ་ནང་ལས་ཕར་འབད་བ་ཅིན་ང་བཅས་ར་ཨ་ནི་གློག་བརྙན་ཐུང་ཀུ་ཅིག་གནམ་མེད་ས་མེད་ཁྱབ་ཆེཝ་སྦེ་ར་ཡོངས་གྲགས་འགྱོ་དོ་བ་ལགས། ཨ་ནཱ་ལུ་བལྟ་བ་ཅིན་འདི་མི་གཉིས་འབད་མི་ཅིག་ང་བཅས་ཀྱིས་བལྟ་བལྟ་བའི་བར་ན་ར་ཆུ་གིས་ཆག་པ་སྦེ་ཨ་ནི་སྦེ་མཐོངམ་མས་པ་ལགས། ཏེ་ཨིན་རུང་ནཱ་གི་རོགས་འགོ་དཔོན་སྨོ་ལགས། མར་ས་གོ་ནང་ཡོད་མི་འགོ་དཔོན་ཚུ་དང་ཁ་སླབ་འབདཝ་ད་ལུ་ཁོང་གིས་འབད་བ་ཅིན་འདི་ང་གིས་ལོག་ཅི་ལོག་ཅི་ར་འགྲུལ་འཕྲིན་བཏང་སྟེ་ལོག་ཅི་ལོག་ཅི་ར་བརྒྱུད་འཕྲིན་ནང་ལུ་སྦེ་ཨིན་ག་མེན་ག་བརྟག་ཞིབ་ཅིག་ཟེར་ཞུ་ནི་ལགས། ཁོང་གིས་འབད་བ་ཅིན་ད་གློག་བརྙན་འདི་ར་ནང་ལུ་འདི་མི་གཉིས་ཆུ་གིས་འབག་ས་མཐོང་སྟེ་འབད་རུང་ལོག་ཨ་ཙི་ཅིག་མར་རྒྱབ་ཨ་ཙི་ཅིག་དུས་ཡུན་ཨ་ཙི་ཅིག་གི་རྒྱབ་ལས་རོགས་མི་གཅིག་འདི་ཕར་ཟུར་ཁ་ཁ་ཐུག་འཐོན་ཡར་སོ་ཡི་ཨིན་པས་ལགས། ཨིན་རུང་དེ་ལས་མི་གཅིག་འདི་ད་ཁོང་གིས་ཆུ་གིས་འབག་སྦེ་ར་བཞག་ཡི་ཟེར་ཞུ་ནི་ལགས། ང་བཅས་ག་ར་གིས་ད་ང་བཅས་ཀྱིས་ད་ཅི་གནས་ཚུལ་ཞུཝ་ད་ཡང་ཨ་ནི་སྦེ་ཞུ་ཡི་སྨོ་ལགས། སྙན་ཞུ་འདི་ཚུ་ཞུཝ་ད་ལུ་ཡང་མི་གཅིག་ཆག་པ་ཟེར་ཟེར་ར། ཨིན་རུང་ལེགས་ཤོམ་ཅིག་ག་ཅི་ཡར་སོ་ཟེར་བ་ཅིན་ད་ཅི་ཉི་མ་ཁམས་འབདཝ་ད་ལུ་ལགས། ཨ་ནི་མི་འདི་ཁོ་ར་རོགས་རྩེད་རྐྱབ་སྦེ་སྦེ་ད་ཅ་ལ་ཨ་ནི་བཟུམ་ཆུ་གི་ཀོ་ཤེ་འདྲཝ་ཨ་ནི་བཟུམ་ཅིག་ཡོད་དོ་ཐོབ་ཐོབ་ཨིན་པས་པ་ལགས་ལགཔ་ཁར། ཨ་ནི་གུ་བཟུང་སྟེ་སྦེ་ཆུ་ཕར་ཁ་འཐོན་སྦེ་སྦེ་ཏེ་ཁོ་ར་མར་ལས་ཡར་རྐང་སྟོང་སྦེ་ལམ་འགྱོ་སྟེ་སྦེ་རོགས་ཕར་ཨ་ནི་དམག་མི་གི་སྒར་འདུག་པ་ལགས། ཨ་ནཱ་འགྱོ་སྦེ་སྦེ་ཁོ་ར་གིས་ཁོ་ར་ཏེ་ཨ་ནི་སྦེ་ལེགས་ཤོམ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཅི་དྲོ་པ་ཏེ་ང་བཅས་ར་མི་སྡེ་བརྡ་བརྒྱུད་ནང་ལས་ཕར་གནམ་མེད་ས་མེད་དར་ཁྱབ་འགྱོ་མི་འདི་ཡོད་མི་གི་གློག་བརྙན་འདི་ཨིན་པ་ཅིན་མི་གཉིས་ཆུ་གི་སྦུག་ལུ་སྡོད་ཡོདཔ་ཅིག་ཁ་ལས་ཆག་འབག་མི་གི་མཐོང་སྣང་འདི་ཨིན་པ་ཅིན་ཁོང་ར་གཉིས་ཀྱི་འཇོན་ཐབས་དང་ལྕོགས་གྲུབ་ལས་བརྟེན་ཏེ་གིས་སྦེ་ཁོང་ར་གིས་ཁོང་ར་སྲོག་སྐྱབས་འབད་ཚུགས་པའི་གི་གོ་སྐབས་རང་དབང་ཨ་ནི་སྦེ་ཤར་ཏེ་གིས་སྦེ་ཡོད་ཟེར་གནས་ཚུལ་ཕུལ་གནང་དེས་ཟེར། ད་ཅི་འདི་མར་མི་ལ་ལུ་ཅིག་མི་འབད་བ་ཅིན་མི་གསུམ་དེ་ཅིག་གིས་ཅིག་ཆུ་གི་སྦུག་ནང་ལུས་མི་འདི་ཏེ་སྲོག་སྐྱབས་འབད་ནི་གི་དོན་ལུ་མར་རྒྱ་གཞུང་ལས་ང་བཅས་ར་རྒྱབ་སྐྱོར་ལེན་ཏེ་གིས་སྦེ་ཁྱིམ་ཚང་རྒྱ་གར་རྒྱལ་ཁབ་ཀྱི་རྒྱབ་སྐྱོར་ལེན་ཏེ་གིས་སྦེ་ཨ་ནི་བཟུམ་སྲོག་སྐྱབས་འབད་འབདཝ་གི་ལོ་རྒྱུས་འདུག། དེ་གི་སྐོར་ལས་དུམ་གྲ་ཅིག་ཁ་གསལ་རྐྱབ་གནང་ཟེར་ལགས། ལགས་སོ་ལགས། ད་ཁོང་གསུམ་འབད་མི་མི་གསུམ་འབད་མི་ཅིག་ལགས་ཕར་ཆུའི་བར་ན་ལུས་མི་འདི་སྒེར་གྱི་ལས་སྡེ་ནང་ལུ་ཕྱག་ལཱ་གནང་མི་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་གསུམ་འབད་བ་ཅིན་དང་པ་འདི་ང་བཅས་ར་ནཱ་གི་སྲོག་སྐྱོབ་སྡེ་ཚན་དང་དེ་ལས་འགོ་དཔོན་ག་ར་མར་ས་གོ་ནང་བྱོན་ཏེ་སྦེ་ད་ག་དེ་འབད་ན་ཟེར་ཨ་ནི་ཡར་དང་མར་འབདཝ་ད་ལུ་ང་བཅས་ར་ཡར་སྤ་རོ་ལུ་ཡོད་པའི་འབྲུག་ཡར་གྱི་ཧེ་ལི་ཀོབ་ཊར་ལུ་ཨ་ནི་འབད་ནུག་པ་ལགས། འབདཝ་ད་ལུ་ཡར་ལུ་ཡང་གནམ་གཤིས་ལེགས་ཤོམ་སྦེ་མེད་པའི་འབད་ནི་དེ་གིས་ཡར་ལས་འཕུར་མ་ཚུགས་པས་ལགས། ཏེ་ཨ་ནི་འབདཝ་ད་ལུ་ད་ནཱ་གཞུང་གིས་ཁྲམ་ཁྲམ་ས་ར་རོགས་མར་རྒྱ་གར་གྱི་གཞུང་དང་ཁ་སླབ་འབད་འབད་མར་ལས་རྒྱ་གར་གྱི་ཧེ་ལི་ཀོབ་ཊར་གཉིས་འོང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གཉིས་འོང་འབད་འབད་དེ་ལས་ཁོང་གསུམ་ཆ་ར་མར་ལས་བཏོན། དེ་ལས་ནཱ་ཕུན་ཚོགས་གླིང་གི་སྨན་ཁང་ནང་ལུ་བསྐྱལ་འབད་འབད་དེ་ག་ར་ལེགས་ཤོམ་སྦེ་ཡོད་ཟེར། ཏེ་མི་གཅིག་འབད་བ་ཅིན་ཨ་ཙི་ཅིག་རྐངམ་ནང་ལུ་ཨ་ཙི་ཅིག་རྨ་སྐྱོན་བྱུང་ནུག་ཟེར་ཨིན་པས་ལགས། ལགས། དེ་ལས་གཅིག་འདི་ད་ཅི་ཞུ་ཡི་པ་སྨོ་ལགས། ང་བཅས་ཀྱིས་ད་ཆུ་གིས་ཆག་འབག་ཡར་སོ་ཡི་ཟེར་ར་མནོ་སྟེ་ཡོད་ཟེར་ལགས། ཨ་ནི་འདི་འབད་བ་ཅིན་དེ་ག་ལས་ཨ་ནི་རྒྱ་གར་གྱི་ཧེ་ལི་ཀོབ་ཊར་གཉིས་ཆ་ར་རྒྱབ་ཐལ་སོང་པ་ལགས། ཨ་ནི་འབད་འབད་ནི་དེ་གིས་ དེ་ལས་ཡར་འབྲུག་ཨེར་དང་འབྲེལ་བ་མཛད་སྦེ་སྦེ་ཡར་ལས་ང་བཅས་ར་འབྲུག་པའི་གི་ཧེ་ལི་ཀོབ་ཊར་འདི་འོང་སྦེ་ཁོ་ཡང་ཕར་ལས་བཏོན་སྦེ་ནཱ་སྨན་ཁང་ནང་གི་དེ་ལས་ཁོ་ཡང་ག་ར་ལེགས་ཤོམ་སྦེ་ར་འདུག་ཟེར་ཨིན་ལགས། ལགས། ཆུ་གི་སྦུག་ན་ཐོག་ལུས་མི་གསུམ་ཆ་ར་བཏོན་ད་ཡི་ཟེར་ཤུལ་མ་ཨིན་པས་སྨོ་ལགས། ཨ་ནི་སྦེ། ད་ད་ལྟོ་བཟུམ་ཅིག་འབད་བ་ཅིན་མ་གི་གནས་སྟངས་ཅིག་ག་དེ་སྦེ་ཡོད་ག་ཟེར། ད་དྲོ་པ་ང་བཅས་ཀྱིས་མཐོང་སྣང་འདི་ཚུ་མཇལ་འབདཝ་ད་ལུ་མཐོང་སྣང་འདི་ཚུ་བལྟཝ་ད་འདི་གནམ་མེད་ས་མེད་ཆུ་འདྲེས་ཏེ་གི་སྦེ་ག་ནི་བ་ཉེན་ཁ་ཆེཝ་སྦེ་མཐོངམ་མས་ཟེར། ཕར་ཏུར་ས་གི་ས་གོ་ནང་ལུ་ཡོད་པའི་ཁྲོམ་གྱི་ས་ཁོངས་ཚུ་ཡང་དུམ་གྲ་ཅིག་ཉེན་ཁ་ཆེཝ་སྦེ་ར་ཨ་ནི་སྦེ་ནཱ་ལས་མར་ང་བཅས་གློག་བརྙན་ཐུང་ཀུ་འདི་ཚུ་ནང་བལྟཝ་ད་ཨ་ནི་སྦེ་མཐོངམ་ཨིན་པས་ལགས། ད་ལྟོ་བཟུམ་ཅིག་འབད་བ་ཅིན་ཆུ་འདྲེས་མི་འདི་ཚུ་གི་གནས་སྟངས་ཚུ་ག་དེ་སྦེ་ཡོད་ག་ཅིག། ལགས་སོ། ད་ཆུ་གི་འདི་ད་དྲོ་པ་ཆུ་རུད་ཐོན་མི་གི་དུས་ཚོད་ཁར་ལུ་འབད་བ་ཆུ་གནམ་མེད་ས་མེད་སྦོམ་སྦེ་ར་འགྱོ་ནུག་སྨོ་ལགས། གློག་བརྙན་ནང་ལེ་ཤ་ར་ཐོན་ནུག་ལགས། ཨིན་རུང་ཧ་ལམ་ཅིག་ཁ་ལས་འདི་ཆུ་གི་ཚད་གཞི་འདི་མར་ར་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ད་ལྟོ་བཟུམ་ཅིག་འབད་རུང་གནམ་གཤིས་འདི་གནམ་མེད་ས་མེད་ཧིང་སངས་ས་ཅིག་འདི་འགྱོ་མ་བཏུབ་ཟེར་ཞུ་ནི་སྦེ་ཨིན་ལགས། ས་སྨུག་སྤུབས་སྦེ་ད་ལྟོ་ཆརཔ་རྐྱབ་ད་ལྟོ་ཆད་ད་ལྟོ་ཆརཔ་རྐྱབ་ཨ་ནི་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབདཝ་ད་ང་བཅས་ར་ཁྲིམས་སྲུང་འགག་པ་གི་ཧོངས་ལས་རོགས་ཁྲིམས་སྲུང་འགག་པ་འདི་ཚུ་མར་ས་གོ་ནང་ལས་ཕར་བཙུགས་བཞག་སྦེ་སྦེ་སྦེ་མི་འདི་ཚུ་ད་དེ་མི་རྐྱངམ་ཅིག་མེན་པར་དེ་ལས་གནས་སྟངས་འདི་ཚུ་ག་དེ་སྦེ་འགྱོ་དོ་ག་ད་རུང་ད་དྲོ་པ་བཟུམ་སྦེ་མི་འགྱོ་ག་ཟེར་ཨ་ནི་འདི་ཚུ་དབྱེ་ཞིབ་དང་བརྟག་ཞིབ་འདི་ཚུ་འབདཝ་འབད་ས་ར་འདུག་ཟེར་ཞུ་ནི་ལགས། དེ་ལས་གཅིག་འདི་ད་ཅི་ནཱ་ཕུན་ཚོགས་གླིང་གི་ཁྲོམ་དཔོན་ཨིན་སྨོ་ལགས། ཨ་ནི་ཁྲོམ་དཔོན་དང་བཀའ་སློབ་འབདཝ་ད་ཁྲོམ་དཔོན་ག་གསུངས་ཏེ་གསུངས་པ་ཅིན་ང་བཅས་ཨ་ནི་ནཱ་ཕུན་ཚོགས་གླིང་གི་ཁྲོམ་སྲུང་གོང་འཕེལ་གྱི་ལས་སྣ་ལེ་ཤ་ར་མཛད་དོ་བ་ལགས་ཕར་ལས་ཕར། ད་ཨ་ནི་འབདཝ་ད་ལུ་ཁོང་སྡེ་ཚན་ཛོན་ A B C ཟེར་ཁོང་གསུམ་བཞི་ཅིག་ཡོད་པས་ལགས། ཨ་ནི་འབདཝ་ད་ལུ་ད་རིས་ཆུ་རུད་ཐོན་སའི་གི་ས་གོ་འདི་འབད་བ་ཅིན་ཡར་ཛོན་ B ནང་ཨིན་པས་ལགས་ཁ་བ་ནང་ལུ། ད་ཨ་ནི་འབདཝ་ད་ལུ་ཁྲོམ་དཔོན་ག་གསུངས་ཏེ་གསུངས་པ་ཅིན་ཨ་ནཱ་ལུ་འདི་ནཱ་ཛོན་ཀ་བ་སྨོ་ལགས། A ནང་ལུ་ཡོད་དོ་བཟུམ་སྦེ་ཛོན་ A ནང་འབད་བ་ཅིན་འདི་མར་ཆུ་གི་མཐའམ་བདའ་སྟེ་རུང་རྩིགཔ་འདི་ཚུ་རྐྱབ་སྦེ་ཆུ་ཁ་བསྒྱུར་བཏང་དེ་ལས་རྩིགཔ་འདི་ཚུ་རྐྱབ་སྦེ་མ་བཏུབ་བཏུབ་སྦེ་བཟོ་སྟེ་ཡོད་པས་ལགས། ཨ་ནི་འབད་ནི་འདི་གིས་ད་རིས་ཕུན་ཚོགས་གླིང་གི་ཁྲོམ་འདི་སྐྱོན་སྦོམ་སྦེ་མ་བྱུང་མི་འདི་ཅིག་ཨ་ནི་ཨ་ནི་རྩིགཔ་འདི་གིས་སྦེ་བཀག་སྟེ་ལེགས་ཤོམ་ཡར་སོ་ཡི་ཟེར་ཨ་ནི་སྦེ་སླབ་སྟེ་ལགས། ཏེ་ཡར་ཛོན་ B ནང་ལུ་ད་རིས་ལས་མི་འཛིན་སྐྱོང་ལྟེ་བ་ནང་ལུ་ཡར་སྟབས་མ་བདེཝ་ཐོན་དགོ་མི་འདི་ཡར་ལུ་ས་གོ་འདི་བཟུམ་མེད། དེའི་ཁར་ལུ་ལས་སྡེ་ལེ་ཤ་འདུག་པ་ལགས། ཡར་ལུ་ཇིམ་དང་ས་རྡོ་རུག་འདི་ཚུ་བཏོན་མི་ཨ་ནི་གིས་སྦེ་དེ་གི་ཁར་ལུ་ཡར་ལུ་ཨ་ནི་རྩིགཔ་དང་ཨ་ནི་འདི་ཚུ་གོང་འཕེལ་གྱི་ལས་སྣ་གནམ་མེད་ས་མེད་ཅིག་མེད་ནི་འདི་གིས་ཨ་ནཱ་ལུ་སྐྱོན་ཕོག་ཡི་ཟེར་ཨ་ནི་སྦེ་གསུངས་ཏེ་ལགས། ལགས། ད་ང་བཅས་ར་ཨ་ནི་བཟུམ་མའི་གི་ཉེན་ཁ་རེ་ཐོན་ཨ་ནི་བཟུམ་མའི་གི་རྐྱེན་ངན་རེ་ཐོན་འབདཝ་ད་འབྲེལ་བ་ཡོད་པའི་གི་དབང་འཛིན་ལེ་ཤ་ཡོད་སྨོ་ལགས། ད་མར་ས་གོ་ནང་བཟུམ་ཅིག་འབད་བ་ཅིན་ཁྱོད་ར་བརྡ་བརྒྱུདཔ་ཅིག་སྦེ་ཕྱག་ཞུ་འབདཝ་ད་མར་གྱི་གནས་སྟངས་ཚུ་ཡང་ལེགས་ཤོམ་སྦེ་མཁྱེན་པའི་ཁར་ལུ་ད་རིས་བཟུམ་ཅིག་འབད་བ་ཅིན་ཨ་ནི་བཟུམ་མའི་གི་ཉེན་ཁ་རེ་ཐོན་ཨ་ནི་བཟུམ་མའི་གི་སྟབས་མ་བདེཝ་སྦོམ་སྦེ་ཐོན་འབདཝ་ད་དབང་འཛིན་ཚུ་གི་ནང་འཁོད་ནང་གྲ་སྒྲིག་རྐྱེན་ངན་འཛིན་སྐྱོང་གི་གྲ་སྒྲིག་དེ་བཟུམ་སྦེ་ཕར་ས་གོ་ནང་སྟབས་མ་བདེཝ་རེ་སེལ་དགོ་པ་ཅིན་དེ་དང་བསྟུན་ཏེ་སྦེ་གི་མཉམ་འབྲེལ་ཚུ་ཡང་ཁག་ཆེཝ་སྦེ་ང་བཅས་ཀྱིས་ཨ་ནི་སྦེ་ཞུ་སྟེ་གི་སྦེ་འབད་རུང་ཧེ་མ་ང་བཅས་ཀྱིས་མེད་པའི་གི་སྐྱོན་བརྗོད་ཡང་ཞུ་དགོཔ་ལེ་ཤ་ཐོན་སོང་། ད་རིས་བཟུམ་ཅིག་འབད་བ་ཅིན་གཙུག་སྡེ་ཁག་གི་ནང་འཁོད་ནང་གྲ་སྒྲིག་དང་མཉམ་འབྲེལ་ཅིག་ག་དེ་སྦེ་ར་ཡོདཔ་སྦེ་གཟིགས་ཅི་ག་ཟེར་ཁྱོད་ར་གིས། དེ་འདི་ད་ལེགས་ཤོམ་ཡོདཔ་སྦེ་ར་ང་ར་གི་བསམ་འཆར་ཨིན་ལགས། ལེགས་ཤོམ་ཡོདཔ་སྦེ་ར་ང་ར་གིས་ད་ཨ་ནི་སྦེ་ར་མཐོང་ཡི་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ར་ཆུ་ག་དེམ་ཅིག་འདྲེས་སྨོ་ལགས། རྒྱུ་དངོས་ལུ་ག་དེམ་ཅིག་སྐྱོན་ཕོག་སྟེ་འབད་རུང་མི་གི་ཚེ་སྲོག་ལུ་སྐྱོན་ག་ནི་ཡང་མ་བྱུང་མི་འདི་ཨ་ནི་ལས་བརྟེན་ཏེ་མེན་ན་ཟེར་མནོ་ཡི་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ཧེ་ལི་ཀོབ་ཊར་འབོ་ནི་གི་ཐད་ལས་འབད་དེ་འབད་ས་ཅིག་འབད་རུང་ག་ཅི་གི་ཐད་ལས་འབད་དེ་འབད་ས་ཅིག་འབད་རུང་འགོ་དཔོན་འདི་ཚུ་ག་ར་མར་ས་གོ་ནང་བྱོན་སྦེ་ཨ་ནི་སྦེ་ར་ཕྱག་ལཱ་གནང་ས་ང་གིས་འདི་ཨ་ནི་སྦེ་ར་མཇལ་ཡི་ཟེར་ཞུ་ནི་ལགས། ཏེ་ཧེ་མ་དང་ཕྱད་པ་ཅིན་ད་རིས་དྲག་པས་ཟེར་ཨིན་ན་ལགས། ང་གིས་འདི་ཨ་ནི་སྦེ་ཚོར་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས་སོ། དེ་ལས་ད་ནང་ན་ངོ་མ་འདི་འདི་ག་དེ་སྦེ་འགྱོ་ཡི་ག་ང་ར་ད་རིས་ཨ་ནི་སྦེ་གནམ་མེད་ས་མེད་ཞིབ་འཚོལ་འབད་ནི་གི་དུས་ཚོད་འདི་མ་ཐོབ་ལགས། ག་ཅི་ཟེར་བ་ཅིན་ང་ར་ཕར་ཚུར་འགྱོ་སྦེ་ར་ལུས་ད་ནངས་པ་ལས་འབད་བ་ཅིན་མི་འདི་ཚུ་གཅིག་ཁར་འབྲེལ་བ་འཐབ་པའི་ཚེ་ནང་ལས་རྐྱངམ་ཅིག་ཧ་གོ་ནི་མས་པ་ལགས། ག་དེ་སྦེ་ར་འགྱོ་ཡི་ག་ཨ་ནི་འདི་ནངས་པ་ལས་ཧ་གོ་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ནངས་པ་ལས་གོ་སྐབས་འཕྲོ་མཐུད་དེ་གི་སྦེ་ཞུ་གེ་ཟེར་ལགས། ད་རིས་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས་ཀྱི་ལགས། ད་དབང་འདུས་རྫོང་ཁག་ནང་བཟུམ་ཅིག་འབད་བ་ཅིན་ང་བཅས་ཀྱི་གནས་ཚུལ་བསྡུ་ལེན་པ་ལྕང་ང་རྡོ་རྗེ་ཡོད་ལགས། སློབ་དཔོན་ལྕང་ང་གིས་ནཱ་ལས་ཞུ་མི་འདི་གསན་ཚུགས་པས་ག་ལགས། གོ་ཡི་ཟེར་ཞུ་དོ་ལགས་སློབ་དཔོན། ད་དབང་འདུས་རྫོང་ཁག་ནང་ལུ་འབད་བ་ཅིན་ད་རེས་ཉིནམ་གཅིག་གི་དུས་ཐུང་གི་སྙན་ཞུ་འདི་ཚུ་མཇལཝ་ད་ལུ་སྟབས་མ་བདེཝ་སྦོམ་ཤོས་ཅིག་ཏེ་མི་གཅིག་གི་ཚེ་སྲོག་ལུ་ཉེན་ཁ་བྱུང་སྟེ་ཡོད་པའི་གི་ལོ་རྒྱུས་ཨིན་པས་ཟེར། དང་པ་ར་ཨ་ནི་ཆུ་གིས་ཕྱགས་ཏེ་གི་སྦེ་གྱོངས་སོང་མི་གི་སྐོར་ལས་དུམ་གྲ་ཅིག་ཁ་གསལ་རྐྱབ་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར། ལགས་སོ། ཏེ་ང་གིས་ནཱ་ལས་ཕར་ཞུ་མི་ཧིང་སངས་ས་སྦེ་གོ་ཡི་ག་ལགས། གོ་ཡི་ལགས། གོ་ཡི་ལགས། ལགས་སོ། ད་འདི་གི་ད་ཐད་ཀར་དུ་ཞུ་དོ་ཅིག་འབད་བ་ཅིན་ད་མ་གཞི་ཨ་ནི་བཟུམ་མའི་གི་རྐྱེན་ངན་བྱུང་སའི་ས་གོ་འདི་འབད་བ་ཅིན་དབང་འདུས་རྫོང་ཁག་ཏེ་ཡར་ཀ་བཞི་རྒེད་འོག་གི་ཏེ་ས་གོ་ཏེ་ཆུ་ཆུ་ནང་ཟེར་བའི་གི་ཏེ་ད་རོང་ཆུ་འདི་གི་ས་གོ་ནང་ལུ་ཨིན་པས་ཟེར་ཞུ་ནི་ལགས། ཏེ་དཀའ་ངལ་འདི་ཨ་ནཱ་ལུ་བྱུང་བྱུངམ་ཨིན་པས་ཟེར་ཞུ་ནི། རྐྱེན་ངན་འདི་ལགས། དེ་ག་དེ་སྦེ་བྱུང་བྱུངམ་སྨོ་ཟེར་བ་ཅིན་ཏེ་ང་བཅས་ཀྱི་ལོ་རྒྱུས་གོ་དོ་བཟུམ་འབད་བ་ཅིན་ཏེ་ད་ཁོ་ར་མ་གཞི་ཁོ་ར་ཚེ་འདས་ཁོ་ར་འདི་ཏེ་ད་ཀ་ཤི་རྒེད་འོག་ནང་ལུ་ཏེ་སློབ་གྲྭ་ཅིག་གི་ཏེ་ད་ཐབ་ཚངཔ་ཨིན་པས་སྦེ་དེ་སྦེ་བཤདཔ་མས་ཟེར་ཞུ་ནི་ལགས། ཨ་ནི་ཁོ་ར་གི་ཨ་པ་འདི་ཏེ་ད་ཁ་ཙ་ཕྱི་རུ་ཕར་ཐིམ་ཕུག་ལས་ཚུར་ནཱ་ཏེ་གཡུས་ཁ་ལུ་ལྷོད་དེ་གཡུས་ཁ་སྦེ་ན་སྟེ་ཡོད་པའི་ལོ་རྒྱུས་ཨིན་པས་ལགས། ཏེ་གཡུས་ཁ་ལུ་ཏེ་ད་ཚེ་ལས་འདས་པའི་གི་ལོ་རྒྱུས་ཨིན་པས་ལགས། ཏེ་ཨ་ནི་གི་ལོ་རྒྱུས་འདི་གོ་ཞིནམ་ལས་ཏེ་ད་ད་རིས་དྲོ་པ་ཁོ་ཡར་ལས་མར་འོངམ་ད་ལུ་ལགས། ཏེ་ཨ་ནི་ཡར་ཀ་ཤི་ལས་མར་ཏེ་ཁོ་གཡུས་འདི་འབད་བ་ཅིན་ཏེ་ཕང་ཡུལ་རྒེད་འོག་ཆུང་སི་ཁ་སྤྱི་འོག་ནང་ལུ་ཏེ་དོམ་ཁ་ཟེར་བའི་གི་ཏེ་གཡུས་ཅིག་ཡོདཔ་མས་ལགས། ཏེ་ཨ་ནི་གཡུས་ཁ་ལུ་ཨིན་མས། ཏེ་ཡར་ཀ་ཤི་རྒེད་འོག་ནང་ལས་སྦེ་འབད་ཞིནམ་ཏེ་ཨ་པ་འདི་ཚེ་འདས་འགྱོ་བའི་གི་ལོ་རྒྱུས་གོ་ཞིནམ་ལས་སྦེ་ཏེ་ད་མར་གཡུས་ཁ་ལུ་འོང་མི་གི་ལོ་རྒྱུས་ཨིན་པས་ཟེར་ཞུ་ནི་ལགས། ཀ་ཤི་ལས་སྦེ་ཏེ་ད་ཆུང་སི་ཁ་ལུ་ལགས། འོངམ་ད་ལུ་ཏེ་ཨ་ནི་ཆུ་ཆུ་ནག་ཟེར་བའི་གི་ཏེ་རོང་ཆུ་འདི་བརྒལ་དགོ་དོ་མས་ལགས། ད་ཨ་ནི་བརྒལ་བའི་གི་གནས་སྐབས་འདི་ནང་ལུ་མ་གཞི་གིས་ཨ་ནི་ཆུ་འདི་ཏེ་ཆུང་ཀུ་ཅིག་ལས་བརྒལ་མི་དོ་མས་ལགས། ཨིན་རུང་ཏེ་ད་ག་ར་གིས་མཁྱེན་ང་བཅས་ར་ཆརཔ་རྒྱུན་མ་ཆད་པར་རྐྱབ་པ་ལས་བརྟེན་ཏེ་གིས་སྦེ་ཏེ་ད་ཆུ་འདི་འདྲེས་ཏེ་གིས་སྦེ་ཡོད་པའི་གི་ལོ་རྒྱུས་ཨིན་པས་ཟེར་ཞུ་ནི་ལགས། ཏེ་ཕར་ལས་ཚུར་འོངམ་ད་ལུ་ཕར་ཏེ་ཀ་ཤི་ཁ་ཐུག་ལས་ཏེ་ད་ཚུར་ཁ་ཐུག་འོངམ་ད་ལུ་ཏེ་ཨ་ནི་ཆུའི་རྩ་བར་ལྷོད་སྦེ་འབདཝ་ད་ལུ་ཏེ་ད་སློབ་དཔོན་ཅིག་གིས་སྣུམ་འཁོར་ནང་སྦེ་འོངམ་ཨིན་པས། ཏེ་ཨ་ནཱ་ལྷོད་སྦེ་འབདཝ་ད་ལུ་ཏེ་ད་ཆུ་འདྲེས་པ་ལས་བརྟེན་ཏེ་གིས་སྦེ་ཏེ་སྣུམ་འཁོར་མི་ཐོན་ནི་མས། ད་མི་འགྱོ་གེ་ཟེརཝ་ད་ལུ་ཏེ་ད་ཨ་ནི་ཚེ་འདས་འདི་གིས་ཏེ་ཁོ་ར་ཁྱིམ་ནང་ལུ་ཏེ་ད་ཕམ་འགྱོ་སྟེ་ཁོ་ར་འགྱོ་ར་འགྱོ་དགོ་ཟེར་སླབ་སྦེ་འབད་ཞིནམ་ཏེ་སྣུམ་འཁོར་ནང་ལས་ཐོན་ཏེ་གིས་སྦེ་ཏེ་ད་ཆུ་བརྒལ་ནི་དཔའ་རྐྱབ་མི་ལོ་རྒྱུས་འདུག་ཟེར་ཞུ་ནི་ལགས། ཨ་ནི་དཔའ་རྐྱབ་མི་གི་གནས་སྐབས་འདི་ནང་ལུ་ཏེ་ཆུ་གིས་ཏེ་ཕྱགས་འབག་ཡོད་པའི་གི་ལོ་རྒྱུས་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ཡར་ལས་མར་ཏེ་ད་ཁོང་ར་གིས་ཏེ་ད་ཆུའི་མཐའམ་བདའ་སྟེ་གིས་སྦེ་ཡུདཔ་ཅིག་ཨ་ཙི་ཅིག་གཏིང་བདའ་སྟེ་གིས་སྦེ་འགྱོ་འགྱོ་བའི་ལོ་རྒྱུས་འདུག་ལགས། ད་སྲོག་སྐྱབས་འབད་ཚུགས་པ་ཅིན་ཟེར་མནོ་སྟེ་གིས་སྦེ་ཨིན་རུང་ཡང་ཏེ་ད་ཡུདཔ་ཅིག་ཁ་ལས་ཏེ་ད་སྲོག་སྐྱབས་འབད་མ་ཚུགས་པར་ཏེ་མར་ད་ཤོར་སོང་བའི་གི་ལོ་རྒྱུས་ཨིན་པས་ལགས། ཏེ་ཨ་ནི་འབདཝ་ད་སྙན་ཞུ་འདི་དུས་འཕྲལ་ལས་ཁོང་ར་གི་ཏེ་ད་གཡུས་སྒོ་གི་ཏེ་ད་མི་སྡེ་འགོ་ཁྲིདཔ་ཚུ་ནང་འབད་དེ་ལས་མར་ཁྲིམས་སྲུང་འགག་པ་ནང་འབད་ཏེ་ཁོང་ར་གི་ཁྲིམས་སྲུང་འགག་པ་དང་དེ་ལས་ཏེ་ད་ཡར་གྱི་འཚོལ་ཞིབ་འབད་མི་གི་སྡེ་ཚན་ཚུ་གིས་སྦེ་ཏེ་ཡར་ལུ་འཚོལ་འཚོལ་བའི་གི་ལོ་རྒྱུས་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་རྐྱེན་ངན་འདི་ཡུདཔ་ཅིག་ཆུ་ཚོད་11ལངམ་མ་ལངམ་ཅིག་ཁར་ལུ་བྱུང་མི་ལོ་རྒྱུས་ཨིན་པས། ཏེ་ད་ཏེ་ཡར་ལས་མར་ཏེ་ད་རོང་ཆུའི་མཐའམ་བདའ་སྟེ་གིས་སྦེ་འཚོལ་འཚོལ་སྦེ་འབདཝ་ད་ལུ་ཏེ་ཡུདཔ་ཅིག་ཏེ་ད་ཉིན་མ་ཆུ་ཚོད་3དེ་ཅིག་ནང་ལུ་ཏེ་ད་ཚེ་འདས་ཁོ་ར་ཏེ་ད་ཆུ་ནང་ལས་ཕུངམ་སྦེ་ཏེ་མི་སྦེ་མེན་པར་ཞིནམ་ཏེ་ད་ཏེ་ཕུངམ་སྦེ་བཏོན་བཏོན་མི་གི་ལོ་རྒྱུས་འདུག་ཟེར་ཞུ་ནི་ལགས། ཚེ་ཐོབ་སྟེ་གིས་སྦེ་ད་ཨ་ནི་ཚུ་ལུ་ཡང་ཞིབ་ཕྲ་སྙན་ཞུ་དང་འཁྲིལ་ད་ཨ་ནི་ཕར་ལོ་རྒྱུས་གོ་དོ་བཟུམ་འབད་བ་ཅིན་ཡར་ཕྱགས་འབག་སའི་ས་གོ་ནང་ལས་མར་ཡུདཔ་ཅིག་མི་ཊར་300ལངམ་མ་ལངམ་ཅིག་ཕྱགས་འབག་སྟེ་གིས་སྦེ་ཏེ་ཨ་ནི་ས་གོ་ནང་ལྷོདཔ་ད་ལུ་ཏེ་ཚེ་ལས་འདས་ཏེ་གིས་སྦེ་ཏེ་ཕུངམ་སྦེ་དེ་སྦེ་ཐོབ་ཐོབ་ཨིན་པའི་གི་ལོ་རྒྱུས་དེ་སྦེ་ཤེས་ནི་འདུག་ཟེར་ཞུ་ནི་ལགས། ད་དེ་ཚུ་ཁྲིམས་སྲུང་འགག་པ་དང་ལགས་སོ། ད་དེ་ལས་སྨན་ཁང་གི་ཁ་ཐུག་ལས་རོགས་ཞིབ་དཔྱད་འབད་དེ་གིས་སྦེ་ཏེ་ད་ཁོང་ར་གི་སྤུན་ཆ་ཚུ་ལུ་ཕུངམ་ཡང་རྩིས་སྤྲོད་པའི་ལོ་རྒྱུས་འདུག་ཟེར་ཞུ་ནི་ལགས། ལགས་སོ་ལགས། ད་གནས་ཚུལ་འདི་སེམས་ཕམ་སི་སི་ཅིག་ཨིན་པས་ཟེར། ཧེ་མ་ལས་ཨ་པ་གྱོངས་སོ་འདུག་ཟེར། ད་རུང་བུ་ཡང་ཨ་པ་གི་དོན་ལུ་ཏེ་ཁྱིམ་ནང་འགྱོ་བའི་ཟེར་བུ་ཡང་གྱོངས་སོ་འབདཝ་ད་སྡུག་བསྔལ་གུ་ཏེ་སྡུག་བསྔལ་བཀལ་མི་འདི་ང་བཅས་རྒྱལ་ཡོངས་ཀྱིས་ར་སེམས་ཕམ་སྦོམ་སྦེ་ཡོདཔ་འོང་ཟེར། ང་བཅས་ཀྱི་ཁ་ཐུག་ལས་ཏེ་ཁ་སྐམ་གྱི་ཚིག་རྐྱངམ་ཅིག་མེན་པར་ཞིནམ་སེམས་ཀྱི་གཏིང་ལས་ར་ཏེ་ཚེ་འདས་ཀྱི་བཟའ་ཚང་དང་ཕམ་སྤུན་ཆ་ཚུ་ལུ་སེམས་གསོ་བཟུམ་ཅིག་སྦེ་ཏེ་ཨ་ནི་བཟུམ་མའི་གི་གནས་སྟངས་ཅིག་ནང་ལུ་བློ་ཕམ་སྟེ་གིས་སྦེ་མ་སྡོད་པར་རང་གིས་རང་སྒྲིང་སྒྲིང་སྦེ་སྡོད་དགོ་པའི་ཁག་ཆེ་ནི་ཨིན་པས་ཟེར་གྱི་ཞུ་བ་ཕུལ་དོ་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ང་བཅས་སྤུ་ན་ཁ་སྤུ་ན་གཙང་ཆུ་ཟེར་སླབ་པའི་སླབ་ད་ལུ་ཏེ་ས་གོ་འདི་མར་དབང་འདུས་རྫོང་ཁག་ནང་ལུ་འབདཝ་ད་སྤུ་ན་གཙང་ཆུ་གི་ལས་འགུལ་ཚུ་ཏེ་ཕངས་སི་སི་སྦེ་ཆག་མི་ད་ག་ཟེར་ཚ་གྱང་བཞེས་མི་ལེ་ཤ་ཐོན་ཡི་ཟེར། ཏེ་ཨ་ནི་འབདཝ་ད་ལུ་ཕར་ལས་འགུལ་གྱི་ཁ་ཐུག་ལུ་དབང་འཛིན་ནང་ལུ་ཕྱག་ལཱ་གནང་མི་ཚུ་གི་ཁ་ཐུག་ལས་ཕར་གྱི་ཉེན་སྲུང་གི་ཐབས་ཤེས་ཚུ་ཡང་ག་དེ་སྦེ་ར་སྒྲིག་ཅི་ག་ཟེར་མི་གི་མནོ་བསམ་ཅིག་བཏང་དོ་ཟེར། ད་དྲོ་པ་བཟུམ་ཅིག་འབད་བ་ཅིན་སྤུ་ན་ཕོ་ཆུ་འདི་སྤུ་ན་གཙང་ཆུ་ཕོ་ཆུ་འདི་གནམ་མེད་ས་མེད་འདྲེས་དོ་ཟེར་ཏེ་གནས་ཚུལ་ཅིག་ཨ་ནི་སྦེ་གནམ་མེད་ས་མེད་དར་ཁྱབ་འགྱོ་ས་ཅིག་ཨིན་ལགས། ཨ་ནི་འབདཝ་ད་ལུ་ཕར་གྱི་གནས་སྟངས་ཅིག་ཕར་གྱི་ཉེན་སྲུང་གི་ཐབས་ཤེས་འདི་ཚུ་ཐབས་ཤེས་གནས་སྐབས་ག་ཅི་ར་བཏོན་ཏེ་གིས་སྦེ་ཕྱག་ལཱ་གནང་ས་གཟིགས་ཅི་ག་ཟེར་མི་ཅིག་ལགས། ལགས་སོ་ལགས། ད་མ་གཞི་གིས་ཏེ་ད་ཕོ་ཆུ་འབད་རུང་འདྲ་མོ་ཆུ་འབད་རུང་འདྲ་ག་དེམ་ཅིག་ར་འདྲེས་ཏེ་འབད་ས་ཅིག་རུང་ཏེ་རྒྱུ་ཐེ་ཚུ་འདི་ཏེ་ཨ་ནཱ་སྤུ་ན་གཙང་ཆུ་འཛོམས་ཞིནམ་ལས་སྦེ་ཏེ་ད་ནཱ་ང་བཅས་ནཱ་དབང་འདུས་འབའ་ཆུའི་རྒྱུད་ལས་མར་ར་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཏེ་ད་ང་གིས་ཏེ་ད་ཅི་ཉིན་མ་ཅིག་ལས་ར་ཏེ་ད་ཕར་ཆུའི་མཐའ་མར་འགྱོ་སྟེ་གིས་སྦེ་ཏེ་ད་ལྟ་རྟོག་འདི་ཚུ་དེ་སྦེ་འབད་ཡི་ཟེར་ཞུ་ནི་ལགས། དེ་ལས་མར་སྤུ་ན་གཙང་ཆུ་གི་ས་གོ་འདི་ཡང་མ་གཞི་གིས་སྤུ་ན་གཙང་ཆུ་དང་པ་འདི་ཏེ་ནཱ་དབང་འདུས་ལས་མར་ད་ཏེ་ཡོདཔ་ཅིག་ཀི་ལོ་མི་ཊར་7དེ་ཅིག་ལས་བརྒལ་མེད། ཏེ་འདི་ནང་ལུ་ཏེ་སྟབས་མ་བདེཝ་ཐོན་སྲིད་མི་གི་ཐོན་སྲིད་པའི་གི་ཡོདཔ་སྦེ་མིན་ནུག། ཏེ་ཨིནམ་ད་ལུ་ང་བཅས་ར་མར་སྤུ་ན་གཙང་ཆུ་གཉིས་པ་འདི་འབད་བ་ཅིན་ཏེ་ད་རེས་ང་བཅས་ར་ག་ར་གིས་མཁྱེན། འདི་ནང་ལུ་ཏེ་བཟོ་སྐྲུན་གྱི་ལཱ་འདི་ཚུ་ཡང་ཡོདཔ་ཅིག་མཇུག་བསྡུ་སྟེ་གིས་སྦེ་ཏེ་ང་བཅས་ར་ཏེ་ད་གློག་མེ་འདི་ཚུ་ཡང་བཟོ་ནི་འགོ་བཙུགས་ཏེ་ཡོདཔ་འབདཝ་ད་ཏེ་ག་ར་གིས་ཚ་གྱང་བཞེས་ནི་འདི་བདེན་པས་ཟེར་ཞུ་ནི་ལགས། ང་ར་འབད་དེ་འབད་ས་ཅིག་རུང་ཝའི་ག་དེ་སྦེ་འབད་དོ་ག་མ་ཟེར་མནོ་བསམ་ཅིག་བཏང་སྦེ་འབདཝ་ད་ཏེ་ནཱ་ལས་མར་འགྱོ་བ་ནི་ཏེ་ནཱ་ལས་མར་ཡོདཔ་ཅིག་ཏེ་ད་དུས་ཡུན་ཆུ་ཚོད་ལས་བཅད་དེ་གིས་སྦེ་མར་འགྱོ་དགོ་པས། ཏེ་ལམ་བདའ་སྟེ་གིས་སྦེ་ཏེ་ཡར་ལས་མར་རྡོ་བུད་འོང་མི་གི་ཉེན་ཁ་འདི་ཚུ་གནམ་མེད་ས་མེད་ཡོད་པ་ལས་བརྟེན་ཏེ་གིས་སྦེ་ཏེ་མར་འདི་ཏེ་ལྷོད་མ་ཚུགས། ཨིན་རུང་ཡང་ཏེ་མར་གྱི་འགོ་དཔོན་ཏེ་ད་ང་གིས་མར་གྱི་རོགས་ད་ དེ་ལས་ཆུ་རུད་ཐོནམ་ལས་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཡོངས་ཀྱི་ལམ་ཨིན་པས་སོ་ནམ་ཞིང་ལམ་ཨིན་པས་གཞི་རྟེན་མཐུན་རྐྱེན་ཚུ་ལེ་ཤ་ཅིག་མེདཔ་རྐྱབ་སྟེ་གིས་སྦེ་འདུག་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ཀྱིས་ཕུལ་མི་འདི་ཨིན་པ་ཅིན་རྫོང་ཁག་ལྷོ་ཕྱོགས་རྫོང་ཁག་གཉིས་ནུབ་ཕྱོགས་རྫོང་ཁག་གཉིས་རྫོང་ཁག་ཁག་བཞི་ནང་ལུ་སྟབས་མ་བདེཝ་དུམ་གྲ་ཅིག་སྦོམ་སྦེ་ཐོནམ་ལས་བརྟེན་ཏེ་གིས་སྦེ་གནས་ཚུལ་བསྡུ་སྒྲིག་ཕུལ་མི་འདི་དེ་ལས་བརྟེན་ཏེ་གིས་སྦེ་ཨིན་ཟེར། ཨིན་རུང་ཡང་ནཱ་ལས་ཕར་དེ་བཟུམ་མའི་གི་སྟབས་མ་བདེཝ་ཚུ་དུས་དང་དུས་སུ་ལུ་ང་བཅས་ཀྱིས་དུས་མཐུན་སྙན་ཞུ་ཕུལ་འོང་ཟེར་ཞུ་ནི་ལགས། ཨིན་རུང་གི་ང་བཅས་ཀྱི་ནཱ་རྒྱང་བསྒྲགས་ཁང་ནང་ལུ་བཞུགས་ཏེ་གིས་སྦེ་ནཱ་ཐིམ་ཕུག་ལུ་ཨིན་པ་ཅིན་རྐྱེན་ངན་འཛིན་སྐྱོང་ལས་ཁུངས་དང་གནམ་གཤིས་རིག་པའི་གི་ལྟེ་བའི་ནང་ལུ་ཕྱག་ལཱ་གནང་མི་ཚུ་ནཱ་བཞུགས་ཏེ་གིས་སྦེ་ཏེ་དྲིས་ལན་ཅིག་འབད་དེ་གིས་སྦེ་མི་མང་ལུ་གསལ་ཏེ་གིས་སྦེ་ཞུ་དགོ་པས་ཟེར་གྱི་དཔའ་བཅམ་ཅིག་ཨིན་ཏེ་གིས་སྦེ་འབད་རུང་ད་རེས་གནས་སྟངས་ཨ་ནི་བཟུམ་སྟབས་མ་བདེཝ་ཨ་ནི་བཟུམ་ཐོན་འབདཝ་ད་བཙུགས་ཏེ་རང་རང་སོ་སོ་གི་འགན་ཁུར་བསྣམས་ལས་བརྟེན་ཏེ་གིས་སྦེ་དུས་ཚོད་མ་ཐོབ་པར་ནཱ་བྱོན་མ་ཚུགས་ཟེར་ཞུ་ནི། ཨིན་རུང་ས་གནས་ཁག་ལས་ཕར་སྟབས་མ་བདེཝ་ཡོད་མི་ཚུ་ང་བཅས་ཀྱིས་གནས་ཚུལ་དང་ལས་རིམ་བཟོ་སྟེ་གིས་སྦེ་དུས་དང་དུས་སུ་ལུ་ཕུལ་མི་ཚུ་ག་ར་གིས་གཟིགས་གནང་ཟེར། དེ་བཟུམ་སྦེ་ག་ར་གིས་ཐུགས་ཁར་ལུ་ས་ཆ་འབག་སྟེ་གིས་སྦེ་འགན་ཁུར་བསྣམ་དགོཔ་ཅིག་ག་ཅི་འདུག་ཟེརཝ་ད་ཕར་ཚུར་འགྲོ་འགྲུལ་འབད་འབདཝ་ད་ལུ་ད་རེས་ཆུ་ཚོད་4གི་ནང་འཁོད་ནང་ར་ལམ་ཁག་31དེ་ཅིག་སྟབས་མ་བདེཝ་ཐོན་ཏེ་གིས་སྦེ་འདུག། ཨིན་ཏེ་གིས་སྦེ་འབད་རུང་ལ་ལུ་ཅིག་སེལ་ཏེ་གིས་སྦེ་ཕར་དང་ཚུར་འགྲོ་འགྲུལ་འབད་ཚུགསཔ་སྦེ་བཟོ་སྟེ་གིས་སྦེ་འདུག་ཟེར། ཏེ་འབྲེལ་བ་ཡོད་པའི་དབང་འཛིན་ཚུ་གི་ཁ་ཐུག་ལས་གནམ་མེད་ས་མེད་ཁག་ཆེ་ཏོག་ཏོ་མེད་འབད་བ་ཅིན་འགྲོ་འགྲུལ་འཐབ་ནི་ལས་ག་དེ་དྲག་དྲག་འཛེམ་གནང་ཟེར། ཏེ་འདི་ཚུ་གི་བརྡ་དོན་འདི་ཚུ་ལམ་འདི་ཚུ་སེལ་ཏེ་གིས་སྦེ་ཐད་ཀར་མ་ཐད་ཀར་བལྟ་ནི་གི་དོན་ལུ་རང་རང་སོ་སོ་གི་ཡོངས་འབྲེལ་ཁ་བྱང་ནང་ལས་ཕར་ཐོབ་ཚུགས་པ་གིས་མ་ཚད་ཏེ་ཕེསི་བུཀ་ནང་ལས་ཕར་ཏེ་ཁོང་ར་གི་ཡོངས་འབྲེལ་ནང་ལས་ཕར་དུས་དང་དུས་སུ་གནས་ཚུལ་སྤེལ་ཏེ་གིས་སྦེ་ཕུལ་འོང་། མི་མང་གིས་ཨ་ནི་ཚུ་གཟིགས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་བའི་གི་ཞུ་བ་ཕུལཝ་ཨིན་པས་ཟེར། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་དུང་ནག་རྒེད་འོག་དམ་ཅན་ཁ་དབྱེ་གཞི་སྤྱི་འོག་གི་དོན་ལུ་སྤྱི་ཟླ་10པའི་སྤྱི་ཚེས་7ལུ་དེ་མིན་བཙག་འཐུ་འགོ་འདྲེན་འཐབ་ནི་སྦེ་ཡོད་མི་དེ་རྒྱལ་ཁབ་ནང་ཆརཔ་རྒྱུན་མ་ཆད་པར་རྐྱབ་མི་ལུ་བརྟེན་ས་རུད་ཆད་དེ་ཆུ་རུད་ཐོན་ཡོདཔ་ལས་འཁོར་ལམ་ཚུ་བསུབས་ཡོདཔ་མ་ཚད་ཟམ་ཚུ་ལུ་ཡང་གནོད་སྐྱོན་རྐྱབ་ཡོད་མི་དང་བསྟུན་སྤྱི་འོག་འདི་ཉེ་འདབས་ཀྱི་གཡུས་ཚན་དང་རྒེད་འོག་ཚུ་དང་མཐུད་འབྲེལ་མེདཔ་སྦེ་ལུས་ཡོད་མི་གནས་སྟངས་ལུ་བལྟ་བ་ཅིན་ཚོགས་རྒྱན་བཙུགས་མི་ཚུ་དང་བཙག་འཐུའི་འགོ་དཔོན་དང་ཉེན་སྲུང་འགོ་དཔོན་ཚུ་བཙག་འཐུའི་དོན་ལུ་བཏང་ནིའི་ཉེན་ཁ་སྦོམ་ཡོདཔ་ཨིན་མས། དེ་འབདཝ་ལས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་203པ་དང་འཁྲིལ་དེ་ལས་གནམ་གཤིས་གནས་སྟངས་ལེགས་ཤོམ་མེད་མི་དང་མི་སེར་ཚུ་གི་ཉེན་སྲུང་གི་དོན་ལུ་སྤྱི་འོག་འདི་ནང་གི་དེ་མིན་བཙག་འཐུ་དེ་ཤུལ་ལས་ཁྱབ་བསྒྲགས་མ་འབད་ཚུན་ཕར་འགྱངས་འབད་ཡོད་ཟེར་ཨིན་མས། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་དུང་ནག་རྒེད་འོག་དམ་ཅན་ཁ་དབྱེ་གཞི་སྤྱི་འོག་གི་དོན་ལུ་སྤྱི་ཟླ་10པའི་སྤྱི་ཚེས་7ལུ་དེ་མིན་བཙག་འཐུ་འགོ་འདྲེན་འཐབ་ནི་སྦེ་ཡོད་མི་དེ་རྒྱལ་ཁབ་ནང་ཆརཔ་རྒྱུན་མ་ཆད་པར་རྐྱབ་མི་ལུ་བརྟེན་ས་རུད་ཆད་དེ་ཆུ་རུད་ཐོན་ཡོདཔ་ལས་འཁོར་ལམ་ཚུ་བསུབས་ཡོདཔ་མ་ཚད་ཟམ་ཚུ་ལུ་ཡང་གནོད་སྐྱོན་རྐྱབ་ཡོད་མི་དང་བསྟུན་སྤྱི་འོག་འདི་ཉེ་འདབས་ཀྱི་གཡུས་ཚན་དང་རྒེད་འོག་ཚུ་དང་མཐུད་འབྲེལ་མེདཔ་སྦེ་ལུས་ཡོད་མི་གནས་སྟངས་ལུ་བལྟ་བ་ཅིན་ཚོགས་རྒྱན་བཙུགས་མི་ཚུ་དང་བཙག་འཐུའི་འགོ་དཔོན་དང་ཉེན་སྲུང་འགོ་དཔོན་ཚུ་བཙག་འཐུའི་དོན་ལུ་བཏང་ནིའི་ཉེན་ཁ་སྦོམ་ཡོདཔ་ཨིན་མས། དེ་འབདཝ་ལས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་203པ་དང་འཁྲིལ་དེ་ལས་གནམ་གཤིས་གནས་སྟངས་ལེགས་ཤོམ་མེད་མི་དང་མི་སེར་ཚུ་གི་ཉེན་སྲུང་གི་དོན་ལུ་སྤྱི་འོག་འདི་ནང་གི་དེ་མིན་བཙག་འཐུ་དེ་ཤུལ་ལས་ཁྱབ་བསྒྲགས་མ་འབད་ཚུན་ཕར་འགྱངས་འབད་ཡོད་ཟེར་ཨིན་མས། Kuzuzangpo and a very warm welcome to BBS News with me, Tandin Phuntsho. In the headlines. One dead in Wangdue, two missing in Haa after heavy rains cause widespread flooding. Helicopters rescue stranded residents in Phuentsholing after heavy flooding. And low pressure system and climate change behind intense downpour, according to meteorologists. Heavy rainfall across the country today has caused widespread damage, washing away bridges, blocking roads and disrupting daily life. Phuentsholing, Samtse and several western districts were among the worst affected. In Wangdue Phodrang, a man lost his life, while two individuals remain missing in Haa. The Department of Local Governance and Disaster Management reports that at least 11 bridges have been damaged so far. In Phuentsholing, a quarantine facility at Amochu was partially submerged, while a few individuals stranded opposite Kidu housing were rescued. There have also been several reports of property damage. ཕུན་ཚོགས་གླིང་ལུ་ཏེ་ཨ་མོ་ཆུ་འདི་གནམ་མེད་ས་མེད་འདྲེས་སྦོམ་ཐལ་སྦེ་ཏེ་ཕར་ཀོ་རེན་ཊೈན་སེན་ཊར་ནང་ལུ་སྡོད་མི་གི་མི་འདི་ཚུ་ཏེ་ག་ར་ང་བཅས་ར་མར་རེསི་ཀིའུ་ཝར་འདི་ཚུ་འགྱོ་སྦེ་ཏེ་ག་ར་ཁོང་སྟབས་བདེ་ས་ལུ་བཏོན་ཚུགས་ཅི་ཟེར་ཞུ་ནི་ཨིན་ལགས། དེ་ལས་ཡོདཔ་ཅིག་མི་བཞི་དེ་ཅིག་ཕར་ཆུ་གི་སྦུག་ལུ་ཏེ་ཁོང་བཏོན་མ་ཚུགས་པར་ལུས་མི་འདི་ཚུ་ཡང་ད་ཅི་ཁམས་ཅིག་ལས་ང་བཅས་ར་ནཱ་མར་ང་བཅས་ར་འབྲུག་གི་དམག་མི་གིས་སྦེ་ཏེ་མར་རྒྱ་གར་དམག་མི་ལུ་སླབ་སྦེ་མར་ལས་ཧེ་ལི་ཀོབ་ཊར་འདི་ཚུ་འོང་སྦེ་ཁོང་ཡང་བཏོན་ཚུགས་ཅི་ལགས། དེ་གི་རྟིང་བདའ་འདི་ར་ང་བཅས་ར་ནཱ་ཧེ་མ་འབདཝ་ད་ལུ་ང་བཅས་ར་ནཱ་འབྲུག་པའི་གི་ཧེ་ལི་ཀོབ་ཊར་འདི་ནཱ་ལས་མར་འགྱོ་མ་ཚུགས་ལགས། འབྲུག་རྒྱལ་གྱི་ཧེ་ལི་ཀོབ་ཊར་འདི་གནམ་གཤིས་གནས་སྟངས་ལེགས་ཤོམ་མེདཔ་ལས། ཏེ་ཤུལ་མ་འབདཝ་ད་ལུ་ནཱ་ལས་མར་ཧེ་ལི་ཀོབ་ཊར་འདི་འཕུར་ཚུགས། དེ་ལས་ཕར་ལས་མི་ཅིག་ཡང་ཏེ་ང་བཅས་ར་འབྲུག་པའི་གི་ཧེ་ལི་ཀོབ་ཊར་གྱིས་བཏོན་ཡི་ཟེར་ཞུ་ནི། Meanwhile, several gewogs in Chhukha experienced similar damage from swollen rivers. In Bongo, two bridges have been washed away, leaving several gewogs cut off. The bridge connecting Bainkunza Chiwog and another bridge towards Toktogom has also been washed away. In Dungna, two bridges have been washed away. The bridge connecting Metekha and Dungna gewogs, including another bridge at Tumichu, has been washed away. Two houses have also been buried by landslide. Although no casualties to people have been reported, several cattle have been killed by the landslide. Meanwhile, there are also reports of many roadblocks in the district due to the incessant rainfall. The situation was no better in Samtse. The Bailey Bridge at Jitte, the suspension bridge at Norbugang, and the Bailey Bridge at Denshoka were washed away, while the Bailey Bridge at Diana River was damaged. The bridge over Namche River has been submerged, and one house was affected by a landslide. In Wangdue Phodrang, a man was washed away by the Chuchuna stream in Kashi Gewog around noon today. The body was found later this evening. Likewise, in the district, the incessant rainfall triggered flash floods, washing away two wooden bridges in Ekorok Chiwog under Gangtey Gewog and leaving some tourists stranded in homestays. Agricultural land and farm roads in Khumbu Jangchey and Taweting Yusa Chiwog were also damaged, though the situation has since returned to normal. And in Rubisa Gewog, the Panza RCC bridge was washed away this morning, leaving Ula Chiwog completely cut off. In Tsirang, the heavy rainfall has damaged around 1 acre cardamom orchard and three fishery ponds in Pungtenchhu Gewog. There are also reports of paddy fields being damaged by strong winds triggered by the rainfall in Mendigang Gewog. Meanwhile, according to the District Disaster Management Focal Person, no major damage reports have been received from the gewogs in Dagana so far. However, the official said there are reports of minor farm road blockages in some parts of the district. In Thimphu, heavy rainfall that began last night intensified around 6 this morning, causing the Dechencholing stream to swell and completely closing the road to traffic, leaving residents unable to commute. While no casualties have been reported, residents voiced frustration and concern over the recurring risk of such disaster whenever heavy rain strikes. Today as well, around 6 in the morning, the stream started swelling again. We do not know what might happen again. It's uncertain. We would be very grateful if a bridge could be constructed here, instead of installing home pipes every time such a disaster happens. The Department of Local Governance and Disaster Management is collecting data on the extent of the destruction. The exact figures are expected to be available tomorrow. Tashi Dekar, BBS News. last night's heavy rainfall, no major structural damage has been reported at any of the country's hydropower dams or powerhouses so far. According to the Ministry of Energy and Natural Resources, the rainfall caused localized flooding and landslides in some project areas, temporarily disrupting access roads and power generation activities. The ministry said heavy rainfall in western Bhutan led to the Tala hydropower plant's dam overtopping this morning, with one of its units currently under rectification. Several other projects, including Mangdechhu, Basochhu and Kurichhu, continue to operate normally. However, the Suzhou, Dagachhu, Punatsangchhu 2 and Chhukha projects have been shut down as a precautionary measure. Projects under construction have also reported no major damages. In Phuentsholing, the sudden flooding of Amochu from the incessant rainfall last night caused extensive damage to properties and infrastructure. People were stranded as flood water swept through parts of the town, submerging buildings and flooding the temporary quarantine facility. While there were no lives lost, several dramatic rescues unfolded, including two men believed to have been washed away but swam to safety hours later. The sudden flood in the morning affected families and offices in the temporary quarantine facility, which is being used as the workforce management center. Initially, many individuals were left stranded in the area. However, the local rescue team safely evacuated the affected people. Thromde officials said the families are kept in the schools. River protection walls constructed as part of the township development project saved the town and nearby residential areas from severe flooding. རྐྱེན་ངན་བྱུང་མི་འདི་ཡར་ཛོན་བི་ནང་མེན་པ་ལགས། ཛོན་བི་འདི་འབད་བ་ཅིན་ང་བཅས་ཨ་ནི་བཟུམ་སྦེ་སྨོ་ལགས། འདི་ནི་མི་ཊི་གེ་ཤཱན་གྱི་ང་བཅས་རོ་བོ་སི་ཊིཀ་ཨ་ནི་ལགས་ཀོན་སི་ཊྲག་ཤཱན་འདི་མིན་འདུག་པ་ཏེ་ལགས། ཆུ་བྱ་འདི་ཚུ་རོ་བོ་སི་ཊིཀ་མིན་འདུག། ད་ལྟོ་ནཱ་ཛོན་བི་འདི་ཛོན་ཨེ་འདི་སེབ་འགྱོ་མི་འདི་ར་ག་ར་འདི་པྲོ་ཇེཀཊ་སྦོམ་མེད་མི་འདི་གིས་ལགས། ལས་འགུལ་སྦོམ་ཆགས་མི་པི་ཊི་ཌི་པི་གི་པྲོ་ཇེཀཊ་མ་འདྲཝ་ཅིག་འདི་སྦོམ་ཅིག་འདུག་པ་ལགས། ཨ་ནི་འབད་ནི་འདི་གིས་ག་ར་ནཱ་སེབ་ཡར་སོ་ནུག་པ་ལགས། ཏེ་ཧེ་མ་འབད་བ་ཅིན་ནཱ་ག་ར་ཆག་པ་ནི་མེན་པ་ལགས། Meanwhile, three workers of a private construction company were stranded until in the afternoon, when they were later airlifted by two helicopters from the Indian Army at around 2 p.m. They were taken to the hospital for medical care. Also, in a viral video shared on social media, two individuals were seen being washed away. Relevant officials at the site said only one was washed away after the other individual swam ashore safely. It was not until the afternoon when the man considered to have been washed away swam to safety downstream and walked to the nearby army post. Shortly, he was also airlifted by a Druk Air helicopter and taken to the hospital. Sources said all of them are in stable condition. In a press release by the Prime Minister's office, Bhutan extended its heartfelt appreciation and deep gratitude to the Indian Army for their timely and life-saving assistance. For Kinley Dema in Phuentsholing, this is Kipchu for BBS News. Due to continuous rainfall and poor road conditions, the start of the third round of volunteer service at the Gelephu Mindfulness City Special Administrative Region has been postponed by one day. The program, initially scheduled to begin tomorrow, will now start on Tuesday. The coordination team has advised everyone to avoid traveling today for safety reasons. The country experienced an extremely heavy downpour last night, with Samtse and Phuentsholing receiving the heaviest showers. According to the National Centre for Hydrology and Meteorology, the unusual weather event was caused by a low pressure system, possibly intensified by climate change. But there might be some relief, the centre said. Though light showers may continue, the weather is expected to improve in the coming days. The National Centre for Hydrology and Meteorology, or NCHM, said the unexpected weather event was caused by a low pressure system that developed over the Bay of Bengal in India recently and gradually moved into Bhutan, bringing heavy rain across southern and western parts of the country. A low pressure system happens when warm air goes up into the sky. As it rises, cool air moves in to take its place. This movement of air forms clouds and often causes rain or storms. ང་བཅས་ཀྱི་གནམ་མེད་ས་མེད་ཧེ་བི་རེན་ཕོལ་འདི་གནས་ཚུལ་ག་ཅི་སྦེ་མ་ཕུལ་ཟེར་སླབ་པ་ཅིན་ཨ་ནི་ང་བཅས་ནཱ་ལུ་ We did not forecast heavy rainfall as the low pressure system was expected to enter India and normally dissipate. However, after moving through Bihar, the system reached Nepal. Again, it was expected to weaken, so heavy rainfall was not anticipated. སིསི་ཊེམ་འདི་ཨ་ནི་ཨ་ནཱ་ལས་སྦེ་གུ་ལས་སྦེ་འགྱོ་སྡོདཔ་ད་ལུ་དེ་ལས་ནེ་པཱལ་ལས་སྦེ་ད་ང་བཅས་ཀྱི་ཧ་ལམ་ཌི་སི་པེཊ་འགྱོ་འོང་། He added that, according to their readings, the low pressure system is expected to dissipate by tomorrow, bringing an improvement in the weather. དེ་འབདཝ་ད་ད་རིས་ང་བཅས་ནི་མོན་སུན་འདི་སི་ཊིལ་ཝིད་ཌོ། The monsoon has not completely withdrawn, so another system is developing over the Arabian Sea. Since the monsoon season has not fully ended, light rainfall is likely to continue. ཕུ་ལི་ཝིད་ཌོ་འབད་མ་ཚར་ནི་འདི་གིས་ད་ནི་ཆརཔ་ཨ་ཙི་ཅིག་འདི་still likely to continue. Further, he said these kind of weather events can be attributed to climate change. གནམ་གཤིས་འགྱུར་བ་གིས་སྦེ་ཊི་གར་འབད་དེ་ད་ནི་ Climate change is causing heavy, high-intensity rainfall, unlike before when rain was lighter and lasted longer. Now, rainfall often comes in short bursts, lasting just half an hour to an hour. Urban drainage systems are not designed for such sudden downpours, leading to blockages. Similarly, the recent flood in Dechencholing and incidents like these are becoming increasingly common. ང་བཅས་ཀྱི་ནི་བདེ་ཆེན་གླིང་ལུ་ཕླཌ་ཅིག་ཐོན་མས། ཨ་ནི་བཟུམ་སྦེ་ད་ནི་this kind of incidences are happening more and more. The NCHM told BBS that there are challenges in making precise weather forecasts due to the absence of a weather radar, which costs over 10 million US dollars, and limited technical expertise. Meanwhile, following yesterday's weather event, Samtse recorded over 300 millimeters of rainfall, Phuentsholing 285 millimeters, Haa over 80 millimeters, Paro 72 millimeters, and Thimphu over 57 millimeters of rainfall. To put this in context, last year's heaviest rainfall in 24 hours was recorded at Phuentsholing with a little over 210 millimeters, according to the State of Climate Report 2024. Kinzang Lhaden, BBS News. Yesterday's weather event also brought early snowfall to northern Bhutan, particularly in Laya, Lunana, Haa, Tse and Lingzhi. According to a source in Laya, the heavy snowfall has damaged electric poles, disrupting power supply. An official said it might take around a week to restore power supply. However, Gasa Dzongda said they are trying to restore the supply at the earliest. Residents of Ngangtsothang Toi Chiwok of Samdrup Jongkhar's Tashithang Gewog, earlier known as Samrang Gewog, are urging the construction of a flood protection wall along the Samrang River. Every monsoon, the river swells and threatens to wash away homes, farmlands and livestock, leaving villagers in a constant fear for their lives and properties. Every monsoon, the swelling river inches closer to the settlement, eroding land and threatening homes. Residents say it is important to carry out mitigation works before the river reaches the settlement and causes damages to lives and properties. During this monsoon, the river has swollen dangerously close to the solar fencing, leaving just about 50 meters between the river bank and the nearest houses. 25 दिन जस्तो हामीलाई यहाँनिर अब त्यो खोला पस्नु। We had made protection wall before, but during the heavy rain it got washed away. Now the river is left without any wall. Last monsoon, the river reached near our homes. भेल माथिबाट बढेर आउँदाखेरि त्यो पनि सबै लग्यो। अहिले एउटा केही पनि छैन। पिर त छ हजुर, अब बहुत अब खोलाहरू ठुलो बौलाएर आउँछ, त्यस कारणले बारीहरू भत्काउँछ। During heavy rain, the river swells and threatens our properties. The river banks has now reached very close to our homes, so we are hoping that the government will take the necessary measure. जनतालाई यो टासीथाङ गेवकको जनतालाई बहुत पिर पर्दैछ सामराङ खोलाको। The Tashithang Gewog administration says it has proposed 4 million ngultrum in the next financial year to construct a river protection wall. However, the Gewog office does not have enough budget to build the entire 1 kilometer stretch of the wall and is currently seeking additional funds. 20 million དེ་ཅིག་འགྱོཝ་མས་ཟེར་ཞུ་ནི་སྦེ་ལགས། It will cost around 20 million ngultrum to build the protection wall. The Gewog administration, along with the engineering section, has estimated the cost. We have proposed about 15 million ngultrum to the BTFEC, and we are hopeful that we will receive the budget from them. དེ་གིས་ཟེར་ཞུ་ནི་ལགས། ད་ཨ་ནི་ཡང་འགྱོ་བ་ར་ད་ང་བཅས་ཐོབ་འོང་མནོ་བའི་གི་རེ་བ་བསྐྱེད་དེ་གིས་ཟེར་ཞུ་ནི་ལགས། For now, the people of Ngatsothang Toi can only hope that the proposed project receives timely funding so they can feel safe from the recurring monsoon floods. For Kinley Wangchuk in Samdrup Jongkhar, this is Kipchu for BBS News. And the Volleyball Federation's National Federation League 2025 started today at the Changlimithang Stadium in Thimphu. Five teams will compete in a single round-robin format where each team faces every other team once. In the opening match, last year's runner-up, Tensung Volleyball Club, defeated defending champions WE Spikers Volleyball Club in straight sets. In the second match, Drukpol Volleyball Club also secured a similar win, defeating CNR Volleyball Club in straight sets. The final is scheduled for the 19th of this month. A recap of main stories. One dead in Wangdue, two missing in Haa after heavy rains cause widespread flooding. Helicopters rescue stranded residents in Phuentsholing after heavy flooding. And low pressure system and climate change behind intense downpour, according to meteorologists. In the weather forecast, mostly cloudy to cloudy weather with light to moderate rainfall is expected over the country, with heavy rainfall at a few places in the southern parts of the country during the next 3 days. Thunderstorms are likely over a few places of the country during the period. That is news from BBS. All our stories on our website, bbs.bt, and social media platform. Stay safe. Goodbye. The Election Commission of Bhutan informs the general public of Tamcheka Iji Chiwog under Dungna Gewog, Chukha Dzongkhag, that the incessant rainfall has caused landslides and swelling of rivers in the locality, thereby resulting in roadblocks and damages to the bridges connecting the Chiwog. Consequently, the said Chiwog has become inaccessible and remains completely cut off from the neighboring Chiwogs and Gewogs. In view of the prevailing situation, it is deemed highly risky and unsafe for the voters as well as for the deployment of polling officials and security personnel for the conduct of poll on 7th of October 2025. Therefore, in pursuant to Section 203 of the Election Act of the Kingdom of Bhutan 2008, and in consideration of the adverse weather conditions and the safety concerns of the citizens, the Election Commission of Bhutan has decided to postpone the conduct of by-election in Tamcheka Iji Chiwog, originally scheduled on 7th of October 2025, until the situation improves and accessibility is restored. The rescheduled date for the poll for the conduct of the by-election will be announced in due course. The Bhutan Isuzu informs its esteemed customers that they are giving a Thimphu Tshechu special offer from October 1st till 15th of October 2025. During this time, they are giving special offer on Isuzu S-Cab and Flat Deck. For S-Cab, they are giving free comprehensive insurance for 1 year. For Flat Deck, they are offering 1 year comprehensive insurance and giving free accessories of rain guard. Hurry up and grab the opportunity before it's too late. For bookings and details, kindly call 17884057 or 77764602 in Thimphu and 17980569 in Phuentsholing, or email at bhutanisuzu@gmail.com. Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་དག་ཚད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The BBSCL board is pleased to announce the vacancy for the post of Chief Executive Officer, Bhutan Broadcasting Service Corporation Limited. Candidates must have a minimum of 15 years of work experience and at least 3 years in managerial and leadership position with a proven track record and results. The detailed terms of reference can be downloaded from https://www.bbs.bt/category/announcement/. Interested candidates who meet the prescribed eligibility criteria may submit their applications along with the mandatory documents listed in the TOR, either in a sealed envelope or in soft copy, single PDF format not exceeding 10 MB via email to bbsclceo2025@gmail.com within 6th October 2025 before 5 PM. For any queries, please contact the company secretary at 17616217 during office hours. Pursuant to the findings of a verification test carried out by the Bhutan Standards Bureau, the Competition and Consumer Affairs Authority notifies the public of non-compliance in volume labeling detected among certain edible oil brands currently available in the market. Such practices amount to misleading representation in violation of Section 6A of the Consumer Protection Act 2012, which prohibits false or deceptive claims relating to the kind, standard, quality, grade, quantity, composition, style, or model of goods. Accordingly, consumers are advised to exercise caution and avoid purchasing the above listed products in their present form. Businesses are directed to suspend the sale of these products until the labeling and packaging are corrected to meet required legal standards. Non-compliance will attract enforcement measures under Section 79 of the CPA 2012, which may include a fine equivalent to the value of the goods or services sold in violation and revocation of the business license in consultation with the relevant authorities. The Bhutan Broadcasting Service is pleased to invite sealed quotations from eligible firms for the supply of studio equipment. The complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 21st of October 2025 before 10:30 AM, and it will be opened on the same day at 11 AM. For further clarifications, please contact the procurement section at 02-322-600 during office hours, or you may log on to www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 15th of October 2025 during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Zangpo, you're watching Bhutan This Week, our weekly news magazine program with me, Deki Lhazom. Our top stories this week. His Majesty the King appoints three Bhutanese to GMC board. 58 billion rupee loan secured for construction of Khorlochhu hydropower project. Government decides pre-primary entry age remains 5 years, earlier plan to raise to 6 reversed. His Majesty the King has appointed three Bhutanese, Dechen Dorji, Sonam Choden and Digdril Singye, to the board of Gelephu Mindfulness City. Dechen Dorji brings extensive international experience in conservation leadership. Likewise, Sonam Choden offers expertise in sustainable housing development, and Digdril Singye contributes knowledge in digital innovation and finance. Their combined expertise is expected to drive GMC's next phase of development. Her Majesty Queen Mother Dorji Wangmo Wangchuck graced the opening of an art exhibition titled Echoes of a Kingdom, a tribute to the Bodhisattva King of Bhutan at the Wangdue Choling Palace Museum and Cultural Center in Bumthang recently. A Croatian artist showcased 70 oil paintings to honor the 70th birth anniversary of His Majesty the Fourth Druk Gyalpo. The exhibition opens with a portrait of His Majesty the Fourth Druk Gyalpo from the time of his coronation in 1974. It then unfolds into paintings of valleys, rivers, paddy fields and Bhutanese monks, each reflecting His Majesty's enduring legacy of environmental conservation, cultural preservation and the pursuit of happiness. The artist, Tatiana Krizmanic, has never met His Majesty the Fourth Druk Gyalpo. She first learned about His Majesty at the age of 14 when her father showed her an article on the coronation of the 17-year-old king. The story of a young monarch dedicating his life to the service of his nation deeply inspired her. She says preparing for this exhibition over the past year filled her with joy and strengthened her admiration for His Majesty, whom she regards as a bodhisattva. When I got invited, it was kind of somewhat last minute for, you know, I paint in oil, so it takes a long time to dry, so it hasn't even been a year. And at first I thought, "This isn't possible," and I was going to just offer a small amount of paintings. But as I painted, I kept getting more and more inspired, and I kept reading more and more about His Majesty, and it really became, you know, not so much of a, like, a burden, but like a really joyful task. She was invited to exhibit her work by Tsering Tashi, the director of Bhutan Echoes. The exhibition will remain open to the public until December. All 70 paintings will be gifted to the Wangdue Choling Palace Museum and Cultural Center and Bhutan Echoes. Her Majesty the Queen Mother thanked the artist for her generous gift to the country. Today, I am very, very moved to be able to thank you, Tatiana, for your gift to Bhutan through a set of 70 paintings dedicated to His Majesty the Great Fourth and capturing the spirit, the life, the nuances of Bhutan, our beauty, our heritage, and the spirit of the Bhutanese people. Visitors at the exhibition were both moved by the powerful story and impressed by the artist's skill. Simply beautiful. It captures the colors of Bhutan really well, and the paintings show a lot of love that the artist has put into them and how she's portraying her love for Bhutan as well. And it really shows in the pictures because each picture is like, it has a different style from what we normally see. The Wangdue Choling Palace Museum and Cultural Center plans to host annual contemporary art in the future. Here at the museum, most of the gallery is a permanent exhibition, museum dedicated to the monarchical history of Bhutan. But we have two galleries which are dedicated as temporary exhibitions gallery. So this space is dedicated to collaborate with local artists and international artists. And this one that we are having now is the first of its kind. In the future, we plan to have at least two collaborations every year. The centre and Bhutan Echoes jointly organised the exhibition. For the host and the artist, the exhibition is more than a display of art. It is a gathering to share stories, inspire people, and foster connections while encouraging participation from both local and international artists. For Namgay Wangchuk in Bumthang, this is Tanden Phuntsho for BBS News. Matrixport, a leading global digital asset financial services platform, has received a financial services license from the Gelephu Mindfulness City Authority. According to GMCA, the license authorizes Matrixport to provide regulated services in and from GMC. These include structured products for global investors, real-world asset solutions that bridge traditional and digital finance, prime brokerage for institutions, and secure virtual asset custody services. As part of its operations, Matrixport will recruit and train Bhutanese professionals, fostering knowledge transfer, skills development, and long-term benefits for the local economy. GMCA said Matrixport's pioneering role in regulated digital finance highlights GMC's emergence as a new global hub for financial innovation. Bhutan made a historic debut at the Milan Fashion Week 2025, unveiling its first capsule collection recently in Italy. Bhutanese women artisans from Lhuentse, local designers, and international designer Stella Jean co-created the clothing pieces. These pieces, blending traditional Bhutanese motifs with modern design, lit up the runway in Milan, Italy, at the world-famous Milan Fashion Week. The collection, titled Made in Italy Meets the Kingdom of Bhutan, celebrated Bhutan's rich textile heritage, especially the iconic Kishu Thara from Lhuentse. One model walked the runway in a skirt inspired by the intricate hand-woven Kishu Thara, its timeless patterns reimagined with a contemporary twist. Another turned heads in an ensemble styled with Bhutanese belts and tegos, each piece woven with delicate, intricate designs that carried the story of tradition into the spotlight. It marked Bhutan's debut on one of the world's most prestigious fashion stages. International designer Stella Jean, renowned for blending artisanship with cultural identity, led the collaboration co-created by Bhutanese women from Gemba Kabab in Lhuentse. Alongside the joint capsule collection, Bhutanese designers Chandrika Tamang, founder of CDK Gencha, and Tashi Zangmo from Wangpi Couture showcased their own lines. We are very skilled on put culture, our culture, and transform it in fashion. And I think that we are completely aligned since you wear your culture every day, and it is amazing because we, from my point of view, have so much to learn, and we also have some to give. So it's about an exchange of know-how, an exchange of skill. Only on this base we can build something reliable, relatable. My inspiration was drawn from Bhutan's heritage textile la, and since I am more into the Kishu Thara, the intricate patterns which embody wisdoms and the artistry of the generations of Bhutanese women. So this collection is also not only for showcasing, but it is also, I believe, honoring traditions while also embracing the modern space la. Working with Stella and her team was amazing experience for me and for Bhutan. And then Stella really respects the authenticity and the ethic is her core value. She encouraged me to stay true to the Bhutanese technique while experimenting the new shapes. The Department of Media, Creative Industry and Intellectual Property implemented the project with support from FAO Bhutan. Taking rural women artisans to Milan is equally significant. For example, Ms. Sangay Choden, who has hearing and speech disability, but she expresses herself through the intricate weaving of Kishutara, is now traveling outside Bhutan for the first time in her life. These moments show how traditional knowledge, when connected to global platforms, creates better lives by opening opportunities far beyond local boundaries. It's a proud and historic moment for us, because, you know, we've been wearing our designs, motifs, and all of our life. And we have weavers. If you go down to the grassroots, we have weavers everywhere in our country. Now, finally getting this platform at one of the biggest events, no, when it comes to design and fashion, and our weavers' product being showcased there, it's a proud and historic moment. The project with support from FAO Bhutan. The debut not only places Bhutan on the global fashion map, but also highlighted how tradition and modernity can weave together to empower communities and tell Bhutan's story to the world. Samten Dolkar, BBS News. Construction of the 600 megawatt Kholuchu hydropower project in Trashiyangtse can now move forward at full scale. The project has secured a loan of about 58 billion rupees from Indian government-owned financial company. The loan agreement was signed in Thimphu last week. The Power Finance Corporation, PFC, India's leading non-banking financial company in the power sector, has extended a 48.29 billion rupee as loan. Additional 9.5 billion rupee was agreed as a backup fund, available if project costs exceed the original budget or if unforeseen expenses arise. According to Duk Green Power Corporation, PFC will serve as the sole lender to the project. It's a non-recourse project financing, which means that for the loan repayment, you have to repay from the project itself. So you're not dependent on the government to give you sovereign guarantee or anything like that. So it's a very important project, and benefit to Bhutan is, it's the first of its kind. It opens up a new avenue for future financing of projects in Bhutan. I think PFC is the leading financial institution in the renewable energy sector in India. And we always support the initiatives taken in clean energy transition. And Bhutan has a lot of potential for hydropower generation and also solar. Once completed by 2030, the project is expected to generate more than 2,500 million units of electricity annually. It will provide Bhutan with reliable winter power and export surplus energy to India during the summer. The Khorlochhu hydropower project is a joint venture between Duk Green Power Corporation, which holds 60%, and Tata Power with 40%. Tata Power has 40% shareholding. The way the project has been conceived, that post commissioning, most of the power will be exported to India, and to that extent, there's already an existing PPA, which gives an assurity in terms of the revenue and profits. And hence, PFC has been very kind enough to agree to finance the entire loan component. Construction of the project has already begun, with civil works underway since January this year. For Karma Wangdi, this is Sangay Chezom for BBS News. Can an education system rooted in Bhutan's traditions inspire reforms in Africa? That question brought delegations from Burundi and Nigeria to Bhutan this week for the South-South Knowledge Exchange Workshop on the Bhutan Baccalaureate. The workshop provides a platform to share Bhutan's distinctive approach to education while learning from the experiences of visiting nations. The Bhutan Baccalaureate is not just about what to learn, but how to learn. Since its introduction at the Royal Academy in Paro in 2016, the model has expanded to 23 schools. It has gained recognition from global institutions like the University of Oxford. And this time, it has attracted officials from Burundi and Nigeria. They want to understand the curriculum, identify areas of collaboration, and plan a roadmap. Silk, cotton, nylon, how malas are made. And one of the ways is to visit schools and see the model firsthand. The director of the Druk Gyalpo's Institute explained that the model can be adapted to meet the specific needs of each country or school. So we will have to, let's say, work with Burundi if we were going to Burundi. The Ministry of Education in Burundi would have to work with us, and we would first spend a fair amount of time dealing with their master trainers. So once we have the master trainers in place, then together with the master trainers, we'll go into the colleges of education, and from there we will go into the, not all the schools at the same time, but they will take a, like a pilot project. There are plans to present the Bhutan Baccalaureate internationally in the coming months. It helps me to develop various leadership qualities such as rigor, resilience, and it also helps me to learn many things, or it helps me to find my innate potential. So at the end, I think it helps me to fulfill His Majesty's vision of creating constructive, contributive citizens. The five areas of development are cerebral area, emotional area, physical area, social area, and spiritual area la. Through these, we try to compete within oneself instead of competing with others. We try to strive for a better version of ourselves. The Druk Gyalpo's Institute is hosting the workshop in collaboration with the World Bank. It ends this Sunday. We've also brought some technical expertise to help facilitate the conversation over the next few days. So I think that's an important element in terms of how we might be able to support this kind of South-South learning, which I think is so important for development objectives. This workshop signals Bhutan's growing role in global education reform, showing its model can inspire change far beyond its borders. This is Kinley Bita for BBS News. More than 65,000 Bhutanese have migrated abroad over the years in search of better education and higher earnings. The Migration Dynamic Report calls for urgent domestic reforms to retain local talent by providing more and better jobs for aspiring migrants and skilled workers. The report also highlights that many Bhutanese migrants are willing to return or reconsider migration if the current wage levels in Bhutan meet their minimum income expectations. Jumana Al Aref, a senior economist with the World Bank, explains if Bhutan should raise wage levels or possibly reform policies to retain and attract people in an exclusive interview with reporters. What do you think is the biggest risk for Bhutan that comes from a surge of migration like the current situation? Brain drain, essentially, that Bhutan losing out on a lot of its talented workers in the labor market. In the report, we find that 53% of those who migrate have a university education. Now that compares to only 7% of the working age population in Bhutan. So really, this is a very self-selected sample. It's the professional class migrating, and without appropriate policies, there is a risk that, you know, Bhutan invested a lot in its workforce, in its building human talent, and so there is the risk that they would, you know, lose that pool of talented workers if not properly managed, and that could potentially have implications on disrupting the country's development prospects, the country's service delivery, because of the, you know, we hear anecdotally as well that a lot of those who left are, you know, working in the health and education sectors. So those are two very critical sectors for delivering services for Bhutan's population. So, like you highlighted in your presentation earlier, What do you think are some of the domestic reforms or retention strategies that are needed to address these issues? The first approach is really the urgency of reforms in the domestic labor market in Bhutan, meaning that it is important for Bhutan to strengthen the private sector so the private sector is eventually able to grow in Bhutan, is able to create the kind of jobs that can attract high-skilled workers, that can afford to pay them high-paying wages and so on. There also we highlighted important reforms to the working conditions as well. So the report highlighted that there seems to be dissatisfaction with working conditions in the public sector as well, in addition to the private sector. The second two approaches simultaneously is to better manage migration, to minimize its risks, but to also maximize its benefits. And what we mean by minimizing its risks is that, you know, a lot of the skilled workers are leaving Bhutan, and there are strategies around increasing the pool of skilled workers in Bhutan, such that even if some leave, there is enough for the country to serve the population. The third approach is on how to better maximize the benefits of migration. So we know migration brings benefits. I think that's what the global literature says. First and foremost, it brings benefits to the migrants and their families. They're earning more, they're upgrading their skills, they're seeking better educational opportunities. Now there is a channel for them to bring those benefits back to Bhutan, and that hinges on appropriate policies that allow them to channel that benefit, that sort of knowledge, that capital they acquire abroad back to Bhutan. So as far as we can see right now, most Bhutanese are migrating abroad due to higher earnings as they are paying more. So how can Bhutan realistically meet the reservation wage for both migrants and aspiring migrants, given the current wage system in Bhutan? Bhutan is unable to match the level of wages that migrants are receiving abroad. And this is natural because of the discrepancy in the development levels between Australia and Bhutan, the kind of jobs that exist in Australia and in Bhutan. So really, you know, our approach in the report is that this pull factor, this strong wage discrepancy, it will exist. It will exist in the future, and Bhutan cannot match it. You know, the recommendation that we provide in the report is that that's why it is important that in the medium term to the long term, Bhutan is able to implement reforms in its private sector development agenda, so the private sector in Bhutan grows and starts creating higher paying jobs that can slowly absorb some of the skilled workers in Bhutan, can slowly absorb those who come back and so on. But for the foreseeable future, this pull factor of large wage discrepancy will persist, and hence that is why it is important to manage this phenomena, to facilitate people's movement abroad, but also to ensure that they kind of bring back benefits to their home countries. The cabinet has decided to lower the school admission age to 5 years. The decision was announced during the Meet the Press session on Wednesday. A notification from the Education Ministry said that the minimum entry age for admission into pre-primary shall remain 5 years as of 1st March of the academic year until further notice. Speaking to the media, the Education Minister asked the media to contact the ministry for details on the rationale behind the decision. In August this year, the ministry had announced that the school admission age would be raised to 6 years beginning next year. That is all we have for you this week. Thank you for joining us. The Bhutan Isuzu informs its esteemed customers that they are giving a Thimphu Tshechu special offer from October 1st till 15th of October 2025. During this time, they are giving special offer on Isuzu S-Cab and Flat Deck. For S-Cab, they are giving free comprehensive insurance for 1 year. For Flat Deck, they are offering 1 year comprehensive insurance and giving free accessories of rain guard. Hurry up and grab the opportunity before it's too late. For bookings and details, kindly call 17884057 or 77764602 in Thimphu and 17980569 in Phuentsholing, or email at bhutanisuzu@gmail.com. Britannia, the Laughing Cow. བློག་ཅིག་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་དག་ཚད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The BBSCL board is pleased to announce the vacancy for the post of Chief Executive Officer, Bhutan Broadcasting Service Corporation Limited. Candidates must have a minimum of 15 years of work experience and at least 3 years in managerial and leadership position with a proven track record and results. The detailed terms of reference can be downloaded from https://www.bbs.bt/category/announcement/. Interested candidates who meet the prescribed eligibility criteria may submit their applications along with the mandatory documents listed in the TOR, either in a sealed envelope or in soft copy, single PDF format, not exceeding 10 MB, via email to bbsclceo2025@gmail.com within 6th October 2025 before 5 PM. For any queries, please contact the company secretary at 17616217 during office hours. Pursuant to the findings of a verification test carried out by the Bhutan Standards Bureau, the Competition and Consumer Affairs Authority notifies the public of non-compliance in volume labeling detected among certain edible oil brands currently available in the market. Such practices amount to misleading representation in violation of Section 6A of the Consumer Protection Act 2012, which prohibits false or deceptive claims relating to the kind, standard, quality, grade, quantity, composition, style, or model of goods. Accordingly, consumers are advised to exercise caution and avoid purchasing the above listed products in their present form. Businesses are directed to suspend the sale of these products until the labeling and packaging are corrected to meet required legal standards. Non-compliance will attract enforcement measures under Section 79 of the CPA 2012, which may include a fine equivalent to the value of the goods or services sold in violation and revocation of the business license in consultation with the relevant authorities. The Bhutan Broadcasting Service is pleased to invite sealed quotations from eligible firms for the supply of studio equipment. The complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 21st of October 2025 before 10:30 AM, and it will be opened on the same day at 11 AM. For further clarifications, please contact the procurement section at 02322600 during office hours, or you may log on to www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 15th of October 2025 during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The Election Commission of Bhutan informs the general public of Tamchekha Iji Chiwog under Dungna Gewog, Chhukha Dzongkhag, that the incessant rainfall has caused landslides and swelling of rivers in the locality, thereby resulting in roadblocks and damages to the bridges connecting the Chiwog. Consequently, the said Chiwog has become inaccessible and remains completely cut off from the neighboring Chiwogs and Gewogs. In view of the prevailing situation, it is deemed highly risky and unsafe for the voters as well as for the deployment of polling officials and security personnel for the conduct of poll on 7th of October 2025. Therefore, in pursuant to Section 203 of the Election Act of the Kingdom of Bhutan 2008, and in consideration of the adverse weather conditions and the safety concerns of the citizens, the Election Commission of Bhutan has decided to postpone the conduct of by-election in Tamchekha Iji Chiwog, originally scheduled on 7th of October 2025, until the situation improves and accessibility is restored. The rescheduled date for the poll for the conduct of the by-election will be announced in due course. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. Kuzuzangpo and a very warm welcome to BBS News with me, Tandin Phuntsho. In the headlines. One dead in Wangdue, two missing in Haa after heavy rains caused widespread flooding. Helicopters rescue stranded residents in Phuentsholing after heavy flooding. And low pressure system and climate change behind intense downpour, according to meteorologists. Heavy rainfall across the country today has caused widespread damage, washing away bridges, blocking roads and disrupting daily life. Phuentsholing, Samtse and several western districts were among the worst affected. In Wangdue Phodrang, a man lost his life, while two individuals remain missing in Haa. The Department of Local Governance and Disaster Management reports that at least 11 bridges have been damaged so far. In Phuentsholing, a quarantine facility at Amochu was partially submerged, while a few individuals stranded opposite Kidu housing were rescued. There have also been several reports of property damage. ཕུན་ཚོགས་གླིང་ལུ་ཏེ་ཨ་མོ་ཆུ་འདི་གནམ་མེད་ས་མེད་འདྲེས་སྦོམ་ཐལ་སྦེ་ཏེ་ཕར་ཀོ་རེན་ཊೈན་སེན་ཊར་ནང་ལུ་སྡོད་མི་གི་མི་འདི་ཚུ་ཏེ་ག་ར་ང་བཅས་ར་མར་རེསི་ཀིའུ་ཝར་འདི་ཚུ་འགྱོ་སྦེ་ཏེ་ག་ར་ཁོང་སྟབས་བདེ་ས་ལུ་བཏོན་ཚུགས་ཅི་ཟེར་ཞུ་ནི་ཨིན་ལགས། དེ་ལས་ཡོདཔ་ཅིག་མི་བཞི་དེ་ཅིག་ཕར་ཆུ་གི་སྦུག་ལུ་ཏེ་ཁོང་བཏོན་མ་ཚུགས་པར་ལུས་མི་འདི་ཚུ་ཡང་ད་ཅི་ཁམས་ཅིག་ལས་ང་བཅས་ར་ནཱ་མར་ང་བཅས་ར་འབྲུག་གི་དམག་མི་གིས་སྦེ་ཏེ་མར་རྒྱ་གར་དམག་མི་ལུ་སླབ་སྦེ་མར་ལས་ཧེ་ལི་ཀོབ་ཊར་འདི་ཚུ་འོང་སྦེ་ཁོང་ཡང་བཏོན་ཚུགས་ཅི་ལགས། དེ་གི་རྟིང་བདའ་འདི་ར་ང་བཅས་ར་ནཱ་ཧེ་མ་འབདཝ་ད་ལུ་ང་བཅས་ར་ནཱ་འབྲུག་པའི་གི་ཧེ་ལི་ཀོབ་ཊར་འདི་ནཱ་ལས་མར་འགྱོ་མ་ཚུགས་ལགས། འབྲུག་རྒྱལ་གྱི་ཧེ་ལི་ཀོབ་ཊར་འདི་གནམ་གཤིས་གནས་སྟངས་ལེགས་ཤོམ་མེདཔ་ལས། ཏེ་ཤུལ་མ་འབདཝ་ད་ལུ་ནཱ་ལས་མར་ཧེ་ལི་ཀོབ་ཊར་འདི་འཕུར་ཚུགས། དེ་ལས་ཕར་ལས་མི་ཅིག་ཡང་ཏེ་ང་བཅས་ར་འབྲུག་པའི་གི་ཧེ་ལི་ཀོབ་ཊར་གིས་བཏོན་ཡི་ཟེར་ཞུ་ནི། Meanwhile, several gewogs in Chhukha experienced similar damage from swollen rivers. In Bongo, two bridges have been washed away, leaving several gewogs cut off. The bridge connecting Baikunza Gewog and another bridge towards Toktogom has also been washed away. In Dungna, two bridges have been washed away. The bridge connecting Metekha and Dungna gewogs, including another bridge at Tumichu, has been washed away. Two houses have also been buried by landslide. Although no casualties to people have been reported, several cattle have been killed by the landslide. Meanwhile, there are also reports of many roadblocks in the district due to the incessant rainfall. The situation was no better in Samtse. The Bailey Bridge at Jitte, the suspension bridge at Norbugang, and the Bailey Bridge at Denchukha were washed away, while the Bailey Bridge at Diana River was damaged. The bridge over Namche River has been submerged, and one house was affected by a landslide. In Wangdue Phodrang, a man was washed away by the Chuchuna stream in Kashi Gewog around noon today. The body was found later this evening. Likewise, in the district, the incessant rainfall triggered flash floods, washing away two wooden bridges in Ekorok Gewog under Gangtey Gewog and leaving some tourists stranded in homestays. Agricultural land and farm roads in Khumbu Jangchey and Taweting Yusa Gewog were also damaged, though the situation has since returned to normal. And in Rubisa Gewog, the Panza RCC bridge was washed away this morning, leaving Ula Gewog completely cut off. In Tsirang, the heavy rainfall has damaged around 1 acre cardamom orchard and three fishery ponds in Pungtenchhu Gewog. There are also reports of paddy fields being damaged by strong winds triggered by the rainfall in Mendigang Gewog. Meanwhile, according to the District Disaster Management Focal Person, no major damage reports have been received from the gewogs in Dagana so far. However, the official said there are reports of minor farm road blockages in some parts of the district. In Thimphu, heavy rainfall that began last night intensified around 6 this morning, causing the Dechencholing stream to swell and completely closing the road to traffic, leaving residents unable to commute. While no casualties have been reported, residents voiced frustration and concern over the recurring risk of such disaster whenever heavy rain strikes. Today as well, around 6 in the morning, the stream started swelling again. We do not know what might happen again. It's uncertain. We would be very grateful if a bridge could be constructed here, instead of installing home pipes every time such a disaster happens. The Department of Local Governance and Disaster Management is collecting data on the extent of the destruction. The exact figures are expected to be available tomorrow. Tashi Dekar, BBS News. Night's heavy rainfall, no major structural damage has been reported at any of the country's hydropower dams or powerhouses so far. According to the Ministry of Energy and Natural Resources, the rainfall caused localized flooding and landslides in some project areas, temporarily disrupting access roads and power generation activities. The ministry said heavy rainfall in western Bhutan led to the Tala hydropower plant's dam overtopping this morning, with one of its units currently under rectification. Several other projects, including Mangdechhu, Basochhu and Kurichhu, continue to operate normally. However, the Suzhou, Dagachhu, Punatsangchhu 2 and Chhukha projects have been shut down as a precautionary measure. Projects under construction have also reported no major damages. In Phuentsholing, the sudden flooding of Amochu from the incessant rainfall last night caused extensive damage to properties and infrastructure. People were stranded as flood water swept through parts of the town, submerging buildings and flooding the temporary quarantine facility. While there were no lives lost, several dramatic rescues unfolded, including two men believed to have been washed away but swam to safety hours later. The sudden flood in the morning affected families and offices in the temporary quarantine facility, which is being used as the workforce management center. Initially, many individuals were left stranded in the area. However, the local rescue team safely evacuated the affected people. Thromde officials said the families are kept in the schools. River protection walls constructed as part of the township development project saved the town and nearby residential areas from severe flooding. རྐྱེན་ངན་བྱུང་མི་འདི་ཡང་འཇོན་པའི་ནང་མེད་པ་ལགས། འཇོན་པའི་འདི་འབད་བ་ཅིན་ང་བཅས་ཨ་ནི་བཟུམ་སྦེ་སྨོ་ལགས། འདི་ནི་མི་ཊི་གེ་ཤཱན་གྱི་ང་བཅས་རོ་བོ་སི་ཊིཀ་ཨ་ནི་ལགས་ཀོན་སི་ཊྲག་ཤཱན་འདི་མིན་འདུག་པ་ཏེ་ལགས། ཆུ་བྱ་འདི་ཚུ་རོ་བོ་སི་ཊིཀ་མིན་འདུག། ད་ལྟོ་ནཱ་འཇོན་པའི་འདི་འཇོན་ནི་འདི་སེབ་འགྱོ་མི་འདི་ར་ག་ར་འདི་པྲོ་ཇེཀཊ་སྦོམ་མེད་མི་འདི་གིས་ལགས། ལས་འགུལ་སྦོམ་ཆགས་མི་པི་ཊི་ཌི་པི་གི་པྲོ་ཇེཀཊ་མ་འདྲཝ་ཅིག་འདི་སྦོམ་ཅིག་འདུག་པ་ལགས། ཨ་ནི་འབད་ནི་འདི་གིས་ག་ར་ནཱ་སེབ་ཡར་སོ་ནུག་པ་ལགས། ཏེ་ཧེ་མ་འབད་བ་ཅིན་ནཱ་ག་ར་ཆགས་པ་ནི་མེད་པ་ལགས། Meanwhile, three workers of a private construction company were stranded until in the afternoon, when they were later airlifted by two helicopters from the Indian Army at around 2 p.m. They were taken to the hospital for medical care. Also, in a viral video shared on social media, two individuals were seen being washed away. Relevant officials at the site said only one was washed away after the other individual swam ashore safely. It was not until the afternoon when the man considered to have been washed away swam to safety downstream and walked to the nearby army post. Shortly, he was also airlifted by a Drukair helicopter and taken to the hospital. Sources said all of them are in stable condition. In a press release by the Prime Minister's office, Bhutan extended its heartfelt appreciation and deep gratitude to the Indian Army for their timely and life-saving assistance. For Kinley Dema in Phuentsholing, this is Kipchu for BBS News. Due to continuous rainfall and poor road conditions, the start of the third round of volunteer service at the Gelephu Mindfulness City Special Administrative Region has been postponed by one day. The program, initially scheduled to begin tomorrow, will now start on Tuesday. The coordination team has advised everyone to avoid traveling today for safety reasons. The country experienced an extremely heavy downpour last night, with Samtse and Phuentsholing receiving the heaviest showers. According to the National Centre for Hydrology and Meteorology, the unusual weather event was caused by a low pressure system, possibly intensified by climate change. But there might be some relief, the centre said. Though light showers may continue, the weather is expected to improve in the coming days. The National Centre for Hydrology and Meteorology, or NCHM, said the unexpected weather event was caused by a low pressure system that developed over the Bay of Bengal in India recently and gradually moved into Bhutan, bringing heavy rain across southern and western parts of the country. A low pressure system happens when warm air goes up into the sky. As it rises, cool air moves in to take its place. This movement of air forms clouds and often causes rain or storms. ང་བཅས་ཀྱི་གནམ་མེད་ས་མེད་ཧེ་བི་རེན་ཕོལ་འདི་གནས་ཚུལ་ག་ཅི་སྦེ་མ་ཕུལ་ཟེར་སླབ་པ་ཅིན་ཨ་ནི་ང་བཅས་ནཱ་ལུ་ We did not forecast heavy rainfall as the low pressure system was expected to enter India and normally dissipate. However, after moving through Bihar, the system reached Nepal. Again, it was expected to weaken, so heavy rainfall was not anticipated. སིསޓམ་འདི་ཨ་ནི་ཨ་ནཱ་ལས་སྦེ་གུ་ལུ་སྦེ་འགྱོ་སྡོདཔ་ད་ལུ་དེ་ལས་ནེ་པཱལ་ལས་སྦེ་ད་ང་བཅས་ཀྱི་ཧ་ལམ་ཌི་སི་པེཊ་འགྱོ་འོང་། He added that, according to their readings, the low pressure system is expected to dissipate by tomorrow, bringing an improvement in the weather. དེ་འབདཝ་ད་ད་རིས་ང་བཅས་ནི་མོན་སུན་འདི་སིཊིལ་ཝིད་ཌོ། The monsoon has not completely withdrawn, so another system is developing over the Arabian Sea. Since the monsoon season has not fully ended, light rainfall is likely to continue. ཕུ་ལི་ཝིད་ཌོ་འབད་མ་ཚར་ནི་འདི་གིས་ད་ནི་ཆརཔ་ཨ་ཙི་ཅིག་འདི་ still likely to continue. Further, he said these kind of weather events can be attributed to climate change. གནམ་གཤིས་འགྱུར་བ་གིས་སྦེ་ཊི་གར་འབད་དེ་ད་ནི་ Climate change is causing heavy, high intensity rainfall, unlike before when rain was lighter and lasted longer. Now, rainfall often comes in short bursts, lasting just half an hour to an hour. Urban drainage systems are not designed for such sudden downpours, leading to blockages. Similarly, the recent flood in Dechencholing and incidents like these are becoming increasingly common. ང་བཅས་ཀྱི་ནི་བདེ་ཆེན་གླིང་ལུ་ཕླཌ་ཅིག་ཐོན་མས་ལགས། ཨ་ནི་བཟུམ་སྦེ་ད་ནི་ this kind of incidences are happening more and more. The NCHM told BBS that there are challenges in making precise weather forecasts due to the absence of a weather radar, which costs over 10 million US dollars, and limited technical expertise. Meanwhile, following yesterday's weather event, Samtse recorded over 300 millimeters of rainfall, Phuentsholing 285 millimeters, Haa over 80 millimeters, Paro 72 millimeters, and Thimphu over 57 millimeters of rainfall. To put this in context, last year's heaviest rainfall in 24 hours was recorded at Phuentsholing with a little over 210 millimeters, according to the State of Climate Report 2024. Kinzang Lhaden, BBS News. Yesterday's weather event also brought early snowfall to northern Bhutan, particularly in Laya, Lunana, Haa, Tse and Lingzhi. According to a source in Laya, the heavy snowfall has damaged electric poles, disrupting power supply. An official said it might take around a week to restore power supply. However, Gasa Dzongda said they are trying to restore the supply at the earliest. Residents of Ngangtsothang Toi Chiwog of Samdrup Jongkhar's Tashithang Gewog, earlier known as Samrang Gewog, are urging the construction of a flood protection wall along the Samrang River. Every monsoon, the river swells and threatens to wash away homes, farmlands and livestock, leaving villagers in a constant fear for their lives and properties. Every monsoon, the swelling river inches closer to the settlement, eroding land and threatening homes. Residents say it is important to carry out mitigation works before the river reaches the settlement and causes damages to lives and properties. During this monsoon, the river has swollen dangerously close to the solar fencing, leaving just about 50 meters between the river bank and the nearest houses. 25 दिन जस्तो हामीलाई यहाँनिर अब त्यो खोला पस्नु। We had made protection wall before, but during the heavy rain it got washed away. Now the river is left without any wall. Last monsoon, the river reached near our homes. भेल माथिबाट बढेर आउँदाखेरि त्यो पनि सबै लग्यो, अहिले एउटा केही पनि छैन। पिर त छ हजुर, अब बहुत अब खोलाहरू ठुलो बौलाएर आउँछ, त्यस कारणले बारीहरू भत्काउँछ। During heavy rain, the river swells and threatens our properties. The river banks has now reached very close to our homes, so we are hoping that the government will take the necessary measure. जनतालाई यो टासीथाङ गेवकको जनतालाई बहुत पिक पर्दैछ सामराङ खोलाको। The Tashithang Gewog administration says it has proposed 4 million ngultrum in the next financial year to construct a river protection wall. However, the Gewog office does not have enough budget to build the entire 1 kilometer stretch of the wall and is currently seeking additional funds. 20 million དེ་ཅིག་འགྱོཝ་མས་ཟེར་ཞུ་ནི་སྦེ་ལགས། It will cost around 20 million ngultrum to build the protection wall. The Gewog administration, along with the engineering section, has estimated the cost. We have proposed about 15 million ngultrum to the BTFEC, and we are hopeful that we will receive the budget from them. དེ་གིས་ཟེར་ཞུ་ནི་ལགས། ད་ཨ་ནི་ཡང་འགྱོ་བ་ར་ད་ང་བཅས་ཐོབ་འོང་མནོ་བའི་གི་རེ་བ་བསྐྱེད་དེ་གིས་ཟེར་ཞུ་ནི་ལགས། For now, the people of Ngatsothang 2 can only hope that the proposed project receives timely funding so they can feel safe from the recurring monsoon floods. For Kinley Wangchuk in Samdrup Jongkhar, this is Kipchu for BBS News. And the Volleyball Federation's National Federation League 2025 started today at the Changlimithang Stadium in Thimphu. Five teams will compete in a single round-robin format where each team faces every other team once. In the opening match, last year's runner-up, Tensung Volleyball Club, defeated defending champions WE Spikers Volleyball Club in straight sets. In the second match, Drukpol Volleyball Club also secured a similar win, defeating CNR Volleyball Club in straight sets. The final is scheduled for the 19th of this month. A recap of main stories. One dead in Wangdue, two missing in Haa after heavy rains cause widespread flooding. Helicopters rescue stranded residents in Phuentsholing after heavy flooding. And low pressure system and climate change behind intense downpour, according to meteorologists. In the weather forecast, mostly cloudy to cloudy weather with light to moderate rainfall is expected over the country, with heavy rainfall at a few places in the southern parts of the country during the next 3 days. Thunderstorms are likely over a few places of the country during the period. That is news from BBS. All our stories on our website, bbs.bt, and social media platform. Stay safe. Goodbye. The Election Commission of Bhutan informs the general public of Tamchekha Yiji Chiwog under Dungna Gewog, Chhukha Dzongkhag, that the incessant rainfall has caused landslides and swelling of rivers in the locality, thereby resulting in roadblocks and damages to the bridges connecting the Chiwog. Consequently, the said Chiwog has become inaccessible and remains completely cut off from the neighboring Chiwogs and Gewogs. In view of the prevailing situation, it is deemed highly risky and unsafe for the voters as well as for the deployment of polling officials and security personnel for the conduct of poll on 7th of October 2025. Therefore, in pursuant to Section 203 of the Election Act of the Kingdom of Bhutan 2008, and in consideration of the adverse weather conditions and the safety concerns of the citizens, the Election Commission of Bhutan has decided to postpone the conduct of by-election in Tamchekha Yiji Chiwog, originally scheduled on 7th of October 2025, until the situation improves and accessibility is restored. The rescheduled date for the poll for the conduct of the by-election will be announced in due course. The Bhutan Isuzu informs its esteemed customers that they are giving a Thimphu Tshechu special offer from October 1st till 15th of October 2025. During this time, they are giving special offer on Isuzu S-Cab and Flat Deck. For S-Cap, they are giving free comprehensive insurance for 1 year. For flat deck, they are offering 1 year comprehensive insurance and giving free accessories of rain guard. Hurry up and grab the opportunity before it's too late. For bookings and details, kindly call 17884057 or 77764602 in Thimphu and 17980569 in Phuentsholing or email at bhutanisuzu@gmail.com. Britannia, the Laughing Cow. བློག་ཅིག་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The BBSCL board is pleased to announce the vacancy for the post of Chief Executive Officer, Bhutan Broadcasting Service Corporation Limited. Candidates must have a minimum of 15 years of work experience and at least 3 years in managerial and leadership position with a proven track record and results. The detailed terms of reference can be downloaded from https://www.bbs.bt/category/announcement/. Interested candidates who meet the prescribed eligibility criteria may submit their applications along with the mandatory documents listed in the TOR, either in a sealed envelope or in soft copy, single PDF format, not exceeding 10 MB, via email to bbsclceo2025@gmail.com within 6th October 2025 before 5 PM. For any queries, please contact the company secretary at 17616217 during office hours. Pursuant to the findings of a verification test carried out by the Bhutan Standards Bureau, the Competition and Consumer Affairs Authority notifies the public of non-compliance in volume labeling detected among certain edible oil brands currently available in the market. Such practices amount to misleading representation in violation of Section 6A of the Consumer Protection Act 2012, which prohibits false or deceptive claims relating to the kind, standard, quality, grade, quantity, composition, style, or model of goods. Accordingly, consumers are advised to exercise caution and avoid purchasing the above listed products in their present form. Businesses are directed to suspend the sale of these products until the labeling and packaging are corrected to meet required legal standards. Non-compliance will attract enforcement measures under Section 79 of the CPA 2012, which may include a fine equivalent to the value of the goods or services sold in violation and revocation of the business license in consultation with the relevant authorities. The Bhutan Broadcasting Service is pleased to invite sealed quotations from eligible firms for the supply of studio equipment. The complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 21st of October 2025 before 10:30 AM, and it will be opened on the same day at 11 AM. For further clarifications, please contact the procurement section at 02-322-600 during office hours, or you may log on to www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 15th of October 2025 during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Kuzuzangpo, you're watching Bhutan This Week, our weekly news magazine program with me, Deki Lhazom. Our top stories this week. His Majesty the King appoints three Bhutanese to GMC board. 58 billion rupee loan secured for construction of Khorlochhu hydropower project. Government decides pre-primary entry age remains 5 years, earlier plan to raise to 6 reversed. His Majesty the King has appointed three Bhutanese, Dechen Dorji, Sonam Choden and Digdril Singye, to the board of Gelephu Mindfulness City. Dechen Dorji brings extensive international experience in conservation leadership. Likewise, Sonam Choden offers expertise in sustainable housing development, and Digdril Singye contributes knowledge in digital innovation and finance. Their combined expertise is expected to drive GMC's next phase of development. Her Majesty Queen Mother Dorji Wangmo Wangchuck graced the opening of an art exhibition titled Echoes of a Kingdom, a tribute to the Bodhisattva King of Bhutan at the Wangdue Choling Palace Museum and Cultural Center in Bumthang recently. A Croatian artist showcased 70 oil paintings to honor the 70th birth anniversary of His Majesty the Fourth Druk Gyalpo. The exhibition opens with a portrait of His Majesty the Fourth Druk Gyalpo from the time of his coronation in 1974. It then unfolds into paintings of valleys, rivers, paddy fields and Bhutanese monks, each reflecting His Majesty's enduring legacy of environmental conservation, cultural preservation, and the pursuit of happiness. The artist, Tajana Krizmanic, has never met His Majesty the Fourth Druk Gyalpo. She first learned about His Majesty at the age of 14 when her father showed her an article on the coronation of the 17-year-old king. The story of a young monarch dedicating his life to the service of his nation deeply inspired her. She says preparing for this exhibition over the past year filled her with joy and it strengthened her admiration for His Majesty, whom she regards as a bodhisattva. When I got invited, it was kind of somewhat last minute for, you know, I paint in oil, so it takes a long time to dry, so it hasn't even been a year. And at first I thought, "This isn't possible," and I was going to just offer a small amount of paintings. But as I painted, I kept getting more and more inspired, and I kept reading more and more about His Majesty, and it really became, you know, not so much of a, like, a burden, but, like, a really joyful task. She was invited to exhibit her work by Tsering Tashi, the director of Bhutan Echoes. The exhibition will remain open to the public until December. All 70 paintings will be gifted to the Wangdue Choling Palace Museum and Cultural Center and Bhutan Echoes. Her Majesty the Queen Mother thanked the artist for her generous gift to the country. Today, I am very, very moved to be able to thank you, Tajana, for your gift to Bhutan. through a set of 70 paintings dedicated to His Majesty the Great Fourth and capturing the spirit, the life, the nuances of Bhutan, our beauty, our heritage, and the spirit of the Bhutanese people. Visitors at the exhibition were both moved by the powerful story and impressed by the artist's skill. Simply beautiful. It captures the colors of Bhutan really well, and the paintings show a lot of love that the artist has put into them and how she's portraying her love for Bhutan as well. And it really shows in the pictures because each picture is like, it has a different style from what we normally see. The Wangdue Choling Palace Museum and Cultural Centre plans to host annual contemporary art in the future. Here at the museum, most of the galleries are permanent exhibition, museum dedicated to the monarchy, monarchical history of Bhutan. But we have two galleries which are dedicated as temporary exhibitions gallery. So this space is dedicated to collaborate with local artists and international artists. And this one that we are having now is the first of its kind. In the future, we plan to have at least two collaborations every year. The centre and Bhutan Echoes jointly organised the exhibition. For the host and the artist, the exhibition is more than a display of art. It is a gathering to share stories, inspire people, and foster connections while encouraging participation from both local and international artists. For Namgay Wangchuk in Bumthang, this is Tanden Phuntsho for BBS News. Matrixport, a leading global digital asset financial services platform, has received a financial services license from the Gelephu Mindfulness City Authority. According to GMCA, the license authorizes Matrixport to provide regulated services in and from GMC. This includes structured products for global investors, real-world asset solutions that bridge traditional and digital finance, prime brokerage for institutions, and secure virtual asset custody services. As part of its operations, Matrixport will recruit and train Bhutanese professionals, fostering knowledge transfer, skills development, and long-term benefits for the local economy. GMCA said Matrixport's pioneering role in regulated digital finance highlights GMC's emergence as a new global hub for financial innovation. Bhutan made a historic debut at the Milan Fashion Week 2025, unveiling its first capsule collection recently in Italy. Bhutanese women artisans from Lhuentse, local designers, and international designer Stella Jean co-created the clothing pieces. These pieces, blending traditional Bhutanese motifs with modern design, lit up the runway in Milan, Italy, at the world-famous Milan Fashion Week. The collection, titled Made in Italy Meets the Kingdom of Bhutan, celebrated Bhutan's rich textile heritage, especially the iconic Kishuthara from Lhuentse. One model walked the runway in a skirt inspired by the intricate hand-woven Kishuthara, its timeless patterns reimagined with a contemporary twist. Another turned heads in an ensemble styled with Bhutanese belts and tegos, each piece woven with delicate, intricate designs that carried the story of tradition into the spotlight. It marked Bhutan's debut on one of the world's most prestigious fashion stages. International designer Stella Jean, renowned for blending artisanship with cultural identity, led the collaboration co-created by Bhutanese women from Gemba Kabab in Lhuentse. Alongside the joint capsule collection, Bhutanese designers Chandrika Tamang, founder of CDK Gencha, and Tashi Zangmo from Wangpi Couture showcased their own lines. We are very skilled on put culture, our culture, and transform it in fashion. And I think that we are completely aligned since you wear your culture every day, and it is amazing because we, from my point of view, have so much to learn, and we also have some to give. So it's about an exchange of know-how, an exchange of skill. Only on this base we can build something reliable, relatable. My inspiration was drawn from Bhutan's heritage textile la, and since I'm more into the Kishutara, the intricate patterns which embody wisdoms and the artistry of the generations of Bhutanese women. So this collection is also not only for showcasing, but it is also, I believe, honoring traditions while also embracing the modern space la. Working with Stella and her team was amazing experience for me and for Bhutan. And then Stella really respects the authenticity and the ethic is her core value. She encouraged me to stay true to the Bhutanese technique while experimenting the new shapes. The Department of Media, Creative Industry and Intellectual Property implemented the project with support from FAO Bhutan. Taking rural women artisans to Milan is equally significant. For example, Ms. Sangay Choden, who has hearing and speech disability, but she expresses herself through the intricate weaving of Kishutara, is now traveling outside Bhutan for the first time in her life. These moments show how traditional knowledge, when connected to global platforms, creates better lives by opening opportunities far beyond local boundaries. It's a proud and historic moment for us because, you know, we've been wearing our designs, motifs, and all of our life. And we have weavers. If you go down to the grassroots, you have weavers everywhere in our country. Now, finally getting this platform at one of the biggest events, no, when it comes to design and fashion, and our weavers' product being showcased there, it's a proud and historic moment. The project with support from FAO Bhutan. The debut not only places Bhutan on the global fashion map, but also highlighted how tradition and modernity can weave together to empower communities and tell Bhutan's story to the world. Samten Dolkar, BBS News. Construction of the 600 megawatt Kholuchu hydropower project in Trashiyangtse can now move forward at full scale. The project has secured a loan of about 58 billion rupees from Indian government-owned financial company. The loan agreement was signed in Thimphu last week. The Power Finance Corporation, PFC, India's leading non-banking financial company in the power sector, has extended a 48.29 billion rupee as loan. Additional 9.5 billion rupee was agreed as a backup fund, available if project costs exceed the original budget or if unforeseen expenses arise. According to Druk Green Power Corporation, PFC will serve as the sole lender to the project. It's a non-recourse project financing, which means that for the loan repayment, you have to repay from the project itself. So you're not dependent on the government to give you sovereign guarantee or anything like that. So it's a very important project, and benefit to Bhutan is, it's the first of its kind. It opens up a new avenue for future financing of projects in Bhutan. I think PFC is the leading financial institution in the renewable energy sector in India. And we always support the initiatives taken in clean energy transition. And Bhutan has a lot of potential for hydropower generation and also solar. Once completed by 2030, the project is expected to generate more than 2,500 million units of electricity annually. It will provide Bhutan with reliable winter power and export surplus energy to India during the summer. The Khorlochhu hydropower project is a joint venture between Druk Green Power Corporation, which holds 60%, and Tata Power with 40%. Tata Power has 40% shareholding. The way the project has been conceived, that post commissioning, most of the power will be exported to India, and to that extent there is already an existing PPA which gives an assurity in terms of the revenue and profits. And hence, PFC has been very kind enough to agree to finance the entire loan component. Construction of the project has already begun, with civil works underway since January this year. For Karma Wangdi, this is Sangay Chezom for BBS News. Can an education system rooted in Bhutan's traditions inspire reforms in Africa? That question brought delegations from Burundi and Nigeria to Bhutan this week for the South-South Knowledge Exchange Workshop on the Bhutan Baccalaureate. The workshop provides a platform to share Bhutan's distinctive approach to education while learning from the experiences of visiting nations. The Bhutan Baccalaureate is not just about what to learn, but how to learn. Since its introduction at the Royal Academy in Paro in 2016, the model has expanded to 23 schools. It has gained recognition from global institutions like the University of Oxford. And this time, it has attracted officials from Burundi and Nigeria. They want to understand the curriculum, identify areas of collaboration, and plan a roadmap. Silk, cotton, nylon, how malas are made. And one of the ways is to visit schools and see the model firsthand. The director of the Druk Gyalpo's Institute explained that the model can be adapted to meet the specific needs of each country or school. So we will have to, let's say, work with Burundi if we were going to Burundi. The Ministry of Education in Burundi would have to work with us, and we would first spend a fair amount of time dealing with their master trainers. So once we have the master trainers in place, then together with the master trainers, we'll go into the colleges of education, and from there we will go into the, not all the schools at the same time, but they will take a, like a pilot project. There are plans to present the Bhutan Baccalaureate internationally in the coming months. It helps me to develop various leadership qualities such as rigor, resilience, and it also helps me to learn many things, or it helps me to find my innate potential. So at the end, I think it helps me to fulfill His Majesty's vision of creating constructive, contributive citizens. The five areas of development are cerebral area, emotional area, physical area, social area, and spiritual area la. Through these, we try to compete within oneself instead of competing with others. We try to strive for a better version of ourselves. The Druk Gyalpo's Institute is hosting the workshop in collaboration with the World Bank. It ends this Sunday. We've also brought some technical expertise to help facilitate the conversation over the next few days. So I think that's an important element in terms of how we might be able to support this kind of South-South learning, which I think is so important for development objectives. This workshop signals Bhutan's growing role in global education reform, showing its model can inspire change far beyond its borders. This is Kinley Bita for BBS News. More than 65,000 Bhutanese have migrated abroad over the years in search of better education and higher earnings. The Migration Dynamic Report calls for urgent domestic reforms to retain local talent by providing more and better jobs for aspiring migrants and skilled workers. The report also highlights that many Bhutanese migrants are willing to return or reconsider migration if the current wage levels in Bhutan meet their minimum income expectations. Jumana Alaref, a senior economist with the World Bank, explains if Bhutan should raise wage levels or possibly reform policies to retain and attract people in an exclusive interview with reporters. What do you think is the biggest risk for Bhutan that comes from a surge of migration like the current situation? Brain drain, essentially, that Bhutan losing out on a lot of its talented workers in the labor market. In the report, we find that 53% of those who migrate have a university education. Now that compares to only 7% of the working age population in Bhutan. So really this is a very self-selected sample. It's the professional class migrating, and without appropriate policies, there is a risk that, you know, Bhutan invested a lot in its workforce, in its building human talent, and so there is the risk that they would, you know, lose that pool of talented workers if not properly managed, and that could potentially have implications on disrupting the country's development prospects, the country's service delivery, because of the, you know, we hear anecdotally as well that a lot of those who left are, you know, working in the health and education sectors. So those are two very critical sectors for delivering services for Bhutan's population. So, like you highlighted in your presentation earlier, what do you think are some of the domestic reforms or retention strategies that are needed to address these issues? So the first approach is really the urgency of reforms in the domestic labor market in Bhutan, meaning that it is important for Bhutan to strengthen the private sector, so the private sector is eventually able to grow in Bhutan, is able to create the kind of jobs that can attract high-skilled workers, that can afford to pay them high-paying wages and so on. There also we highlighted important reforms to the working conditions as well. So the report highlighted that there seems to be dissatisfaction with working conditions in the public sector as well, in addition to the private sector. The second two approaches simultaneously is to better manage migration, to minimize its risks, but to also maximize its benefits. And what we mean by minimizing its risks is that, you know, a lot of the skilled workers are leaving Bhutan, and there are strategies around increasing the pool of skilled workers in Bhutan, such that even if some leave, there is enough for the country to serve the population. The third approach is on how to better maximize the benefits of migration. So we know migration brings benefits. I think that's what the global literature says. First and foremost, it brings benefits to the migrants and their families. They're earning more, they're upgrading their skills, they're seeking better educational opportunities. Now there is a channel for them to bring those benefits back to Bhutan, and that hinges on appropriate policies that allow them to channel that benefit, that sort of knowledge, that capital they acquire abroad back to Bhutan. So as far as we can see right now, most Bhutanese are migrating abroad due to higher earnings as they are paying more. So how can Bhutan realistically meet the reservation wage for both migrants and aspiring migrants, given the current wage system in Bhutan? Bhutan is unable to match the level of wages that migrants are receiving abroad. And this is natural because of the discrepancy in the development levels between Australia and Bhutan, the kind of jobs that exist in Australia and in Bhutan. So really, you know, our approach in the report is that this pull factor, this strong wage discrepancy, it will exist. It will exist in the future, and Bhutan cannot match it. You know, the recommendation that we provide in the report is that that's why it is important that in the medium term to the long term, Bhutan is able to implement reforms in its private sector development agenda, so the private sector in Bhutan grows and starts creating higher paying jobs that can slowly absorb some of the skilled workers in Bhutan, can slowly absorb those who come back and so on. But for the foreseeable future, this pull factor of large wage discrepancy will persist, and hence that is why it is important to manage this phenomena, to facilitate people's movement abroad, but also to ensure that they kind of bring back benefits to their home countries. The cabinet has decided to lower the school admission age to 5 years. The decision was announced during the Meet the Press session on Wednesday. A notification from the Education Ministry said that the minimum entry age for admission into pre-primary shall remain 5 years as of 1st March of the academic year until further notice. Speaking to the media, the Education Minister asked the media to contact the ministry for details on the rationale behind the decision. In August this year, the ministry had announced that the school admission age would be raised to 6 years beginning next year. That is all we have for you this week. Thank you for joining us. The Bhutan Isuzu informs its esteemed customers that they are giving a Thimphu Tshechu special offer from October 1st till 15th of October 2025. During this time, they are giving special offer on Isuzu S Cab and Flat Deck. For S Cab, they are giving free comprehensive insurance for 1 year. For Flat Deck, they are offering 1 year comprehensive insurance and giving free accessories of rain guard. Hurry up and grab the opportunity before it's too late. For bookings and details, kindly call 17884057 or 77764602 in Thimphu and 17980569 in Phuentsholing or email at bhutanisuzu@gmail.com. Britannia, the Laughing Cow. བློག་ཅིག་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The BBSCL board is pleased to announce the vacancy for the post of Chief Executive Officer, Bhutan Broadcasting Service Corporation Limited. Candidates must have a minimum of 15 years of work experience and at least 3 years in managerial and leadership position with a proven track record and results. The detailed terms of reference can be downloaded from https://www.bbs.bt/category/announcement/. Interested candidates who meet the prescribed eligibility criteria may submit their applications along with the mandatory documents listed in the TOR, either in a sealed envelope or in soft copy, single PDF format not exceeding 10 MB via email to bbsclceo2025@gmail.com within 6th October 2025 before 5 PM. For any queries, please contact the company secretary at 17616217 during office hours. Pursuant to the findings of a verification test carried out by the Bhutan Standards Bureau, the Competition and Consumer Affairs Authority notifies the public of non-compliance in volume labeling detected among certain edible oil brands currently available in the market. Such practices amount to misleading representation in violation of Section 6A of the Consumer Protection Act 2012, which prohibits false or deceptive claims relating to the kind, standard, quality, grade, quantity, composition, style, or model of goods. Accordingly, consumers are advised to exercise caution and avoid purchasing the above listed products in their present form. Businesses are directed to suspend the sale of these products until the labeling and packaging are corrected to meet required legal standards. Non-compliance will attract enforcement measures under Section 79 of the CPA 2012, which may include a fine equivalent to the value of the goods or services sold in violation and revocation of the business license in consultation with the relevant authorities. The Bhutan Broadcasting Service is pleased to invite sealed quotations from eligible firms for the supply of studio equipment. The complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 21st of October 2025 before 10:30 AM, and it will be opened on the same day at 11 AM. For further clarifications, please contact the procurement section at 02322600 during office hours, or you may log on to www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 15th of October 2025 during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The Election Commission of Bhutan informs the general public of Tamchekha Iji Chiwog under Dungna Gewog, Chhukha Dzongkhag, that the incessant rainfall has caused landslides and swelling of rivers in the locality, thereby resulting in roadblocks and damages to the bridges connecting the Chiwog. Consequently, the said Chiwog has become inaccessible and remains completely cut off from the neighboring Chiwogs and Gewogs. In view of the prevailing situation, it is deemed highly risky and unsafe for the voters as well as for the deployment of polling officials and security personnel for the conduct of poll on 7th of October 2025. Therefore, in pursuant to Section 203 of the Election Act of the Kingdom of Bhutan 2008, and in consideration of the adverse weather conditions and the safety concerns of the citizens, the Election Commission of Bhutan has decided to postpone the conduct of by-election in Tamchekha Iji Chiwog, originally scheduled on 7th of October 2025, until the situation improves and accessibility is restored. The rescheduled date for the poll for the conduct of the by-election will be announced in due course. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. ད་ལྟོ་རྒྱང་བསྒྲགས་གསན་ཏེ་གི་སྦེ་བཞུགས་མི་འདི་ཚུ་གིས་ཐུགས་སྤྲོ་བའི་གི་གླུ་གཞས་ཚུ་གི་གྲས་ལས་འཆི་མེད་འོད་ཟེར་གྱིས་སྦེ་འཐེན་ཏེ་ཡོད་མི་ཡིད་འོང་མཛེས་པའི་བུམོ་ཟེར་མི་འདི་དེམ་ཅིག་སྦེ་སྙན་གསན་ཚར་ཏེ་གི་སྦེ། ཏེ་ད་ཅི་ཁར་རྒྱང་བསྒྲགས་ཆུ་ཁ་ནང་ལུ་ཆུ་ཚོད་འབད་བ་ཅིན་2་ཕར་མ་ལངམ་ཅིག་གཏོང་སྟེ་གི་སྦེ་ཡོད་ཟེར་ཞུ་ནི་ལགས། དུས་ཚོད་དང་འཁྲིལ་ཏེ་གི་སྦེ་ར་ཏེ་ད་རིས་ཀྱི་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་ཕུལ་ནི་གི་དུས་ཚོད་རན་ཏེ་ཡོདཔ་ལས་བརྟེན་ཏེ་གི་སྦེ་ཏེ་ང་བཅས་རའི་གི་རྒྱལ་ཁབ་ནང་ལུ་ཁྲིམས་ཀྱི་མ་རྩ་ཁྲིམས་ཆེན་མོ་གི་རྩ་ཚན་21་ལས་35་ཚུན་ཚོད་ཀྱི་ནང་ལུ་དེ་གི་ནང་དོན་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་སྦེ་ལས་རིམ་ཅིག་བཟོ་སྟེ་ཡོད་མི་འདི་གསན་ཚུགས་ཟེར་ཞུ་ནི། རྩ་ཚན་29་པ་རྩོད་དཔོན་ཡོངས་ཁྱབ། དང་པ་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་ཅིག་ཡོད་དགོ་མི་དེ་རང་སྐྱོང་ཅན་ཨིནམ་ད་དེ་གིས་གཞུང་གི་དབང་ཁྱབ་དང་དབང་འཛིན་གྱི་ནང་འཁོད་ལས་བྱུང་བའི་ཁག་འགན་ཚུ་དང་ཡིག་ཚང་དེ་ལུ་སྤྲོད་དེ་ཡོད་པའི་ཁྲིམས་ཀྱི་གནད་དོན་གཞན་ཚུ་བསྟར་སྤྱོད་གྲུབ་དགོ། གཉིས་པ་བློན་ཆེན་གྱི་གྲོས་འདེབས་ཐོག་འབྲུག་རྒྱལ་པོ་མཆོག་གི་སྐུ་ཉིད་ཀྱི་ཕྱག་རྟགས་དང་ཕྱག་དམ་ཅན་གྱི་བཀའ་ཐམ་ཐོག་ལུ་ཁྱད་ལྡན་ཁྲིམས་ཀྱི་མཁས་མཆོག་ཅིག་རྩོད་དཔོན་ཡོངས་ཁྱབ་སྦེ་བསྐོ་བཞག་གནང་ནི། གསུམ་པ་རྩོད་དཔོན་ཡོངས་ཁྱབ་དེ་ཁྲིམས་དོན་འགོ་དཔོན་གཙོ་བོ་འབད་ནི་དེ་གིས་གཞུང་གི་ཁྲིམས་དོན་འགོ་དཔོན་དང་ཁྲིམས་དོན་གྱི་སྐུ་ཚབ་ཨིན། བཞི་པ་རྩོད་དཔོན་ཡོངས་ཁྱབ་ཀྱིས་ཁོའམ་མོ་རའི་འགན་ཁུར་སྒྲུབ་པའི་སྐབས་ཁྲིམས་དོན་ཡོངས་ཀྱི་འདུན་ས་ལུ་བཅར་ནི་ཐོབ་དབང་ཡོད། ལྔ་པ་རྩོད་དཔོན་ཡོངས་ཁྱབ་ལུ་རྩོད་གཞི་གང་རུང་ཅིག་གི་བཤེར་གཏུག་ཡང་ན་འགོ་བཙུགས་ནི་ཕྱིར་བཏོན་ནི་ཚུ་ཁྲིམས་དང་འཁྲིལ་ཏེ་འབད་ནིའི་དབང་ཚད་ཡོད། དྲུག་པ་རྩོད་དཔོན་ཡོངས་ཁྱབ་ལུ་ཁྲིམས་དོན་གྱི་དྲི་བ་གང་རུང་ཅིག་གི་སྐོར་ལས་སྤྱི་ཚོགས་ནང་ངོ་བཅར་དང་བསམ་འཆར་བརྗོད་ནིའི་ཐོབ་དབང་ཡོད། བདུན་པ་རྩོད་དཔོན་ཡོངས་ཁྱབ་ཀྱིས་འབྲུག་རྒྱལ་པོ་མཆོག་དང་བློན་ཆེན་ལུ་ལོ་ལྟར་སྙན་ཞུ་ཅིག་ཕུལ་དགོ། བརྒྱད་པ་རྩོད་དཔོན་ཡོངས་ཁྱབ་ཡིག་ཚང་གིས་རྩོད་དཔོན་ཡོངས་ཁྱབ་ཀྱི་བཅའ་ཁྲིམས་དང་འཁྲིལ་ཏེ་བྱ་སྒོ་སྒྲུབ་དགོ། མི་དབང་ཡབ་སྲས་གཉིས་ཀྱི་དབུ་བཞུགས་ཐོག་རྫོང་ཁ་མཐའ་ཡས་མི་འབའ་ཞབས་ཀྱི་སྐོར། མི་སེར་ཀུན་དང་གྲོས་བསྟུན་མཛད་གནང་སྟེ། རྣམ་པར་དག་པའི་རྩ་ཁྲིམས་བཏོན་གནང་ཡོད། རྩ་ཚན་30་པ་དངུལ་ཕོགས་ལྷན་ཚོགས། དང་པ་དངུལ་ཕོགས་ལྷན་ཚོགས་ཅིག་ཡོད་དགོ་མི་དེ་ཁྲི་འཛིན་གཅིག་གི་འགོ་ཁྲིད་ཐོག་རང་སྐྱོང་ཅན་ཅིག་ཨིནམ་ད་བློན་ཆེན་གྱི་གྲོས་འདེབས་ཐོག་དུས་དང་དུས་ཚོད་ལུ་བཙུགས་དགོ། གཉིས་པ་དངུལ་ཕོགས་ལྷན་ཚོགས་ཀྱིས་གཞུང་ལུ་རྒྱལ་ཁབ་ཀྱི་དཔལ་འབྱོར་དང་རྩ་ཁྲིམས་ཆེན་མོ་དེའི་དགོངས་དོན་ཅན་ལུ་འོས་འབབ་རན་པའི་བརྩི་མཐོང་དང་བསྟུན་རྒྱལ་གཞུང་ཞི་གཡོགཔ་དང་དྲང་ཁྲིམས་ལྷན་སྡེ། སྤྱི་ཚོགས་དང་ས་གནས་གཞུང་གི་འཐུས་མི། དེ་ཁར་རྩ་ཁྲིམས་ཅན་གྱི་གོ་གནས་འཆང་མི་དང་དེའི་འཐུས་མི་ཚུ། དེ་ལས་སྤྱི་གཡོགཔ་གཞན་ཆ་མཉམ་གྱི་དངུལ་ཕོགས་དང་ཟུར་འཐུས་ཁེ་ཕན་ཐོབ་ལམ་གཞན་གྱི་གཞི་བཀོད་བཅའ་བཟོའི་གྲོས་འདེབས་ཕུལ་དགོ། གསུམ་པ་སྤྱི་ཚོགས་ཀྱིས་བརྩམས་མི་ཆ་རྐྱེན་དང་བསྒྱུར་བཅོས་ཚུ་ལས་མ་འགལ་བར་ལྷན་རྒྱས་གཞུང་ཚོགས་ཀྱི་གནང་བ་ཁོ་ན་དང་བསྟུན་ལྷན་ཚོགས་ཀྱི་གྲོས་འདེབས་ཚུ་ལག་ལེན་འཐབ་དགོཔ་ཨིན། རྩ་ཚན་31་པ། རྩ་ཁྲིམས་ཅན་གྱི་གོ་གནས་འཆང་མི། དང་པ་མི་ག་ར་ཨིན་རུང་རྩ་ཁྲིམས་ཆེན་མོ་དེའི་ནང་གསལ་ལྟར་རྩ་ཁྲིམས་ཅན་གྱི་ཡིག་ཚང་ཡང་ན་གོ་གནས་འཆང་ཆོགཔ་དེ། ཀ་རང་བཞིན་སྐྱེ་ལུང་ལས་བཏོན་པའི་འབྲུག་པའི་མི་སེར་དང་། ཁ་འབྲུག་པའི་མི་སེར་མེན་མི་དང་གཉེན་དུ་མ་འདུམ་མི། གཉིས་པ། རྩ་ཁྲིམས་ཆེན་མོ་འདིའི་ནང་གསལ་ལྟར་རྩ་ཁྲིམས་ཅན་གྱི་གོ་གནས་ཆགས་མི་ཚུ་གཤམ་གསལ། ཀ་འབྲུག་གི་ཁྲིམས་སྤྱི་བློན་པོ་དང་མངོན་མཐོ་ཁྲིམས་འདུན་གྱི་དྲང་དཔོན་ཚུ་དང་། ཁ་ཆེ་མཐོ་ཁྲིམས་འདུན་གྱི་ཁྲིམས་སྤྱི་དང་དྲང་དཔོན་ཚུ། ག་བཙག་འཐུའི་ལྷན་འཛིན་སྤྱི་ཁྱབ། ང་